རིན་པོ་ཆེ། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི། འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཞུ་དོ་ཅིག་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ཏེ་རོ་ཁྱི་གི་གྱངས་ཁ་ལེ་ཤ་ཡོད་མི་དང་རོ་ཁྱི་ཚུ་ལས་བརྟེན་ཏེ་གིས་སྦེ་ཆུ་སྣོད་ཁྱབ་སྤེལ་འགྱོ་མི་འདི་དེ་ལས་གཞན་ཡང་རོ་ཁྱི་དང་འབྲེལ་བའི་གི་གནས་སྟངས་ཚུ་ག་དེ་སྦེ་ར་འཛིན་སྐྱོང་འཐབ་དོ་ཡོདཔ་ཨིན་ན་གི་སྐོར་ལས་དྲུང་འཚོ་ཀུན་ལེགས་རྡོ་རྗེ་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གིས་ད་རིས་སྤུ་ན་གཙང་ཆུ་འདི་གསརཔ་རྐྱབ་སྟེ་ཡོད་པའི་གི་ཆུ་གསར་རྙིང་གི་མཐུན་རྐྱེན་བརྒྱུད་དེ་སྦེ་བཏང་ཚུགས་ཏེ་ཡོདཔ་ད་དུས་སྟོན་དེ་ནང་ལུ་བསྟན་རྒྱས་བློན་པོ་དང་རྒྱ་གར་གྱི་གཞུང་ཚབ་ཀྱིས་གྲལ་བཞུགས་གནང་ནུག། ཏེ་གཙང་ཆུ་འདི་ཡང་ཆུ་གསར་བཞག་ནི་གི་མཐུན་རྐྱེན་རྐྱབ་ནི་གི་དོན་ལས་སྤྱི་ལོ་2015ལུ་ས་གོ་སོ་སོ་ཅིག་ནང་ལས་ཁ་བསྒྱུར་བཏང་དགོཔ་ཐོན་ནུག། དེ་དང་གཅིག་ཁར་ཆུ་གསར་རྙིང་གི་མཐུན་རྐྱེན་འདི་ཡང་སང་ཕོད་སྤྱི་ཟླ་བཞི་པའི་གི་ནང་ལས་གཡོག་བཀོལ་ནི་འགོ་བཙུགས་ནི་ཨིནམ་ད་དེ་ཁ་ལས་ལས་འགུལ་འདི་རྐྱབ་ཚར་ནི་གུ་ལུ་ལྷོད་ནི་ཨིན་མས། ཏེ་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ལུ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་སྤྱི་ལོ་2023དང་2024གི་ནང་འཁོད་གཡོག་བཀོལ་ནི་འགོ་བཙུགས་ནི་སྦེ་ཡོདཔ་ལས་ད་རེས་ལག་ཤེས་དོད་སྦེ་བཏོན་ཚུགས་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་བཀོད་དེ་འདུག། ཏེ་གློག་ཤུགས་མེ་ག་ཝཊ་1021འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་རྒྱ་འབྲུག་གཉིས་ཀྱི་བར་ན་མཉམ་འབྲེལ་གྱི་ལས་འགུལ་ཅིག་སྦེ་རྐྱབ་པའི་སྒང་ར་ཡོདཔ་ཨིན། ཏེ་ལས་འགུལ་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2010ལས་འགོ་བཙུགས་ཏེ་ཡོདཔ་ད་ལས་འགུལ་འདི་རྐྱབ་ཚར་བའི་སྒང་ལས་ལོ་ལྟར་བཞིན་དུ་གློག་མེ་ཡུ་ནིཊ་ཐེར་འབུམ་བཞི་ལྷགཔ་རེ་བཏོན་ཚུགས་ནི་ཨིན་མས། འབྲུག་མཐུན་སྒྲིལ་ཚོགས་པ་གིས་ད་རིས་ཆུ་ཁ་བརྒྱད་འདུ་ལུ་སྦེ་སྦོང་སྒོ་སྐྱབས་ཆ་འདེམས་ཁོངས་ཀྱི་འདེམས་ངོ་གསལ་བསྒྲགས་འབད་ཡི། ཏེ་དེ་དང་གཅིག་ཁར་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་19གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཆུ་ཁ་རྫོང་ཁག་སྦོང་སྒོ་སྐྱབས་ཆ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་འདི་དྭགས་ལ་རྒེད་འོག་ཨི་ཡ་སྒང་ལས་འབད་མི་མཁས་དབང་པུརྣ་བ་དུར་ཆེ་ཏྲི་ཨིན་མས། ཏེ་སྐྱེས་ལོ་51ལང་མི་འདེམས་ངོ་འདི་གིས་མའུན་ཊེན་ཕོ་རེསི་ཊི་ནང་གཙུག་ལག་མཐོ་རིམ་ཤེས་ཡོན་དང་ཨོསི་ཊྲེ་ལི་ཡ་ལས་མཁས་དབང་གི་ཤེས་ཚད་བྱུང་ཡོདཔ་ཨིན་མས། འདེམས་ངོ་པུརྣ་གིས་ལཱ་གཡོག་དང་པ་ར་སྤྱི་ལོ་1999ལུ་བུམ་ཐང་ལུ་ཡོད་པའི་གི་རང་བཞིན་སླར་འབྱུང་ཐོན་སྐྱེད་ཞིབ་འཚོལ་དང་གོང་འཕེལ་ལྟེ་བ་ནང་ཞིབ་འཚོལ་འགོ་དཔོན་སྦེ་འཛུལ་བའི་གི་ཤུལ་ད་རེས་ཚུན་ཚོད་གཞུང་གི་ལས་སྡེ་ཁག་ཚུ་ནང་ལུ་ལོ་ངོ་18ཧབ་ཅིག་གི་རིང་ཕྱག་ཞུ་བའི་གི་ཉམས་མྱོང་ཡོདཔ་ཨིན་མས། ཁོ་གིས་མཇུག་ར་སྐྱེ་ལྡན་རིག་གནས་གནད་དོན་ཚོགས་སྡེ་ནང་ཞིབ་འཚོལ་པ་གོངམ་སྦེ་ཕྱག་ཞུ་ནུག། འབྲུག་མཐུན་སྒྲིལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་གྲུབ་ཡོད་པའི་སྲིད་དོན་ཚོགས་པ་ལྔ་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། BOB Bhutan Premier League གི་རྐང་རྩེད་འགྲན་བསྡུར་འདི་མཇུག་བསྡུ་རན་དོ་ཡོད་མི་དང་བསྟུན་ཏེ་གིས་སྦེ་ད་རེས་གནས་རིམ་དང་པའི་ནང་ལུ་སྤ་རོ་FCསྡེ་ཚན་ཡོདཔ་ཨིན་མས། ཏེ་དེ་གི་འོག་ལས་ར་ཐིམ་ཕུག་སི་ཊིFC དང་འབྲུག་ལྷ་ཡུལ་FCཚུ་ཡོདཔ་ཨིན་མས། ཏེ་སྡེ་ཚན་གསུམ་ཆ་ར་གིས་ད་ལས་ཕར་རྩེད་འགྲན་ཁག་གཉིས་གཉིས་འབད་དགོ་ནི་ཨིན་མས། རྩེད་འགྲན་ཁག་18འབད་ས་ལས་ད་ལྟོ་ཚུན་ཚོད་རྩེད་འགྲན་ཁག་16རེ་འབད་ཚར་ཏེ་ཡོདཔ་ལས་སྤ་རོ་FCགིས་སྐུགས་44ཐོབ་སྟེ་སྦེ་གནས་རིམ་དང་པའི་ནང་ལུ་ཡོདཔ་ཨིན་མས། དེ་ལས་ཐིམ་ཕུག་སི་ཊིFCགིས་སྐུགས་40སྦེ་གནས་རིམ་གཉིས་པའི་ནང་ལུ་ཡོདཔ་ད་གནས་རིམ་གསུམ་པ་ནང་ལུ་ཡོད་མི་འབྲུག་ལྷ་ཡུལ་FCལུ་སྐུགས་38ཡོདཔ་ཨིན་མས། ཏེ་སྤ་རོ་རིན་སྤུངས་འདི་གནས་རིམ་མཇུག་ལུ་ཡོདཔ་ད་དེ་ཡང་རྩེད་འགྲན་ཁག་16འབད་མི་ནང་ལས་སྐུགས་ལྔ་ལས་བརྒལ་ཏེ་མ་ཐོབ་ཨིན་མས། ཏེ་སྡེ་ཚན་10དོ་འགྲན་འབད་དོ་ཡོད་མི་BOB Bhutan Premier League འདི་ཤུལ་མའི་ཟླཝ་གི་སྤྱི་ཚེས་5གི་ཚེ་མཇུག་བསྡུ་ནི་ཨིན་མས། ད་གནས་ཚུལ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་འཕྲོད་སྦྱོར་ཚུ་ཞུ་བ་ཅིན་ནངས་པ་རང་ཟླ་10པའི་29གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབུལ་པོ་ལ་གཏོང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཤུན་པའི་གི་ལས་སྣ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ། དེ་ལས་ཉི་མ་ཆུ་ཚོད་1དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་ཉི་ནག་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་ཉི་མ་ཆུ་ཚོད་11དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་རོ་ཁྱི་གི་གྱངས་ཁ་ལེ་ཤ་ཡོད་མི་དང་རོ་ཁྱི་ཚུ་ལས་བརྟེན་ཏེ་གིས་སྦེ་མཆོད་གནས་ཁྱབ་སྤེལ་འགྱོ་མི་དེ་ལས་གཞན་ཡང་རོ་ཁྱི་དང་འབྲེལ་བའི་གི་གནས་སྟངས་ཚུ་ག་དེ་སྦེ་ར་འཛིན་སྐྱོང་འཐབ་དོ་ཡོདཔ་ཨིན་ན་གི་སྐོར་ལས་དྲུང་འཚོ་ཀུན་ལེགས་རྡོ་རྗེ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། རོ་ཡལ་ཨེ་ཀ་ཌེ་མི་གིས་སྤྱི་ལོ་2003ལོར་སློབ་ཕྲུག་འཛུལ་ཞུགས་ཀྱི་དོན་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་སློབ་རིམ་བདུན་པའི་ནང་འཛུལ་ཞུགས་དང་སློབ་གཉེར་གྲོགས་རམ་གྱི་ཁྱབ་བསྒྲགས་འབདཝ་ཨིན་མས། སྤྱི་ལོ་2002ནང་སློབ་རིམ་དྲུག་པ་མཐར་འཁྱོལ་བའི་གུ་རྫོང་ཁ་དང་ཨིང་ལིཤ་རྩིས་མི་སྡེ་ཆོས་ཚན་ཚན་རིག་ཚུ་ནང་ཡོངས་བསྡོམས་བརྒྱ་ཆ་90ཐོབ་མི་ཚུ་གིས་འཛུལ་ཞུགས་ཀྱི་ཞུ་ཡིག་འདི་སློབ་ཕྲུག་གི་ཕམ་ཡང་ན་བདག་འཛིན་པ་ཚུ་གིས་ https://dgi.edu.bt/admission2023གི་ཐོག་ལས་སྤྱི་ཟླ་12པའི་སྤྱི་ཚེས་22རེས་གཟའ་པ་སངས་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ཨིན་མས། འཛུལ་ཞུགས་ཀྱི་ཞུ་ཡིག་ཕུལ་མི་ཚུ་གི་ནང་ལས་བཙག་འཐུ་གྲུབ་མི་སློབ་ཕྲུག་ཚུ་རྐྱངམ་གཅིག་གིས་སྤྱི་ལོ་2002སྤྱི་ཟླ་12པའི་སྤྱི་ཚེས་30ལས་སྤྱི་ལོ་2003སྤྱི་ཟླ་དང་པའི་སྤྱི་ཚེས་3ཚུན་རོ་ཡལ་ཨེ་ཀ་ཌེ་མི་གི་དགུན་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2003སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2-32277 དང་32260 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། སངས་རྒྱས་ཆོས་གླིང་གཞི་ཚོགས་ཀྱི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་སྲིད་གཉིས་ཀྱི་བསྟན་པ་གོང་དུ་འཕེལ་ཏེ་དགའ་སྐྱིད་ཕུན་སུམ་ཚོགས་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་ཚུ་གི་སྐུ་རིམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་གཙོས་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་དམིགས་ཏེ་མོང་སྒར་ཤྲི་རི་མུ་ཧུང་སངས་རྒྱས་ཆོས་གླིང་དགོན་པ་ལུ་མཁན་སྤྲུལ་བཛྲ་གུ་རུ་རིན་པོ་ཆེ་གི་དབུ་བཞུགས་ཐོག་དགེ་སློང་སྒོམ་ཆེན་ཞལ་གྲངས་100ལྷགཔ་ཅིག་གིས་པད་གླིང་བླ་མ་ནོར་བུ་རྒྱ་མཚོའི་སྒྲུབ་ཆེན་བདུད་རྩི་སྨན་སྒྲུབ་དང་བཅས་པའི་རང་ཟླ་11པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་1767682ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-3226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཡོངས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་11པའི་ཚེས་14ལས་18སྤྱི་ཟླ་དང་པའི་སྤྱི་ཚེས་5ལས་འགོ་བཙུགས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་ཚུ་དང་དད་ཅན་གྱི་མི་སེར་ཡོངས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གཞན་ཡང་དད་ལྡན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17666589དང་རབ་སྡེའི་དྲུང་ཆེན་དང་གཅིག་ཁར་17694628ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་མ་ཚད་སྨོན་ལམ་ཆེན་མོའི་སྐབས་ལུ་ཚོགས་ཕུལ་དོ་ཡོད་མི་ཚུ་གི་ནང་འཁོད་ལས་ཐོན་པའི་ཚོགས་རྫས་དང་ཤིང་འབྲས་ཀྱི་རིགས་མ་གཏོགས་ཕྱི་ཁ་ལས་ནང་འདྲེན་འཐབ་མི་ཁབ་ཟས་དང་འགྱིབ་ཤོག་གིས་བསྡམས་ཡོད་པའི་ཁབ་ཟས་ཀྱི་རིགས་ཚུ་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལམ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རེ་འདུན་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་གཟིགས་གནང་ཟེར་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་གཏང་དགོ་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཆོས་རྒྱུགས་སྡེ་ཚན་ནང་ལུ་གཙོ་འཛིན་གཙོ་འཛིན་འོགམ་ཡང་ན་ལས་རིམ་འགོ་དཔོན་གཅིག་དང་ལེགས་བཤད་པ་གོངམ་ལེགས་བཤད་པ་ཡང་ན་ཞིབ་རོགས་ལེགས་བཤད་པ་གཅིག་དེ་བཟུམ་སྦེ་ལེགས་བཤད་པ་གོངམ་ལེགས་བཤད་པ་ཟས་བཅུད་མཁས་པ་གཅིག་དེ་ལས་ལེགས་བཤད་པ་ཡང་ན་ཞིབ་རོགས་ལེགས་བཤད་པ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཨན་ཇ་ན་པྲ་དཱན་དང་གཅིག་ཁར་ཀླད་ཀོར་23289999 32899 ཀླད་ཀོར་དེ་ལས་ཐད་ཀར་ཨང་2131ནང་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་ས་གླིང་རྒེད་འོག་ཁྲི་ཐང་སྦིས་བསམ་གཏན་ཆོས་དབྱིངས་ཕོ་བྲང་ལྷ་ཁང་ནང་ལུ་རང་ཟླ་11པའི་ཚེས་8ལས་10ཚུན་ཚོད་ཐར་པ་གླིང་དགོན་པའི་གི་བླམ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་ལས་ཉིན་གྲངས་གསུམ་གྱི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་ཞལ་ཆ་དང་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་གཡུས་སྒོའི་མི་སེར་སྤྱི་མཐུན་གྱི་ཐོག་ལས་ཚོགས་པ་གིས་ཞུ་བ་ཕུལཝ་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་ཀྲོང་གསར་ལུང་ཕྱོགས་ཡིག་ཚང་གི་འོག་ལུ་ཡོད་པའི་འཁོར་ལམ་ཚུ་ནང་གནམ་བྱཱར་གྱི་ཆརཔ་ལས་ཉེན་སྲུང་གི་ལཱ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། སོ་ནམ་ལྷན་ཁག་དགེ་ལེགས་ཕུག་ཕགཔ་གསོ་སྐྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སེམས་ཅན་བདག་འཛིན་འཐབ་མི་ཕོ་སྐྱེས་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་ཞུ་ཡིག་ཚུ་ལས་རིམ་དོ་ཆེན་ལུ་སྤྱི་ཟླ་དང་པའི་སྤྱི་ཚེས་4གི་ནང་འཁོད་བཙུགས་དགོ་ཟེར་ཨིན་མས། ཕྱི་སེལ་གྲུབ་མི་ཚུ་སྤྱི་ཟླ་དང་པའི་སྤྱི་ཚེས་11ལུ་གདམ་འཐུ་དྲི་ལན་གྱི་དོན་ལུ་འབོ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་6251783གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ལོ་གསརཔ་ཚེས་པའི་དུས་སྟོན་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་ལུ་སྤྱི་ཟླ་དང་པའི་སྤྱི་ཚེས་31ཚུན་དམིགས་བསལ་གྱི་གོང་ཚད་ཕབ་ཆ་སྦེ་བྱིན་ནི་ཟེར་ཨིན་མས། དམིགས་བསལ་གྱི་ཕབ་ཆ་ཡང་དངུལ་ཀྲམ་10000མར་ཕབ་དང་དངུལ་3500གནས་པའི་ ཕུཊ་མེཊ་དེ་ལས་དངུལ་7,000 དེ་ཅིག་གིས་ཐིམ་ཕུག་ནང་འཁོད་སྐྱེལ་བྱིན་ནི་ཚུ་ཨིན་མས། བཙོང་ཆས་གསརཔ་ཚུ་སྤྱི་ལོ་2023སྤྱི་ཟླ་དང་པའི་ནང་འཁོད་ལྷོད་ནི་ཨིནམ་ལས་ག་ར་གིས་ཞབས་ཏོག་བཞེས་གནང་ཟེར་ཨིན་མས། ཁུངས་ངག་གི་དོན་ལུ་17884057དང་17980569 དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་26ལས་ཉིནམ་17གྱི་རིང་ཏི་རུ་དངུལ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་རྩིས་ཏེ་གནས་ཁག་21ཚུན་ནང་གནས་སྐོར་འཁྱིད་ནི་ཟེར་ཨིན་མས། རྡོ་རྗེ་གདན་ལུ་སྤྱི་ཟླ་12པའི་ཟླ་མཇུག་ལུ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་སྒྲོལ་མ་21དང་ཐུགས་རྗེ་ཆེན་པོའི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་སྤྱི་ཚེས་24གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་རྒྱང་བསྒྲགས་ཀྱི་ས་གོ་ནང་ལུ་དྲོ་པ་ཆུ་ཚོད་9ལུ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་རྩིས་ཏེ་གི་སྦེ་གནས་རྩ་ཅན་ཁག་14དེ་ཅིག་གི་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་མ་ཤོར་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་ཐག་KV་11འབད་མི་དེ་སྤོ་ནིའི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བྱེ་མི་ནང་དང་སི་ལུ་ནང་སེང་གེ་བཟོ་གྲྭ་འཕྲུལ་ཁང་སྤུ་ལི་ནང་གི་ད་ཕུག་གི་ད་སྒོམ་སྨན་ཁང་དེ་ལས་ཙན་དན་འདབ་ས་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་11པའི་ཚེས་8ལས་10སྤྱི་ཟླ་12པའི་སྤྱི་ཚེས་30ལས་སྤྱི་ཟླ་དང་པའི་སྤྱི་ཚེས་1ཚུན་ཉིནམ་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་གནང་ནི་དང་ཚེས་བཅུའི་སྐབས་ལུ་བཟའ་འཐུང་དང་རྐངམ་གོ་ལའི་རིགས་མ་གཏོགས་གཞན་མི་ཤོ་སྟག་སེ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་རྒྱལ་ཡོངས་རོ་ཁྱི་གྲངས་རྩིས་འཛིན་སྐྱོང་དང་དེ་ལས་ང་བཅས་ར་ཏེ་འཆོལ་ནད་བཀག་འཛིན་ལས་རིམ་འདི་ཚུ་ཏེ་འགོ་འདྲེན་འཐབ་པའི་སྒང་ར་ཡོདཔ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ང་བཅས་ར་རོ་ཁྱི་གྱངས་ཁ་འཛིན་སྐྱོང་གི་ལས་རིམ་འདི་ཚུ་ཏེ་ག་དེ་སྦེ་ར་འགོ་འདྲེན་འཐབ་སྟེ་གིས་སྦེ་གནས་ཚད་ག་དེམ་ཅིག་ཁར་ལུ་ལྷོད་ཅི་ག་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ང་བཅས་ར་རོ་ཁྱི་གྱངས་ཁ་འཛིན་སྐྱོང་གི་ལས་རིམ་གྱི་སྡེ་ཚན་ནང་ལས་སྦེ་ཏེ་སྒོ་ནོར་གྱི་དྲུང་འཚོ་ཏེ་ཀུན་ལེགས་རྡོ་རྗེ་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ད་འདི་ཚུ་ང་བཅས་ར་ཏེ་གྲངས་རྩིས་ཀྱི་འཛིན་སྐྱོང་དང་དེ་ལས་འཆོལ་ནད་ཀྱི་ཏེ་འདི་ཚུ་གི་ལས་རིམ་འདི་ཚུ་ནཱ་བུ་གིས་འགོ་འདྲེན་འཐབ་སྟེ་འབད་འབདཝ་ད་ལུ་དང་པ་དང་པ་ར་ལས་རིམ་འདི་ཚུ་ཏེ་ག་དེ་སྦེ་འགོ་བཙུགས་གནང་ཡི་ག་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། རོ་ཁྱི་གི་དཀའ་ངལ་འདི་ཏེ་ག་ར་གིས་མཁྱེན་མས་ལགས། ག་ཅི་ར་ཡོདཔ་ཨིན་ན་ཏེ་ང་གིས་ལོགས་སུ་སྦེ་ཞུ་དགོཔ་མིན་ནུག་ཟེར་ཞུ་ནི། ཨ་ནི་འབད་ནི་འདི་ང་བཅས་རའི་རྒྱལ་ཁབ་ནང་རོ་ཁྱི་གི་གྱངས་ཁ་འདི་ལོ་གཅིག་འོག་ལོ་གཅིག་ཡར་འཛེགས་འགྱོ་ནི་འདི་གིས་ལགས། མ་གཞི་ང་བཅས་རའི་གི་སྒོ་ནོར་ལས་ཁུངས་ནང་ལས་ཏེ་ང་བཅས་ལས་རིམ་བརྩམས་ཏེ་ར་ཡོད་ཟེར་ཞུ་ནི་ལགས། ད་ལས་རིམ་འདི་ཏེ་ཅིག་ང་བཅས་འབད་བ་ཅིན་དབྱིན་ལོ་1980ལས་འགོ་བཙུགས་ཏེ་ང་བཅས་ལས་རིམ་འདི་འབད་དེ་ནུག་ཟེར། ཨིན་རུང་ཏེ་འདི་ནང་ལུ་ང་བཅས་དཀའ་ངལ་སྦོམ་ཤོས་འདི་ར་ག་ཅི་ཐོན་ནུག་ཟེར་བ་ཅིན་ཏེ་མི་སྟོབས་ལས་བརྟེན་ཏེ་དཀའ་ངལ་ཐོན་ཏེ་ཏེ་ང་བཅས་ཀྱི་ སྦོམ་སྦེ་འབད་མ་ཚུགས་པར་ཏེ་ཆུང་ཀུ་རེ་རྫོང་ཁག་རང་རང་སོ་སོ་ནང་ཆུང་ཀུ་རེ་ཆུང་ཀུ་རེ་འབད་ནི་འདི་གིས་ཏེ་ལྷག་འཕྲོ་ལུས་མི་ཚུ་གིས་ཆུང་ཀུ་ཚར་རེ་ར་འཇུ་ཞིན་ན་ཏེ་གྱངས་ཁ་འདི་ཡར་མར་ཕབ་ནི་གི་ཏེ་འབད་ར་མ་ཚུགས་ནུག་ཟེར་ཞུ་ནི་ལགས། ཨ་ནི་ལས་བརྟེན་ཏེ་ཏེ་ད་ང་བཅས་ཀྱི་ད་རེས་ཀྱི་ལས་རིམ་འདི་འབད་བ་ཅིན་ཏེ་ང་བཅས་རྒྱལ་ཡོངས་སྦེ་ལགས། རྫོང་ཁག་20འདི་སྟབས་གཅིག་ལུ་སྦེ་ང་བཅས་ཀྱི་རོ་ཁྱི་ཡོད་རུང་ཡོད་ཚད་ཅིག་འདི་ང་བཅས་ཀྱིས་གཤག་བཅོས་འབད་སྨན་ཁབ་འདི་རྐྱབ་ནི་གི་ལས་རིམ་བརྩམས་ཡི་ཟེར་ཞུ་ནི་ལགས། ཏེ་འདི་ནང་ལས་ཏེ་མི་སྟོབས་ཀྱི་དཀའ་ངལ་འདི་ཏེ་ང་བཅས་རའི་གི་བདེ་སྲུང་གི་ཡིག་ཚང་ནང་ལས་སྦེ་ང་བཅས་མཉམ་འབྲེལ་སྦེ་ལགས། སྒོ་ནོར་ལས་ཁུངས་དང་བདེ་སྲུང་གཉིས་མཉམ་འབྲེལ་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་མི་སྟོབས་ཀྱི་ཧོངས་ལས་རུང་ང་བཅས་ར་བདེ་སྲུངཔ་ག་དེ་ཅིག་དགོ་རུང་བདེ་སྲུང་ཨོ་ཕིས་ནང་ལས་བཏོན། ཏེ་ང་བཅས་རའི་གི་ནཱ་ཊེཀ་ནི་ཀཱལ་ད་གཤག་བཅོས་འབད་མི་གི་ཚུ་ང་བཅས་རའི་གི་སྒོ་ནོར་ལས་ཁུངས་ནང་ཏེ་ལངམ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ལས་རིམ་འདི་བརྩམ་ད་ལུ་ཏེ་ཁོང་ལུ་སྦྱོང་བརྡར་ཅིག་བྱིན་དགོཔ་ཐོན་ཡི་ཟེར་ཞུ་ནི་ལགས། བདེ་སྲུངཔ་ཨིན་རུང་འདྲ་ང་བཅས་རའི་སྒོ་ནོར་ནང་ལས་རོགས་སྒོ་ནོར་ལས་རོགསཔ་ཚུ་ཨིན་རུང་འདྲ་ནི་ལུ་སྦྱོང་བརྡར་བྱིན་ཡི་ལགས། ཏེ་ཨ་ནི་ང་བཅས་ལས་རིམ་འདི་དབྱིན་ཟླ་དགུ་པའི་གི་2021ལས་འགོ་བཙུགས་ཡི་ཟེར་ཞུ་གེ་ལགས། ད་ནི་ག་ཏེ་ལས་འགོ་བཙུགས་ཟེར་བ་ཅིན་ཏེ་དང་པ་ར་ང་བཅས་ར་ཐིམ་ཕུག་ལས་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནཱ་གི་སྦྱོང་བརྡར་གྱི་ལས་རིམ་འདི་ཏེ་བདེ་སྲུངཔ་ཀྱིས་འབད་བ་ཅིན་ཁོང་གི་འགན་ཁག་འདི་ངོ་མ་འདི་ར་རོ་ཁྱི་བཟུང་ནི་གི་གཅིག། གཉིས་པ་ཟེར་རོ་ཁྱི་ཕར་ཚུར་བསྐྱལ་ནི་གི་གཉིས། གསུམ་པ་ཟེར་ད་རོ་ཁྱི་ཕར་གཤག་བཅོས་འབད་ཞིན་ན་བདག་འཛིན་འཐབ་བཞེས་སྒོ་བྱིན་ནི་གི། ཏེ་བཞི་པ་ཟེར་ད་ལོག་སྟེ་ར་ཕར་ས་གོ་ནང་བཏང་མ་འགྱོ་ནི་ཨ་ནི་ཚུ་ཁོང་ལུ་ཕོགཔ་མས་ཟེར་ཞུ་ནི་ལགས། ཨ་ནི་གི་ལས་རིམ་ཅིག་ང་བཅས་ཀྱིས་སྦྱོང་བརྡར་བྱིན་ཡི་ལགས། ཨིན་རུང་སྦྱོང་བརྡར་འདི་ཏེ་ང་བཅས་རའི་གི་ནད་ཡམས་ཀོ་བིཌ་ལས་བརྟེན་ཏེ་ཏེ་སྦྱོང་བརྡར་འདི་ང་བཅས་ཀྱིས་མཐའ་འཁྱོལ་ཅན་ཅིག་སྦེ་འགྱོ་མ་ཚུགས་ཟེར་ཞུ་ནི་ལགས། ག་སྨོ་ཟེར་བ་ཅིན་ཏེ་2022ཀྱི་དབྱིན་ཟླ་དང་པའི་ནང་ཕར་དབང་འདུས་ལུ་ཀོ་བིཌ་ཐོན་ཞིན་ན་ཏེ་ནི་ང་བཅས་ལུ་གནམ་མེད་ས་མེད་ཐོ་ཕོག་ཡི། ཨིན་རུང་ཏེ་ང་བཅས་ཀྱིས་ནེ་སྦེ་མ་བཞག་ཟེར་ཞུ་ནི་ལགས། ང་བཅས་རའི་གི་རྒྱལ་ཡོངས་ཀྱི་ཕར་འགོ་ར་ང་བཅས་རའི་གི་རྫོང་ཁག་20ནང་སྟབས་གཅིག་སྦེ་འབད་ཡི་ལགས། ད་རེས་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ཏེ་ག་ཏེ་ལུ་ལྷོད་དེ་ཡོད་ལགས། ད་གནས་ཚད་ཅིག་ལགས། ད་རྒྱལ་ཡོངས་ཀྱི་ནང་ལུ་གནས་ཚད་སྦེ་ར་གཟིགས། ཏེ་འདི་ཚུ་རྫོང་ཁག་20འདི་ཚུ་ཡང་གཅིག་ཁར་སྦེ་ར་སྟབས་གཅིག་གུ་སྦེ་ཡང་རྫོང་ཁག་ད་ང་བཅས་ར་གི་ཕེསི་ཝའིསི་ལགས། ད་གོ་རིམ་བཞིན་དུ་སྦེ་ཏེ་གོ་རིམ་གོ་རིམ་སྦེ་གནང་དོ་ག། འདི་ཚུ་ག་དེ་སྦེ་ལགས་གནས་སྟངས་ཅིག་ད་ལྟོ་གི་ཅིག། ལགས་ལགས། ནད་ཡམས་ཀོ་བིཌ་ལས་བརྟེན་ཏེ་སྦེ་ང་བཅས་ཀྱིས་ཕེསི་གཉིས་སྦེ་འབད་དགོཔ་བྱུང་ཡི་ཟེར་ཞུ་ནི་ལགས། ནི་ཁོ་ང་བཅས་འབད་བ་ཅིན་ནད་ཡམས་ཐོན་སའི་གི་ས་གོ་དང་ཉེན་ཁ་ཅན་གྱི་ས་གོ་ནི་ལུ་རེཌ་རྫོང་ཁག་ཟེར་སླབ་མས་ལགས། ཏེ་གི་རིན་རྫོང་ཁག་ཟེར། ཧེ་མ་ར་གི་རིན་ནང་སྦེ་བདུན་ཕྲག་གཉིས། དེ་ལས་རེཌ་ནང་སྦེ་སྦེ། ཏེ་ད་ལྟོ་སོ་སོ་ཧང་ད་ལྟོ་སོ་སོ་ང་བཅས་ཀྱིས་གྲུབ་འབྲས་ག་དེ་ཅིག་འབད་ནུག་ཟེར་བ་ཅིན་གཤག་བཅོས་འབདཝ་ར་ལགས། ཡོདཔ་ཅིག་ 565,500ལྷག་སོང་ནུག་ལགས། ད་ཨ་ནཱ་ལས་བརྒྱ་ཆ་9ཟེར་མི་ནི་ང་བཅས་རའི་གི་སྦྱིན་བདག་ཡོད་མི་ལགས། རོ་ཁྱི་མས་ལགས། ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་91འདི་ཏེ་སྤྱང་འཁྱམས་སྡོད་མི་ལགས། ཨ་ནི་ཅིག་མས་ཟེར་ཞུ་ནི་ལགས། ད་ང་བཅས་རའི་གི་སྦྱིན་བདག་ཡོད་མི་ཚུ་ང་བཅས་ཀྱི་ད་ལས་རིམ་ནང་ཨ་ནི་ཡོད་པས་ལགས། ཨིན་ཅི་མིན་ཅི་ཐོ་བཀོད་རྐྱབ་དགོ་པས་ལགས། ལགས། ཐོ་བཀོད་རྐྱབ། ཨ་ནི་ཞུ་དགོ་པས་ལགས། ད་ད་ལྟོ་ནཱ་གི་ཨོང་ལགས་གསུངས་མི་ད་ང་བཅས་ར་ད་པེཊ་ཌོག་ཟེར་སླབ་ཨིན་མས་ལགས། ད་ཅི་ཅིག་ཕང་ཕང་སྦེ་བཞག་པའི་གི་སེམས་ཅན་བཟུམ་ཅིག་སྦེ་ད་ང་བཅས་ར་ཁྱིམ་ནང་ན་ར་ཏེ་གཅིག་ཁར་སྦེ་ར་བཞག། ཏེ་ཨ་ནི་ཚུ་གི་སྐོར་ལས་ཅིག་ཞུ་དགོ་པས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ར་གི་ད་རེས་ཏེ་རོ་ཁྱི་གི་གྱངས་ཁ་ནང་ལུ་ག་ར་ཚུད་པས་ག། མི་གིས་འདི་ནང་ལུ་ཏེ་ལ་ལུ་གིས་ཏེ་རང་གི་ཁྱིམ་ནང་ལུ་ཅིག་ཅིག་ཕང་ཕང་སྦེ་ར་བཞག་པའི་གི་སེམས་ཅན་འདི་ཚུ་ཏེ་ལ་ལུ་གིས་བདག་འཛིན་ལེགས་ཤོམ་ཨིན་པས། ལ་ལུ་གིས་བདག་འཛིན་མ་འབད་འབདཝ་ད་ལུ་འདི་ཚུ་ཡང་ཏེ་ང་བཅས་ར་གི་ཏེ་གནས་སྟངས་ཁྲིམས་ལུགས་རེ་འབད་རུང་ཏེ་ཁྲིམས་ལུགས་རེ་ག་དེ་སྦེ་བརྩམས་ཏེ་འབད་ཡི་ག། ག་དེ་སྦེ་བདག་འཛིན་འབད་དགོ་ག། སྨན་བཅོས་འདི་ཚུ་ག་དེ་སྦེ་འབད་དགོ་ག། གཤག་བཅོས་འབད་དགོཔ་ག་དེ་སྦེ་ག། སྨན་ཁབ་འདི་ཚུ་བཙུགས་དགོཔ་ག་དེ་སྦེ་ག། འདི་ཚུ་ཡང་གོ་བ་དང་འདི་ཚུ་མ་པ་མ་འབདཝ་འདི་མེན་ལགས། འབད་འབད་ས་ར་མེན། ཨིན་རུང་ད་རེས་ད་ང་བཅས་ར་གི་དམིགས་བསལ་དུ་ད་མི་སེར་ཆ་ཁྱབ་ཀྱིས་ཧ་གོ་ནི་གི་དོན་ལས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་ལགས། ལགས། ད་ང་བཅས་རའི་གཅེས་པའི་རོ་ཁྱི་ཟེར་སླབ་རུང་འདྲ། ཏེ་སྦྱིན་བདག་ཡོད་པའི་རོ་ཁྱི་ཨིན་རུང་འདྲ། ཨ་ནི་འདི་ང་བཅས་ཀྱི་ང་བཅས་ཁྲིམས་ལུགས་ར་འཁྲིལཝ་ད་ཨིན་ཅི་མིན་ཅི་ཐོ་བཀོད་རྐྱབ་དགོ་པས་ལགས། ད་ཨིང་སྐད་ནང་འབད་བ་ཅིན་རེ་ཇིས་ཊེ་ཤཱན་ཟེར་མས་ལགས། ཏེ་ཨ་ནི་ལས་ངོ་རྟགས་ཅིག་བཀལ་དགོ་པས་ལགས། ད་ངོ་རྟགས་འདི་ང་བཅས་ཀྱི་ད་ཨ་ནི་ཨིང་སྐད་ནང་འབད་བ་ཅིན་མའི་ཀྲོ་ཅིབ་ཟེར། ལགས། ད་མའི་ཀྲོ་ཅིབ་ནང་ཨ་ནི་ནམ་བར་ཅིག་ཡོད་པས་ལགས། ད་ཨང་གྲངས་15འབད་མི་ཅིག། ཨ་ནི་ཨིན་ཅི་མིན་ཅི་བཙུགས་དགོ་པས་ལགས། ད་ཨ་ནི་བཙུགས་པ་ལས་ཨ་ནི་འདི་ང་བཅས་ཀྱི་ཀམ་པིའུ་ཊར་ནང་ང་བཅས་ཐོ་བཞག་བཏུབ་ལགས། ད་ཨ་ནི་ནམ་བར་འདི་ར་འཁྲིལ་དགོ་ལས་རོ་ཁྱི་འདི་ག་ཨིན་ན་མི་ག་ཅི་ཨིན་ན་ཕོ་མོ་ག་ཅི་ཨིན་ན་སྦྱིན་བདག་ག་ཨིན་ན་སྦྱིན་བདག་གི་བརྒྱུད་འཕྲིན་པུ་ར་ཚང་སྦེ་སྡོད་འོང་ལགས། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ང་བཅས་རའི་གི་རྫོང་ཁག་20ནང་ལགས། བསྡོམས་ཏེ་ཡོདཔ་ཅིག་ང་བཅས་ཀྱིས་ཐོ་བཀོད་རྐྱབ་རྐྱབ་ཏེ་99393་ཡར་སོ་ནུག་ཟེར་ཞུ་ནི་ལགས། ལགས། ནི་ཁ་ཙ་ཚུན་ཚོད་ཀྱི་ཨིན་ལགས། ལགས། ད་ལས་ཕར་ཨ་ཙི་རེ་ད་རུང་རྐྱབ་སྟེ་ར་སྡོད་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱི་སྦྱིན་བདག་ཚུ་མཁྱེན་དགོཔ་འདི་ཁག་ག་ཅི་ཆེ་ཟེར་བ་ཅིན་རང་ལུ་རོ་ཁྱི་ཡོད་པ་ཅིན་ཨིན་ཅི་མིན་ཅི་ཐོ་བཀོད་རྐྱབ་དགོ་པས་ལགས། ཏེ་ཨ་ནི་ལས་ཨ་ནི་ངོ་རྟགས་འདི་བཀལ་དགོ་པས་ལགས། གལ་སྲིད་ནི་མ་བཀལ་བ་ཅིན་ཏེ་ནི་ང་བཅས་ཀྱི་སྤྱང་འཁྱམས་སྡོད་མི་གི་གྲངས་སུ་སྦེ་བརྩི་འོང་ལགས། ལོག་སྟེ་ལས་ག་དེམ་ཅིག་སྦེ་ང་བཅས་ཀྱིས་བཟུང་ཨ་ནི་མའི་ཀྲོ་ཅིབ་འདི་མེད་པ་ཅིན་ཏེ་སྤྱང་ཁྱི་སྦེ་ར་བརྩི་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་མཁྱེན་དགོཔ་འདི་ག་ར་གིས་ཨིན་ཅི་མིན་ཅི་རང་རང་གི་རོ་ཁྱི་འདི་ཨིན་ཅི་མིན་ཅི་ཐོ་བཀོད་རྐྱབ། ཐོ་བཀོད་རྐྱབ་ཁར་ལས་ང་བཅས་ཀྱི་སྨན་ཁབ་འདི་རོགས་ཁོ་ལུ་དགོ་མི་སྨན་ཁབ་འདི་ང་བཅས་ཀྱིས་ཏིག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 ་བཙུགས་འོང་ལགས། ད་ནཱ་ང་བཅས་རའི་རྒྱལ་ཁབ་ནང་འཕྱོག་ནད་ཡོད་ནི་གི་སྨན་ཁབ་འཕྱོག་ནད་ཀྱི་སྨན་ཁབ་འདི་གནམ་མེད་ས་མེད་ཁག་ཆེ་ལགས། ཨིན་ཅི་མིན་ཅི་ཨ་ནི་རྐྱབ་དགོ་པས། ནི་ང་བཅས་རའི་གི་སེམས་ཅན་འདི་ལུ་ཁག་ཆེ་ས་ད་ང་བཅས་མི་རང་སྦྱིན་བདག་འདི་ལྟ་མ་ག་དེམ་ཅིག་སྦེ་རང་གི་རོ་ཁྱི་འདི་ཐོབ་ཅི་བ་ཅིན་རང་ཐོབ་ནི་གི་ཉེན་ཁ་སྦོམ་ཡོད། ལགས། ཨ་ནི་ཞུ་དགོ་པས་ལགས། ཁག་ཆེ་ཤོས་ཅིག་ད་ལྟོ་ནཱ་ཏེ་དྲུང་འཚོ་གིས་གསུངས་དོ་བཟུམ་སྦེ་ད་ང་བཅས་ར་ད་འཕྱོག་ནད་དང་འབྲེལ་བའི་གི་ད་ནད་གཞི་འདི་ད་གཙོ་བོ་མང་ཤོས་ཅིག་ད་ཅི་ང་བཅས་ར་ཕྱི་ཁ་ལུ་འགྱོ་བའི་སྒང་ལས་ཏེ་སྤྱང་འཁྱམས་སྡོད་མི་གི་རོ་ཁྱི་འདི་ཚུ་གིས་སོ་བཏབ་པ་ཅིན་འདི་གིས་ཐོབ་ནི་གི་ཉེན་ཁ་འདུག། ད་ཅི་ང་བཅས་ར་འདི་ཨ་རྟག་ར་ཏེ་ང་བཅས་ར་གི་པེཊ་ཌོག་ལགས། ང་བཅས་ར་གཅེས་པའི་གི་སེམས་ཅན་སྦྱིན་བདག་ཡོད་པའི་གི་སེམས་ཅན་འདི་ཚུ་ཏེ་རོ་ཁྱི་འདི་ཚུ་ཁྱིམ་ནང་ན་ར་བཞག། ཏེ་ག་དེམ་ཅིག་སྦེ་སྟབས་བདེཝ་མ་བདེཝ་གི་ཤུགས་ཀྱིས་སྦེ་ཏེ་རོ་ཁྱི་ལུ་རང་གི་རྐངམ་ཅིག་འདི་ནང་ལུ་ཏེ་འདི་ཐོག་ཁ་ལུ་ཕོག། དེ་ལས་རོ་ཁྱི་གིས་ལོག་སོ་བཏབ་བྱིན་པ་ཅིན་འདི་གིས་འཕྱོག་ནད་ཐོབ་ནི་གི་ཉེན་ཁ་སྦོམ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་ལགས། ལགས། ད་ཨ་ནི་ང་བཅས་ཀྱིས་འཕྱོག་ནད་འདི་བཀག་དགོ་པ་ཅིན་ཏེ་སྨན་ཁབ་འདི་ལག་ལེན་འཐབ་ར་འཐབ་དགོ་ཟེར་ཞུ་ནི་ལགས། རོགས་རྒྱལ་ཁབ་ད་ལྟོ་འཕྱོག་ནད་མེད་པའི་རྒྱལ་ཁབ་ནང་འཕྱོག་ནད་འདི་རྩ་མེད་འདི་སྨན་ཁབ་ཀྱིས་སྦེ་རྩ་མེད་བཏང་ནུག་ལགས། ཨ་ནི་འབདཝ་ད་ང་བཅས་རའི་རྒྱལ་ཁབ་ནང་ད་ང་བཅས་རའི་རྫོང་ཁག་20ནང་འཕྱོག་ནད་ཡོད་ཟེར་ཞུ་ནི་མེད་ལགས། མར་ང་བཅས་རའི་ས་མཚམས་བདའ་སྟེ་རྫོང་ཁག་དགུ་ཡོད་པས་ལགས། ཨ་ནཱ་ལུ་འབད་བ་ཅིན་ཉེན་ཁ་སྦོམ་ཤོས་ར་ཨ་མ་ཨིན། ཨ་མ་ཨིན་ན་ང་བཅས་ཨིན་ཅི་མིན་ཅི་ནི་ནཱ་ང་བཅས་ལས་རིམ་བཟོ་སྟེ་ཡོད་ལགས། ད་སྤྱང་འཁྱམས་འདི་རོ་ཁྱི་ཡོད་པ་ཅིན་བརྒྱ་ཆ་ལས་70རུང་ང་བཅས་ཁབ་རྐྱབ་ར་རྐྱབ་དགོ་ལགས། ད་པེཊ་ཌོག་ཨིན་པ་ཅིན་བརྒྱ་ཆ་ལས་100ལགས། རྐྱབ་ཡང་རྐྱབ་ཚུགས་ལགས། ག་སྨོ་ཟེར་བ་ཅིན་སྦྱིན་བདག་ཡོད་ནི་འདི་གིས། ཨ་ནི་འབད་བ་ཅིན་ང་བཅས་ཀྱིས་ཨ་ནི་ཡོདཔ་ཅིག་ནཱ་ཕར་ལོ་30ཅིག་འབད་ད་པ་ཅིན་ཏེ་འཕྱོག་ནད་འདི་བཀག་ཚུགས་ཟེར་ཞུ་ནི་ལགས། ད་ལྟོ་ང་དཔེ་སྦེ་ཞུ་གེ་ལགས། ད་མ་བསམ་ཅིག་གཞན་ཨ་རྟག་འབད་བ་ཅིན་ཨ་ནེམ་ཅིག་ཁར་གནམ་མེད་ས་མེད་ཏེ་འཕྱོག་ནད་ཐོན་མི་ལགས་རོ་ཁྱི་ནང། ད་དུས་ཅི་གི་ལོ་ནང་ང་བཅས་དབྱིན་ཟླ་3ར་4པའི་ནང་ང་བཅས་ཀྱིས་མ་གི་གཤག་བཅོས་འདི་འབད། གཤག་བཅོས་འབད་ཚརཝ་ཅིག་ཁོང་ཁབ་རྐྱབ་འབད་ནི་ནི་ཧང་ད་ལྟོ་ཚུན་ཚོད་ཐོན་ར་མ་ཐོན་ཟེར་ཞུ་ནི་ལགས། ད་ཨ་ནི་འདི་སྨན་ཁབ་འདི་གིས་སྦེ་ཏེ་བཀགཔ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་རའི་གི་ནཱ་ས་མཚམས་བདའ་སྟེ་ཡོད་མི་རྫོང་ཁག་དགུ་འདི་ལགས། ཨིན་ཅི་མིན་ཅི་ང་བཅས་ཀྱིས་ཨ་ནི་མཱསི་ཌོག་ཝེག་སི་ནེ་ཤཱན་ཟེར། ད་དུས་ཅི་གཤག་བཅོས་འབད་ཁབ་རྐྱབ་སྟེ་ཡོད་པ་ལགས། ད་སང་ཕོད་ང་བཅས་ཀྱིས་གཤག་བཅོས་འབད་མི་དགོ་ལགས། ག་སྨོ་ཟེར་མང་ཤོས་འབད་ཚར་བ་ལགས། ད་རེ་རེ་གཉིས་ཡོད་ལྷག་འཕྲོ་ཡོད་མི་འབད་བ་ཅིན་ནི་འབད་གསརཔ་འོང་མི་འབད་བ་ཅིན་འབད། ནད་པ་ཡོད་མི་ཚུ་ང་བཅས་ལས་བརྒྱ་ཆ་ལས་70འདི་ང་བཅས་ཀྱིས་ལོ་ལྟར་བཞིན་དུ་ཁབ་རྐྱབ་དགོ་ཟེར་ཞུ་ནི་ལགས། ད་ཅི་ད་ལྟོ་ནཱ་ཏེ་དྲུང་འཚོ་གིས་གསུངས་དོ་བཟུམ་སྦེ་ད་ང་བཅས་ར་སྦྱིན་བདག་ཡོད་པའི་གི་རོ་ཁྱི་འདི་ཚུ་འདི་ད་སྦྱིན་བདག་གིས་བདག་འཛིན་འབད་དེ་གིས་སྦེ་ད་སྨན་ཁབ་རྐྱབ་ནི་ཡོད་རུང་རྐྱབ། གཤག་བཅོས་འབད་ནི་ཡོད་རུང་འབད་ར་ད་ནི་མས་པ་ལགས། ད་ང་བཅས་ར་ཁྲོམ་ཁ་ལུ་ཡོད་པའི་གི་ཏེ་སྤྱང་འཁྱམས་སྡོད་མི་གི་ད་རོ་ཁྱི་ད་སྤྱང་ཁྱི་འདི་ཚུ་ག་དེ་སྦེ་བདག་འཛིན་འབད་དེ་གིས་སྦེ་ཏེ་ལས་རིམ་འདི་ཚུ་ག་དེ་སྦེ་འགོ་འདྲེན་འཐབ་སྟེ་གིས་ནཱ་བུ་འདི་ཚུ་གིས་ག་དེ་སྦེ་མཛད་དོ་ག་ཨ་ནི་ཅིག་ལགས། ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་མར་ས་མཚམས་བདའ་སྟེ་གི་རྫོང་ཁག་དགུ་འདི་ང་བཅས་ཀྱིས་ཨིན་ཅི་མིན་ཅི་བདག་འཛིན་འབད་དགོ་ལགས་རོ་ཁྱི་མ་གི། ག་སྨོ་ཟེར་བ་ཅིན་འཕྱོག་ནད་འདི་མར་ལས་ར་ཐོན་མི་པ་ལགས། ས་མཚམས་ནང་འབད་ནི་ས་མཚམས་ནང་རོགས་མར་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ཕར་གྱི་རོ་ཁྱི་ཚུ་ གནམ་མེད་ས་མེད་བདག་འཛིན་མིན་ནུག་ལགས་ཁོང་ལུ། ལགས་ལགས། ང་བཅས་བཟུམ་སྦེ། ལགས། ཨ་ནི་འབད་ནི་ཁོང་གིས་སྦེ་ང་བཅས་རོ་ཁྱི་གུ་བཀལ་ནི་གི་ལགས། ཕར་གྱི་རོ་ཁྱི་གིས་ང་བཅས་རོ་ཁྱི་གུ་བཀལ། ང་བཅས་རོ་ཁྱི་གིས་ཏེ་མི་སྒོ་ནོར་སེམས་ཅན་ལུ་གནོདཔ་བཀལ་ནི་གི་ཉེན་ཁ་འདུག་པ་ལགས། ཨ་ནི་ནད་བཀལ་ནི། ཨ་ནི་འབདཝ་ད་མ་གི་འདི་ད་ཅི་ང་ཞུ་དོ་བཟུམ་སྦེ་ལོ་ལྟར་བཞིན་དུ་འབད་དགོ་ལགས། ད་ང་བཅས་ར་གི་ཡར་ལྷོ་ཡར་ནུབ་ད་རྫོང་ཁག་ནང་སྤ་རོ་ཐིམ་ཕུག་ཨ་ནི་ཚུ་བརྩི་བ་ཅིན་ཏེ་ནི་ནཱ་གནམ་མེད་ས་མེད་ཅིག་མེད་ལགས། ནི་ལོ་ལྟར་བཞིན་དུ་མ་འབད་རུང་བཏུབ་ཟེར་ཞུ་ནི་ལགས། ལོ་གཉིས་གཉིས་བར་ན་ཚར་རེ་ང་བཅས་ཀྱི་ནི་བརྒྱ་ཆ་ལས་70། ད་རོ་ཁྱི་100་ཅིག་ཡོད་པ་ཅིན་སྤྱང་ཁྱི། ཏེ་70་འདི་ང་བཅས་ཀྱིས་ཁབ་རྐྱབ་ཚུགས་པ་ཅིན་ཏེ་ཨ་ནཱ་ལས་བཀག་ཚུགས་ཟེར་ཞུ་ནི་ལགས། ལགས། ད་ཅི་སྤྱིར་བཏང་ཨ་ནི་སྦེ་ང་བཅས་ར་སེམས་ཅན་དང་ཕན་བདེ་གི་ཁྲིམས་བཟུམ་ཅིག་སྦེ་སེམས་ཅན་འདི་ཚུ་འདི་ནང་ལུ་སྲོག་སྐྱབས་འབད་ནི་སྨན་ཁབ་འདི་ཚུ་བཙུགས་ནི་གཤག་བཅོས་འབད་ནི་ཏེ་ཁོང་ལུ་ཡང་ཏེ་ང་བཅས་ར་མི་གི་ལུ་ཏེ་ཡོད་པའི་གི་ཏེ་ཁྲིམས་བཟུམ་སྦེ་ཁོང་ལུ་ཡང་ཁྲིམས་ལེགས་ཤོམ་འབད་བ་ཅིན་ལེགས་ཤོམ་འབད་འབདཝ་གི་ཏེ་བཟོ་འབད་བ་ཅིན་བཟོ་ཏེ་གདོང་བཟོ་འབད་འབདཝ་གི་ང་བཅས་ར་མི་འདི་ཚུ་གིས་ཁོ་སེམས་ཅན་ཨིན་མས་ཟེར་མནོ་ག་ཧེ་རྡོ་བླུག་ས་ལས་བླུག། ཏེ་ང་བཅས་ར་གིས་ད་ལྟ་གི་དྲང་ས་ལས་དྲང་འབད་བ་ཅིན་ཁོང་ལུ་ཡང་ཏེ་འདི་ཚུ་ཏེ་ཁྲིམས་ཅིག་དགོ་པས་པ་ལགས། ད་ཨ་ནི་བཟུམ་འབདཝ་ད་ལུ་ཁོང་ལུ་ཡང་ཁྲིམས་ཅིག་ཡོད་ག་ལགས། འདི་ཚུ་ག་དེ་སྦེ་ཡོད་ལགས། ལགས། ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་སྨོ་ཟེར་བ་ཅིན་ང་བཅས་ར་གི་ད་སེམས་ཅན་འདི་ང་བཅས་ར་ནཱ་ཆོས་ལྡན་གྱི་རྒྱལ་ཁབ་འབད་ནི་འདི་གིས་ཏེ་བྱམས་དང་སྙིང་རྗེ་འདི་བསྟེན་ར་བསྟེན་དགོ་པ་ལགས། ད་ཨ་ནི་འབདཝ་ད་ང་བཅས་ར་གི་སྒོ་ནོར་གྱི་བཅའ་ཁྲིམས་2001་ནང་ཏེ་ཅེཔ་ཊར་10་པ་འདི་ཨ་ནི་ང་བཅས་ར་གི་ཕན་བདེའི་སྐོར་ལས་ཨིན་ཟེར་ཞུ་ནི་ལགས། ད་ཨ་ནཱ་ལུ་ཧིང་སངས་ས་སྦེ་ཡོད་ཟེར་ཞུ་ནི་ལགས། རོ་ཁྱི་ལུ་ག་ཅི་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན། ད་དཔེར་ན་བཞག་སའི་ས་གོ་ཅིག་ལས་འབད་རུང་ས་གོ་སྦོམ་ཆུང་ག་དེམ་ཅིག་དགོཔ་ཨིན་ན། ཁོ་ལུ་ག་སྨོ་ཟེར་བ་ཅིན་ཁོ་ཕར་ཚུར་བཤལ་དགོ་པ་ལགས། ད་རོ་ཁྱི་ཅིག་ཨ་ནི་སྒྲོམ་ཆུང་ཀུ་ཅིག་ནང་བསྡམས་བཞག་པ་ཅིན་ཏེ་ཕར་ཚུར་ཚུར་མེད་པ་ཅིན་ཕན་བདེ་མེད་པ་ལགས། ཁོ་ལུ་སྟབས་བདེཝ། ཨ་ནི་འབད་ནི་འདི་གིས་པུ་ར་ཧིང་སངས་ས་ཡོད་ལགས། ང་བཅས་ཀྱི་Animal Welfare Guideline ཟེར་མི་ནང་ད་དཔེར་ན་ནོར་འབད་བ་ཅིན་ལགས། ནོར་གཅིག་གིས་ཁྱིམ་བཟོ་བ་ཅིན་ཁོ་སྦོམ་ཆུང་ག་དེ་དགོཔ་ཨིན་ན། ཏེ་ཨ་ནི་ལས་ད་ང་བཅས་ར་གི་གནམ་གཤིས་གནས་སྟངས་ར་འཁྲིལ་ཏེ་ད་མར་དྲོད་ས་དང་དེ་ལས་དྲོད་ས་འབད་བ་ཅིན་ག་དེ་སྦེ་བཟོ་དགོཔ་ཨིན་ན། གྱང་ས་འབད་བ་ཅིན་ག་དེ་སྦེ་བཟོ་དགོཔ་ཨིན་ན། ཁོ་ཚ་ཏོག་ཏོ་སྦེ་བཞག་ནི། ཨ་ནི་ཚུ་པུ་ར་ཧིང་སངས་ས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་གི་ད་རོ་ཁྱི་འབད་རུང་འདྲ་སེམས་ཅན་གཞན་སྒོ་ནོར་སེམས་ཅན་གཞན་ཨིན་རུང་བདག་འཛིན་འབད་མི་ཚུ་ཏེ་ཨ་ནི་ཚུ་ལམ་ལུགས་ར་བསྟུན་ཏེ་མཛད་དགོ་ཟེར་ཞུ་ནི་ལགས། ད་ད་རིས་ཨ་ནི་ཅིག་ཞུ་དགོ་པས། ཏེ་ག་དེམ་ཅིག་སྦེ་ཏེ་རང་གི་སྦྱིན་བདག་ཡོད་པའི་གི་ད་རོ་ཁྱི་འདི་ཚུ་ཏེ་རང་གིས་ཐོ་བཀོད་རེ་མ་མཛད་སྨན་ཁབ་རེ་མ་རྐྱབ་གཤག་བཅོས་རེ་དེ་ཚེ་ཁར་མ་འབདཝ་བཟུམ་ཅིག་འབད་བ་ཅིན་ད་འདི་དང་བསྟུན་པའི་གི་ད་ཁྲིམས་ལུགས་དང་ཉེས་བྱ་འདི་ཚུ་ཡང་བཀལ་ནི་གི་ད་ཁྲིམས་ལུགས་ནང་ལུ་ག་དེ་སྦེ་ཡོད་ག། ད་ནཱ་ལས་ཕར་འདི་ཚུ་ཏེ་ད་མགྱོགས་པ་ར་ད་ང་བཅས་ར་ཁྲིམས་དང་དེ་ལས་ཉེས་བྱ་འདི་ཚུ་བཀལ་ནི་ཡོད་དེ་སྦེ་དེ་སྦེ་ཞུ་དེ་བཟུམ་ཏེ་ཁྲིམས་དང་འཁྲིལ་ཏེ་གི་སྦེ་ཕྱག་ལཱ་མ་མཛད་པ་ཅིན་ཉེས་བྱ་འདི་ཚུ་ད་ནཱ་ལས་ཕར་ཏེ་མགྱོགས་པ་ར་ཤ་ར་ར་བཀལ་ཏེ་ར་ཏེ་དེ་སྦེ་འབད་ནི་ཨིན་ཟེར་ཏེ་ལོ་རྒྱུས་ཚུ་ཡང་བཤདཔ་ཨིན་མས། འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་ལགས། ལགས། ད་ཨ་ནི་ཁྲིམས་ལུགས་འདི་སྐོར་ལས་ཞུཝ་ད་ཏེ་ང་བཅས་ཁྲིམས་ལུགས་འདི་མ་པ་མ་གཞི་ང་བཅས་ར་གི་སོ་ནམ་ལྷན་ཁག་ནང་ལས་འཁྲིལ་བ་ཅིན་ཏེ་ཁྱབ་བསྒྲགས་བཏང་ཡི་ལགས། ལགས། ཨ་ནི་ཁྲིམས་ལུགས་འདི་ལག་ལེན་འདི་ནམ་ལས་འཐབ་ནི་ཟེར་བ་ཅིན་ཏེ་དུས་ཚོད་ད་རེས་ཀྱི་ཟླཝ་མས་ལགས། ལགས། དབྱིན་ཟླ་11་པའི་དབྱིན་ཚེས་11་ལས་འགོ་བཙུགསཔ་ཨིན་ཟེར་ལགས། 11th November ལས་ལགས། ཨིན་རུང་ད་ལྟོ་ང་བཅས་ཀྱིས་ལག་ལེན་མ་འཐབ་ལགས། ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཀྱི་ད་ལྟོ་ལས་རིམ་འདི་མཇུག་བསྡུ་ར་ཡོད་ལགས། གཉིས་པ་ཟེརཝ་ད་ད་ཨ་ནི་ལག་ལེན་ཁྲིམས་ལུགས་འདི་ལག་ལེན་འཐབ་དགོ་པ་ཅིན་ཏེ་ང་བཅས་རའི་བཅའ་ཁྲིམས་ར་འཁྲིལ་ཏེ་ག་གིས་འཐབ་ན་པུ་ར་ང་བཅས་ད་ལྟོ་གྲོས་མཐུན་འབད་དགོ་ར་ཡོད་ཟེར་ཞུ་ནི་ལགས། ད་བཅའ་ཁྲིམས་ར་འཁྲིལ་བ་ཅིན་ཏེ་ས་གནས་གཞུང་གིས་འབད་དགོ་པས་ལགས། ད་ཁྲོམ་ཁ་ལུ་འབད་བ་ཅིན་ ཉེས་བྱ་འདི་ཚུ་ག་དེ་སྦེ་ག་དེ་སྦེ་ར་ཡོད། ཏེ་ཉེས་བྱ་འདི་ད་ཨ་ནི་སྦེ་ཨིན་ལགས། གལ་སྲིད་ག་དེམ་ཅིག་སྦེ་ནཱ་ལུ་རོ་ཁྱི་ཅིག་ནཱ་གིས་ཐོ་བཀོད་མ་མཛད་པ་ཅིན་ཏེ་ང་བཅས་ཀྱིས་དང་པ་ཅིག་ལུ་ཁྲོང་ཁྲོ་ཁྲིམས་མི་བཀལ་ལགས། ཉེས་བྱ་མི་བཀལ་ལགས། ག་ཅི་སྨོ་ཟེར་བ་ཅིན་ནཱ་ལུ་དུས་ཚོད་ཅིག་བྱིན་འོང་ལགས། ད་དུས་ཚོད་བདུན་ཕྲག་གཅིག་གི་ནང་འཁོད་ཁྱོད་ཐོ་བཀོད་རྐྱབ་དགོ་སྨ་རེ་ཟེར་སྨོ་ལགས། གལ་སྲིད་ཨ་ནི་མ་རྐྱབ་པ་ཅིན་ལགས། དེ་ཉེས་བྱ་ཏི་རུ་1000་ཕོགཔ་ཨིན་ལགས། 1000་ཕོག་སྦེ་དེ་ལས་ང་བཅས་ཀྱིས་ཉིན་གྲངས་ལྔའི་ནང་འཁོད་ལུ་ཁྱོད་རྐྱབ་དགོ་སྨ་རེ་ཐོ་བཀོད་ཟེར། ད་ཨ་ནི་ནང་མ་རྐྱབ་པ་ཅིན་ཏེ་ཉིནམ་རེ་ད་རུང་ཏི་རུ་50་རེ་ འགྱུར་ཏེ་ར་འགྱུར་སྡོད་འོང་ལགས། ཨ་ནི་ཡོད་པས་ལགས། ཏེ་གཉིས་པ་སོངམ་ད་ནཱ་གི་རོ་ཁྱི་ཅིག་ཐོ་བཀོད་རྐྱབ་རྐྱབ་མས་ལགས། ཐོ་བཀོད་རྐྱབ་ད་ནུག། པུ་ར་འབད་ད་ནུག། ཏེ་གལ་སྲིད་མར་ཕྱི་ཁར་རང་གི་ས་གོ་ནང་ལས་ཕྱིར་བཏང་བཞག་པ་ཅིན་ནཱ་ལུ་1000 ཕོག་པས་ཟེར་ཞུ་ནི་ལགས། ཐེམ་པོ་རེ་བཟུམ་ད་ཚར་རེ་བཟུམ་ད་ཚར་རེ་ཨ་ནི་ང་བཅས་འབད་བ་ཅིན་དཔེ་ཉེས་བྱ་འདི་1000། ཏེ་གལ་སྲིད་ནཱ་གི་རོ་ཁྱི་འདི་ད་ཕྱི་ཁ་ལུ་བཤལ་རྒྱུག་འབདཝ་ད་ཨིན་ཅི་མིན་ཅི་ཐགཔ་བཏགས་ཏེ་འཁྱིད་དགོ་པས་ལགས། ཐགཔ་བཏགས་ཏེ་གལ་སྲིད་ཐགཔ་མེད་པ་ཅིན་ནཱ་ལུ་ཡང་ཉེས་བྱ་1000 ཕོག་པས་ཟེར་ཞུ་ནི་ལགས། ད་ཅིག་ཁག་ཆེ་ཏོག་ཏོ་ལ་ལུ་གིས་ཆུང་ཀུ་ཀོ་འབདཝ་ད་རོ་ཁྱི་འདི་རང་སྟབས་བདེ་དོ་ར་ཁྲིད་དེ་རོ་ཁྱི་བདག་འཛིན་འབདཝ་མས་པ་ལགས། ཡོདཔ་ཅིག་ལས་རང་གིས་བལྟ་མ་ཚུགས་པ་ལས་ཏེ་རོ་ཁྱི་འདི་བཀོ་བཞག་མས་པ་ལགས། ད་གལ་སྲིད་ཨ་ནི་བཟུམ་བཀོ་མི་ཡོད་པ་ཅིན་ནཱ་ལུ་ཉེས་བྱ་སྦོམ་ཡོད་ལགས་ཨ་ནི། ཨ་ནི་ལུ་ང་བཅས་ཀྱིས་5000 ཕོག་པས་ཟེར་ཞུ་ནི་ལགས། གསུམ་པ་སོངམ་ད་ལ་ལུ་གིས་རོ་ཁྱི་ཕྱི་གུ་གནམ་མེད་ས་མེད་ཚ་བལྟ་མ་ཚུགས་པ་ལས་ཏེ་ས་གོ་ཅིག་ཅིག་ནང་བསྐྱལ་འོང་མས་པ་ལགས། ཨ་ནི་ང་བཅས་ཀྱིས་གལ་སྲིད་བདའ་སོང་པ་ཅིན་རོ་ཁྱི་རེ་རེ་ལུ་5500 ཕོག་པས་ཟེར་ཞུ་ནི་ལགས། ཁག་ཆེ་ཤོས་འདི་ཨ་ནི་ལགས། ཏེ་ཅིག་ག་ཅི་ཁག་ཆེ་ཟེར་བ་ཅིན་ང་བཅས་ཀྱི་ཨ་ནི་གཞུང་མི་ལས་ཚོགས་ལེ་ཤ་འདུག་པ་ལགས། ཨ་ནི་ཚུ་ནང་ཁོང་རོ་ཁྱི་གསོ་སྟེ་ཡོད་ལགས། ཏེ་ཁོང་གིས་ཚུ་པུ་ར་ཐོ་བཀོད་རྐྱབ་དགོ་ལགས། པུ་ར་རྐྱབ་སྟེ་ཡོད་ལགས། ད་དཔེར་ན་འབད་བ་ཅིན་ནཱ་ང་བཅས་RSPCA ལོ་ལྗང་ས་ལོ། དེ་ལས་Bhutan Animal Rescue Centre ཟེར་འདུག། ཕར་སྤ་རོ་འབད་བ་ཅིན་Maya Foundation ཟེར། ཨ་ནཱ་གི་རོ་ཁྱི་ཡོད་རུང་ཡོད་ཚད་ཅིག་ང་བཅས་ཀྱིས་ཐོ་བཀོད་རྐྱབ་སྟེ་ཡོད་ལགས། ད་ཨ་ནི་ཚུ་པུ་ར་ཁོང་གི་མི་སྦེ་གལ་སྲིད་ཁོང་གིས་ག་དེམ་ཅིག་སྦེ་མར་ཕྱི་ཁ་ལས་མར་བཏང་ཁོང་གིས་བདག་འཛིན་མ་འབད་བར་བདག་མེད་སྦེ་བཞག་པ་ཅིན་ནཱ་ལུ་སེམས་ཅན་རེ་ལུ་5500 ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཁྲིམས་ལུགས་འདི་ཧིང་སངས་ས་སྦེ་ཡོད་ཟེར་ཞུ་ནི་ལགས། ད་ཐོ་བཀོད་རྐྱབ་ཐོག་ལས་ང་བཅས་ཀྱིས་ད་ལྟོ་ཚུན་ང་བཅས་ཀྱིས་རིན་མེད་གཏང་མ་སྦེ་ཐོ་བཀོད་རྐྱབ་ཅི་ལགས། མའི་ཀྲོ་ཅིབ་འདི་རིན་མེད་གཏང་མ་སྦེ་ཕུལ་ཡི་ལགས། ད་ད་རེས་ལས་འགོ་བཙུགས་ཏེ་ཏེ་ད་ང་བཅས་ཀྱིས་རིན་མེད་གཏང་མ་མེད་ཟེར་ཞུ་ནི་ལགས། ག་སྨོ་ཟེར་གོ་སྐབས་འདི་ང་བཅས་ལོ་གཅིག་བྱིན་ཡི་ལགས་ཐོ་བཀོད་རྐྱབ་ནི་གི། ད་ད་རེས་ལས་འབདཝ་ལས་ཏེ་གལ་སྲིད་ག་དེམ་ཅིག་སྦེ་ནཱ་གི་རོ་ཁྱི་ཅིག་ཐོ་བཀོད་རྐྱབ་དགོ་པ་ཅིན་ཐོ་བཀོད་རྐྱབ་ནི་ལུ་ཏི་རུ་100 ཕོག་པས་ལགས། ཏེ་མའི་ཀྲོ་ཅིབ་ལུ་250 ལགས། ཏེ་བསྡོམས་ཏེ་350 ཕོག་ཟེར་ཞུ་ནི་ལགས། ད་རོ་ཁྱི་སྤྱང་ཁྱི་འདི་ཚུ་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་ད་རེས་ཏེ་ལས་རིམ་མཛད་པའི་གི་ནམ་དུས་ལུ་གཤག་བཅོས་འདི་ཚུ་འབད་ཏེ་སྨན་ཁབ་འདི་ཚུ་བཙུགས་སྦེ་འབདཝ་ད་ལུ་གཤག་བཅོས་འདི་ཚུ་འབད་ཚརཝ་ཅིག་ལགས། དེ་ལས་འདི་ཚུ་ག་དེ་སྦེ་བདག་འཛིན་འཐབ་སྨོ་ལགས། ད་སྤྱང་ཁྱི་འབད་བའི་སྒང་ལས་ཏེ་འདི་ཚུ་འབད་ཚརཝ་ཅིག་ར་ཁྲོམ་ཁ་ནང་ར་བཀོ་བཞགཔ་ཨིན་ན། ཡང་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་གཞུང་མིན་ཚོགས་པ་འདི་ཚུ་ལུ་སྤྲོད་དེ་གི་སྦེ་དེ་ལས་ཐོ་བཀོད་འདི་ཚུ་འབད་དེ་གི་སྦེ་ཁོང་འདི་ཚུ་ལུ་བདག་འཛིན་འབད་ནི་གི་སྤྲོདཔ་ཨིན་ན། ག་དེ་སྦེ་མཛདཔ་སྨོ་ལགས། དེ་མེན་པ་ཅིན་ང་བཅས་ར་ཁྲོམ་ཁ་ནང་ཡོད་མི་གི་སྤྱང་ཁྱི་འདི་ཚུ་ཁྲོམ་ཁ་ནང་ར་ལུས་ནི་མས་པ་ལགས། ད་ཨ་ནི་འདི་ད་ང་བཅས་ར་གི་ལས་རིམ་འདི་མ་པ་ད་ཅི་གོང་ལུ་ཞུ་དོ་བཟུམ་སྦེ་ཡོདཔ་ཅིག་56000 ལྷག་སོང་ནུག་ལགས། ད་སྤྱང་འཁྱམ་འདི་འབད་བ་ཅིན་ཡོདཔ་ཅིག་51000 ལྷགཔ་ཅིག་འབད་ར་ནུག། ཨིན་རུང་ཨ་ནི་ཚུ་ཡལ་མི་འགྱོ་ཟེར་ཞུ་ནི་ལགས། ད་ཐོན་འགྱོ་ར། ཏེ་ཁོང་ལུ་ལོ་ཚད་ཅིག་ཡོད། ད་ལོ་ཚད་འདི་ད་ང་བཅས་ཀྱི་སྒྲུབ་སྡེ་གི་ངོ་མ་འདི་ཐོན་དགོ་པ་ཅིན་ཤེས་དགོ་པ་ཅིན་ཏེ་ཡོདཔ་ཅིག་ལོ་8 ར་10 གྱི་ནང་འཁོད་ལུ་མཁྱེན་ཟེར་ཞུ་ནི་ལགས། ཨ་ནི་འབདཝ་ལས་རོགས་ཁོང་རའི་གི་མི་ཚེ་ཚུ་རྫོགས་རྒན་རྒས་འགྱོ་མི་ཚུ་ཏེ་ཤི་འབདཝ་ལས་ཏེ་གྱངས་ཁ་འདི་མང་མང་། ཨིན་རུང་ད་རེས་ནངས་པ་ང་བཅས་རའི་གི་རོ་ཁྱི་ལ་ལུ་འདུག་ལགས། ང་བཅས་རའི་གི་མི་ལུ་སོ་བཏབ་མི། ཨ་ནི་ཚུ་འདི་ང་བཅས་ཀྱིས་བཟུང་ཞིན་ན་ཏེ་ཨ་ནི་གཞུང་མིན་ཚོགས་པ་ཚུ་ལུ་བདག་འཛིན་འབད་གནང་ཟེར་ཁོང་ལུ་སྤྲོད་དོ་ལགས། ད་ང་དཔེ་སྦེ་ཞུ་གེ་ལགས། ཕར་སྤ་རོ་ལུ་ང་བཅས་ཀྱི་སྒྲུབ་སྡེ་འདི་ག་དེ་སྦེ་ཐོན་འོང་ཟེར་བ་ཅིན་སྤ་རོ་ལུ་ང་བཅས་སྤ་རོ་ཁྲོམ་ཚོང་འདུས་མས་ལགས། ཚོང་འདུས་ལུ་ཏེ་ད་ལྟོ་རོ་ཁྱི་ཅིག་མི་མཐོང་ལགས། ག་ཅི་སྨོ་ཟེར་བ་ཅིན་ཨ་ནཱ་གི་རོ་ཁྱི་ཡོདཔ་ཅིག་200 ག་དེ་ཅིག་འདུག། ཏེ་ཨ་ནི་ལམ་བདའ་སྟེ་ཡོདཔ་ཅིག་400 ལྷགཔ་ཅིག་ཡང་ང་བཅས་ཀྱི་ས་གོ་ཅིག་ནང་བསྐྱལ་ཏེ་ཡོད་ཟེར་ཞུ་ནི་ལགས། ཁོང་ལུ་ལྟོ་ཡང་མ་བཏུབ་བཏུབ་སྦེ་བྱིན་དོ། ད་ས་གོ་འདི་ད་ལྟོ་ང་བཅས་རའི་གི་རྫོང་ཁག་གི་སྒོ་ནོར་གྱིས་བལྟ་སྟེ་ར་ཡོད་ཟེར་ཞུ་ནི་ལགས། ད་མཇུག་ལུ་ར་ཨ་ནི་ཅིག་མི་སྡེ་ལས་ཚོགས་ཅིག་གིས་ལེན་དགོཔ་བཟུམ་ཅིག་འདུག་པ་ལགས། ད་ཨ་ནི་འབདཝ་ད་སྤ་རོ་ཚོང་འདུས་ཀྱི་གནས་སྟངས་ཅིག་ང་ཞུ་གེ་ལགས། ད་ད་ལྟོ་ཕར་གྱི་མི་ཚུ་གནམ་མེད་ས་མེད་སེམས་དགའ། དང་པ་ཅིག་ལུ་ཕྱི་རུ་ཉལཝ་ད་ཏེ་རོ་ཁྱི་སྐད་རྐྱབ་ནི་མེད། གཉིས་པ་སོངམ་ད་ཕར་ཚུར་རྒྱུན་འབྲེལ་འཐབ་རུང་ ཏེ་འཚོལ་དགོཔ་ར་ནེམ་ག་ཅི་མིན་ནུག་ལགས། རོ་ཁྱི་གིས་སོ་བཏང་རུང་ལགས་ག་ཅི་ལགས་ཟེར་མིན་ནུག། གསུམ་པ་ཟེརཝ་ད་ཁག་ཆེ་ཤོས་འདི་ང་བཅས་ར་གི་ཕྱགས་སྙིགས་འཛིན་སྐྱོང་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། རོ་ཁྱི་མེདཔ་ལས་ཏེ་ཕྱགས་སྙིགས་འདི་ཕར་ཕྱི་ཁར་བཞག་ད་རུང་དཀྲོག་མི་མིན་ནུག་ལགས། ཏེ་རོ་ཁྱི་ཡོདཔ་ལས་རོ་ཁྱི་གིས་ནི་ནཱ་ཟ་ནི་ཅིག་འོང་མནོ་སློང་ཕྱགས་སྙིགས་ཚུ་ཕར་ཚུར་གཏོར། ཨ་ནི་གིས། བཞི་པ་ཟེརཝ་ད་རོ་ཁྱི་ལས་བརྟེན་ཏེ་གིས་ཏེ་ཁོང་གི་ཆབ་གསང་ལགས། ཨ་ནི་གི་གཙང་སྦྲ་ཅིག་ལེགས་ཤོམ་འགྱོ་སྟེ་ཏེ་ང་བཅས་ར་གི་མ་འོངས་པ་ལུ་ད་ལོ་10 12དེ་ཅིག་རྒྱབ་ལས་ཏེ་ཨ་ནི་སྤ་རོ་ཚོང་འདུས་རྫོང་གི་གནས་སྟངས་འགྱུར་འོང་ཟེར་ཞུ་ནི་ལགས། ག་ཏེ་ཨིན་རུང་ང་བཅས་ར་འཚོལ་དགོཔ་ར་ཨ་ལུ་ག་ཏེ་གཏང་ད་རུང་གང་ག་གན་ག་ག་ཏེ་གཏང་ད་རུང་རོ་ཁྱི་གིས་སོ་བཏང་ཟེར་ཨ་ནི་གིས་ང་བཅས་ཚ་གྱང་ལང་ར་མི་དགོ་ཟེར་ཞུ་ནི་ལགས། ད་ཅི་ཨ་ནི་ཨིན་མས་ལགས། ད་སྤྱིར་བཏང་མ་པ་ང་བཅས་ར་ཏེ་སྒོ་ནོར་སེམས་ཅན་ཚུ་གི་དོན་ལས་ཏེ་སྒོ་ནོར་གྱི་ཏེ་བཅའ་ཁྲིམས་ནང་ལུ་ཏེ་སྤྱིར་བཏང་སེམས་ཅན་ག་ར་ཚུདཔ་སྦེ་ཡོདཔ་འོང་ནི་མས་ལགས། དེ་འབདཝ་ད་ལུ་ད་རིས་དམིགས་བསལ་དུ་ཏེ་ང་བཅས་ར་ཏེ་རོ་ཁྱི་གི་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་གྲངས་རྩིས་དང་དེ་ལས་འཛིན་སྐྱོང་གི་ཏེ་དེ་ལས་ཆེ་ནི་གི་བཀག་འཛིན་འབད་ནི་གི་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་ཏེ་རོ་ཁྱི་གི་རྐྱངམ་ཅིག་གི་དོན་ལས་སྦེ་ར་སོ་སོ་སྦེ་དེ་ནང་ལུ་ཏེ་ནཱ་བུ་གི་ཁ་ཐུག་ལས་ཏེ་བཅའ་ཁྲིམས་འདྲཝ་བཟུམ་ཅིག་སྦེ་ཏེ་སོ་སོ་སྦེ་ར་ད་ལྟོ་བཟོ་དོ་ག་ལགས། འདི་ཚུ་ག་དེ་སྦེ་འབད་དོ་ལགས། འབད་དོ་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་རོ་ཁྱི་གི་འདི་ཏེ་རོ་ཁྱི་ལས་བརྟེན་ཏེ་མཆོད་གནས་འདི་ཨིན་ལགས། ད་ཨ་ནི་མཆོད་གནས་འདི་ཏེ་ང་བཅས་བཀག་དགོ་པ་ཅིན་ཨིན་ཅི་མིན་ཅི་རོ་ཁྱི་གི་གྱངས་ཁ་འདི་མར་ཕབ་ར་ཕབ་དགོ་ཟེར་ཞུ་ནི་ལགས། དང་པ་ཅིག་ལུ་མར་ཕབ་དགོ། རོ་ཁྱི་མངམ་སྒང་ལས་ཏེ་ཕར་མཆོད་གནས་བཀལ་ནི་གི་ག་སྨོ་ཟེར་བ་ཅིན་ང་བཅས་མི་ནང་མཆོད་གནས་ཐོབ་ད་ལུ་བརྒྱ་ཆ་ལས་འབད་བ་ཅིན་99འདི་རོ་ཁྱི་ལས་བརྟེན་ཏེ་ཐོབ་ཨིན་ལགས། ཨ་ནི་འབད་ནི་ད་ཨ་ནི་ང་བཅས་རྒྱལ་ཁབ་ཀྱི་དམིགས་ཡུལ་རྐྱངམ་ཅིག་མེན་ལགས། ནི་འཛམ་གླིང་གི་དམིགས་ཡུལ་ཨིན་ལགས། Zero by 30ཟེར་by 2030སྨོ་ལགས། ང་བཅས་2030ནང་འཁོད་ལགས། ང་བཅས་ཀྱི་དམིགས་ཡུལ་འདི་འཛམ་གླིང་གི་དམིགས་ཡུལ་འདི་ཨ་ནི་རོ་ཁྱི་ལས་བརྟེན་ཏེ་མཆོད་གནས་བཀལ་མི་ནི་ཅིག་མེདཔ་བཟོ་ནི་ཨིན་མས་ལགས། རྩ་མེད་བཏང་ནི། ཨ་ནི་ཏེ་ཨ་ནི་འདི་དམིགས་ཡུལ་འདི་ང་བཅས་རའི་རྒྱལ་ཁབ་ཀྱི་དམིགས་ཡུལ་ལས་ཨིན་ལགས། ག་སྨོ་ཟེར་འཛམ་གླིང་གི་འབད་ནི་ནི། ཨ་ནི་འབད་ནི་ནི་གིས་རོ་ཁྱི་གི་མཆོད་གནས་འདི་བཀག་དགོ་པ་ཅིན་དང་པ་ཅིག་ལུ་རོ་ཁྱི་གི་གྱངས་ཁ་འདི་མར་ཕབ་དགོ། གཉིས་པ་ཟེརཝ་ད་ཡོད་མི་ཚུ་ལུ་ཁབ་རྐྱབ་དགོ། ཁོང་མ་ཐོབ་བཟོ་དགོ་ལགས། ཨ་ནི་བཟོ་ད་པ་ཅིན་ཏེ་ང་བཅས་རའི་གི་རྒྱལ་ཁབ་ལས་མཆོད་གནས་མ་ཐོན་པ་ཅིན་མཆོད་གནས་མེད་རོ་ཁྱི་སོ་བཏབ་མི་མེད་པ་ཅིན་ཏེ་ང་བཅས་རའི་གི་དང་པ་ཅིག་ལུ་སྐྱིད་ཏོང་ཏོ། གཉིས་པ་ཟེརཝ་ད་གཞུང་ལུ་གནམ་མེད་ས་མེད་ཕན་ཐབས་ཡོད་ལགས། ད་ལྟོ་འབད་བ་ཅིན་ཁབ་རོ་ཁྱི་གིས་སོ་བཏབ་ཅིག་ཁབ་རྐྱབ་མས་པ་ལགས། པོསཊ་ཨེགསི་པོ་ཞར་གྱི་ལགས། ཨ་ནི་གི་འགྲོ་སོང་ཡོདཔ་ཅིག་ཨུ་ཐུ་ཐུ་ཅིག་བཏང་སྟེ་ལགས་ལོ་རེ། ད་ཨ་ནི་ཅིག་ཞུ་དགོ་པས་ལགས། ཨ་ནི་འབྲེལ་ཏེ་གིས་སྦེ་ག་དེམ་ཅིག་སྦེ་ད་རོ་ཁྱི་གིས་ང་བཅས་ར་སོ་བཏབ་བཟུམ་ཅིག་འབད་བ་ཅིན་ད་མི་འདི་ཚུ་གིས་ལག་ལེན་གྱི་དང་མེད་སྦེ་བཞག་མས་པ་ལགས། ད་ཨ་ནི་འབདཝ་ད་ལུ་ཁབ་འདི་ཚུ་ག་དེ་སྦེ་དུས་ཚོད་ཁར་ལུ་ག་དེ་ག་དེ་སྦེ་ར་བཙུགས་དགོ་ག། ཨ་ནི་ཅིག་ང་བཅས་ར་མི་སེར་ཆ་ཁྱབ་ཀྱིས་མཁྱེན་དགོཔ་འདི་ཡང་ཁག་ཆེ་ཟེར་མནོ་ཡི་ལགས། ལགས་སོ། ད་ཨ་ནི་རོ་ཁྱི་གི་འདི་ང་བཅས་ཨ་ནི་སྦེ་ཨིན་ལགས། ད་གཞུང་གི་ཟད་འགྲོ་ཨ་ཙི་བཀག་ནི་གི་དོན་ལས་ལགས། ཏེ་པུ་ར་ར་རོ་ཁྱི་གིས་སོ་བཏབ་ཅིག་ཁབ་རྐྱབ་བཏང་པ་ཅིན་ཏེ་རྣོ་རྣོ་འཛུལ་ནི་ཡོད་པ་ལགས། ད་ནཱ་ང་བཅས་རའི་དཔེ་འབད་བ་ཅིན་ཐིམ་ཕུག་མས་ལགས། ད་རང་གི་རོ་ཁྱི་གིས་རང་གུ་སོ་བཏབ་བཏང་པ་ཅིན་ནི་ལུ་གནམ་མེད་ས་མེད་འཚོལ་དགོཔ་མིན་ནུག་པ་ལགས། རང་གི་རོ་ཁྱི་འདི་ཁབ་དང་པ་ཅིག་ལུ་ཁབ་རྐྱབ་རྐྱབ་ཨིན། གཉིས་པ་ཟེརཝ་ད་རོ་ཁྱི་འདི་རང་གནས་པུ་ར་སྡོད་འོང་མས་ལགས། ཏེ་ཁོ་མཆོད་གནས་ཀྱི་ད་ང་བཅས་འབད་བ་ཅིན་རྟགས་མཚན་ཐོན་ཤི་དགོ་པ་ལགས། ཏེ་ཨ་ནི་འབད་བ་ཅིན་ཚང་ལྡེམ་ཁབ་རྐྱབ་དགོ་ལགས། ནི་མ་ཅིན་གནམ་མེད་ས་མེད་རྐྱབ་དགོཔ་མིན་ནུག་པ་ལགས། ད་མར་ང་བཅས་ར་ས་མཚམས་བདའ་སྟེ་འབད་བ་ཅིན་ཏེ་ཉེན་ཁ་འདི་ཅིག་ཅིག་སུ་འདི་མ་ཨིན་ཟེར་ཞུ་ནི་ལགས། ཨ་མ་ལུ་འབད་བ་ཅིན་ཏེ་གལ་སྲིད་སྤྱང་ཁྱི་གིས་སོ་བཏབ་བཏང་པ་ཅིན་ཏེ་ཁབ་འདི་རྐྱབ་ར་རྐྱབ་དགོ་ཟེར་ཞུ་ནི་ལགས། ད་ཁབ་འདི་རུང་ནི་རུང་ཕར་གྱི་དྲུང་འཚོ་ར་ཁྲིད་འགྱོཝ་མས། ལ་ལུ་གིས་པོསཊ་ཨེགསི་པོ་ཞར་ཚར་ལྔ་ཡང་རྐྱབ་མས། ལ་ལུ་གིས་ཚར་བདུན་ཡང་རྐྱབ་མས། ཨ་ནི་རུང་ཏེ་རུང་མར་ཉེན་ཁ་ར་ཁྲིད་དེ་རུང་ཁོང་གིས་གསུངམ་མས་ལགས། ཨ་ནི་ར་ཁྲིད་དེ་རྐྱབ་དགོ་ཟེར་ཞུ་ནི། ལགས་ལགས། ད་མཇུག་ཅིག་ནང་ཏེ་དྲུང་འཚོ་གི་ཁ་ཐུག་ལས་སྦེ་ད་རིས་ཏེ་ད་རིས་ང་བཅས་ར་རྒྱལ་ཡོངས་ཀྱི་ད་རོ་ཁྱི་གྲངས་རྩིས་འཛིན་སྐྱོང་དང་ཏེ་ཆེད་ལས་བཀག་འཛིན་ལས་རིམ་ནང་ལུ་ཏེ་ནམ་དེ་ཅིག་ཁར་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་ད་ང་བཅས་ར་རྒྱལ་ཁབ་ནང་ལུ་ཡོད་པའི་གི་ཏེ་རོ་ཁྱི་གི་ཏེ་གྲངས་རྩིས་འདི་ཚུ་ག་ར་ཏེ་ཐོབ་སྟེ་གིས་སྦེ་དེ་ལས་འདི་ཚུ་ག་ར་སྨན་བཅོས་འབད་ནི་འབད་རུང་ཨིན། ཏེ་གཤག་བཅོས་འབད་ནི་འབད་རུང་ཨིན། འདི་ཚུ་ཏེ་ལས་རིམ་ཅིག་བརྩམས་ཏེ་གིས་སྦེ་ཏེ་ནཱ་བུ་གི་ཁ་ཐུག་ལས་དུས་ཚོད་ཅིག་ག་དེམ་ཅིག་ནང་གི་ནང་ལུ་ཏེ་གྲུབ་ཚུགས་ནི་གི་དམིགས་ཡུལ་ཅིག་གིས་ཏེ་ག་མཇུག་ཅིག་ལགས། ལགས། ད་ང་བཅས་ཀྱི་ལས་རིམ་འདི་ཡོདཔ་ཅིག་མར་མཇུག་ར་ཐལ་སོ་ཟེར་ཞུ་ནི་ལགས། ད་ང་བཅས་འབད་བ་ཅིན་ཡར་ལས་མར་གོ་རིམ་སྦེ་ང་བཅས་ཀྱིས་ཧེ་མ་ར་སྦྱོང་བརྡར་གྱི་སྦེ་ དེ་ནང་ལས་རྒྱལ་ཡོངས་ཀྱི་ང་བཅས་ཀྱིས་རོགས་ཅིག་གཤག་བཅོས་འབད་ཡི་ལགས། དེ་ནང་ལས་ལྷག་འཕྲོ་ལུས་མི་ཚུ་ང་བཅས་ཀྱིས་མོ་པིང་ཟེར་མོ་པིང་ཅིག་འབད་ཡི་ལགས། མོ་པིང་ཟེརཝ་ད་ཏེ་ནི་ནང་བདུན་ཕྲག་གཉིས་རྫོང་ཁག་རེ་རེ་ནང་བདུན་ཕྲག་གཉིས་གཉིས་སྦེ། ནི་ཡང་ཚར་ད་ད་ལྟོ་གི་ལས་རིམ་འདི་ཀོམ་བིང་ཟེར་ཨིན་ལགས། ད་ལྷག་ལུས་མི་ཏེ་ད་ཨ་ནི་ཚུ་ཏེ་བཟུང་ར་མ་བཟུང་ཧེ་མ་ལགས། ད་ཨ་ནི་ཚུ་པུ་ར་ད་ལྟོ་ཨ་ནི་ཀྲོབ་ད་ནང་ཁབ་བཙུགས་སྦེ་རྐྱབ་དགོ་ལགས། ཨ་ནི་ང་བཅས་མི་རྒྱུ་ཏེ་རུ་ད་མ་ཟིན་མི་ད་ར་མི་ཚུགས་ལགས། ཨ་ནི་ཚུ་ད་ཏེ་ཐོབ་པའི་ལཱ་ཁག་ཡོད་ཨིན་རུང་ཡོདཔ་ཅིག་རྫོང་ཁག་ཡོདཔ་ཅིག་ཨུ་ཐུ་ཐུ་ཅིག་ནང་ཚར་སོ་ཡི་ལགས། ད་ང་བཅས་ལྷག་འཕྲོ་ལུས་རུང་མ་ལུས་རུང་རྫོང་ཁག་བཞི་ཡོད་ལགས། བསམ་སྐྱིད་ཆུ་ཁ་མོང་སྒར་བསམ་རྫོང་ཁག་ལགས། ཏེ་པདྨ་དགའ་ཚལ་ད་ལྟོ་འབད་དགོ་ཡོད། དར་དཀར་ནང་འབད་དགོ་ཡོད། ཏེ་ཐིམ་ཕུག་འདི་ད་ལྟོ་ཐིམ་ཕུག་ནང་རོགས་ཅིག་མང་ནི་ནི་གི་ཨ་ཙི་རེ་ཨ་ཙི་རེ་འཐེན་ཏེ་ར་སྡོདཔ་མས་ལགས། ཐིམ་ཕུག་ཡང་ད་ལྟོ་འབད་དེ་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་མནོ་བསམ་ལུ་ར་འཁྲིལ་བ་ཅིན་ཏེ་ང་བཅས་དབྱིན་ཟླ་12པའི་གི་མཇུག་བསྡུ་ཁམས་ཅིག་ཁར་ང་བཅས་ལས་རིམ་འདི་ཏེ་མཇུག་བསྡུ་ཚུགསཔ་འབད་ནི་གི་ང་བཅས་འཆར་གཞི་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་ཡོདཔ་ཅིག་ང་བཅས་ར་གི་པེཊ་ཌོག་ཡོད་མི་ཚུ་པུ་ར་ཐོ་ཁེ་རྐྱབ་ས་ལགས། དེ་ནང་ལས་སྤྱང་འཁྱམས་སྡོད་མི་ཚུ་པུ་ར་གཤག་བཅོས་འབད་དེ་པུ་ར་སྨན་ཁབ་ཚུ་བཙུགས་དགོ་མི་བཙུགས་སྦེ་ཏེ་ཨ་ནི་འདི་ང་བཅས་ཀྱིས་དབྱིན་ཟླ་12པའི་ནང་མཇུག་བསྡུ་ནི་གི་མནོ་བསམ་བཏང་སྟེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་སྦེ་ཏེ་རྒྱལ་ཡོངས་རོ་ཁྱི་གྲངས་རྩིས་འཛིན་སྐྱོང་དང་ཏེ་འཆལ་ཉེས་བཀག་འཛིན་ལས་རིམ་སྡེ་ཚན་ཚུ་གི་ཁ་ཐུག་ལས་སྦེ་ད་རིས་ཏེ་རྒྱལ་ཁབ་ནང་ལུ་ཏེ་ང་བཅས་ར་གི་རོ་ཁྱི་གི་གྱངས་ཁ་འདི་ཏེ་འཛིན་སྐྱོང་འབད་དེ་གི་སྦེ་འདི་ཚུ་ད་ལྟོ་སྨན་བཅོས་ཀྱི་ལས་རིམ་གཤག་བཅོས་ཀྱི་ལས་རིམ་འདི་ཚུ་ཏེ་མ་བཏུབ་བཏུབ་སྦེ་མཛད་དེ་གི་སྦེ་འདུག་ཟེར་ཞུ་ནི་ལགས། ཅིག་ད་རིས་ང་བཅས་ར་ནཱ་དྲུང་འཚོ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་ཏེ་འཆལ་ཉེས་འདི་ག་དེ་སྦེ་ཐོབ་སྨོ་ཟེར་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་99འདི་ཏེ་ང་བཅས་ར་ཏེ་རོ་ཁྱི་ལས་བརྟེན་ཏེ་གི་སྦེ་ཐོབ་དོ། ཡོདཔ་ལས་བརྟེན་ཏེ་གི་སྦེ་འདི་ཚུ་ང་བཅས་ར་གི་སྦྱིན་བདག་ཡོད་པའི་གི་ཏེ་རང་གིས་གཅེས་གཅེས་ཕངས་ཕངས་སྦེ་བཞག་པའི་གི་སེམས་ཅན་ད་རོ་ཁྱི་འདི་ཚུ་འབད་རུང་འདྲ། ཕྱི་ཁ་ལུ་སྤྱང་ཁྱི་འདི་ཚུ་ཏེ་སྤྱང་ཁྱི་འདི་ཚུ་མཐོང་སྟེ་གི་སྦེ་འབད་རུང་འདྲ། འདི་ཚུ་ང་བཅས་ར་གིས་དུས་ཚོད་ཁར་ལུ་སྨན་ཁབ་འདི་ཚུ་བཙུགས་གཤག་བཅོས་འདི་ཚུ་མཛད་དེ་གི་འབད་བ་ཅིན་ཏེ་འཆལ་ཉེས་ལས་ཡང་ང་བཅས་ཀྱིས་བཀག་ཚུགས་ནི་གི་ཏེ་གོ་སྐབས་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཚུ་ཏེ་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་ད་རིས་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་ནང་ལུ་ཏེ་འདི་ཚུ་ག་དེ་སྦེ་ར་མཛད་དགོ་ག་མ་བཏུབ་བཏུབ་སྦེ་ནཱ་ཏེ་དྲུང་འཚོ་གི་ཁ་ཐུག་ལས་སྦེ་གསུངས་གནང་ཡི་ཟེར་ཞུ་ནི་ལགས། འདི་ཚུ་དེ་སྦེ་ར་གསན་གནང་ཟེར་ཞུ་ནི། ཏེ་ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཆོས་རྒྱུགས་སྡེ་ཚན་ནང་ལུ་གཙོ་འཛིན་གཙོ་འཛིན་འོགམ་ཡང་ན་ལས་རིམ་འགོ་དཔོན་གཅིག་དང་ལེགས་བཤད་པ་གོངམ་ལེགས་བཤད་པ་ཡང་ན་ཞིབ་རོགས་ལེགས་བཤད་པ་གཅིག་དེ་བཟུམ་སྦེ་ལེགས་བཤད་པ་གོངམ་ལེགས་བཤད་པ་ཟས་བཅུད་མཁས་པ་གཅིག་དེ་ལས་ལེགས་བཤད་པ་ཡང་ན་ཞིབ་རོགས་ལེགས་བཤད་པ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཨན་ཇ་ན་པྲ་དཱན་དང་གཅིག་ཁར་ཀླད་ཀོར་2328999328990་དེ་ལས་ཐད་ཀར་ཨང་2131ནང་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་ས་གླིང་རྒེད་འོག་ཁྲི་ཐང་བི་བསམ་གཏན་ཆོས་དབྱིངས་ཕོ་བྲང་ལྷ་ཁང་ནང་ལུ་རང་ཟླ་11པའི་ཚེས་8ལས་10ཚུན་ཚོད་ཐར་པ་གླིང་དགོན་པའི་གི་བླམ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་ལས་ཉིན་གྲངས་གསུམ་གྱི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་ཞལ་ཆས་དང་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་གཡུས་སྒོའི་མི་སེར་སྤྱི་མཐུན་གྱི་ཐོག་ལས་ཚོགས་པ་གིས་ཞུ་བ་ཕུལཝ་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་eGP་གི་ཐོག་ལས་ཀྲོང་གསར་ལུང་ཕྱོགས་ཡིག་ཚང་གི་འོག་ལུ་ཡོད་པའི་འཁོར་ལམ་ཚུ་ནང་གནམ་བྱཱར་གྱི་ཆརཔ་ལས་ཉེན་སྲུང་གི་ལཱ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt་ནང་གཟིགས་གནང་ཟེར་ཨིན་མས། སོ་ནམ་ལྷན་ཁག་དགེ་ལེགས་ཕུག་ཕགཔ་གསོ་སྐྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སེམས་ཅན་བདག་འཛིན་འཐབ་མི་ཕོ་སྐྱེས་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་ཞུ་ཡིག་ཚུ་ལས་རིམ་དོ་ཆེན་ལུ་སྤྱི་ཟླ་དང་པའི་སྤྱི་ཚེས་4གི་ནང་འཁོད་བཙུགས་དགོ་ཟེར་ཨིན་མས། ཕྱི་སེལ་གྲུབ་མི་ཚུ་སྤྱི་ཟླ་དང་པའི་སྤྱི་ཚེས་11ལུ་གདམ་འཐུ་དྲི་ལན་གྱི་དོན་ལུ་འབོ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་6251783གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ལོ་གསརཔ་ཚེས་པའི་དུས་སྟོན་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་ལུ་སྤྱི་ཟླ་དང་པའི་སྤྱི་ཚེས་31ཚུན་དམིགས་བསལ་གྱི་གོང་ཚད་ཕབ་ཆག་སྦེ་བྱིན་ནི་ཟེར་ཨིན་མས། དམིགས་བསལ་གྱི་ཕབ་ཆག་ཡང་དངུལ་ཀྲམ་10000མར་ཕབ་དང་དངུལ་3500གནས་པའི་ཕུཊ་མེཊ་དེ་ལས་དངུལ་7000དེ་ཅིག་གི་ཐིམ་ཕུག་ནང་འཁོད་སྐྱེལ་བྱིན་ནི་ཚུ་ཨིན་མས། བཙོང་ཆས་གསརཔ་ཚུ་སྤྱི་ལོ་2023སྤྱི་ཟླ་དང་པའི་ནང་འཁོད་ལྷོད་ནི་ཨིནམ་ལས་ག་ར་གིས་ཞབས་ཏོག་བཞེས་གནང་ཟེར་ཨིན་མས། ཁུངས་ལྔ་གི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་26ལས་ཉིནམ་17གྱི་རིང་འཐུས་དངུལ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུན་ནང་གནས་སྐོར་འཁྱིད་ནི་ཟེར་ཨིན་མས། རྡོ་རྗེ་གདན་ལུ་སྤྱི་ཟླ་12པའི་ཟླ་མཇུག་ལུ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་སྒྲོལ་མ་21དང་ཐུགས་རྗེ་ཆེན་པོའི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་སྤྱི་ཚེས་24གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་རྒྱང་བསྒྲགས་ཀྱི་ས་གོ་ནང་ལུ་དྲོ་པ་ཆུ་ཚོད་9ལུ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གི་སྦེ་གནས་རྩ་ཅན་ཁག་14དེ་ཅིག་གི་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་ཐག་KV11འབད་མི་དེ་སྤོ་ནིའི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བྱེ་མི་ནང་དང་སི་ལུ་ནང་སེང་གེ་བཟོ་གྲྭ་འཕྲུལ་ཁང་སྤུ་ལི་ནང་གི་ད་ཕུག་གི་ད་སྒོམ་སྨན་ཁང་དེ་ལས་ཙན་དན་འདབ་ས་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་11པའི་ཚེས་8ལས་10སྤྱི་ཟླ་12པའི་སྤྱི་ཚེས་30ལས་སྤྱི་ཟླ་དང་པའི་སྤྱི་ཚེས་1ཚུན་ཉིནམ་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་གནང་ནི་དང་ཚེས་བཅུའི་སྐབས་ལུ་བཟའ་འཐུང་དང་བཀབ་གོ་ལའི་རིགས་མ་གཏོགས་གཞན་མི་ཤོ་སྟ་སེ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། རོ་ཡལ་ཨེ་ཀ་ཌེ་མི་གིས་སྤྱི་ལོ་2023ལོར་སློབ་ཕྲུག་འཛུལ་ཞུགས་ཀྱི་དོན་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་སློབ་རིམ་བདུན་པའི་ནང་འཛུལ་ཞུགས་དང་སློབ་གཉེར་གྲོགས་རམ་གྱི་ཁྱབ་བསྒྲགས་འབདཝ་ཨིན་མས། སྤྱི་ལོ་2022ནང་སློབ་རིམ་དྲུག་པ་མཐར་འཁྱོལ་བའི་གུ་རྫོང་ཁ་དང་ཨིང་ལིཤ་རྩིས་མི་སྡེ་ཆོས་ཚན་ཚན་རིག་ཚུ་ནང་ཡོངས་བསྡོམས་90%ཐོབ་མི་ཚུ་གིས་འཛུལ་ཞུགས་ཀྱི་ཞུ་ཡིག་འདི་སློབ་ཕྲུག་གི་ཕམ་ཡང་ན་བདག་འཛིན་པ་ཚུ་གིས་https://dgi.edu.bt/admission2023གི་ཐོག་ལས་སྤྱི་ཟླ་12པའི་སྤྱི་ཚེས་22རེས་གཟའ་པ་སངས་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ཨིན་མས། འཛུལ་ཞུགས་ཀྱི་ཞུ་ཡིག་ཕུལ་མི་ཚུ་གི་ནང་ལས་བཙག་འཐུ་གྲུབ་མི་སློབ་ཕྲུག་ཚུ་རྐྱངམ་གཅིག་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་3ཚུན་རོ་ཡལ་ཨེ་ཀ་ཌེ་མི་གི་དགུན་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་02-32277དང་322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། སངས་རྒྱས་ཆོས་གླིང་གཞི་ཚོགས་ཀྱི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་སྲིད་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་སྲིད་གཉིས་ཀྱི་བསྟན་པ་གོང་དུ་འཕེལ་ཏེ་དགའ་སྐྱིད་ཕུན་སུམ་ཚོགས་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་ཚུ་གི་སྐུ་རིམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་གཙོས་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་དམིགས་ཏེ་མོང་སྒར་ཤྲི་རི་མུ་ཧུང་སངས་རྒྱས་ཆོས་གླིང་དགོན་པ་ལུ་མཁན་སྤྲུལ་བཛྲ་གུ་རུ་རིན་པོ་ཆེ་གི་དབུ་བཞུགས་ཐོག་དགེ་སློང་སྒོམ་ཆེན་ཞལ་གྲངས་100ལྷགཔ་ཅིག་གིས་པད་གླིང་བླ་མ་ནོར་བུ་རྒྱ་མཚོའི་སྒྲུབ་ཆེན་བདུད་རྩི་སྨན་སྒྲུབ་དང་བཅས་པའི་རང་ཟླ་11པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་1767682ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཡོངས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་11པའི་ཚེས་14ལས་18སྤྱི་ཟླ་དང་པའི་སྤྱི་ཚེས་5ལས་འགོ་བཙུགས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་ཚུ་དང་དད་ཅན་གྱི་མི་སེར་ཡོངས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གཞན་ཡང་དད་ལྡན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17666589དང་རབ་སྡེའི་དྲུང་ཆེན་དང་གཅིག་ཁར་17694628ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་མ་ཚད་སྨོན་ལམ་ཆེན་མོའི་སྐབས་ལུ་ཚོགས་ཕུལ་འདོད་ཡོད་མི་ཚུ་གིས་ནང་འཁོད་ལས་ཐོན་པའི་ཚོགས་རྫས་དང་ཤིང་འབྲས་ཀྱི་རིགས་མ་གཏོགས་ཕྱི་ཁ་ལས་ནང་འདྲེན་འཐབ་མི་ཁབ་ཟས་དང་འགྱིབ་ཤོག་གིས་བསྡམས་ཡོད་པའི་ཁབ་ཟས་ཀྱི་རིགས་ཚུ་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལམ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱིས་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་གཏང་དགོ་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གིས་ད་རེས་སྤུ་ན་གཙང་ཆུ་འདི་གསརཔ་རྐྱབ་སྟེ་ཡོད་པའི་གི་ཆུ་གསར་རྙིང་གི་མཐུན་རྐྱེན་ཅིག་འདི་བཏང་ཚུགས་ཏེ་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་མཇུག་བསྡུ་རན་དོ་ཡོད་མི་དང་བསྟུན་ད་རེས་གནས་རིམ་དང་པའི་ནང་ལུ་སྤ་རོ་ཨེཕ་སི་སྡེ་ཚན་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གིས་ད་རེས་སྤུ་ན་གཙང་ཆུ་འདི་གསརཔ་རྐྱབ་སྟེ་ཡོད་པའི་གི་ཆུ་གསར་རྙིང་གི་མཐུན་རྐྱེན་བརྒྱུད་དེ་བཏང་ཚུགས་ཏེ་ཡོདཔ་ད་དུས་སྟོན་དེ་ནང་ལུ་བསྟན་རྒྱས་བློན་པོ་དང་རྒྱ་གར་གྱི་གཞུང་ཚབ་ཀྱིས་གྲལ་བཞུགས་གནང་ནུག། ཏེ་གཙང་ཆུ་དེ་ཡང་ཆུ་གསར་བཞག་ནི་གི་མཐུན་རྐྱེན་རྐྱབ་ནི་གི་དོན་ལས་སྤྱི་ལོ་2015ལུ་ས་གོ་སོ་སོ་ཅིག་ནང་ལས་ཁ་བསྒྱུར་བཏང་དགོཔ་ཐོན་ནུག། དེ་དང་གཅིག་ཁར་ཆུ་གསར་རྙིང་གི་མཐུན་རྐྱེན་དེ་ཡང་སང་ཕོད་སྤྱི་ཟླ་4པའི་ནང་ལས་གཡོག་བཀོལ་ནི་འགོ་བཙུགས་ནི་སྦེ་ཨིནམ་ད་དེ་ཁ་ལས་ལས་འགུལ་དེ་རྐྱབ་ཚར་ནི་གུ་ལུ་ལྷོད་ནི་ཨིན་མས། ཏེ་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་སྤྱི་ལོ་2023དང་2024གི་ནང་འཁོད་གཡོག་བཀོལ་ནི་འགོ་བཙུགས་ནི་སྦེ་ཡོདཔ་ལས་ད་རེས་ལག་ཤེས་དོད་སྦེ་བཏོན་ཚུགས་མི་དེ་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་བཀོད་དེ་འདུག། ཏེ་གློག་ཤུགས་མེ་ག་ཝཊ་1021འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་རྒྱ་འབྲུག་གཉིས་ཀྱི་བར་ན་མཉམ་འབྲེལ་གྱི་ལས་འགུལ་ཅིག་སྦེ་རྐྱབ་པའི་བསྒང་ར་ཡོདཔ་ཨིན། ཏེ་ལས་འགུལ་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2010ལས་འགོ་བཙུགས་ཏེ་ཡོདཔ་ད་ལས་འགུལ་དེ་རྐྱབ་ཚར་བའི་སྒང་ལས་ལོ་ལྟར་བཞིན་དུ་གློག་མེ་ཡུ་ནིཊ་ཐེར་འབུམ་བཞི་ལྷགཔ་རེ་བཏོན་ཚུགས་ནི་ཨིན་མས། འབྲུག་མཐུན་སྒྲིལ་ཚོགས་པ་གིས་ད་རེས་ཆུ་ཁ་གྱེས་བསྡུ་ལུ་སྦེ་སྦོང་སྒོ་སྐྱབས་ཆ་འདེམས་ཁོངས་ཀྱི་འདེམས་ངོ་གསལ་བསྒྲགས་འབད་ཡི། ཏེ་དེ་དང་གཅིག་ཁར་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་19གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཆུ་ཁ་རྫོང་ཁག་སྦོང་སྒོ་སྐྱབས་ཆ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་དེ་དར་ལ་རྒེད་འོག་ཨི་ཡ་སྒང་ལས་འབད་མི་མཁས་དབང་པུར་ན་བྷ་དུར་ཆེ་ཏྲི་ཨིན་མས། ཏེ་སྐྱེས་ལོ་51ལང་མི་འདེམས་ངོ་དེ་གིས་མའུན་ཊེན་ཕོ་རེསི་ཊི་ནང་གཙུག་ལག་མཐོ་རིམ་ཤེས་ཡོན་དང་ཨོསི་ཊྲེ་ལི་ཡ་ལས་མཁས་དབང་གི་ཤེས་ཚད་བྱུང་ཡོདཔ་ཨིན་མས། འདེམས་ངོ་པུར་ན་གིས་ལཱ་གཡོག་དང་པ་ར་སྤྱི་ལོ་1999ལུ་བུམ་ཐང་ལུ་ཡོད་པའི་གི་རང་བཞིན་སླར་འབྱུང་ཐོན་སྐྱེད་ཞིབ་འཚོལ་དང་གོང་འཕེལ་ལྟེ་བ་ནང་ཞིབ་འཚོལ་འགོ་དཔོན་སྦེ་འཛུལ་ཡི་གི་ཤུལ་ད་རེས་ཚུན་ཚོད་གཞུང་གི་ལས་སྡེ་ཁག་ཚུ་ནང་ལུ་ལོ་ངོ་18ཧབ་གཅིག་གི་རིང་ཕྱག་ཞུ་ཡི་གི་ཉམས་མྱོང་ཡོདཔ་ཨིན་མས། ཁོ་གིས་མཇུག་ར་སྐྱེ་ལྡན་རིགས་དང་གནད་དོན་ཚོགས་སྡེ་ནང་ཞིབ་འཚོལ་པ་གོངམ་སྦེ་ཕྱག་ཞུ་ནུག། འབྲུག་མཐུན་སྒྲིལ་ཚོགས་པ་དེ་རྒྱལ་ཁབ་ནང་ཐོ་བཀོད་གྲུབ་ཡོད་པའི་སྲིད་དོན་ཚོགས་པ་ལྔ་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གི་ཁུག་ནང་ལས་ཕར་སོ་ནམ་ཞིང་ལཱ་འབད་མི་ཚུ་དུས་ཚོད་མང་ཤོས་ཅིག་ར་རང་གི་ཁྱིམ་ལས་ས་ཐག་རིང་ས་ཡོད་པའི་གི་ཞིང་ཚུ་ནང་ལུ་ལཱ་འབད་དེ་འགོར་དོ་ཡོདཔ་ཨིན་མས། ཏེ་དེ་བཟུམ་མའི་གི་གནས་སྟངས་དེ་པདྨ་དགའ་ཚལ་ཆོས་འཁོར་གླིང་རྒེད་འོག་ནང་ལུ་ཡང་ཅོག་འཐདཔ་སྦེ་ཡོདཔ་ཨིན་མས། ཁོང་ཆ་ཁྱབ་ཞིང་ཁ་ལུ་རྐྱབ་སྟེ་ཡོད་པའི་གི་གནས་སྐབས་ཀྱི་སྒར་ཚུ་ནང་ལུ་སྡོད་དོ་ཡོདཔ་ད་བཞེས་སྒོ་ཡང་ཐབས་ཤེས་ལག་ལེན་འཐབ་སྟེ་སྦེ་འབད་ཟ་དོ་ཡོདཔ་ལས་མི་སེར་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ཁོང་གི་ས་གཞི་ཁ་ལུ་མེ་བཙུགས་གནང་དགོཔ་སྦེ་ཞུ་བ་འབདཝ་ཨིན་མས། ཆོས་འཁོར་གླིང་སྤྱི་འོག་ནང་ཧེ་མ་སྟོངམ་སྦེ་བཞག་སྟེ་ཡོད་མི་ས་གཞི་ཚུ་ལོག་ཟ་སྤྱོད་འབད་བའི་ཤུལ་མི་སེར་ལ་ལུ་ཅིག་ཨ་ནི་སྦ་གུར་ཆུང་ཀུ་ཚུ་ནང་སྡོད་དེ་ལོ་གཉིས་ཡང་ལྷག་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཕྱི་རུ་བཞེས་སྒོ་འབད་ནི་དང་སྦ་གུར་ནང་མེ་བཏེག་ནིའི་དོན་ལས་ས་མར་ཁུ་དང་ཐབ་ཤིང་ཚུ་ལག་ལེན་འཐབ་ཨིན་མས། ང་བཅས་ལུ་ལྟོ་བཅའ་ས་འབད་བཏུབ་པའི་འཕྲུལ་མེ་ཅིག་ཡོད་རུང་དེ་གིས་ཉིནམ་གསུམ་ལས་བརྒལ་མི་ལང་པས། དེ་ལས་ལྟོ་བཅའ་ས་འབད་བ་གཡུས་ཁར་འགྱོ་དགོ་པས། ཕྱི་རུ་གླངམོ་ཆེ་ཚུ་བདའ་བཏང་ནི་གི་དོན་ལུ་འཕྲུལ་མེ་ར་དགོ་པས། ཏེ་འཕྲུལ་མེ་མེད་པ་ཅིན་འདྲོག་ཡང་འདྲོག་པས། གློག་མེ་མེད་ནི་དེ་གིས་ཕྱི་རུ་ས་མར་ཁུ་ལག་ལེན་འཐབ་དགོ་པས། ཏེ་ངང་ལམ་ཚུན་ཚོད་འགྱོ་ནི་དལ་ཁོམ་མེདཔ་ལས་ས་མར་ཁུ་ཐོབ་ནི་དེ་ཡང་ལཱ་ཁག་འདུག། གློག་མེ་མེད་ནི་དེ་གིས་ག་ཅི་ར་འབད་རུང་སྟབས་མ་བདེ་ཁག་ཁ་ཨིན་མས། ཕྱི་རུ་ལྟོ་ཡང་གནམ་མ་སྲོཝ་ལས་བཟའ་དགོ་པས། དེ་མེན་པ་ཅིན་འབུཔ་གིས་བཟའ་མི་ཐེག། ནཱ་ལུ་གློག་མེ་ཡོད་པ་ཅིན་ཕེན་ཚུ་ལག་ལེན་འཐབ་སྟེ་ཟན་དུམ་ཚུ་བཀག་ཚུགས་ནི་མས། ད་རེས་ང་བཅས་ཀྱིས་གསོལ་རས་ཚུ་ལག་ལེན་འཐབ་དོ་ཡོད་རུང་དེ་ཚུ་ལྗིད་ཚད་ཀྱིས་བཟའཝ་མས། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ས་གནས་དེ་ཁར་གློག་མེ་ཡོད་པ་ཅིན་ས་གཞི་ཚུ་དུས་ཨ་རྟག་ར་ཟ་སྤྱོད་འབད་དེ་བཞག་ཚུགས་ནི་ཨིན་མས་ཟེར་བཤད་ཅི། གློག་མེ་གནང་པ་ཅིན་ང་བཅས་ཀྱི་ཁྱིམ་ཡང་འོ་ཏོག་ཏོ་ཅིག་སྦེ་རྐྱབ་སྦེ་སྡོད་ཚུགས་ནི་མས། གློག་མེ་ཡོད་པ་ཅིན་བཞེས་སྒོ་ཡང་རའིསི་ཀུ་ཀར་དང་ཀ་རི་ཀུ་ཀར་ཚུ་ནང་འབད་ཚུགས་ནི་མས། དེ་གུ་ཁྱིམ་ཡང་འོ་ཏོག་ཏོ་ཅིག་རྐྱབ་ནིའི་མནོ་བསམ་བཏང་དོ། ཏེ་མི་སེར་ཚུ་གི་རེ་བ་འདི་མགྱོགས་པ་ར་འགྲུབ་ཚུགས་ནི་བཟུམ་ཅིག་ཡོདཔ་ད་དེ་ཡང་རྒེད་འོག་བདག་སྐྱོང་གིས་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་ཡོདཔ་ཨིན་མས། ཏེ་རྒཔོ་གིས་སླབ་མི་ནང་འབྲུག་གློག་མེ་ལས་འཛིན་གྱིས་ཟླཝ་དག་པ་ཅིག་གི་ཧེ་མ་བརྟག་ཞིབ་ཚུ་ཡང་འབད་ཡི་ཟེར་ཨིན་མས། གློག་མེ་མེད་པའི་སྒང་ལས་ཏེ་ཤིང་ནང་ལྟོ་བཟོ་ས་ཏེ་ཨ་ནི་འབདཝ་ད་གནམ་མེད་ས་མེད་སྟབས་མ་བདེཝ་ཡོད་ལགས། གློག་མེ་ལས་འཛིན་ལུ་ང་བཅས་ཞུ་བ་བཞིན་དུ་རོགས་ཀྱིས་ཡང་ཆ་རོགས་འབད་ནི་གི་ད་ཁ་ཟས་འབདཝ་ད་ཏེ་མཐུན་འགྱུར་ར་ཐོབ་ནི་གི་ང་བཅས་ཀྱི་རེ་བ་དང་སྨོན་ལམ་ དེ་སྦེ་ར་བསྐྱེད་དོ། ཏེ་མི་སེར་ཚུ་ལུ་ཡང་དེ་སྦེ་ར་ང་བཅས་བཤད་བྱིན་དོ་ཟེར་ཞུ་དོ་ལགས། ཏེ་ས་ཆ་གོང་འཕེལ་ལས་འགུལ་གྱི་འོག་ལུ་ས་ཆ་ཨེ་ཀར་100ལྷགཔ་ཅིག་བཅོ་ཁ་རྐྱབ་སྟེ་ཨ་རིག་སྦེ་བཟོ་ཡོདཔ་ད་ས་གཞི་དེ་ཁར་ཉིན་དྲོད་ཀྱི་གློག་མེའི་ར་བ་བསྒོར་ཏེ་ཡོདཔ་མ་ཚད་ཞིང་ཆུའི་ཡུར་བ་ཡང་བསལ་ཏེ་ཡོདཔ་ཨིན་མས། ཏེ་ས་གནས་དེ་ནང་གློག་མེ་བཙུགས་ད་པ་ཅིན་ད་རེས་གནས་སྐབས་ཀྱི་བར་སྒོ་ནང་སྡོད་མི་སའི་ཇོ་བདག་50དེ་ཅིག་ལུ་ལཱ་ཚུ་འཇམ་སུ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་ཕུརཔ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཧེ་མའི་ལོ་གཉིས་ཀྱི་རིང་ལུ་ཚེས་བཅུ་དང་དུས་སྟོན་ཚུ་མི་མང་ལུ་མཇལ་ཁ་གནང་མ་ཚུགས་པར་ལུས་ཡོདཔ་ཨིན། ཏེ་ཨིན་རུང་ད་རེས་ནད་ཡམས་དང་འབྲེལ་བའི་གི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་བའི་གི་ཤུལ་མ་རྒྱལ་ཁབ་ནང་ལུ་ཚེས་བཅུ་དང་དུས་སྟོན་གྱི་ལས་རིམ་ཚུ་ནང་ལུ་མི་ལེ་ཤ་སྦེ་འཛོམས་དོ་ཡོདཔ་ཨིན་མས། དེ་བཟུམ་སྦེ་གཞལམ་སྒང་ལུ་ས་གནས་ཀྱི་ཚེས་བཅུ་ཅིག་ཨིན་མི་ཆོས་པ་ལ་གི་དུས་སྟོན་ནང་ལུ་ཡང་མི་500ལྷགཔ་ཅིག་འཛོམས་ནུག། ཆོས་པ་ལ་གི་དུས་སྟོན་འདི་ཁེངས་རིགས་རྣམ་གསུམ་གྱི་མི་སེར་ཚུ་གི་དོན་ལས་དུས་སྟོན་ཁག་ཆེ་ཤོས་ཅིག་ཨིནམ་ད་དུས་སྟོན་འདི་ཡང་རང་ཟླ་10པའི་ཚེས་14ལས་16ཚུན་ཚོད་འགོ་འདྲེན་འཐབ་ཨིན་མས། དུས་ཅི་ཚེས་བཅུ་འདི་མཇལ་བར་ས་ཐག་རིང་ས་ཐིམ་ཕུག་ལས་ཡང་འོང་ཡོདཔ་ཨིན་མས། ཏེ་ཚེས་བཅུ་འདི་ཡང་སྒོ་ཤིང་ལྷ་ཁང་གི་རྡོ་གཅལ་ནང་ལུ་སྦེ་གནང་དོ་ཡོདཔ་ཨིན་མས། ད་ཀོ་ཝིཌ་19ཡང་ཏེ་ཞི་འབདཝ་ད་ལུ་ཏེ་ང་བཅས་ཀྱི་དུས་ཅི་གི་ད་ཚེས་བཅུ་འདི་ད་འགོ་བཙུགས་ཚུགས་འབདཝ་ད་ལུ་ཏེ་ང་བཅས་ཀྱི་གཡུས་ཁ་ལུ་ཏེ་གནས་མོ་གི་ཏེ་ཆརཔ་འདི་ཚུ་ཡང་ཏེ་དུས་ཚོད་ཁར་རྐྱབ། ཏེ་ཨ་ནི་སྦེ་འབད་སྒང་ལས་ཏེ་ང་བཅས་ཀྱི་ནཱ་ད་ཨ་ཙི་ཅིག་གཡུས་ཁ་ལུ་ཏེ་ཕུན་སུམ་ཚོགས་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། ད་ཏེ་དུས་ཅི་འབདཝ་ད་ཏེ་ད་གནམ་མེད་ས་མེད་ད་ཚེས་བཅུ་འདི་ཚུ་ཡང་ཏེ་ལེགས་ཤོམ་སྦེ་འགྱོ། ཏེ་ང་བཅས་ཕམ་སྤུན་ཆ་འདི་ཚུ་ག་ར་ཆེ། ད་རེས་གནམ་ལྟམ་ན་ག་ཡི་ལྟམ་ག་ཡི་ལགས། ད་ཚེ་ད་རེས་ཡང་རྒྱུ་ཆེན་པོ་ཡང་ཧ་ནི་བཟུམ་གོ་ནི་སྦེ་ལགས། ཏེ་ཉིནམ་གསུམ་གྱི་དུས་སྟོན་འདི་ཡང་ས་གནས་ཀྱི་མི་ཚུ་གིས་འཆམ་དང་ཞབས་ཁྲ་ཚུ་བརྩིས་ཏེ་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཕུལ་དོ་ཡོདཔ་མ་ཚད་ས་གནས་ཀྱི་ཆོས་སྐྱོང་སྲུང་མ་ཚུ་ལུ་གསོལ་ཁ་ཡང་ཕུལ་དོ་ཡོདཔ་ཨིན་མས། ཚེས་བཅུ་གི་ག་ཅི་ཕན་སྨོ་ཟེར་བ་ཅིན་ལགས། ད་གཡུས་སྒོ་གི་མི་འདི་ཚུ་གིས་འདི་ཡར་ཐག་རིང་ས་ལས་ཕར་ཏེ་ང་བཅས་སྐུ་མཆོད་མཇལ་ནི་དང་ཨ་ནི་ཚུ་ག་ནི་མཇལ་བར་འགྱོ་མི་ཚུགས་པས་ལགས། ད་ཨ་ནི་འབདཝ་ད་ང་བཅས་ནཱ་ལུ་ད་ཨ་ནི་བཟུམ་ཅིག་གི་ད་ཚེས་བཅུ་ནང་སྐུ་མཆོད་མཇལཝ་ད་ལུ་ང་བཅས་ར་གི་དང་པ་ཚེ་ད་ལྟོ་བར་ཆད་སེལ་ནི་དང་ཚེ་ཕྱི་མ་ཏེ་ངན་སོང་ལས་གཙང་ནི་གི་ཏེ་ཨ་ནི་འདི་ཏེ་ཨ་ནི་ཨིན། ད་ང་བཅས་ཀྱིས་ཏེ་ལོ་ལྟར་བཞིན་དུ་ད་ང་བཅས་ཀྱིས་འགོ་འདྲེན་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་དང་པོ་གི་ཏེ་ལམ་སྲོལ་འདི་ཚུ་ཏེ་ང་བཅས་ཀྱིས་ད་ལེགས་ཤོམ་སྦེ་བདག་འཛིན་འབད་མ་ཚུགས་པར་ཏེ་ཨ་ནི་བཟུམ་སྦེ་ཏེ་གནམ་ལྕགས་ཤོར་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ཨིན་ལགས། ཏེ་ཚེས་བཅུ་འདི་ཡང་རང་ལུགས་ཀྱི་ལམ་སྲོལ་ཚུ་ཉམས་མ་བཅུག་པར་བཞག་ནི་གི་དོན་ལས་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་མཇུག་བསྡུ་རན་དོ་ཡོད་མི་དང་བསྟུན་ད་རེས་གནས་རིམ་དང་པའི་ནང་ལུ་སྤ་རོ་ཨེཕ་སི་སྡེ་ཚན་ཡོདཔ་ཨིན་མས། ཏེ་དེ་གི་འོག་ལས་ར་ཐིམ་ཕུག་སི་ཊི་ཨེཕ་སི་དང་འབྲུག་ལྷ་ཡུལ་ཨེཕ་སི་ཚུ་ཡོདཔ་ཨིན་མས། སྡེ་ཚན་གསུམ་ཆ་ར་གིས་ད་ལས་ཕར་རྩེད་འགྲན་ཁག་གཉིས་གཉིས་འབད་དགོ་ནི་ཨིན་མས། ཏེ་རྩེད་འགྲན་ཁག་18འབད་ས་ལས་ད་ལྟོ་ཚུན་ཚོད་རྩེད་འགྲན་ཁག་16རེ་འབད་ཚར་ཏེ་ཡོདཔ་ལས་སྤ་རོ་ཨེཕ་སི་གིས་སྐུགས་44ཐོབ་སྟེ་སྦེ་གནས་རིམ་དང་པའི་ནང་ལུ་ཡོདཔ་ཨིན་མས། དེ་ལས་ཐིམ་ཕུག་སི་ཊི་ཨེཕ་སི་གིས་སྐུགས་40སྦེ་གནས་རིམ་གཉིས་པའི་ནང་ལུ་ཡོདཔ་ད་གནས་རིམ་གསུམ་པ་ནང་ལུ་ཡོད་མི་འབྲུག་ལྷ་ཡུལ་ཨེཕ་སི་ལུ་སྐུགས་38ཐོབ་སྟེ་ཡོདཔ་ཨིན་མས། ཏེ་སྤ་རོ་རིན་སྤུངས་འདི་གནས་རིམ་མཇུག་ལུ་ཡོདཔ་ད་དེ་ཡང་རྩེད་འགྲན་ཁག་16འབད་མི་གི་ནང་ལས་སྐུགས་ལྔ་ལས་བརྒལ་ཏེ་མ་ཐོབ་ཨིན་མས། སྡེ་ཚན་10གྱིས་དོ་འགྲན་འབད་དོ་ཡོད་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་ལིག་འདི་ཤུལ་མའི་ཟླཝ་གི་སྤྱི་ཚེས་5གི་ཚེ་མཇུག་བསྡུ་ནི་ཨིན་མས། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གིས་ད་རེས་སྤུ་ན་གཙང་ཆུ་འདི་གསརཔ་རྐྱབ་སྟེ་ཡོད་པའི་གི་ཆུ་གསར་རྙིང་གི་མཐུན་རྐྱེན་ཅིག་འདི་བཏང་ཚུགས་ཏེ་ཡོདཔ་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་མཇུག་བསྡུ་རན་དོ་ཡོད་མི་དང་བསྟུན་ད་རེས་གནས་རིམ་དང་པའི་ནང་ལུ་སྤ་རོ་ཨེཕ་སི་སྡེ་ཚན་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་10པའི་29གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལ་གཏོང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་གཤིན་པོའི་གི་ལས་སྣ་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་དང་དེ་ལས་ཉི་མ་ཆུ་ཚོད་1དང་ སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་ཉི་ནག་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་ཉི་མ་ཆུ་ཚོད་11དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་གྱི་ནང་ལུ་རྒྱལ་ཁབ་ནང་ལུ་ཕ་ནད་སུའིན་ཕི་བར་ཟེར་མི་འདི་ཐོན་ཏེ་ཡོདཔ་ལས་ནད་གཞི་དེ་གི་ཉེན་ཁ་ཚུ་ག་དེ་སྦེ་ར་ཡོད་ག་དང་ཏེ་ནད་གཞི་འདི་དར་ཁྱབ་འགྱོ་ནི་ལས་བཀག་ནི་གི་ཐབས་ལམ་ཚུ་གི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རོ་ཡལ་ཨེ་ཀ་ཌེ་མི་གིས་སྤྱི་ལོ་2023ལོར་སློབ་ཕྲུག་འཛུལ་ཞུགས་ཀྱི་དོན་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་སློབ་རིམ་བདུན་པའི་ནང་འཛུལ་ཞུགས་དང་སློབ་གཉེར་གྲོགས་རམ་གྱི་ཁྱབ་བསྒྲགས་འབདཝ་ཨིན་མས། སྤྱི་ལོ་2022ནང་སློབ་རིམ་དྲུག་པ་མཐར་འཁྱོལ་བའི་གུ་རྫོང་ཁ་དང་ཨིང་ལིཤ་རྩིས་མི་སྡེ་ཆོས་ཚན་ཚན་རིག་ཚུ་ནང་ཡོངས་བསྡོམས་བརྒྱ་ཆ་90ཐོབ་མི་ཚུ་གིས་འཛུལ་ཞུགས་ཀྱི་ཞུ་ཡིག་འདི་སློབ་ཕྲུག་གི་ཕམ་ཡང་ན་བདག་འཛིན་པ་ཚུ་གིས་https://dgi.edu.bt/admission2023གི་ཐོག་ལས་སྤྱི་ཟླ་12པའི་སྤྱི་ཚེས་22རེས་གཟའ་པ་སངས་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ཨིན་མས། འཛུལ་ཞུགས་ཀྱི་ཞུ་ཡིག་ཕུལ་མི་ཚུ་གི་ནང་ལས་བཙག་འཐུ་གྲུབ་མི་སློབ་ཕྲུག་ཚུ་རྐྱངམ་གཅིག་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་3ཚུན་རོ་ཡལ་ཨེ་ཀ་ཌེ་མི་གི་དགུན་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2་322་77་ཀླད་ཀོར་དང་322་6་ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། སངས་རྒྱས་ཆོས་གླིང་གཞི་ཚོགས་ཀྱི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་སྲིད་གཉིས་ཀྱི་བསྟན་པ་གོང་དུ་འཕེལ་ཏེ་དགའ་སྐྱིད་ཕུན་སུམ་ཚོགས་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་ཚུ་གི་སྐུ་རིམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་གཙོས་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་དམིགས་ཏེ་མོང་སྒར་ཤྲི་རི་མུ་ཧུང་སངས་རྒྱས་ཆོས་གླིང་དགོན་པ་ལུ་མཁན་སྤྲུལ་བཛྲ་གུ་རུ་རིན་པོ་ཆེ་གི་དབུ་བཞུགས་ཐོག་དགེ་སློང་སྒོམ་ཆེན་ཞལ་གྲངས་100ལྷགཔ་ཅིག་གིས་པད་གླིང་བླ་མ་ནོར་བུ་རྒྱ་མཚོའི་སྒྲུབ་ཆེན་བདུད་རྩི་སྨན་སྒྲུབ་དང་བཅས་པའི་རང་ཟླ་11པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་176་7682ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2-322-6་ཀླད་ཀོར་ཀླད་ཀོར་དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཡོངས་ སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་11པའི་ཚེས་14ལས་18། སྤྱི་ཟླ་དང་པའི་སྤྱི་ཚེས་5ལས་འགོ་བཙུགས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་ཚུ་དང་དད་ཅན་གྱི་མི་སེར་ཡོངས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གཞན་ཡང་དད་ལྡན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17666589དང་རབ་སྡེའི་དྲུང་ཆེན་དང་གཅིག་ཁར་17694628ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་མ་ཚད་སྨོན་ལམ་ཆེན་མོའི་སྐབས་ལུ་ཚོགས་ཕུལ་འདོད་ཡོད་མི་ཚུ་གིས་ནང་འཁོད་ལས་ཐོན་པའི་ཚོགས་རྫས་དང་ཤིང་འབྲས་ཀྱི་རིགས་མ་གཏོགས་ཕྱི་ཁ་ལས་ནང་འདྲེན་འཐབ་མི་ཁབ་ཟས་དང་འགྱིབ་ཤོག་གིས་བསྡམས་ཡོད་པའི་ཁབ་ཟས་ཀྱི་རིགས་ཚུ་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལམ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རེ་འདུན་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10:30ཀྱི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རི་བོའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཆོས་རྒྱུགས་སྡེ་ཚན་ནང་ལུ་གཙོ་འཛིན་གཙོ་འཛིན་འོགམ་ཡང་ན་ལས་རིམ་འགོ་དཔོན་གཅིག་དང་ལེགས་བཤད་པ་གོངམ་ལེགས་བཤད་པ་ཡང་ན་ཞིབ་རོགསཔ་ལེགས་བཤད་པ་གཅིག་དེ་བཟུམ་སྦེ་ལེགས་བཤད་པ་གོངམ་ལེགས་བཤད་པ་ཟས་བཅུད་མཁས་པ་གཅིག་དེ་ལས་ ལེགས་བཤད་པ་ཡང་ན་ཞིབ་རོགས་ལེགས་བཤད་པ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.kgumsb.edu.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཨན་ཇ་ན་པྲ་དཱན་དང་གཅིག་ཁར་ཀླད་ཀོར་2328999328999 དེ་ལས་ཐད་ཀར་ཨང་2131 ནང་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་ས་གླིང་རྒེད་འོག་ཁྲི་ཐང་བི་བསམ་གཏན་ཆོས་དབྱིངས་ཕོ་བྲང་ལྷ་ཁང་ནང་ལུ་རང་ཟླ་11པའི་ཚེས་8ལས་10ཚུན་ཚོད་ཐར་པ་གླིང་དགོན་པའི་གི་བླམ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་ལས་ཉིན་གྲངས་གསུམ་གྱི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་ཞལ་ཆས་དང་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་གཡུས་སྒོའི་མི་སེར་སྤྱི་མཐུན་གྱི་ཐོག་ལས་ཚོགས་པ་གིས་ཞུ་བ་ཕུལཝ་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་ཨི་ཇི་པི་གི་ཐོག་ལས་ཀྲོང་གསར་ལུང་ཕྱོགས་ཡིག་ཚང་གི་འོག་ལུ་ཡོད་པའི་འཁོར་ལམ་ཚུ་ནང་གནམ་བྱཱར་གྱི་ཆརཔ་ལས་ཉེན་སྲུང་གི་ལཱ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.egp.gov.bt ནང་གཟིགས་གནང་ཟེར་ཨིན་མས། སོ་ནམ་ལྷན་ཁག་དགེ་ལེགས་ཕུག་ཕགཔ་གསོ་སྐྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སེམས་ཅན་བདག་འཛིན་འཐབ་མི་ཕོ་སྐྱེས་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་ཞུ་ཡིག་ཚུ་ལས་རིམ་དོ་ཆེན་ལུ་སྤྱི་ཟླ་དང་པའི་སྤྱི་ཚེས་4གི་ནང་འཁོད་བཙུགས་དགོ་ཟེར་ཨིན་མས། ཕྱི་སེལ་གྲུབ་མི་ཚུ་སྤྱི་ཟླ་དང་པའི་སྤྱི་ཚེས་11ལུ་གདམ་འཐུ་དྲི་ལན་གྱི་དོན་ལུ་འབོ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་6251783གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ལོ་གསརཔ་ཚེས་པའི་དུས་སྟོན་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་ལུ་སྤྱི་ཟླ་དང་པའི་སྤྱི་ཚེས་31ཚུན་དམིགས་བསལ་གྱི་གོང་ཚད་ཕབ་ཆག་སྦེ་བྱིན་ནི་ཟེར་ཨིན་མས། དམིགས་བསལ་གྱི་ཕབ་ཆག་ཡང་དངུལ་ཀྲམ་10000མར་ཕབ་དང་དངུལ་3500གནས་པའི་ཕུཊ་མེཊ་དེ་ལས་དངུལ་7000དེ་ཅིག་གི་ཐིམ་ཕུག་ནང་འཁོད་སྐྱེལ་བྱིན་ནི་ཚུ་ཨིན་མས། བཙོང་ཆས་གསརཔ་ཚུ་སྤྱི་ལོ་2023སྤྱི་ཟླ་དང་པའི་ནང་འཁོད་ལྷོད་ནི་ཨིནམ་ལས་ག་ར་གིས་ཞབས་ཏོག་བཞེས་གནང་ཟེར་ཨིན་མས། མཁོ་མངགས་ཀྱི་དོན་ལུ་17884057དང་17980569དེ་ལས་ bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་26ལས་ཉིནམ་17གྱི་རིང་འཐུས་དངུལ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་རྩིས་ཏེ་གནས་ཁག་21ཚུན་ནང་གནས་སྐོར་འཁྱིད་ནི་ཟེར་ཨིན་མས། རྡོ་རྗེ་གདན་ལུ་སྤྱི་ཟླ་12པའི་ཟླ་མཇུག་ལུ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་སྒྲོལ་མ་21དང་ཐུགས་རྗེ་ཆེན་པོའི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་7783866གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་སྤྱི་ཚེས་24གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་རྒྱང་བསྒྲགས་ཀྱི་ས་གོ་ནང་ལུ་དྲོ་པ་ཆུ་ཚོད་9ལུ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་རྩིས་ཏེ་གི་སྦེ་གནས་རྩ་ཅན་ཁག་14དེ་ཅིག་གི་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ 17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་བརྒྱ་ཆ་60ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323600 ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་ཐག་ཀེ་ཝི་11འབད་མི་དེ་སྤོ་ནིའི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བྱེ་མི་ནང་དང་སི་ལུ་ནང་སེང་གེ་བཟོ་གྲྭ་འཕྲུལ་ཁང་སྤུ་ལི་ནང་གི་ད་ཕུག་གི་ད་སྒོམ་སྨན་ཁང་དེ་ལས་ཙན་དན་འདབ་ས་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་125ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་ཚེས་8ལས་10་སྤྱི་ཟླ་12པའི་སྤྱི་ཚེས་30ལས་སྤྱི་ཟླ་དང་པའི་སྤྱི་ཚེས་1ཚུན་ཉིནམ་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་གནང་ནི་དང་ཚེས་བཅུའི་སྐབས་ལུ་བཟའ་འཐུང་དང་རྐངམ་གོ་ལའི་རིགས་མ་གཏོགས་གཞན་མི་ཤོ་ལྟ་སའི་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རེས་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ད་ད་རེས་སྐབས་ཅིག་ཏེ་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཁྱབ་བསྒྲགས་འདི་ཚུ་ཡང་ནས་ཡང་དུ་ར་བཏང་དོ་ལགས། དེ་ནང་དོན་ཉིད་ར་ཏེ་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ཏེ་ད་རེས་སྐབས་ཅིག་ང་བཅས་ར་ཏེ་ལྷོ་མཚམས་ཀྱི་རྫོང་ཁག་ནང་ལས་ཕར་སུ་ཝའིན་ཕི་ཝར་ཟེར་ཏེ་གིས་སྦེ་ད་ང་བཅས་ར་ཕགཔ་ལས་བརྟེན་པའི་གི་ཏེ་སྟབས་མ་བདེཝ་ད་ང་བཅས་ར་སྒོ་ནོར་ལུ་ཏེ་གནོད་སྐྱོན་ཡོད་པའི་གི་ལོ་རྒྱུས་འདི་ཚུ་ཏེ་ཁྱབ་བསྒྲགས་སྦེ་ལེ་ཤ་བཏང་། ང་བཅས་ར་མི་སེར་འདི་ཚུ་གིས་འདི་ཚུ་ལས་བརྟེན་པའི་གི་ཏེ་ཐོན་སྐྱེད་འདི་ཚུ་ཉོ་ཚོང་འཐབ་ནི་དང་འདི་ཚུ་ལས་བཀག་འཛིན་འབད་དགོཔ། དེ་ལས་ང་བཅས་ར་ག་དེམ་ཅིག་སྦེ་སུ་ཝའིན་ཕི་ཝར་ཐོབ་སྟེ་ཡོད་པའི་གི་ས་གོ་ནང་ལས་ཕར་འགྱོ་སྟེ་འབད་རུང་ཏེ་ང་བཅས་མི་སེར་མི་འདི་ཚུ་འབད་རུང་ཨ་ཙི་གཟབ་གཟབ་འབད་དགོ་པའི་ལོ་རྒྱུས་འདི་ཚུ་ད་ད་རེས་ལེ་ཤ་ར་ཐོན་དོ་ཞུ་ནི། གཞན་དེ་བཞིན་ཏེ་ལས་རིམ་འདི་ཚུ་ང་བཅས་ཧེ་མ་ཅིག་ཁ་ལས་བཏང་དགོཔ་ཨིན། དེ་འབད་ཅི་རུང་ཏེ་ང་བཅས་ཨ་ཙི་ཙི་དུས་ཚོད་ཀྱི་ཏེ་འདི་ནང་ལུ་ཏེ་གནས་གཞི་མ་འགྲིགཔ་ལས་བརྟེན་ཏེ་གིས་སྦེ་ད་ཕྱིས་སུ་ཡར་སོང་ཨིན་རུང་ཡང་ཏེ་ད་རེས་ལས་རིམ་འདི་ཏེ་བཏང་ནི་གི་དོན་ལུ་ང་བཅས་རྒྱང་བསྒྲགས་ཞུ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཏེ་ཁོང་འགོ་དཔོན་གཉིས་ནཱ་བྱོན་ཏེ་ཡོད་ཞུ་ནི་ལགས། ད་ངེ་གི་སྐུ་རིམ་འདི་ཚུ་ང་གིས་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ། ད་ངེ་གི་རྩ་བར་ཞུ་སྟེ་ཡོད་མི་འདི་ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་སྒོ་ནོར་གྱི་དྲུང་འཚོ་ཟེར་རུང་འདྲ་ད་ཌོག་ཊར་ཀུན་ལེགས་དཔལ་འབྱོར་མས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་སོ་ནམ་དང་བཟའ་བཅའ་ཁྲིམས་མཐུན་དབང་འཛིན་གྱི་ཏེ་ཚད་འཛིན་དང་ཏེ་ཟུར་བཞག་གི་ནད་བརྟག་གི་གཙོ་འཛིན་འགོ་དཔོན་འོགམ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་འདི་གི་རྩ་བར་ཞུ་སྟེ་ཡོད་མི་འདི་ཌོག་ཊར་སངས་རྒྱས་རིན་ཆེན་ལགས། ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་ད་རེས་ཏེ་ལས་རིམ་དོ་བཞིན་ངོ་ཚབ་སྦེ་ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་ཏེ་ང་བཅས་སྒོ་ནོར་ལས་ཁུངས་ལས་མི་འདི་གི་དོ་བཞིན་ངོ་ཚབ་སྦེ་ཕྱག་ཞུཝ་མས་ཟེར་ཞུ་ནི། ཏེ་ད་རེས་ནཱ་གཉིས་ཀྱིས་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། དང་པ་ར་ཨ་ནི་ལས་རིམ་དོ་བཞིན་ངོ་ཚབ་ལུ་ཅིག་ཞུ་ད་གེ་ལགས། ད་ད་རེས་ཀྱི་ཏེ་ང་བཅས་ར་སུ་ཝའིན་ཕི་ཝར་ཟེར་མི་འདི་ཨེཕ་རི་ཀན་སུ་ཝའིན་ཕི་ཝར་ཟེརཝ་མས་ལགས། དེ་འདི་ག་བཟུམ་ཅིག་ཨིན་ན། ཏེ་འདི་ནད་གཞི་འདི་ཏེ་སེམས་ཅན་ག་བཟུམ་ཅིག་ལས་ཐོབ་ཨིན་ན། དེ་གི་ཉེན་ཁ་ཅིག་ག་དེ་སྦེ་ཡོད་ག། དང་པ་ར་ཨ་ནི་ཅིག་གསུང་གནང་ཞུ་ནི་ཨིན་ལགས། ལགས། དང་པ་ར་རྒྱང་བསྒྲགས་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་ཐད་ཀར་དུ་ནཱ་དྲི་བ་གི་ལན་སྦེ་ཞུ་བ་ཅིན་ཏེ་ཨེཕ་རི་ཀན་སུ་ཝའིན་ཕི་ཝར་ཟེར་མི་འདི་ཏེ་ང་བཅས་ར་ནད་འབུབ་བའི་རཱསི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕགཔ་ང་བཅས་ར་ཨིན་ནོ་གཡུས་ཁར་སྡོད་མི་གི་ཌོ་མེསི་ཊིག་པིག་ཏེ་འདི་དང་བསྟུན་ཏེ་སྦེ་རི་དྭགས་ཀྱི་ཕགཔ་ཏེ་ཝའིལཌ་བོར་སླབ་མས་ལགས། ཏེ་འདི་གུ་ཐོབ་མི་ནད་གཞི་ཅིག་ཨིན། ཏེ་ཨ་ནི་ནད་གཞི་འདི་ཏེ་ད་བཅོ་ཐབས་མེད་པའི་ནད་གཞི་ཅིག་ཨིན། ཏེ་སྨན་ཁབ་ཡང་མེད། ཏེ་བཀག་འཛིན་འབད་ནི་གི་དང་པ་ཟེརཝ་ད་ལུ་བཀག་འཛིན་འབད་ནི་གི་སྨན་ཁབ་མེད་པའི། ཏེ་གཉིས་པ་ཟེརཝ་ད་ལུ་ཐོབ་ཚར་ཞིནམ་ལས་ཏེ་བཅོ་ཐབས་མེད་པའི་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྔོན་འགོག་ལས་བཀག་འཛིན་ཚུ་འབད་དགོཔ་འདི་ཁག་ཆེ་ཟེར་ལགས། ཏེ་ད་ང་བཅས་ད་ལྟོ་གི་གནས་ཚད་ནང་འབད་བ་ཅིན་ང་བཅས་ར་མར་ལྷོ་མཚམས་དང་དེ་སྦེ་ཏེ་མར་རྫོང་ཁག་འབད་བ་ཅིན་གསར་སྤང་རྫོང་ཁག་ལུ་མས། ཏེ་ཅིག་མར་གསར་སྤང་ལུ་སྦེ་ཏེ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས་ལགས། ཌོག་ཊར་ཀུན་ལེགས་ཨ་ནི་ཞུ་ད་གེ། ད་ད་རེས་ང་བཅས་ར་བཟའ་བཅའ་ཁྲིམས་མཐུན་དབང་འཛིན་གྱིས་འབད་རུང་འདྲ་ཨ་ནི་བཟུམ་གྱི་ཏེ་ནད་གཞི་འདི་ཏེ་ཨེཕ་རི་ཀན་སུ་ཝའིན་ཕི་ཝར་འདི་ཚུ་ཏེ་འདི་ང་བཅས་ར་ནཱ་རྒྱལ་ཁབ་ནང་འོངམ་ད་འདི་ཚུ་བཀག་ཐབས་འབད་ནི་འབད་རུང་འདྲ་འདི་ཚུ་ང་བཅས་མི་སེར་འདི་ཚུ་གིས་ཧ་གོ་ཐབས་དང་དེ་ལས་འདི་ཚུ་ལས་ཏེ་ཟུར་ཏེ་སྡོད་ནི་གི་འདི་གི་ཐབས་ལམ་ཅིག་ག་དེ་སྦེ་སྟོན་གནང་དོ་ག་ཟེར་ལགས། ལགས་སྐུ་གཟུགས་བཟང་པོ་ལགས། དང་པ་ར་རྒྱང་བསྒྲགས་ལས་འཛིན་དང་ཏེ་ནཱ་ཚེ་དབང་ཆ་རོགས་ལུ་ཏེ་ང་བཅས་ནཱ་འབོ་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། དེ་ལས་འདི་དང་གཅིག་ཁར་ལུ་ཏེ་ང་བཅས་རྒྱང་བསྒྲགས་ལས་འཛིན་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ངེའི་ཁ་ཐུག་ལས་བྱོན་པ་ལེགས་སོ་དང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ནཱ་གི་དྲི་བ་གི་ལན་ལུ་ཐད་ཀར་དུ་སྦེ་ཞུ་རུང་ཅིག་འབད་བ་ཅིན་ལགས། ད་ཨེཕ་རི་ཀན་སུ་ཝའིན་ཕི་ཝར་ཟེར་སླབ་སྦེ་སྦེ་ང་བཅས་ར་ཕགཔ་ལས་བརྟེན་མི་གི་ནད་གཞི་འདི་ལགས། ད་ང་བཅས་ནཱ་དང་པ་ཅིག་ལུ་འབྲུག་རྒྱལ་ཁབ་ནང་ཐོན་ར་མ་ཐོན་ཟེར་ཞུ་ནི་ལགས། ད་ནི་གནམ་ལོ་2001ལས་འགོ་བཙུགས་སྦེ་སྦེ་འདི་འགོ་དང་པ་ཨིན་ཟེར་ལགས། ད་ལྟོ་ནི་རེ་བིསི་ལོ་དེ་ལས་ཁ་ཚི་ག་ནི་གི་ནད་བཟུམ་སྦེ་མེན། འདི་འགོ་དང་པ་ཨིན་ཟེར། ད་ཨ་ནི་འགོ་དང་པ་ཨ་ནི་ང་བཅས་ནཱ་ལུ་ཏེ་ནད་ཡམས་གསརཔ་ཅིག་འབད་ནི་འདི་གིས་ད་ང་བཅས་ཀྱི་སོ་ནམ་དང་ནགས་ཚལ་ལྷན་ཁག་འདི་ནང་ཁོངས་ལས་ཤུགས་ཆེན་སྦེ་ལཱ་འབད་མི་འདི་ར་སྒོ་ནོར་གྱི་ལྷན་ཁག་དང་དེ་ལས་དེ་བཟུམ་སྦེ་འབྲུག་སོ་ནམ་དང་བཟའ་བཅའ་ཁྲིམས་དོན་དབང་འཛིན་ཨིན་པས། ཏེ་ང་བཅས་ཀྱི་ཁ་ཐུག་ལས་འདི་ཚུ་མོ་ནི་གི་དོན་ལས་ཏེ་ང་བཅས་དང་པ་ར་ང་བཅས་ཀྱི་ཨ་ནི་ནད་གཞི་འདི་ལགས་ང་བཅས་ནོ་ཊི་ཕའི་བཱལ་ཌི་ཟིས་ཟེར་སླབ་སྦེ་ཨ་ནི་སྦེ་ལིསཊ་འབད་དེ་གི་ཡོད་ཟེར་ཞུ་ནི་ལགས། ད་ནོ་ཊི་ཕའི་བཱལ་ཌི་ཟིས་ཟེར་ཞུ་མི་འདི་ག་ཅི་སྨོ་ཟེར་བ་ཅིན་ནད་ཡམས་ག་ཅི་ར་འབད་དེ་འབད་སོ་ཅི་རུང་ང་བཅས་ཡར་ལུ་ང་བཅས་སྙན་ཞུ་འབད་དགོ་པས་ལགས། གཞུང་ལུ་སྙན་ཞུ་འབད་དགོ་པས། དེ་ལས་གཞུང་ལུ་སྙན་ཞུ་འབདཝ་བཞིན་དུ་དེ་ལས་གཞུང་གིས་འདི་དང་འཁྲིལ་ཏེ་སྦེ་གི་ད་བཀག་ཐབས་དང་དེ་ལས་བཀག་འཛིན་གྱི་ཕྱག་ལཱ་དང་ལཱ་འདི་ཚུ་ཏེ་ང་བཅས་ཀྱིས་ག་དེ་འབད་ནི་ཨིན་ན་འདི་ཚུ་འབད་དགོ་པའི་ཡོད་ཟེར་ཞུ་ནི་ལགས། འདི་ཏེ་ང་བཅས་བཅའ་ཡིག་དང་སྒྲིག་གཞི་ནང་དེ་སྦེ་ར་ཚུད་དེ་ཡོད་ཟེར། ད་གཉིས་པ་ཟེར་ལུ་ལྷོདཔ་ད་ལུ་ལགས། ད་ཨ་ནི་བཅའ་ཡིག་བཀག་ཐབས་དང་བཀག་འཛིན་གྱི་ལཱ་འདི་ཚུ་ང་བཅས་ཀྱིས་བརྩམ་ཞིནམ་ལས་ད་བརྩམ་པ་གིས་མ་གཏོགས་ཏེ་ང་བཅས་འདི་དང་འབྲེལ་བ་ཡོད་པའི་གི་མི་འདི་ཚུ་ལུ་ད་ཁོང་གི་འགན་ཁུར་ག་ཅི་ཨིན་ན། ད་འབྲུག་སོ་ནམ་བཟའ་བཅའ་ཁྲིམས་དོན་དབང་འཛིན་འབད་བ་ཅིན་ཁོ་གི་འགན་ཁུར་ག་ཅི་ཨིན་ན། དེ་བཟུམ་སྦེ་སྒོ་ནོར་གྱི་འགན་ཁུར་ག་ཅི་ཨིན་ན། དེ་བཟུམ་སྦེ་ང་བཅས་ར་གསོ་བ་ཏེ་ཕགཔ་ལས་བརྟེན་ཏེ་གི་སྦེ་སྡོད་མི་ང་བཅས་མི་འདི་ཚུ་གི་འགན་ཁུར་ག་ཅི་ཨིན་ན། དེ་ཚུ་ཡང་ང་བཅས་ཀྱིས་རིམ་པ་བཞིན་དུ་སྦེ་སླབ་སྟེ་གི་ཡོད་ཟེར་ཞུ་ནི་ཨིན་ལགས། དེ་ལས་གསུམ་པ་ལུ་ལྷོདཔ་ད་ལུ་ང་བཅས་ཀྱི་ཨིམ་པོརཊ་པོ་ལི་སི་ཟེར་སླབ་སྦེ་ང་བཅས་ནང་འདྲེན་འཐབ་ཐབས་ཡོད་པའི་གི་ང་བཅས་ཀྱི་སྲིད་བྱུས་འདི་ཚུ་ལགས། དེ་འབད་སོ་ཅི་རུང་ང་བཅས་བརྩམས་ཏེ་གི་ཡོད། ག་ཅི་ཟེར་བ་ཅིན་ད་ང་བཅས་ར་ཁྱིམ་ཚང་རྒྱལ་ཁབ་དང་དེ་མིན་གཞན་མི་ལུང་ཕྱོགས་ཀྱི་རྒྱལ་ཁབ་ཀྱི་ནང་འཁོད་ནང་ཕར་ཐོན་སོ་ཡི་ཟེར་ཧ་གོཝ་ཅིག་ང་བཅས་ར་ནཱ་ལས་མར་ད་ཏེ་ཞིབ་འཚོལ་ཅིག་ལེགས་ཤོམ་སྦེ་འབད། འབདཝ་བཞིན་དུ་དེ་ལས་ང་བཅས་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་སྦེ་ད་ང་བཅས་སེམས་ཅན་དང་ཕགཔ་དང་ཕགཔ་དང་འབྲེལ་བ་ཡོད་པའི་གི་ཏེ་ང་བཅས་ཅ་ཆས་འདི་ཚུ་ག་ཅི་ང་བཅས་ནང་འདྲེན་འབད་མ་ཆོགཔ་སྦེ་ཏེ་ང་བཅས་འདི་ཚུ་ཡང་ཏེ་ང་བཅས་དབྱིན་ཟླ་བདུན་པའི་གི་དབྱིན་ཚེས་27དེ་ཅིག་ལས་འགོ་བཙུགས་ཏེ་གི་སྦེ་ང་བཅས་ཁྱབ་བསྒྲགས་འབད་དེ་གི་ཡོད་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ། ལགས་ཅིག་གྲོགས་སངས་རྒྱས་ཨ་ནི་ཞུ་ད་གེ་ལགས། ད་ཨ་ནི་ང་བཅས་ར་ད་རེས་ཨེཕ་རི་ཀན་སུ་ཝའིན་ཕི་བར་འདི་འདི་ཚུ་ག་དེ་སྦེ་ད་དཔེ་འགྱོ་ཡི་ན། ད་ཨ་ནི་ཚུ་ཡང་ད་ནད་རྟགས་འདི་ཚུ་ག་དེ་སྦེ་བརྟག་དཔྱད་བྱུང་ཡི་ག། ད་ལྟོ་ཚུན་ཚོད་ང་བཅས་རྒྱལ་ཁབ་ནང་ཧེ་མ་ལས་ཐོན་ར་མ་ཐོན་པའི་ནད་གཞི་ཅིག་མས། ད་ད་རེས་ཨ་ནི་ཚུ་སྦེ་ཐོན་ཏེ་གི་སྦེ་ད་ཟླ་ངོ་མང་རབས་ཅིག་ཡར་སོང་ལགས། ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ད་འདི་ཧེ་མ་ར་ངོས་འཛིན་ག་དེ་སྦེ་བྱུང་ཡི་ག། ག་དེ་སྦེ་ཧ་གོ་ཡི་ག། ཨ་ནི་ཅིག་ལགས། ལགས་ལགས། ད་ཨ་ནི་ནད་གཞི་ཨེཕ་རི་ཀན་སུ་ཝའིན་ཕི་བར་ཟེར་མི་འདི་ཧེ་མ་རྒྱ་ཆེཝ་སྦེ་འདི་རོགས་མར་ཨེཕ་རི་ཀ་ནང་ལུ་ཁྱབ་སྤེལ་འགྱོ་སྟེ་འདུག་ལགས། ལགས། ཏེ་འབད་འབད་ཏེ་ད་དུས་ཚོད་ཧ་ལམ་ད་ལོ་ངོ་10གྱི་རིང་ནང་ལུ་ཏེ་ང་བཅས་ར་མི་ཌལ་ཨིསཊ་གི་རྒྱལ་ཁབ་ཚུ་ཏེ་དེ་ནང་ལས་ར་ཤི་ཡ་ཏེ་ཅའི་ན་ཏེ་ཕར་སའུཐ་ཨིསཊ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལས་ལྷོད་དེ་མར་བེང་ཀོག་དང་ཨ་ནི་ཚུ་ནང་ཐའི་ལེནཌ་ནང་ལས་ཕར་ལྷོདཔ་ད་ར་ཏེ་ང་བཅས་ཏེ་ཧེ་མ་ལས་ར་འགོ་བ་བརྡ་སྤྲོད་ཀྱི་ལས་རིམ་ཚུ་ཏེ་གནམ་ལོ་འབད་བ་ཅིན་2020དེ་ཅིག་མེན། ཏེ་དེ་སྒང་ལས་ར་ང་བཅས་འགོ་བ་བརྡ་སྤྲོད་ཀྱི་ལས་རིམ་ཚུ་ག་ར་འབད་ཡི་ལགས། ལགས། ཏེ་དེ་ཁྱབ་སྤེལ་འགྱོ་ཐངས་འདི་གཙོ་བོ་ར་ཏེ་ང་བཅས་ར་ཕགཔ་ཕར་ཚུར་སྐྱེལ་ལེན་འབད་ནི་འདུག་པ་ལགས། ཏེ་ཨ་ནི་གི་ཅིག་ཨིམ་པོརཊ་ལོ་ཨེགསི་པོརཊ་ལོ། ཉོ་ཚོང་འཐབ་དོ་ལོ། ཉོ་ཚོང་འཐབ་ནི་གི་ལགས། ད་འདི་དང་འདྲཝ་སྦེ་ད་ང་བཅས་ར་པིག་ཨེནཌ་པིག་པོ་རོ་ཌགསི་ཟེར་ད་ཕགཔ་གི་ཤ་ཨིན་མས་ལགས། ལགས། ཏེ་འདི་དང་བསྟུན་ཏེ་སྦེ་གི་ཤ་ལས་བཟོ་བཟོཝ་གི་ད་ང་བཅས་སོ་སེཇ་ལོ་བེ་ཀོན་ལོ་ཨ་ནི་བཟུམ་སྦེ་ལེ་ཤ་འདུག་པ་ལགས། ཏེ་འདི་ཚུ་ཉོ་ཚོང་འཐབ་ནི་གི་ཅིག། ཏེ་ད་འདི་དང་ད་འདི་ར་ཏེ་ང་བཅས་ར་ཀོན་ཊ་མི་ནེ་ཊེཌ་ཕིཌ་ཟེར་ཏེ་ང་བཅས་ར་ཟམ་མས་ལགས། ཕགཔ་ལུ་བྱིན་ནི་གི་ཟམ་ཚུ་ཏེ་འདི་ནང་འབུཔ་དང་ཨ་ནི་ཚུ་ASF གི་ནད་འབུཔ་འདི་ཡོད། ཨ་ནི་འབད་བ་ཅིན་འདི་ནང་ལས་འབོ་ནི་ཅིག། ལགས། ཏེ་འདི་ཏེ་སྦེ་ང་བཅས་ར་ཕགཔ་ནདཔ་སྦེ་སྡོད་མི་ཚུ་ཕར་ཚུར་སྐྱེལ་འདྲེན་འབད་མི་གི་ཏེ་སྣུམ་འཁོར་དང་ཨ་ནི་ཚུ་ལེགས་ཤོམ་སྦེ་ཏེ་ཧིང་སངས་ས་སྦེ་ཏེ་ཌིསི་ཨིན་ཕེཀཊ་མ་འབད་བར་ཏེ་ཕྱགས་བདར་རེ་མ་རྐྱབ་པར་འབད་བ་ཅིན་འདི་ལས་བརྟེན་ཏེ་འབྱུང་ནི། ཏེ་འདི་དང་བསྟུན་ཏེ་སྦེ་ང་བཅས་ར་ཕཱརམ་ནང་ལུ་ཕར་ལཱ་འབད་མི་མི་ཚུ་ཏེ་ད་ཕགཔ་ག་དེ་ཅིག་སྦེ་ASF ཐོབ་སྟེ་ན་སྟེ་ཡོད། ཨ་ནི་བཟུམ་འབད་བ་ཅིན་ཏེ་ང་བཅས་ར་ཕཱརམ་གཅིག་ནང་ལས་གཉིས་ནང་འགྱོཝ་ད་དེ་སྦེ་སྤེལ་འགྱོ་ནི་གི་ཉེན་ཁ། ལགས། ཏེ་ཨ་ནི་སྦེ་སྤེལཝ་ཨིན་ཟེར་ཞུ་ནི་ལགས། ལགས་ལགས། ཏེ་གསུངས་ལགས། རྟགས་མཚན་གྱི་ཐོག་ཁར་ལྷོདཔ་ད་འདི་ང་བཅས་ར་ཕགཔ་ནང་ལུ་འབད་བ་ཅིན་ཏེ་གཙོ་བོ་ར་ང་བཅས་དྲོད་འབར་རྐྱབ་ནི་ཕི་བར་ཟེར་སླབ་མས་ལགས། ཧའི་ཕི་བར། ཏེ་འདི་དང་འདྲཝ་སྦེ་ང་བཅས་ར་པགས་ཀོ་ཚུ་དམརཔོ་ཐོན་ནི། ཏེ་བཞེས་སྒོ་བཟའ་མ་ཚུགས་ནི། ཏེ་ད་ཆབ་གསང་བཤལ་ནི་ཁ་ལས་སྐྱུག་ནི་ཨ་ནི་ཚུ་གཙོ་བོ་ར་ཨ་ནི་ཨིན་ཟེར་ཨིན། ལགས་ལགས་ལགས། ད་ཅི་ནཱ་ཌོག་ཊར་ཀུན་ལེགས་ཞུ་ད་གེ་ལགས། ད་ཨ་ནི་བཟུམ་གྱི་ད་ལྟོ་ནཱ་ང་བཅས་ཌོག་ཊར་སངས་རྒྱས་ཀྱིས་ཞུ་དོ་བཟུམ་སྦེ་མས། ཏེ་ཕགཔ་གི་རྟགས་མཚན་དང་ཨ་ནི་ཚུ་ཐོན་པ་ད་འདི་ཚུ་ང་བཅས་ཕགཔ་གསོ་སྐྱོང་འཐབ་སྡོད་མི་ཚུ་གིས་ཨ་ནི་ཚུ་ང་བཅས་ར་ཕགཔ་ལུ་ཐོབ་མི་བཅུག་ནི་གི་དོན་ལུ་ད་ཨ་ནི་གི་བཀག་ཐབས་དང་འདི་ཚུ་ག་དེ་སྦེ་ར་འབད་དགོཔ་ཡོད་ག། ཨ་ནི་ཅིག་ལགས། ད་འདི་ལས་བརྟེན་ཏེ་ད་ཅི་ནཱ་གིས་ཅིག་གསུང་ཡང་གསུངས་ཏེ་ད་ང་བཅས་ཕགཔ་འདི་ཚུ་ཨ་ནི་སྦེ་འབད་བ་ཅིན་འདི་ཚུ་གིས་ད་ག་དེ་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་བཅོ་ཐབས་ཡོད་པའི་གི་ནད་ཅིག་ཨིན་ན་མེན་ན་ཨ་ནི་ཅིག་ལགས། ལགས་བཀའ་དྲིན་ཆེ། ད་ད་ལྟོ་ནཱ་ཌོག་ཊར་སངས་རྒྱས་ཀྱིས་ཞུ་དོ་བཟུམ་སྦེ་ར་ཨིན་ལགས། ཨ་ནི་ནད་གཞི་ཨེཕ་རི་ཀན་སུ་ཝའིན་ཕི་བར་སླབ་མི་གི་ནད་གཞི་འདི་ཕགཔ་གིས་ཚར་གཅིག་བཟུང་ཞིནམ་སྒང་ལས་འདི་ལུ་དང་པ་ཅིག་ལུ་ང་བཅས་པི་རི་ཝེན་ཤཱན་གྱི་དོན་ལས་ཝེག་སི་ནེ་ཤཱན་ཟེར་ཁབ་མེད་ལགས། གཉིས་པ་ཅིག་ལུ་འདི་གཅིག་ཁོ་འདི་དྲག་ནི་གི་དོན་ལས་ང་བཅས་ཀྱིས་ཊི་རིཊ་མེནཊ་ཟེར་སླབ་སྦེ་འདི་ག་ཅི་མེད་ཟེར་ལགས། ལགས། ད་ང་བཅས་ད་ཨ་ནི་གཉིས་མེདཔ་ཤེས་ཞིནམ་ལས་ད་ང་བཅས་ར་ཕགཔ་ལས་བརྟེན་ཏེ་སྦེ་གི་ང་བཅས་མི་སེར་འདི་ཚུ་གིས་ལགས་ ག་ཅི་འབད་དགོཔ་འདུག་ཟེར་བ་ཅིན་འབད་ཚུགསཔ་ག་ཅི་ཡོད། དང་པ་ག་ཅི་འབད་དགོཔ་འདུག། གཉིས་པ་ལུ་འབད་ཚུགསཔ་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ཨིང་སྐད་ནང་ལས་འབད་བ་ཅིན་ཕཱརམ་བའི་ཡོ་སི་ཀུ་རི་ཊི་ཟེར་སླབ་ཨིན་ལགས། ད་རྫོང་ཁ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ཕགཔ་བཟུང་སྐྱོང་འཐབ་མི་འདི་ཚུ་གིས་ང་བཅས་ཀྱི་སྐྱེ་ལྡན་གྱི་སྲུང་སྐྱོབ་ཨིན་པས་ལགས། སྐྱེ་ལྡན་གྱི་སྲུང་སྐྱོབ་འདི་ནང་གི་རིམ་པ་བཞིན་དུ་ག་ཅི་ག་ཅི་ར་འབད་དགོཔ་ཨིན་ན་ལགས། ད་དང་པ་ཅིག་འདི་ད་ཅི་ནཱ་ཌོག་ཊར་སངས་རྒྱས་ཀྱིས་ཞུ་དོ་བཟུམ་སྦེ་ང་བཅས་ཕགཔ་ད་ཕགཔ་ལས་སྤེལ་ནི་འདི་གི་དོན་ལས་བཀག་ཐབས་ཀྱི་དོན་ལས་ང་བཅས་ག་དེ་དྲག་དྲག་ང་བཅས་ར་གི་ཕགཔ་གསོ་སྐྱོང་འབད་ས་གི་ཁང་འདི་གི་མཐའ་མ་ལུ་ང་བཅས་ཀྱིས་རོ་བ་གིས་བསྐོར་ཏེ་གི་སྦེ་ལགས། དང་པ་ཅིག་རོགས་ཀྱི་ཕགཔ་རང་གི་ཕགཔ་འབད་ས་འོང་ཆོག་ནི་མས་ཡོ། ལགས། ཏེ་གཉིས་པ་ཅིག་ལུ་དེ་ལས་ང་བཅས་རི་ཁ་གི་ཕགཔ་རི་ཕག་འདི་ཚུ་ཟེར་ཡོད། ད་ཨ་ནི་ཚུ་གིས་ཐོབ་ཨིན། སོ་ཨ་ནི་ཚུ་ཡང་ཏེ་ཕར་ལས་ནཱ་གཅིག་ཁར་ལགས་འབྲེལ་བ་འཐབ་ཆོག་ནི་མས་ཡོ་ཟེར་གཅིག་འདི་ཨ་ནི་ལགས། ད་གཉིས་ཟེརཝ་ད་ལྷོདཔ་ད་ལུ་ད་ཅི་ཁོ་ཞུ་དོ་བཟུམ་ར་ཨིན། ད་ང་བཅས་ནི་བཞེས་སྒོ་དེ་ལས་མི་དེ་ལས་ང་བཅས་ཕགཔ་གི་ཏེ་ད་ཕག་ཤ་དེ་ལས་འདི་བཟུམ་སྦེ་ང་བཅས་ཕིཌ་ཏེ་ཕགཔ་གི་བཞེས་སྒོ་ཡར་དང་མར་སྐྱེལ་མི་དེ་ལས་མི་སྨན་བཅོས་འབད་བར་འོང་མི་ཨ་ནི་ཚུ་གིས་སྤེལཝ་འབད་དོ་ལགས། ད་ཚར་གཅིག་ཐོབ་ཚར་ཤུལ་ནང་ལས་ཕགཔ་ལགས། ཨ་ནི་འབད་ནི་འདི་གིས་ད་ང་བཅས་ལུ་ཁག་ཆེ་ཏོག་ཏོ་འདི་ར་ད་ཕགཔ་གསོ་སྐྱོང་འབད་མི་འདི་ཚུ་གིས་ཌིསི་ཨིན་ཕེག་ཤཱན་ཟེར་སླབ་སྦེ་སྦེ་ད་ང་བཅས་ཀྱིས་ཨ་ནི་མི་འདི་ཚུ་ཕར་དང་ཚུར་སྐྱེལ་བར་འོངམ་ད་ལུ་ང་བཅས་ཧིང་སངས་ས་སྦེ་ཕྱག་དེ་དང་འཁྲིལ་འཁྲིལ་བའི་ང་བཅས་ཀྱིས་ཌིསི་ཨིན་ཕེག་ཊེནཊ་ང་བཅས་ར་ད་ཀོ་བིཌ་ཀྱི་སྐབས་སུ་ལུ་ག་དེམ་ཅིག་ང་བཅས་ལག་ལེན་འཐབ་ཅི་སྨོ་ལགས། ད་ཨ་ནི་ནང་ལུ་ཀོ་ལོ་རོ་ཕོརམ་ཟེར་ཡོད། སོ་ཌི་ཡམ་ཧའི་ཌོ་རོག་སའིཌ་ཟེར་ཡོད། དེ་ལས་ཕོར་མ་ལིན་ཟེར་ཡོད། ཨ་ནི་ཚུ་ང་བཅས་ཀྱིས་0.3% to དེ་ལས་ཨ་ཙི་ཙི་མངམ་སྦེ་ང་བཅས་ཀྱིས་ཨ་ནི་གིས་སྦེ་སི་པ་རེ་འབད་ཕུཊ་ཌིཔ་བཟོ། དེ་ལས་ག་རི་འོངམ་ད་ག་རི་གི་འཁོར་ལོ་གིས་སྦེ་སྐྱེལ་འོང་ཟེར་མནོ་སྦེ་འཁོར་ལོ་ཌིཔ་འབད་ནི་ཕུཊ་ཌིཔ་སྦེ་བཟོ། ཨ་ནི་གཉིས་པ་འདི་ཨ་ནི་ལགས། ད་གསུམ་པ་གི་ཐད་ཁར་ལུ་ལྷོདཔ་ད་ལུ་ད་ང་བཅས་ཨ་ནི་གཅིག་འདི་ཊིཀ་གིས་སྦེ་སྐྱེལཝ་ཨིན་ལགས། ཨ་ནི་ཕགཔ་ཨ་ནི་ནད་གཞི་འདི་ལགས། ད་ཨ་ནི་ཊིཀ་གིས་སྦེ་ཏེ་ང་བཅས་ཕགཔ་གཅིག་གིས་གཅིག་ལུ་སྐྱེལ་ནི་ནད་འབུབ་འདི་ཊིཀ་གིས་སྦེ་སྐྱེལ་ནི་དེ་ལས་ད་ཨ་ནི་མོ་ནི་དེ་ལས་ང་བཅས་ར་ཧིང་སངས་ས་བཞག་དགོཔ་འདི་ཁག་ཆེ་ཟེར། ད་ཨ་ནི་འབདཝ་ད་ལུ་ང་བཅས་མཐའ་འཁོར་ལུ་ཕར་ད་ཕགཔ་བཞག་སའི་ས་གོ་ནང་ལུ་ཕར་ཧིན་དུ་རེ་སྐྱེ་ག་ཅི་གུ་ཅི་ར་ཡོད་པ་ཅིན་འདི་ཚུ་འཛོམས་ག་ར་འབད་དགོཔ་འདི་ཁག་ཆེ་ཟེར་ལགས། དེ་ལས་ད་བཞི་པ་ལུ་ཟེརཝ་ད་ལུ་ད་ང་བཅས་ར་ཁག་ཆེ་ཏོག་ཏོ་འདི་ར་ང་བཅས་ཀྱི་ཕགཔ་གི་ཨ་ནི་ཤ་ལགས། ང་བཅས་ཀྱི་ཤ་དང་རིགས་འདྲ་བའི་གི་ང་བཅས་ཀྱི་གཡུས་ཁ་ལུ་ད་ཨ་ཙི་ཙི་ད་ཏི་རུ་ཨ་ཙི་ལུ་འཇམ་མས་ཟེར་སླབ་སྦེ་སྦེ་ཁོང་གིས་ཏེ་ང་བཅས་ར་ཐབ་ས་ནང་གི་བཞེས་སྒོ་གི་ལྷག་མ་འདི་ཚུ་ཤ་ཡོད་མི་འདི་ཚུ་ཕྲང་ཕྲང་ས་ར་ང་བཅས་ཕགཔ་ལུ་བྱིན་མས་པ་ལགས། ད་རེས་ནངས་པ་ང་བཅས་མར་དགེ་ལེགས་ཕུག་ལུ་ཐོབ་མི་ཅིག་འདི་དེ་ལས་བརྟེན་ཏེ་ཨིན་ཟེར་ལགས། ད་ཨ་ནི་འབདཝ་ད་ལུ་ད་ཤེས་དགོཔ་འདི་ད་ཨ་ནི་ནད་འབུབ་འདི་ང་བཅས་ཀྱི་འདི་ལོ་ཊེམ་པ་རེ་ཅར་ང་བཅས་ཀྱི་ཚ་དྲོད་མེད་པའི་གི་ཨ་ནི་ནང་འབད་བ་ཅིན་ཤི་མི་བཏུབ་ལགས། ཨ་ནི་འབད་ནི་ཨིན་ཅི་མིན་ཅི་ང་བཅས་50-60 degree above འབད་དགོ་ལགས། ད་ཨ་ནི་འབད་ནི་འདི་གིས་ད་འདི་སེལ་ཐབས་ད་ག་དེམ་ཅིག་སྦེ་བྱིན་དགོཔ་རྩ་དང་པོ་ལས་བྱིན་མ་ད་ཟེར་ཨིན་ལགས། ང་བཅས་ཁ་ཐུག་ལས་འདི་ད་ག་དེམ་ཅིག་སྦེ་བྱིན་དགོཔ་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ཨ་ནི་བོའི་ལིང་ནང་ལུ་ལགས། བོའི་ལིང་ནང་སྦང་སྦེ་སྦེ་འདི་གིས་བྱིན་གནང་ཟེར། དེ་ལས་འདི་ར་གཅིག་ཁར་མཇུག་ར་ད་ནཱ་བུ་ཚུ་གིས་ད་ནད་གཞི་འདི་གསརཔ་འབད་ནི་འདི་གིས་མངམ་གིས་ག་ཅི་ལས་བརྟེན་ན་ཨིན་ན་མི་ཤེས་འོང་། ད་ཨ་ནི་འབད་ནི་འདི་གིས་ཁྱེད་ཀྱིས་འདི་འབད་ཚུགསཔ་ར་ཟེར་བཅུག། ད་ནད་གཞི་ག་དེམ་སྦེ་ཨ་ནི་བཟུམ་ཅིག་ཕགཔ་འདི་ཚུ་ན་ཤི་ཨ་ནི་ར་འོངམ་འདྲཝ་ཅིག་འབད་བ་ཅིན་ཁྱེད་ཀྱི་འགན་ཁུར་དང་པ་འདི་ར་ད་ང་བཅས་ར་སྒོ་ནོར་གྱི་མི་ཡོད། དེ་ལས་འདི་བཟུམ་སྦེ་ང་བཅས་བཱཕ་ར་གི་མི་ཡོད། ཨ་ནི་ཚུ་ལུ་ག་དེ་དྲག་དྲག་ཏེ་ང་བཅས་ལུ་སྙན་ཞུ་འབད་གནང་ཟེར་ཞུ་ནི་ཨིན་ལགས། ལགས། གྲོགས་སངས་རྒྱས་ཨ་ནི་ཞུ་ད་གེ་ལགས། ད་ལྟོ་ཚུན་ཚོད་མ་པ་ནི་ད་འབདཝ་ད་ཕགཔ་གི་ནད་དེ་དར་ཁྱབ་སྦོམ་སྦེ་འདི་མ་འགྱོ་ཡ། ང་བཅས་ནཱ་ལྷོ་མཚམས་རྫོང་ཁག་གཅིག་གཉིས་དེ་ཅིག་ར་མས། ཨ་ནི་འབདཝ་ད་དེ་ལས་བརྟེན་ཏེ་གིས་སྦེ་ང་བཅས་ཕགཔ་གི་ད་ཐོན་སྐྱེད་སྤྱོད་མི་འདི་ཚུ་ཡོད་པ་འདི་སྨོ་ཤ་ཤ་དང་འདི་ཚུ་ཟེར་མས། ཉེན་ཁ་ག་ཅི་ཡོད་ལགས། ང་བཅས་མི་ལུ་ཡང་ཉེན་ཁ་ཡོད་ག་ལགས། དེ་ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་ལགས། ད་ང་བཅས་ནི་ཨིན་ཕེག་ཤཱས་ཌི་ཟིས་ཟེར་སླབ་མས་པ་ལགས། ད་ནད་འབུབ་ཀྱིས་སྦེ་ནད་འབུབ་ལས་བརྟེན་ཏེ་འབྱུང་མི་གི་ནད་གཞི་ཚུ། ཏེ་ཨ་ནི་ནང་ལུ་དབྱེ་རིམ་ཕྱེ་བ་ཅིན་ཛུ་ནོ་ཊིག་དང་ནོན་ཛུ་ནོ་ཊིག་ཟེར། ཏེ་ཛུ་ནོ་ཊིག་འབད་བ་ཅིན་ད་མི་ལས་སེམས་ཅན་གུ་འབོ་ཡང་ཅིན་སེམས་ཅན་ལས་མི་གུ་འབོ་མི་ཅིག་ནད་གཞི་ཅིག། ལགས། ཏེ་ནོན་ཛུ་ནོ་ཊིག་ཟེར་བ་ཅིན་ཏེ་ང་བཅས་ར་སེམས་ཅན་ནང་འབད་བ་ཅིན་སེམས་ཅན་ནང་རྐྱངམ་ཅིག་སྦེ་ལགས། ཏེ་ད་ལྟོ་ASF གི་ཐད་ཁར་ལུ་ང་བཅས་ཁ་རྗེ་འབག་ཤོས་འདི་ར་རུང་ཕགཔ་ནང་རྐྱངམ་ཅིག། ལགས་ལགས། ཏེ་ང་བཅས་མི་ལུ་འདི་ཏེ་ག་དེ་ཅིག་སྦེ་རང་གི་ཨ་ནི་ASF ལས་བརྟེན་ཏེ་ཤི་རྐྱེན་འབྱུང་མི་ཕགཔ་ཚུ་ཏེ་བཟའ་ད་རུང་ཏེ་ཉེན་ཁ་འདི་མེད་ལགས། ལགས། དེ་འབདཝ་ད་ལུ་མི་ལུ་མི་གསོ་བ་ལུ་ཉེན་ཁ་མེད་རུང་ཏེ་བཟའ་ཨ་ནི་ལོངས་སྤྱོད་དེ་ལས་ཨ་ནི་གི་ཧང་ཇུ་ཚུ་ཕར་ཚུར་བཀོཝ་ད་ལུ་ཏེ་ཕགཔ་གསོ་ས་གཅིག་ལས་གཉིས་གུ་འབོ་ཨ་ནི་བཟུམ་འགྱོ་ནི་གི་ཏེ་ཉེན་ཁ་སྦོམ་སྦེ་ཡོད་ཟེར། ལགས། ཏེ་ད་ཅི་ནཱ་ཌོག་ཊར་ཀུན་ལེགས་ཀྱིས་ཞུ་དོ་བཟུམ་སྦེ་ང་བཅས་ར་ཏེ་ཨ་ནི་ཀི་ཅེན་ཝེསཊ་ཟེར་སླབ་མས་པ་ལགས། སུ་ཝེལ་ཨ་ནི་ཚུ་ཏེ་ཧ་མ་ཡོད་མི་ཚུ་ང་བཅས་ར་ཕགཔ་ཅིག་ལུ་བྱིན། ཏེ་ཨ་ནི་ཕགཔ་འདི་ནང་ལས་ཨ་ནི་ལྟོ་ནང་ལས་བརྟེན་ཏེ་སྦེ་ཕགཔ་འདི་གུ་འབོ། ཏེ་ཨ་ནི་ཕགཔ་འདི་ད་རུང་སུ་ཕར་བཟའ་ཨ་ནི་འབདཝ་ད་ལུ་ཏེ་ཨ་ནི་སྦེ་ཕར་ཚུར་ཨ་ནི་འབོ་མི་ཅིག་ཏེ་རྒྱུ་མཚན་ངོ་མ་ཅིག་ཨ་ནི་ཨིན་ཟེར་ལགས། ལགས། རྒྱུ་མཚན་དེ་ལས་བརྟེན་ཏེ་གིས་ད་ལྟོ་གི་ཐད་ཁར་ལྷོདཔ་ད་འདི་ཏེ་ང་བཅས་ར་ཨ་ནི་སྦེ་ASF ལས་བརྟེན་ཏེ་ཤི་རྐྱེན་འབྱུང་མི་ཕགཔ་ཚུ་འདི་ཏེ་མ་བཏུབ་བཏུབ་སྦེ་ང་བཅས་ཌིས་པོསི་ར་འབད་དོ་ཟེར་ཞུ་ནི་ལགས། ལགས། ཅིག་ཌོག་ཊར་ད་ང་བཅས་བཟའ་སྤྱོད་ཁྲིམས་འཛིན་དབང་འཛིན་གྱིས་འདི་ཚུ་ད་ཆ་རྐྱེན་སྦོམ་སྦེ་ར་གནང་དགོཔ་ཅིག་འདུག། ད་ཨ་ནི་བཟུམ་སྦེ་ང་བཅས་ནད་འདུག་མནོ་ཧ་གོ་སྟེ་ལ་ལུ་ཅིག་ད་ང་བཅས་ར་གི་མ་དངུལ་དང་འདི་ཚུ་བཟོ་ནི་གི་ཐབས་ལུ་བལྟ་སྟེ་གིས་སྦེ་ད་ཕགཔ་འདི་ཚུ་ནད་ཡོད་དེ་འབད་རུང་ཡང་ད་ང་བཅས་མི་ལུ་གནོད་པ་མིན་ནུག་མནོ་སྟེ་སྦེ་བསྲེགས་ཏེ་གིས་ད་ཨ་ནི་བཟུམ་སྦེ་ཚོང་འབྲེལ་འཐབ་ནི་གི་ཉེན་ཁ་འདི་ཚུ་ཡང་འདུག་པ་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ད་ཁྲིམས་ཅིག་ག་དེ་སྦེ་ཡོད་ག་ཟེར་ལགས། འདི་ཚུ་འབད་ཆོག་མ་ཆོག་གི་ལགས། ད་ནི་ང་བཅས་ར་ད་ང་བཅས་མི་སེར་འདི་ཚུ་ཤེས་དགོཔ་འདི་ལགས། ད་ནི་ནད་གཞི་འདི་གནམ་མེད་ས་མེད་སྡུག་དྲགས་ཅིག་ཨིན། དང་པ་ཅིག་ལུ་སྡུག་དྲགས་ཨིན། གཉིས་པ་ཅིག་ལུ་གསརཔ་ཨིན། ཨ་ནི་འབདཝ་ད་ལུ་ད་ནི་ང་བཅས་ཀྱིས་འཛིན་སྐྱོང་འབད་ནི་ང་བཅས་ག་དེ་དྲག་དྲག་ཏེ་འགྱོ་ཚུགས་ཚུགས་སྦེ་ཀོན་ཊེན་འབད་ནི་གི་དོན་ལས་ང་བཅས་ཀྱིས་ཏེ་མི་འདི་ཚུ་བཙུགས་སྦེ་ང་བཅས་ཀྱིས་ཕྱག་ལཱ་རྩ་འགེངས་ཏེ་གིས་ར་འབད་དོ་ཟེར་ལགས། ད་ནི་འབདཝ་ད་ང་བཅས་ར་དང་པ་ཅིག་ལུ་ད་གསོ་བ་ནི་ཕར་ལས་བརྟེན་ཏེ་མི་གི་མི་སེར་དང་དེ་ལས་ང་བཅས་གཞུང་རྐྱངམ་ཅིག་གིས་འབད་བ་འདི་ནང་ལུ་ང་བཅས་ཀྱིས་འདི་བཀག་ར་མི་ཚུགས་ཟེར་ལགས། ཨ་ནི་འབདཝ་ད་ལུ་རྒྱབ་སྐྱོར་ག་ར་ལས་དགོ་ཟེར་ལགས། ཨ་ནི་འབདཝ་ད་ལུ་ད་མི་སེར་འདི་ཚུ་གིས་དང་པ་ཅིག་འདི་ད་ང་བཅས་ཀྱི་ཕགཔ་དང་ཕགཔ་དང་འབྲེལ་བའི་གི་ང་བཅས་ཀྱི་ཨ་ནི་པྲོ་ཌག་འདི་ཚུ་ང་བཅས་ཀྱིས་ནང་འདྲེན་འཐབ་མ་ཆོག་པའི་ཧེ་མ་ལས་ར་བེན་བཏང་སྟེ་གིས་སྦེ་ཡོད་ལགས། ཨ་ནི་འདི་ཚུ་རྩ་དང་སྤུ་ལས་འཛེམ་མ་ད་ཟེར་ལགས། ག་ཅི་སྨོ་ཟེར་བ་ཅིན་ཁ་ཙ་ཁ་ཉིནམ་ང་བཅས་དགེ་ལེགས་ཕུག་ལུ་ད་ཨའུཊ་བྲེཀ་ཐོན་མི་འདི་ཨ་ནི་ལགས། དྲང་ཞུ་དགོ། ད་ང་བཅས་ར་ཏེ་མར་མཐའ་མ་ལས་ཕར་ཏེ་ང་བཅས་ཧོ་ཊེལ་ཏེ་འཛིན་སྐྱོང་འཐབ་མི་འདི་ཚུ་གིས་ད་ནཱ་མི་ཐོབ་པས། ནཱ་ཐོབ་སྟེ་འབད་སོང་ཅི་རུང་ཨ་ཙི་གོང་སྦོམ་མས་མནོ་སྟེ་གིས་སྦེ་ཏེ་འདི་ཁེ་ཏོག་ཏོ་སྦེ་ཕར་ཏེ་རྒྱ་གར་གྱི་ས་མཚམས་ལས་ཐོབ་པས་ཟེར་མནོ་སྟེ་གིས་སྦེ་ཕར་འགྱོ། ཏེ་ཕར་ལས་ཏེ་ཀེ་ཇི་ག་གཉིས་གཉིས་30 40 50 ཡང་ཅིན་100 ལྷག་ཙམ་རེ་ཁོང་གིས་ཏེ་མ་ཤེས་པའི་འཛུལ་སྒོ་གི་རུང་འཛུལ་སྒོ་ནང་ལས་མེན་པར་ཏེ་གཞན་ཁ་ལས་སྦེ་འབག་འོང་། དེ་ལས་འདི་ཏེ་ཁོང་ར་ཡར་བྱིན་ཡར་གྱི་བྱིན་ཚར་ཚར་བའི་བཞེས་སྒོ་ལྷག་མ་འདི་ཚུ་ཁོ་ར་གི་ཕཱམ་ཅིག་འདུག་ལགས། ད་ནཱ་ཕཱམ་ནང་བསྐྱལ། ཏེ་ཕཱམ་ནང་བསྐྱལ་ཞིནམ་ལས་ཏེ་དེ་ལས་སྦེ་ཏེ་གནམ་མེད་ས་མེད་ཨ་ནི་ཡར་སོ་ཡི་ཟེར་ལགས། ད་ཨ་ནི་ཚུ་ང་བཅས་ཀྱིས་ཏེ་བཅའ་ཡིག་དང་སྒྲིག་གཞི་དང་བཅའ་ཁྲིམས་དང་དེ་ལས་ཏེ་ང་བཅས་སྒོ་ནོར་གྱི་བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་ལུ་འདི་མ་པ་ལས་ཚུལ་ལས་འགལ་བ་ཅིག་ཨིན་ཟེར་ལགས། ད་ཨ་ནི་བཟུམ་འབད་མི་འདི་ཚུ་ད་དཔྱེ་འབད་བ་ཅིན་མར་ལས་སེམས་ཅན་འདི་ཚུ་ལའིབ་སྦེ་ལགས། ད་ཕགཔ་འདི་ཚུ་འབག་ཐོན་ཏེ་འབད་བ་ཅིན་འདི་བདའ་བཟུང་པ་ཅིན་འདི་ལུ་ཉེས་བྱ་དང་ད་ཉེས་བྱ་ཕོག། ད་ཉེས་བྱ་འདི་ག་དེམ་ཅིག་ཕོགཔ་སྨོ་ཟེར་བ་ཅིན་ང་བཅས་ར་ད་ཕགཔ་ཅིག་སྟོང་ཕྲག་10 དེ་ཅིག་ཨིནམ་འདྲཝ་ཅིག་འབད་བ་ཅིན་ད་ཨ་ནི་གིས་ད་ལོག་ལྟ་ཕོག་པས་ཟེར་ཞུ་ནི། ད་སྟོང་ཕྲག་20 དེ་ཅིག། ཏེ་ཁ་ཙ་ཁ་ཉིནམ་ང་བཅས་བསམ་གྲུབ་ཆོས་གླིང་ལས་སྦེ་འགོ་དང་པ་ཐོན་མི་འདི་ཨ་ནི་སྦེ་ཨིན་ལགས། ཁོང་གིས་མ་ཤེས་པར་ཕྱི་ཁ་ལས་ཏེ་ཕགཔ་འབག་འོང་ནུག། ད་ར་ང་བཅས་ཀྱིས་བདའ་མ་ཟུན། ནང་ན་ལྷོད་པ་སྒང་ལས་ད་ཕགཔ་འདི་ཏེ་ང་བཅས་ཀྱིས་བདའ་ཟུན་མར་ལས་ཕྱི་ཁ་ནང་འདྲེན་འཐབ་འོང་ནུག་ཟེར་ཕར་འགྱོ་བརྟག་དཔྱད་རྐྱབ་པ་སྒང་ལས་ང་བཅས་ཨེ་ཟེར་སྦེ་ཐོན་ཐོན་ཡི་ལགས། ད་ཨ་ནི་འབདཝ་ད་འདི་ཚུ་ཡང་ཉེས་བྱ་ཨ་ནི་སྦེ་ར་བཀལ་ཏེ་གིས། དེ་ལས་ད་བཞེས་སྒོ་གི་ཐད་ལུ་དཔྱེ་འབད་བ་ཅིན་ད་ལྟོ་ཨ་ནི་ཧོ་ཊེལ་གྱི་སླབ་དོ་བཟུམ་མའི་གི་མི་འདི་ཚུ་གིས་ཨ་ནི་བཟུམ་སྦེ་མཐོང་སླབ་འདྲཝ་ཅིག་འབད་བ་ཅིན་ད་ང་བཅས་འབག་མ་ཆོག་པའི་གི་བཀག་དམ་འབད་བའི་གི་རྫས་འགྱུར་འབད་ནི་འདི་གིས་ང་བཅས་བཟའ་ཆས་ཀྱི་བཅའ་ཁྲིམས་དང་འཁྲིལ་འགྱོ་དགོ་ལགས། ད་ཨ་ནི་འབདཝ་སྒང་ལས་ད་ཁྱེད་ར་གིས་མཁྱེན། ད་ང་བཅས་ཀྱིས་ཨིན་མ་བཀག་འཛིན་འཐབ་ཞིནམ་ལས་ད་ཨ་ནི་འབག་པ་ཅིན་ད་འདི་གི་ཏེ་ད་འདི་གི་ཕའིན་ཟེར་རུང་འདྲ་པེ་ནལ་ཊི་ཟེར་རུང་འདྲ་གོང་ཚར་10། ང་བཅས་ཀྱི་10 times the price of the market value ཨིན་པས། སོ་ཨ་ནི་ཚུ་ཡང་ང་བཅས་ཨ་ནི་སྦེ་ར་བཀལ་ཏེ་གིས་ཡོད་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་ལུ་ད་ང་བཅས་ར་ནང་འདྲེན་ནང་འཁོད་ནང་ཡོད་མི་འདི་ཚུ་ད་ང་བཅས་ཀྱིས་མ་ཤེས་པར་ཕར་དང་ཚུར་བསྐྱལཝ་འདྲཝ་ཅིག་འབད་བ་ཅིན་འདི་ལུ་ཡང་ང་བཅས་ཀྱིས་ཏེ་ད་ཕའིན་དང་པེ་ནལ་ཊི་ཚུ་ཡོད་ཟེར་ཞུ་ནི་ལགས། ལགས། ལགས། ཨ་ནི་རིགས་བསྒྲེས་ཏེ་ར་ཅིག་ཞུ་དགོ་ལགས། ད་རེས་ད་མ་པ་ཅིག་ལས་བལྟ་བ་ཅིན་ང་བཅས་ཕགཔ་གི་ཨ་ནི་བཟུམ་ཨེཕ་རི་ཀན་སུའིན་ཕི་བར་དང་འདི་ཚུ་ལས་བརྟེན་ཏེ་གིས་སྦེ་ཤ་དང་འདི་ཚུ་ཉོ་ཚོང་འཐབ་ནི་མེདཔ་བཟུམ་གྱི་ལོ་རྒྱུས་སྦེ་གོ་མས། ད་རེས་ང་བཅས་ཤ་ཁང་ནང་ལས་ཕར་བལྟ་སྟེ་འབད་བ་ཅིན་ཕགཔ་གི་ཤ་འདི་ཚུ་ག་དགའཝ་སྦེ་ཐོབ་པས། དེ་ལས་འདི་ཚུ་ཅིག་ག་དེ་སྦེ་ཨིན་ན་ཟེར་ལགས། ད་འདི་འདི་ད་ང་བཅས་ཕྲང་ར་ཞུཝ་འདྲཝ་ཅིག་འབད་བ་ཅིན་ད་ཧེ་མ་འབད་བ་ཅིན་ང་བཅས་ཀོ་བིཌ་ཀྱི་སྐབས་ལུ་ལགས། ད་ང་བཅས་ཕྱི་ཁ་ལས་ནང་འདྲེན་འཐབ་ནི་མེད་ནི་འདི་གིས་ད་ཧེ་མ་འབད་བ་ཅིན་ཕགཔ་གི་ཨ་ནི་འཛིན་སྐྱོང་འཐབ་མི་ཕགཔ་གསོ་སྐྱོང་འབད་མི་འདི་ང་བཅས་མི་ག་མེད་ལགས། ལགས། ཏེ་ཨིན་རུང་མེན་རུང་ང་བཅས་ར་མར་ཏེ་ལྷོ་ཕྱོགས་ཏེ་ང་བཅས་མར་སའུ་ཐརན་ཌིསི་ཊིཀ་དེ་ཅིག་གཉིས་ནང་ཨིན། ད་ང་བཅས་ན་ཧིང་ལས་འགོ་བཙུགས་ཏེ་གིས་སྦེ་ཀོ་བིཌ་ལས་བརྟེན་ཕྱི་ཁ་ལས་ནང་འདྲེན་འབད་མ་ཆོགཔ་ལས་བརྟེན་ཏེ་གིས་སྦེ་ད་ཕགཔ་གི་ཨ་ནི་ཚོང་ལཱ་འབད་མི་གནམ་མེད་ས་མེད་ལེ་ཤ་ཡོད་ལགས། ལགས། དཔྱེ་འབད་བ་ཅིན་དུས་ཚོད་ང་བཅས་འབྲུག་སོ་ནམ་དང་བཟའ་བཅའ་ཁྲིམས་དང་དབང་འཛིན་གྱི་ད་ནད་གཞི་ཨ་ནི་བཟུམ་ཅིག་ད་ལྟོ་ནཱ་འཁྱོལ་བ་ཅིན་ང་བཅས་ཀྱི་མི་སེར་འདི་ཚུ་གི་མགུ་འཐོམ་འདི་ག་ཅི་འབད་ན་མི་ཤེས་འོང་ཟེར་མནོ་སྦེ་ང་བཅས་འབྲུག་སོ་ནམ་དང་བཟའ་བཅའ་ཁྲིམས་དང་དབང་འཛིན་གྱི་ཨ་ལུ་འདི་ཚུ་ག་ར་བཏང་སྟེ་གིས་སྦེ་ང་བཅས་རྫོང་ཁག་དྲུག་ནང་ལུ་བསྡོམས་ཀྱིས་ཕཱམ་པིག་ཕཱམ་བསྡོམས་ཀྱིས་600 ལྷག་ཙམ་ཅིག་འདུག་ལགས། ལགས། ད་ཨ་ནཱ་ནང་ལུ་ལ་ལུ་རུང་10 མང་ཤོས་ར་10 ལས་མར་བརྒལ་མི་ཨ་ནི་བཟུམ་འབདཝ་ད་རྒྱགས་ཚད་ཨ་ནི་ཚོང་ར་འཐབ་མི་འདུག། ད་ཨ་ནི་འབདཝ་ད་ལུ་ད་ང་བཅས་ནཱ་ལུ་ད་ལྟོ་མང་ཤོས་འདི་བཟོ་མི་འདི་ཀོ་བིཌ་ལས་བརྟེན་ཏེ་གིས་སྦེ་རུང་མི་འདི་ཚུ་ག་ར་ད་བྱ་ལས་བྱ་སོགས་བཅུག་ནི་བཞག་སྦེ་བྱ་ལས་དོ་རུང་ནཱ་ཕགཔ་གི་ནང་སྤོ་སྟེ་གིས་སྦེ་ད་ང་བཅས་ཨ་ནི་མང་སུ་ཅིག་སྦེ་ཐོབ་མི་འདི་དོན་དག་འདི་ཨིན་ཟེར་ཞུ་ནི། ལགས། ད་མ་པ་རང་གིས་རང་ལངམ་སྦེ་བཟོ་བའི་གི་ལགས། ཅིག་ནཱ་ཌོག་ཊར་སངས་རྒྱས་ཨ་ནི་ཞུ་ད་གེ་ལགས། ད་ད་རེས་ང་བཅས་ད་ཕགཔ་གི་ནད་རྐྱངམ་ཅིག་ང་བཅས་མི་ལུ་འདི་འབུ་ནི་ཉེན་ཁ་གནམ་མེད་ས་མེད་ཅིག་མེད་ཟེརཝ་ད་ལུ་ད་ཕགཔ་ལས་བརྟེན་ཏེ་གིས་སྦེ་ང་བཅས་སྒོ་ནོར་བཞེས་མི་ལེ་ཤ་ཡོདཔ་སྨོ་ལགས། ནོར་ད་ང་བཅས་ལྷོ་མཚམས་དང་ཏེ་ར་དང་འདི་ཚུ་མ་ཧེ་འདི་ཚུ་གསོ་སྐྱོང་འཐབ་མི་འདུག། བྱ་གསོ་སྐྱོང་འཐབ་མི་ཨ་ནི་ཚུ་ལུ་ཡང་གནོད་པ་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ལགས་ལགས། ཏེ་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཨ་ནི་ནད་གཞི་འདི་ད་ང་བཅས་ར་ASF ཟེར་ཨེཕ་རི་ཀན་སུའིན་ཕི་བར། སུའིན་ཟེར་སླབ་པའི་ལས་ང་བཅས་ར་ཕགཔ་གི་རིགས་རྐྱངམ་ཅིག་ལུ་ལགས། ལགས། ཏེ་ང་བཅས་ར་གསོ་བའི་གི་ཕགཔ་ཡང་ཅིན་ཏེ་རི་དྭགས་ཀྱི་ཕགཔ་ཨ་ནི་གཉིས་ལུ་རྐྱངམ་ཅིག་མ་གཏོགས་གཞན་མི་སེམས་ཅན་རི་དྭགས་ཀྱི་སེམས་ཅན་འབད་རུང་འདྲ་ཏེ་སྒོ་ནོར་སེམས་ཅན་འབད་རུང་འདྲ་ཏེ་གཞན་མི་ཚུ་ལུ་ ཏེ་འབོ་ནི་གི་ཉེན་ཁ་མེད་ཟེར་ཞུ་ནི། ལགས། ད་འདི་དང་རིགས་བསྒྲེས་ཏེ་ར་ཅིག་ཨ་ནི་ཞུ་ད་གེ་ལགས། ད་མ་པ་ང་བཅས་ཨ་ནི་འདི་ཚུ་ད་འབོ་ནི་གི་ཉེན་ཁ་དང་འདི་ཚུ་འདི་མེདཔ་ཨིན་མས། ཨིན་དེ་འབད་ཟེར་རུང་ད་ང་བཅས་ར་ཨ་ནི་ཅིག་ཅིག་འབྲེལ་བ་འཐབ་བཅུག་ནི་ལ་ལུ་ཅིག་ད་ད་ལྟོ་ང་བཅས་ནཱ་ལས་རིམ་ནང་ལུ་ད་འབོ་ནི་གི་ཉེན་ཁ་མེད་ཟེརཝ་ད་ད་སྒོ་ནོར་སེམས་ཅན་ད་ནོར་དང་འདི་ཚུ་འབད་རུང་ཕབ་ད་ཅིག་ཁར་སླ་བསྲེ་རྐྱབ་བཞག་ནི་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་འདི་གིས་ཅིག་ག་དེ་སྦེ་ད་འདི་ལས་བརྟེན་ཏེ་གིས་སྦེ་གཞན་ཁར་ད་རུང་གཞན་མི་ལུ་ནད་སྤེལ་ནི་དང་འདི་ཚུ་གིས་ཅིག་ག་དེ་སྦེ་འོང་ག་ཟེར། ལགས། ཨ་ནི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། འདི་ཏེ་ང་བཅས་ར་ཨ་ནི་གཡུས་སྒོ་བདའ་སྟེ་འབད་བ་ཅིན་ད་མིགསཌ་ཕར་མིང་ཟེར་སླབ་སྟེ་སེམས་ཅན་རིགས་གཅིག་མེན་པར་རིགས་གཉིས་གཉིས་གསུམ་གསུམ་བཞག་ནི་འདུག་པ་ལགས། ཏེ་གཙོ་བོ་ར་ཏེ་ང་བཅས་ར་ཨ་ནི་བཟུམ་ནད་གཞི་འདི་ཐོན་འོངམ་འབདཝ་ད་ལུ་ཏེ་ད་ནོར་སེམས་ཅན་ཚུ་ཕར་ཚུར་བཏང་ཡང་ཅིན་བྱམོ་མས་འདི་དང་འདྲཝ་སྦེ་རོ་ཁྱི་མས་ང་བཅས་ར་གཅེས་པའི་གི་སེམས་ཅན་རོ་ཁྱི་ཚུ་མས། ཏེ་ཨ་ནི་སླ་བསྲེ་སྦེ་བཞག་སྟེ་ཏེ་ནད་འབུབ་འདི་ཨ་ནི་མཐའ་འཁོར་ནང་ཡོད་པའི་འབདཝ་ད་ལུ་ཏེ་མེ་ཀེ་ནི་ཀལ་ཊེན་སི་མི་ཤཱན་ཟེར་ལགས། ང་བཅས་ར་མར་ཕུན་ཚོགས་གླིང་ལུ་གནམ་ལོ་2021ནང་ཐོནམ་ད་ལུ་ཏེ་ཅིག་ང་བཅས་ཀྱིས་ཏེ་འདི་ག་འདི་ང་བཅས་ར་མར་འགྲོ་འགྲུལ་བཀག་དམ་འབད་ཏེ་ས་མཚམས་ཚུ་ཡང་ཏེ་ག་ར་བསྡམས་བཞག་འབདཝ་ད་ལུ་ཏེ་ཕབ་ཤ་དང་ཨ་ནི་ཚུ་འོང་ནི་མེད་པ་ལགས། ཏེ་ལགས། ཨིན་དེ་འབད་ཟེར་ཅི་རུང་ཏེ་ང་བཅས་ཞིབ་འཚོལ་ཅིག་འབད་བལྟཝ་ད་ལུ་ང་བཅས་ར་ཆུ་བྱ་དཀརཔོ་འདི་ལགས། ཏེ་ཨ་ནི་གིས་ཏེ་མ་གི་ཕགཔ་ཤི་ཤིཝ་གི་རོ་གུ་ལས་ཕར་ཏེ་ཨ་ནི་སྦེ་འཁྱམས་ཏེ་ལོག་འོང་། ཏེ་ང་བཅས་ར་ཡར་ཕགཔ་གསོ་ཁང་ཚུ་ཨ་ཙི་ལེགས་ཤོམ་མེད། ཏེ་སྤུས་ཚད་ལེགས་ཤོམ་མེད། ཨ་ནི་གུ་འོང་། ཏེ་ཨ་ནི་འབདཝ་ད་ལུ་ཏེ་ནད་གཞི་སྦོམ་མི་ཏེ་རྒྱུ་མཚན་ཅིག་འདི་ཨིན་པས་བདག་འཛིན་ཅིག་ལགས། སོ་ཨ་ནི་འབདཝ་ད་ལུ་ཏེ་ང་བཅས་ར་ཨ་ནི་མིགསི་ཕར་མིང་སྦེ་ཏེ་སེམས་ཅན་གཞན་མི་ཚུ་ཡོད་ས་ལུ་འབད་བ་ཅིན་ཏེ་ང་བཅས་ད་ལྟོ་བཀག་འཛིན་གྱི་ལས་སྣ་ཅིག་སྦེ་ཏེ་ད་ཁོང་ར་གིས་ཨ་ནི་ཨོམ་དང་གཞན་མི་སྒོང་རྡོག་ལོ་ཏེ་འདི་དང་འདྲཝ་སྦེ་ང་བཅས་ར་སྒོ་ནོར་ཐོན་སྐྱེད་གཞན་མི་ཚུ་ཡང་བཙོང་མ་བཅུག་པར་ཨ་ནི་སྦེ་ཚོད་འཛིན་འབད་དོ་ཟེར་ཞུ་ནི་ལགས། ལགས། ད་རུང་དུས་ཚོད་རེ་འགྱོ་ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ཞུ་གེ་ལགས། ད་ཨ་ནི་བཟུམ་འབདཝ་ད་ང་བཅས་ར་སོ་ནམ་པ་འདི་ཚུ་འབད་རུང་འདྲ་ཨ་ནི་ཚུ་ནང་ལུ་ཕར་ད་འདི་ཚུ་གིས་ཁོང་གིས་ད་ཨ་ནི་བཟུམ་ང་བཅས་ནད་གཞི་དང་འདི་ཚུ་བཀག་ཐབས་འབད་ནི་འབད་རུང་འདྲ་གཞན་དང་གཞན་སྒོ་ནོར་གྱི་ཐོན་སྐྱེད་འདི་ཚུ་ལུ་ཐོ་མི་ཕོག་ནི་གི་དོན་ལས་ད་འདི་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་འབད་རུང་འདྲ་ལས་ཁུངས་ཀྱི་ཁ་ཐུག་ལས་འབད་རུང་འདྲ་རྒྱབ་སྐྱོར་དང་འདི་ཚུ་ལུ་ཏེ་ཅིག་ག་དེ་སྦེ་ཆ་རོགས་ཅིག་ག་དེ་སྦེ་མཛད་གནང་དོ་ག་ཟེར་ལགས། ལགས་བཀའ་དྲིན་ཆེ། ད་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས་ཨ་ནི་ནད་གཞི་འདི་ད་དེ་གི་དོན་ལས་སྨན་ཅིག་མེད། དེ་ལས་འདིའི་དོན་ལས་ཁབ་མེད་ལགས། ཨ་ནི་འབད་ནི་འདི་གིས་ད་མི་སེར་འདི་ཚུ་གིས་འབད་ཚུགསཔ་ར་ཟེར་ཏེ་འབད་ཟེར་ཅི་རུང་ང་བཅས་ནི་ཕཱརམ་བའི་ཡོ་སི་ཀིའུ་རི་ཊི་ཟེར་ཨ་ནི་འདི་ཨིན་ཧེནསི་འབད་ནི་འདི་ཨིན་ཟེར་ལགས། ཨ་ནི་སི་ཊེབ་ཨཔ་འབད་ནི་དོན་ལས་ཨིན། ད་ཨ་ནི་དོན་ལས་ང་བཅས་ར་འབྲུག་སོ་ནམ་དང་བཟའ་བཅའ་ཁྲིམས་དང་དབང་འཛིན་གྱི་ཨ་ལུ་འདི་ཚུ་ད་ཐེངས་ཚར་གཅིག་མེན་ཚར་གཉིས་མེན་ཚར་གསུམ་གསུམ་རེ་ང་བཅས་ཀྱིས་ཁོང་མི་སེར་འདི་ཚུ་གི་ཕགཔ་ཡོད་སའི་གི་ས་འོག་ནང་འགྱོ་སྟེ་གིས་སྦེ་ཡ་ཁྱོད་ཕགཔ་གི་ཞིང་ཁ་ལུ་ད་འཛུལ་དགོ་འབད་བ་ཅིན་འཛུལ་དགོ་མི་བཏུབ་པས་ཟེར། དེའི་དོན་ལས་དེ་ལས་ང་བཅས་ར་ག་ཅི་མ་བཏུབ་མི་འདི་ཚུ་ཨ་ནི་སྦེ་བཟོ་དགོ་ཨ་ནི་སྦེ་འབད་དགོ་དགོ་མི་འདི་ཟེར་ཨ་ནི་ད་ཨ་ནི་འབད་བ་ཅིན་ཤུལ་མ་ཁྱོད་ར་གི་ཏེ་ད་ཕགཔ་གསོ་སྐྱོང་གི་དོན་ལུ་ཕན་ཟེར་སླབ་སྦེ་ང་བཅས་སའུ་ཐརན་ཌིསི་ཊིཀསི་ནང་ལུ་ཕཱརམ་ག་དེམ་ཅིག་ཡོད་རེ་རེ་ཚར་གཅིག་མེན་པར་ཚར་གསུམ་གསུམ་རེ་འཛུལ་ཏེ་ང་བཅས་ལྷོད་དེ་གིས་ཡོད་ལགས། ད་ཨ་ནི་ང་བཅས་ཀྱི་ད་ཕགཔ་གསོ་སྐྱོང་འབད་མི་འདི་ཚུ་གིས་ད་ཨ་ནི་ང་བཅས་ཀྱིས་ཞུ་མི་འདི་ཚུ་ལུ་ད་ང་བཅས་ནཱ་ལུ་བསྟན་བྱིན་མི་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་ཕྱག་ལཱ་མཛད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་སྒོ་ནོར་དང་ད་ང་བཅས་འབྲུག་སོ་ནམ་དང་བཟའ་བཅའ་ཁྲིམས་དང་དབང་འཛིན་རྐྱངམ་ཅིག་གིས་ང་བཅས་ཕྱག་ལཱ་འབད་འབདཝ་མ་པ་ལས་ཐོན་མི་ཚུགས། ག་ར་གིས་རྒྱབ་སྐྱོར་དགོ་ཟེར་ལགས། ད་ཨ་ནི་འབདཝ་ད་ཁྱེད་ཀྱིས་ང་བཅས་ལུ་གསན་འབད་སྦེ་ཏེ་འདི་ཚུ་འབད་གནང་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་ཏེ་ཁྱེད་ལུ་གསོལ་འདེབས་བཟུམ་ཅིག་ཨིན། ཆ་རོགས་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན་ལགས། ལགས། དེ་ལས་འདི་དང་གཅིག་ཁར་ལུ་ད་ང་བཅས་ར་གི་ཕཱརམ་གཅིག་གི་དོན་ལས་ད་ག་དེམ་ཅིག་སྦེ་ནད་གཞི་ཐོབ་འདྲཝ་ཅིག་འབད་བ་ཅིན་ཁོ་ལུ་འགུལ་སྐྱོད་འདི་གང་མི་ཕོག་པས་ལགས། ད་དཔྱེ་འབད་བ་ཅིན་ཧེ་མ་ང་བཅས་2022ཨེ་པི་རིལ་ནང་ལུ་མར་བསམ་འཕེལ་གླིང་ནང་ལུ་ང་བཅས་ནད་གཞི་ཐོན་ཡི་ལགས། བསམ་འཕེལ་གླིང་རྒེད་འོག་ནང་ཨ་ནཱ་ལུ་ང་བཅས་ཀྱིས་བསྡོམས་ཀྱིས་ཕགཔ་1008 དེ་ཅིག་ང་བཅས་ཀྱིས་ཨ་ནི་སྤེལ་ནི་ཉེན་ཁ་འདུག་ཟེར་སླབ་སྦེ་ང་བཅས་ཀྱིས་སྲོག་གཅོད་འབད་དེ་གིས་སྦེ་ང་བཅས་ཀྱིས་ལེགས་ཤོམ་སྦེ་ཌིསི་པོསི་འབད་ལགས། ཨ་ནི་གི་དོན་ལས་ང་བཅས་ཀྱིས་ཏི་རུ་ཀོམ་པེན་སེ་ཤཱན་ད་ང་བཅས་ཀྱིས་རྒུད་འཐུས་སྤྲོད་སྤྲོདཔ་རྐྱངམ་ཅིག་གིས་ར་22 མི་ལི་ཡཱན། ཏེ་འདི་ང་བཅས་ད་ཁོ་བཟུམ་ང་བཅས་བཟུམ་དེ་ལས་ང་བཅས་མར་ལཱ་འབད་མི་འདི་ཚུ་གི་འཐུས་དང་འདི་ཚུ་ག་ཅི་མ་བརྩི་བར་ཨིན་ལགས། ལགས། ད་འདི་རྐྱངམ་ཅིག་གིས་མེན། ད་ཏེ་ཁོང་དང་ཅིག་མནོ་དོ་ད་རྒུད་འཐུས་ཐོབ་པས་ཨ་ནི་བཟུམ་ཟེར་མནོ་དོ། ད་འདི་རྐྱངམ་ཅིག་གིས་མེན། དེ་བ་ལྷགཔ་འདི་སེམས་ཅན་ཟེར་བ་སྒང་ལས་ད་ཁོང་ལུ་སེམས་ཅན་ཨ་ནི་ནད་གཞི་འདི་ན་བ་སྒང་ལས་ཁོང་གི་ཝེལ་ཕེར་འདི་གནམ་མེད་ས་མེད་ཀོམ་པོ་རོ་མའིཛ་འབདཝ་མས། དེ་ལས་ཨ་ནི་གིས་ང་བཅས་ར་གི་ད་སོ་ནམ་དང་ནགས་ཚལ་ལྷན་ཁག་གི་ཨ་ནི་ཕུཌ་སི་ཀིའུ་རི་ཊི་གི་དམིགས་ཡུལ་བསྐྱེད་དེ་གིས་སྦེ་ཨ་ནི་འབད་མི་འདི་ད་ཨ་ནི་གི་དམིགས་ཡུལ་འདི་ལུ་འགྲུབ་མི་ཚུགས་ནི་མས། ཨ་ནི་འབདཝ་ད་འགན་ཁུར་ག་ར་གིས་ད་ཧོ་ཊེལ་ཟེར་ནི་མེད། ཨེགསི་པོར་ཊར་ཟེར་ནི་མེད། ང་བཅས་ཕཱར་མར་ཟེར་ནི་མེད། ང་བཅས་ག་ར་གིས་སླབ་ནི་མནོ་བསམ་ཅིག་བཏང་སྟེ་གིས་སྦེ་ད་འགོ་བརྗོད་ཨ་ནི་ཕུལ་ཏེ་སྦེ་མནོ་སྦེ་སྦེ་མནོ་བསམ་ལེགས་ཤོམ་བཏང་སྟེ་གིས་ཕྱག་རོགས་ག་དེ་དྲག་དྲག་མཛད་གནང་ཟེར་ཞུ་ནི་ལགས། ལགས། ལགས། ད་ཧ་ལམ་དུས་ཚོད་ཚང་ར་ཚང་སོང་། ད་ནཱ་གྲྭ་སངས་རྒྱས་ལུ་མཇུག་ཅིག་ལགས་སྐར་མ་གཅིག་གཉིས་དེ་ཅིག་ཏེ་ང་བཅས་ངེའི་དྲི་བ་ནང་མ་ཚུདཔ་ད་ང་བཅས་མི་སེར་གྱིས་མཁྱེན་དགོཔ་ཏན་ཏན་ཡོད་མི་ཅིག་ཨ་ནི་གི་ཅིག་ལགས། ལགས་ལགས། མཇུག་ར་ཨ་ནི་ཅིག་ཞུ་ནི་ལགས། ནཱ་ཌོག་ཊར་ཀུན་ལེགས་ཀྱིས་ཞུ་དོ་བཟུམ་སྦེ་ཏེ་ང་བཅས་ར་ཏེ་ད་གསོ་བ་ཕགཔ་ལུ་བརྟེན་སྡོད་མི་ཚུ་ཏེ་མ་པ་མ་དངུལ་དང་ཐོན་ཁུངས་ཚུ་ཏེ་རོགས་གསོ་བ་ཕགཔ་ལས་བརྟེན་ཏེ་ར་འབྱུངམ་སྦེ་ ཨིན་དེ་འབད་ས་ཅིག་རུང་ཏེ་ང་བཅས་ར་གི་ཕཱམ་བའི་ཡོ་སི་ཀུ་རི་ཊི་དང་ཨ་ནི་ཚུ་མ་བཏུབ་བཏུབ་སྦེ་ཏེ་ལག་ལེན་འཐབ་ཨ་ནི་འབད་བ་ཅིན་ཏེ་འདི་གི་ཉེན་ཁ་འདི་ག་ནི་བ་ཆུང་སུ་ཅིག་སྦེ་ང་བཅས་གཞན་མི་ལུ་ཁྱབ་སྤེལ་འགྱོ་ནི་གི། དེ་མེན་པ་ཅིན་ཏེ་ང་བཅས་གཅིག་གཉིས་ཀྱི་ཁེབ་ས་ལུ་བལྟ་སྟེ་ཏེ་ཨི་ལི་གཱལ་ཨིམ་པོརཊ་ལོ་ཏེ་ཚུལ་མཐུན་གྱི་ཐོག་ལས་མེན་པར་ཚུལ་མིན་ཐོག་ལས་སྦེ་ཏེ་ཤ་ནང་འདྲེན་འབད་ནི་ཚུ་ཨ་ནི་བཟུམ་འབད་བ་ཅིན་ཏེ་སྟབས་མ་བདེཝ་སྦོམ་སྦེ་འབྱུངམ་མས། ཏེ་ད་དཔེ་ན་བཟུམ་ཅིག་ལུ་བཞག་པ་ཅིན་ད་ལྟོ་ཡང་ཏེ་མ་དངུལ་ཧ་ལམ་ཏེ་ས་ཡ་30་དང་ཅིག་ཏེ་ཕར་ཚུར་སྦེ་ཨ་ནི་སྦེ་བཏང་སྟེ་ཡོད་པས་ལགས། ཏེ་དེ་ལས་བརྟེན་ཏེ་ང་བཅས་ནི་གདོང་ལེན་འབདཝ་ད་ལུ་མ་དངུལ་གྱི་ཏེ་གྱོང་གུད་འདི་ཏེ་སྦོམ་སྦེ་ར་ཕོགཔ་མས། ལགས། རྒྱུ་མཚན་དེ་ལས་བརྟེན་ཏེ་གིས་ཏེ་ང་བཅས་ར་སྒོ་ནོར་ལས་ཁུངས་འབྲུག་སོ་ནམ་དང་བཟའ་སྤྱོད་ཁྲིམས་ལྡན་དབང་འཛིན་ཏེ་ང་བཅས་ར་སོ་ནམ་ལྷན་ཁག་གིས་ཏེ་ཞུ་བ་ཕུལ་མི་འདི་ལུ་ཏེ་ངོས་ལེན་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་ཌོག་ཊར་གཉིས་ནཱ་བྱོན་ཏེ་གིས་སྦེ་ཏེ་ད་རེས་ང་བཅས་ཨེཕ་རི་ཀཱན་སུ་ཝའིན་ཕི་བར་གྱི་སྐོར་ལས་ཏེ་མ་བཏུབ་བཏུབ་སྦེ་གསུངས་གནང་ཡི། འདི་ནང་དང་གཉིས་ལས་ཏེ་ང་བཅས་ར་ཏེ་ཤ་ལས་བརྟེན་ཏེ་གིས་སྦེ་ཏེ་འཚོ་བ་འཐབ་སྡོད་མི་འདི་ཚུ་འབད་རུང་འདི་ཐུགས་ཁར་གནང་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་འདི་དང་རང་ལུ་ཡང་རྒྱུས་འདུག། འདི་ནང་གཉིས་ལས་གཞུང་གིས་ད་རེས་ད་འདི་ཚུ་རྒུད་འཐུས་འདི་ཚུ་སྤྲོད་སྤྲོདཔ་གི་ཏེ་རྩིས་ཁྲ་འདི་ཚུ་སྟོན་འབདཝ་ད་འདི་གནམ་མེད་ས་མེད་རྩིས་ཁྲ་ཏེ་སྦོམ་སྦེ་ར་ཨིན་མས། ཨ་ནི་འབདཝ་ད་འདི་ཚུ་ཏེ་ཐུགས་ཁར་བསྣམས་ཞིནམ་ལས་ཏེ་ནཱ་ལས་མར་ང་བཅས་གཞུང་གི་ཁ་ཐུག་ལས་ཏེ་ང་བཅས་ར་མི་སེར་དང་རང་གི་དོན་ལུ་སྦེ་དེ་སྦེ་གསུངས་མི་མས། འདི་ཚུ་ཡང་ག་ར་ཐུགས་ཁར་བསྣམས་ཏེ་གིས་སྦེ་དེ་སྦེ་མཛད་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཆོས་རྒྱུགས་སྡེ་ཚན་ནང་ལུ་གཙོ་འཛིན་གཙོ་འཛིན་འོགམ་ཡང་ན་ལས་རིམ་འགོ་དཔོན་གཅིག་དང་ལེགས་བཤད་པ་གོངམ་ལེགས་བཤད་པ་ཡང་ན་ཞིབ་རོགསཔ་ལེགས་བཤད་པ་གཅིག་དེ་བཟུམ་སྦེ་ལེགས་བཤད་པ་གོངམ་ལེགས་བཤད་པ་ཟས་བཅུད་མཁས་པ་གཅིག་དེ་ལས་ལེགས་བཤད་པ་ཡང་ན་ཞིབ་རོགསཔ་ལེགས་བཤད་པ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཨན་ཇ་ན་པྲ་དཱན་དང་གཅིག་ཁར་ཀླད་ཀོར་2328999 32899 ཀླད་ཀོར་དེ་ལས་ཐད་ཀར་ཨང་2131ནང་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་ས་གླིང་རྒེད་འོག་ཁྲི་ཐང་སྦིས་བསམ་གཏན་ཆོས་དབྱིངས་ཕོ་བྲང་ལྷ་ཁང་ནང་ལུ་རང་ཟླ་11པའི་ཚེས་8ལས་10ཚུན་ཚོད་ཐར་པ་གླིང་དགོན་པའི་གི་བླམ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་ལས་ཉིན་གྲངས་གསུམ་གྱི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་ཞལ་ཆས་དང་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་གཡུས་སྒོའི་མི་སེར་སྤྱི་མཐུན་གྱི་ཐོག་ལས་ཚོགས་པ་གིས་ཞུ་བ་ཕུལཝ་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPགི་ཐོག་ལས་ཀྲོང་གསར་ལུང་ཕྱོགས་ཡིག་ཚང་གི་འོག་ལུ་ཡོད་པའི་འཁོར་ལམ་ཚུ་ནང་གནམ་བྱཱར་གྱི་ཆརཔ་ལས་ཉེན་སྲུང་གི་ལཱ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། སོ་ནམ་ལྷན་ཁག་དགེ་ལེགས་ཕུག་ཕགཔ་གསོ་སྐྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སེམས་ཅན་བདག་འཛིན་འཐབ་མི་ཕོ་སྐྱེས་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་ཞུ་ཡིག་ཚུ་ལས་རིམ་དོ་ཆེན་ལུ་སྤྱི་ཟླ་དང་པའི་སྤྱི་ཚེས་4གི་ནང་འཁོད་བཙུགས་དགོ་ཟེར་ཨིན་མས། ཕྱི་སེལ་གྲུབ་མི་ཚུ་སྤྱི་ཟླ་དང་པའི་སྤྱི་ཚེས་11ལུ་གདམ་འཐུ་དྲི་ལན་གྱི་དོན་ལུ་འབོ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་621783གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ལོ་གསརཔ་ཚེས་པའི་དུས་སྟོན་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་ལུ་སྤྱི་ཟླ་དང་པའི་སྤྱི་ཚེས་31ཚུན་དམིགས་བསལ་གྱི་གོང་ཚད་ཕབ་ཆག་སྦེ་བྱིན་ནི་ཟེར་ཨིན་མས། དམིགས་བསལ་གྱི་ཕབ་ཆག་ཡང་དངུལ་ཀྲམ་10000མར་ཕབ་དང་དངུལ་3500གནས་པའི་ཕུཊ་མེཊ་དེ་ལས་དངུལ་7000དེ་ཅིག་གི་ཐིམ་ཕུག་ནང་འཁོད་སྐྱེལ་བྱིན་ནི་ཚུ་ཨིན་མས། བཙོང་ཆས་གསརཔ་ཚུ་སྤྱི་ལོ་2023སྤྱི་ཟླ་དང་པའི་ནང་འཁོད་ལྷོད་ནི་ཨིནམ་ལས་ག་ར་གིས་ཞབས་ཏོག་བཞེས་གནང་ཟེར་ཨིན་མས། ཁུངས་སྐྱེལ་གྱི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་26ལས་ ཉིནམ་17གྱི་རིང་འཐུས་དངུལ་ཀྲམ་21000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུན་ནང་གནས་སྐོར་འཁྱིད་ནི་ཟེར་ཨིན་མས། རྡོ་རྗེ་གདན་ལུ་སྤྱི་ཟླ་12པའི་ཟླ་མཇུག་ལུ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་སྒྲོལ་མ་21དང་ཐུགས་རྗེ་ཆེན་པོའི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་7783866གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་སྤྱི་ཚེས་24གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་རྒྱང་བསྒྲགས་ཀྱི་ས་གོ་ནང་ལུ་དྲོ་པ་ཆུ་ཚོད་9ལུ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གི་སྦེ་གནས་རྩ་ཅན་ཁག་14དེ་ཅིག་གི་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་ཐག་KV་11འབད་མི་དེ་སྤོ་ནིའི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བཞེས་མི་ནང་དང་སི་ལུ་ནང་སེང་གེ་བཟོ་གྲྭ་འཕྲུལ་ཁང་སྤུ་གླིང་ནང་གི་ད་ཕུག་གི་ད་སྒོམ་སྨན་ཁང་དེ་ལས་ཙན་དན་འདབ་ས་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་11པའི་ཚེས་8ལས་10སྤྱི་ཟླ་12པའི་སྤྱི་ཚེས་30ལས་སྤྱི་ཟླ་དང་པའི་སྤྱི་ཚེས་1ཚུན་ཉིནམ་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་གནང་ནི་དང་ཚེས་བཅུའི་སྐབས་ལུ་བཟའ་འཐུང་དང་བཀབ་གོ་ལའི་རིགས་མ་གཏོགས་གཞན་མི་ཤོ་སྟག་སེ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་གཞུང་བསྟན་སྲུང་དམག་མི་ནང་ལུ་ཕོ་སྐྱེས་ཀྱི་དམག་སར་ཤོག་ཐེངས་78པ་དང་ཨམ་སྲུའི་དམག་སར་ཤོག་ཐེངས་གཉིས་པ་འཛུལ་མི་ཚུ་གི་ངོ་སྦྱོར་གྱི་རྟེན་འབྲེལ་དབུ་བཞུགས་མཛད་གནང་ཡི། གསོ་བའི་ལྷན་ཁག་གིས་མི་འབུམ་གསུམ་ལྷགཔ་ཅིག་ལུ་ཨེཆ་པའི་ལོ་རི་གི་བརྟག་དཔྱད་འབད་ས་ལས་འབུམ་གཅིག་མ་ལངམ་ཅིག་ལུ་ནད་གཞི་འདི་ཡོདཔ་སྦེ་ཐོན་ནུག། BOB Bhutan Premier League གི་རྐང་རྩེད་འགྲན་བསྡུར་འདི་མཇུག་བསྡུ་རན་དོ་ཡོད་མི་དང་བསྟུན་ད་རེས་གནས་རིམ་དང་པའི་ནང་ལུ་སྤ་རོ་ཨེཕ་སི་སྡེ་ཚན་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་གཞུང་བསྟན་སྲུང་དམག་མི་ནང་ལུ་ཕོ་སྐྱེས་ཀྱི་དམག་སར་ཤོག་ཐེངས་78པ་དང་ཨམ་སྲུའི་དམག་སར་ཤོག་ཐེངས་གཉིས་པ་ལུ་འཛུལ་མི་ཚུ་གི་ངོ་སྦྱོར་གྱི་རྟེན་འབྲེལ་དབུ་བཞུགས་མཛད་གནང་ཡི། ཏེ་དུས་སྟོན་འདི་ཡང་དབང་འདུས་ཕོ་བྲང་བསྟན་ཆོས་གླིང་དྲག་པོའི་དམག་སྦྱོང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ཡོདཔ་ཨིན་མས། དམག་མི་ཕོ་སྐྱེས་151དང་ཨམ་སྲུ་149གིས་ལོ་གཅིག་གི་སྦྱོང་བརྡར་འབད་ཚར་ཏེ་ཡོདཔ་ལས་ད་ལས་ཕར་རྒྱལ་ཁབ་ནང་གི་བྱང་སེ་ཚུ་ནང་ལས་ཕར་བཏང་ནི་ཨིན་མས། རྒྱུད་སྨད་གེ་སར་རྣམ་པའི་དབང་ཕྱུག་གཙོ་བོར་བྱས་པའི་སྤྱན་སྔར་གཟིགས་འབུལ་ཞུ་བ་བཀའ་དྲིན་ཆེ་ལགས། ང་ཡི་གཉིས་ཕྱག་ནག་པོ། ཡེ་ཤེས་སྐྱོང་བ་ཞུ་ཅི། མི་དབང་མངའ་ཞབས་མཆོག་གིས་ཁོང་ཆ་ཁྱབ་ལུ་ད་རེས་ནངས་པའི་དུས་ཡུན་ལུ་དམག་སྡེ་ལུ་མཐོང་སྣང་ལེ་ཤ་ཡོད་ཟེར་ཨིན་མས། དེ་ཡང་མི་དབང་མཆོག་གིས་གསུངས་མི་ནང་ས་མཚམས་ཚུ་སྲུང་ནི་གིས་མ་དོ་བར་དཔལ་འབྱོར་གྱི་ཉེན་སྲུང་དང་ཡོངས་འབྲེལ་གྱི་ཉེན་སྲུང་དེ་ལས་བཟའ་འཐུང་དང་སྡོད་གནས་ཀྱི་ཉེན་སྲུང་དང་གནམ་གཤིས་འགྱུར་བ་ལས་བརྟེན་པའི་རང་བཞིན་རྐྱེན་ངན་ཚུའི་དཀའ་ངལ་སེལ་ནི་ལ་སོགས་པ་ཚུ་ག་ར་བལྟ་དགོ་ཟེར་ཨིན་མས། མི་དབང་མཆོག་གིས་གསུངས་མི་ནང་དམག་སྡེ་ཚུ་དང་དེ་དང་གཅིག་ཁར་འབྲུག་པའི་མི་སེར་ཚུ་གི་དོན་ལུ་སྲུང་སྐྱོབ་ཟེརཝ་ད་གཞན་གྱིས་འབད་ཚར་མི་ལུ་ལན་སེལ་དང་ངོས་ལེན་འབད་ནི་མེན་པར་གཞན་གྱིས་ཧེ་མ་ལས་འབད་ནི་དང་སྔོན་མ་ལས་བཀག་ནི་གི་མནོ་བསམ་བཏང་དགོ་ཟེར་ཨིན་མས། སྟབས་མ་བདེཝ་འདི་ག་ཏེ་ལས་ཐོན་ག་ག་དེ་སྦེ་ཐོན་ག་ནམ་ཐོན་ག་གནམ་མེད་ས་མེད་རིགཔ་བསྒྱིམས་ཏེ་སྦེ་ཏེ་རང་རྩ་འགེངས་མེན་པ་ཅིན་རང་གིས་མནོ་ཤེས་པ་ཅིན་དྲནམ་སྟོན་པ་ཅིན་ཧ་གོ་བ་ལགས། Very important to be predictive, proactive and preemptive. ནད་མ་འོངམ་ལས་རིམ་གྲོ་ཟེར་སླབ་ཨིན་མེན་ན། ནད་མ་འོངམ་ལས་རིམ་གྲོ་ཟེར། ཆུ་མ་འོངམ་ལས་ཟམ་ཟེར། ཏེ་ཨ་ནི་ཨིན་ས། ད་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ལུ་སྐྱོན་བར་ཆད་ནམ་ར་འབད་རུང་ཐོན་བཅུག་ནི་མི་འོང་ཟེར་བ་ཅིན་ཐོནམ་ད་ཐོནམ་ད་གདོང་ལེན་འབད་ནི་མེན་པར་མ་ཐོན་མི་གི་ཧེ་མ་ལས་ཧ་གོ་རིགཔ་བསྒྱིམས་དྲནམ་སྟོན་འགན་ཁུར་ཅིག་འབག་ལཱ་འདི་ཞུན་དག་ཏོག་ཏོ་སྦེ་འབད། འདི་དཔག་ཚད་ཅིག་དཔག་ཞིནམ་ད་ ཨའོ་ལོ་ལྔ་གི་རྒྱབ་ལས་འདི་སྟབས་མ་བདེཝ་ཅིག་ཨ་ནཱ་ལས་ཐོན་ནི་འདྲས་ཟེར། ད་ལྟོ་ལས་གྲ་སྒྲིག་འབད་བ་ཅིན་མི་དྲག་ག་ཟེར། ཨ་ནཱ་ལུ་ཉེན་ཁ་ཆེ་སྨ་རེ། ད་ལྟོ་ལས་ར་ང་བཅས་བལྟ་དགོ་ནི་མས་ཟེར། Don't waste time. དུས་ཚོད་འཕྲོ་བརླག་མ་བཏང་ཟེར། གོ་སྐབས་ཡོད་རིགས་ཡོད་ཚད་ཅིག་བཟུང་ཟེར། རྩ་འགེངས་ཟེར། སྟབས་མ་བདེཝ་ཐོན་མི་ག་ལས་ཕྱིས་པས་ཟེར། མགུ་ཏོ་གུ་ལས་ར་ཚ་གྱང་ལང་ཤེས་དགོ་ཟེར། ཏེ་སྲུང་སྐྱོབ་སྲུང་སྐྱོབ་ཟེར། ཏེ་ཁྱེད་དྲག་ཁག་གསུམ་གྱི་དམག་མི་ཨིན་པས། ད་ད་རིས་ལས་ཁྱེད་ར་ཁས་བླངས་དམ་བཅའ་ཚུ་ཡང་ཕུལ། ད་རིས་ཉིན་མ་ལས་འགོ་བཟུང་སྟེ་འགན་ཁུར་ཅིག་འབག། ཚེ་འདི་ཅིག་ཁྱེད་ཀྱིས་སྦེ་ཕྱག་ཞུ་དགོ། ཏེ་སྲུང་སྐྱོབ་ཟེརཝ་ད་ད་ང་ལག་པར་ཀྲོབ་ད་མཚོན་ཆ་དེ་ར་འབག་སྦེ་ད་ག་ཏེ་བཀའ་གནངམ་ཅིག་ཏེ་འགྱོ་ཆོག་ཆོག་ཨིན་ཟེར། དེ་སྦེ་སྡོད་པ་ཡང་མི་བཏུབ་ས། You have to keep in mind that national security has many dimensions to it. We live in the 21st century, sir. There are going to be a lot of new challenges. And those challenges are not limited to the armed forces. It's a collective challenge. དམག་མི་གིས་ཕྱག་ཞུ་དགོ། སྲུང་སྐྱོབ་འདི་དམག་མི་གི་འགན་ཁུར་ཨིན། དམག་མི་གིས་བདག་འཛིན་འཐབ་འོང་། ཉེན་ཁ་ཐོན་དམག་མི་བཏང་ད་པ་ཟེར་དེ་སྦེ་འགྱོ་མི་བཏུབ་པ་ལགས། ཏེ་འབྲུག་རྒྱལ་ཁབ་ཀྱི་ཚ་གྱང་ཨིན། འབྲུག་རྒྱལ་ཁབ་ཀྱི་འགན་ཁུར་ཨིན། འབྲུག་པའི་མི་སེར་ཆེ་འབྲིང་ཆུང་གསུམ་གྱིས་ར་ཕྱག་ཕྱིད་ཞུ་དགོ་ས། ཏེ་དེ་འབདཝ་ད་ནམ་ར་འབད་རུང་ཏེ་མི་སེར་ཚུ་གིས་དམག་མི་ཚུ་ལུ་བློ་གཏད་ཚུགསཔ་སྦེ་བཞག་དགོ། དམག་མི་ཚུ་གིས་ནམ་ར་འབད་རུང་འཕྲོ་མཐུད་དེ་སྦེ་ར་འཐུས་མ་ཤོར་བར་ཕྱག་ཞུ་དགོ་ས། ཏེ་དམག་མི་གི་ཁ་ཐུག་ལས་འགན་ཁུར་འབག་ཚུགས། ཕྱག་ཞུ་ཚུགས། ཕན་ནི་ཐོགས་ས། ཏེ་ཨ་ནི་ད་ལས་ཕར་འགོ་བཟུང་ཁྱེད་ཀྱི་འགན་ཁུར་ཨིན་ས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་ད་རིས་ཆུ་ཁ་རྒེད་འོག་ལུ་སྦེ་སྦོང་སྒོ་རྐྱབ་ཆ་འདེམས་ཁོངས་ཀྱི་འདེམས་ངོ་གསལ་བསྒྲགས་འབད་ཡི། ཏེ་དེ་དང་གཅིག་ཁར་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་19་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཆུ་ཁ་རྫོང་ཁག་སྦོང་སྒོ་རྐྱབ་ཆ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་འདི་དར་ལ་རྒེད་འོག་ཨི་ཡ་སྒང་ལས་འབད་མི་མཁས་དབང་པུརྣ་བྷ་དུར་ཆེ་ཏྲི་ཨིན་མས། ཏེ་སྐྱེས་ལོ་51་ལང་མི་འདེམས་ངོ་འདི་གིས་མའུན་ཊེན་ཕོ་རེསི་ཊི་ནང་གཙུག་ལག་མཐོ་རིམ་ཤེས་ཡོན་དང་ཨོསི་ཊྲེ་ལི་ཡ་མཁས་དབང་གི་ཤེས་ཚད་བྱུང་ཡོདཔ་ཨིན་མས། འདེམས་ངོ་པུརྣ་གིས་ལཱ་གཡོག་དང་པ་ར་སྤྱི་ལོ་1999ལུ་བུམ་ཐང་ལུ་ཡོད་པའི་གི་རང་བཞིན་སླར་འབྱུང་ཐོན་སྐྱེད་ཞིབ་འཚོལ་དང་གོང་འཕེལ་ལྟེ་བ་ནང་ཞིབ་འཚོལ་འགོ་དཔོན་སྦེ་འཛུལ་གྱི་ཤུལ་ད་རེས་ཚུན་ཚོད་གཞུང་གི་ལས་སྡེ་ཁག་ཚུ་ནང་ལུ་ལོ་ངོ་18ཧབ་ཅིག་གི་རིང་ཕྱག་ཞུ་ཡི་གི་ཉམས་མྱོང་ཡོདཔ་ཨིན་མས། ཁོ་གིས་མཇུག་ར་སྐྱེ་ལྡན་རིག་གནས་གནད་དོན་ཚོགས་སྡེ་ནང་ཞིབ་འཚོལ་པ་གོངམ་སྦེ་ཕྱག་ཞུ་ནུག། འབྲུག་མཐུན་སྒྲིལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་གྲུབ་ཡོད་པའི་སྲིད་དོན་ཚོགས་པ་ལྔ་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་ཐིམ་ཕུག་ལུ་ད་རུང་ཕོཝ་གི་ཀེན་སར་གྱི་བརྟག་དཔྱད་འབད་དོ་ཡོདཔ་ད་དེ་ཡང་ཡིག་ཚང་ཚུ་ནང་ལུ་རྐྱངམ་ཅིག་འབད་དོ་ཡོདཔ་ཨིན་མས། ཏེ་ཨིན་རུང་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་ལོག་སྟེ་བརྟག་དཔྱད་འགོ་འདྲེན་འཐབ་མི་ལུ་མི་ཚུ་ཚ་གྱང་ལང་དགོཔ་མེད་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ད་རེས་ལོག་སྟེ་བརྟག་དཔྱད་འབད་མི་དེ་ཐིམ་ཕུག་ལུ་ནད་གཞི་ཐོབ་མི་མང་སུ་ཅིག་ཡོད་ནི་དེ་གིས་མེན་པར་ཧེ་མ་བརྟག་དཔྱད་ཚར་གཉིས་འགོ་འདྲེན་འཐབ་པའི་སྐབས་མི་མང་ཤོས་ཅིག་ར་བརྟག་དཔྱད་མ་འབད་བར་ལུས་ནི་དེ་གིས་ཨིན་ཟེར་བཤད་ཅི། ན་ཧིང་སྤྱི་ཟླ་ལྔ་པའི་ནང་ལས་ཕོཝ་གི་ཀེན་སར་གྱི་དོན་ལས་མི་མང་བརྟག་དཔྱད་འབད་མི་ལས་ཚུར་རྒྱལ་ཁབ་ནང་མི་30000ལྷགཔ་ཅིག་བརྟག་དཔྱད་འབད་ནུག། ད་རེས་ཐིམ་ཕུག་ལུ་བརྟག་དཔྱད་ཚར་གཉིས་འབད་ཚར་ཏེ་ཡོད་རུང་རྫོང་ཁག་ལ་ལུ་ཅིག་ནང་འགོ་འདྲེན་འཐབ་པའི་བསྒང་ར་འདུག། གསོ་བའི་འགོ་དཔོན་ཚུ་གིས་སླབ་མི་ནང་ཧེ་མའི་བརྟག་དཔྱད་ལས་རིམ་གྱི་སྐབས་ལུ་མི་མང་ཤོས་ཅིག་ར་བརྟག་དཔྱད་མ་འབད་བར་ལུས་མི་དེ་ཡང་ཡིག་ཚང་ནང་འགྱོ་མི་ཚུ་མ་ཁོམ་པར་ལུས་ལུསཔ་བཟུམ་ཅིག་འདུག་ཟེར་ཨིན་མས། ང་ར་ཡིག་ཚང་གི་སྦོ་ལོགས་ཁར་འབདཝ་མས་ཟེར་སེམ་པལ་བཀལཝ་ཨིན་ལགས། དེ་ལས་ཏེ་གལ་སྲིད་ག་དེམ་ཅིག་སྦེ་ང་ར་གི་ནད་གཞི་འདི་བདག་འཛིན་ཨ་ནི་བཟུམ་སྦེ་འབད་བ་ཅིན་ཏེ་རོགས་སྨན་ཁང་ནང་ལས་རོགས་ཨ་ནི་ཊིཊ་མེནཊ་སྨན་བཟའ་བཅུག་ཨ་ནི་སྦེ་རོགས་ཁོང་གིས་ཊིཊ་མེནཊ་འབདཝ་མས་ཟེར་ཨ་ནི་སྦེ་གོ་ཡི་ལགས། གསོ་བའི་གི་ཁ་ཐུག་ལས་ལྷན་རྒྱས་ཁ་ཐུག་ལས་ད་ཞབས་ཏོག་ཨ་ནི་བཟུམ་ཅིག་གནངམ་ད་ལུ་ཏེ་ནད་མ་འོངམ་ལས་རིམ་གྲོ་ཟེར་སླབ་དོ་བཟུམ་སྦེ་ང་བཅས་འབྲུག་མི་ག་ར་ཏེ་ ཕོ་གི་ཀེན་སར་ཡོད་ག་མེད་ག་འདི་ད་ལྟོ་ག་གིས་མི་ཤེས་པས་ཟེར་ཞུ་ནི་ལགས། རང་ལེགས་ཤོམ་སྦེ་སྡོདཔ་ད། ཨ་ནི་འབད་ནི་འདི་གིས་ཏེ་ལཱསཊ་སི་ཊེཇ་གི་མ་ལྷོད་པའི་གི་སྔོན་མ་ལུ་སྔོན་གོང་ལུ་ཏེ་ཨ་ནི་ཞབས་ཏོག་འདི་བཅད་པ་ཅིན་འདི་བཀག་ཐབས་འབད་ཚུགས་ནི་ཨིན་པས་ཟེར་ཞུ་ནི་ལགས། མི་ནིསི་ཊི་ཨོཕ་ཧེལཐ་གི་ཨི་ནི་ཤི་ཨེ་ཊིབ་འདི་གནམ་མེད་ས་མེད་ཨེཔི་རི་ཤི་ཨེཊ་འབདཝ་མས་ཟེར་མནོཝ་མས་ལགས། ང་བཅས་ར་འདི་འགྱོ་དགོ་མནོཝ་མས་སྨོ་ལགས། དེ་འབདཝ་ད་ལྷོད་མི་ཚུགས་པས། ཏེ་ཏེ་ག་ཧོསི་པི་ཊལ་ནང་ཀིའུ་ནང་འདི་ཨ་ནི་འབདཝ་ད་གནམ་མེད་ས་མེད་པོརོབ་ལེམ་ཐོནམ་མས། སོ་ཨ་ནི་འབདཝ་ད་ཁོང་གི་ཨི་ནི་ཤི་ཨེ་ཊིབ་འདི་ཨེབ་རི་ཊའིམ་ཁོང་གི་ཨི་ནི་ཤི་ཨེ་ཊིབ་ཨ་ནི་བཟུམ་ཏེ་ཏེ་ག་བླཌ་གི་ག་ཅི་འབདཝ་ད་ང་ཨེབ་རི་ཊའིམ་པར་ཊི་སི་པེཊ་འབད་ཡི་ལགས། མ་གཞི་བརྟག་དཔྱད་ཐེངས་གསུམ་པ་འདི་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་གཙུག་སྡེ་ཚུ་གི་དོན་ལས་རྐྱངམ་ཅིག་ཨིན་རུང་ཉེ་འདབས་ལས་ཕར་སྡོད་མི་ཚུ་གིས་ཡང་ཞབས་ཏོག་འདི་ལེན་ཚུགས་ནི་ཨིན་མས། Actually, it is not that there is a བརྟག་དཔྱད་ལོག་འབད་མི་འདི་འབྲུག་ལུ་ནད་གཞི་ཡོད་མི་མང་སུ་ཅིག་ཡོད་པའི་རྟགས་མཚན་མེན། དེ་སྦེ་འབད་མི་འདི་ཡང་ང་བཅས་ཀྱིས་ཨེན་ཌོ་སི་ཀོ་པི་རྐྱབ་ནི་བཟུམ་གྱི་ནད་གཞི་བརྟག་དཔྱད་འབད་ཐངས་ཀྱི་ཐབས་ལམ་འདི་ཡར་དྲག་བཏངམ་ཨིན། Then by stool examination and by other methods. ཏེ་གསོ་བའི་མཁས་མཆོག་ཚུ་དང་འཁྲིལཝ་ད་ཕོཝ་གི་ཀེན་སར་ཐོབ་མི་གི་རྒྱུ་རྐྱེན་ཚུ་ཡང་ཚྭ་མངམ་སྦེ་སྤྱོད་མི་དང་ཏམ་ཁུ་འཐུང་མི་དེ་ལས་བཞེས་སྒོ་ལེགས་ཤོམ་སྦེ་མ་བཟའ་མི་དང་རིགས་རྒྱུད་ཚུ་ལས་འཕེལ་དོ་ཡོདཔ་ཨིན་མས། As pylori infection prevention is by taking ནད་འབུབ་འདི་བཀག་ནི་གི་དོན་ལས་ཚོད་བསྲེ་དང་ཤིང་འབྲས་ཚུ་བརྩིས་ཏེ་བཞེས་སྒོ་ལེགས་ཤོམ་སྦེ་བཟའ་དགོཔ་མ་ཚད་བརྟག་དཔྱད་ཚུ་འབད་བར་འགྱོ་དགོ། ག་དེམ་ཅིག་སྦེ་ནད་གཞི་འདི་ཡོདཔ་སྦེ་ཐོན་པ་ཅིན་སྨན་ཚུ་བཟའ་དགོཔ་ཁག་ཆེ། དེ་བཟུམ་སྦེ་ལུས་སྦྱོང་ཚུ་ཡང་འབད་དགོཔ་གལ་ཆེ། དོ་མ་དང་ཆང་དེ་ལས་བཅུད་མེད་པའི་བཞེས་སྒོ་ཚུ་བཟའ་ནི་མི་འོང་། Unhealthy food habits has to be stopped. དེ་བཟུམ་སྦེ་ཡིག་ཚང་ནང་འགྱོ་མི་ཚུ་གི་དོན་ལས་ཕོཝ་གི་ཀེན་སར་གྱི་བརྟག་དཔྱད་འདི་སྤ་རོ་དང་ཕུན་ཚོགས་གླིང་བཟུམ་གྱི་ཁྲོམ་སྡེ་སྦོམ་ཚུ་ནང་ལས་ཕར་ཡང་འགོ་འདྲེན་འཐབ་ནི་ཨིནམ་མ་ཚད་དགེ་ལེགས་ཕུག་ལུ་འབད་བ་ཅིན་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། ཏེ་མི་མང་བརྟག་དཔྱད་འབད་བའི་སྐབས་ད་ལྟོ་ཚུན་ཚོད་མི་འབུམ་གཅིག་མ་ལངམ་ཅིག་ལུ་ནད་གཞི་འདི་ཡོདཔ་སྦེ་ཐོན་ཡོདཔ་ད་བརྟག་དཔྱད་ལས་རིམ་འདི་ཡང་གསོ་བའི་དམིགས་བསལ་ལས་རིམ་གྱི་ཆ་ཤས་ཅིག་སྦེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གི་ཆུ་གསར་ནི་གི་མཐུན་རྐྱེན་འདི་རྐྱབ་ཚར་མི་དང་བསྟུན་ཏེ་གིས་སྦེ་སྤུ་ན་གཙང་ཆུ་འདི་མཐུན་རྐྱེན་འདི་བརྒྱུད་དེ་ཁ་བསྒྱུར་བཏང་ཚུགས་ཏེ་སྦེ་འདུག། ཏེ་གཙང་ཆུ་འདི་ཡང་ཆུ་གསར་བཞག་ནི་གི་མཐུན་རྐྱེན་རྐྱབ་ནི་གི་དོན་ལུ་སྤྱི་ལོ་2015ལུ་ས་གོ་སོ་སོ་ཅིག་ནང་ལུ་ཁ་བསྒྱུར་བཏང་དགོཔ་ཐོན་ནུག། ཏེ་ད་ལྟོ་ཚུན་ཚོད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་རྐྱབ་ནི་གི་ལཱ་ཚུ་བརྒྱ་ཆ་93དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། ཆུ་གསར་ནི་གི་མཐུན་རྐྱེན་འདི་ཡང་སང་ཕོད་སྤྱི་ཟླ་བཞི་པའི་ནང་ལས་གཡོག་བཀོལ་ནི་འགོ་བཙུགས་ནི་ཨིནམ་ད་དེ་སྒང་ལས་ལས་འགུལ་འདི་རྐྱབ་ཚར་ནི་གུ་ལྷོད་ནི་ཨིན་མས། ཏེ་ད་རེས་ཆུ་ཁ་བསྒྱུར་བཏང་ནི་གི་དུས་སྟོན་འདི་ནང་ལུ་བསྟན་རྒྱས་བློན་པོ་དང་འབྲུག་ལུ་རྒྱ་གར་གྱི་གཞུང་ཚབ་ཀྱིས་གྲལ་གཞུག་གནང་ནུག། གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་སྤྱི་ལོ་2023དང་24གི་ནང་འཁོད་གཡོག་བཀོལ་ནི་འགོ་བཙུགས་ནི་སྦེ་ཡོདཔ་ལས་ད་རེས་ལག་ཤེས་དེ་སྦེ་སྟོན་ཚུགས་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་བཀོད་དེ་འདུག། ཏེ་ཆུ་གསར་ནི་གི་མཐུན་རྐྱེན་འདི་གིས་ཆུ་ཀིའུ་བིག་མི་ཊར་ས་ཡ་ལྔ་མ་ལངམ་ཅིག་གསར་ཚུགས་ནི་ཨིནམ་ད་བསྟན་རྒྱས་བློན་པོ་གིས་གསུངས་མི་ནང་ཆུ་ལངམ་སྦེ་གསར་ཚུགས་ཚུགས་ལུ་ཟླཝ་གཅིག་ལྷགཔ་ཅིག་འགོར་འོང་ཟེར་ཨིན་མས། ཨ་ནཱ་གི་5མི་ཊར་དེ་ཅིག་ཨ་ཙི་ཅིག་གེབ་སྡོད་འོང་ལགས། ཨ་ཙི་ཅིག་དེ་ས་གོ་སྡོད་འོང་ལགས། ཨ་ནཱ་ཚུན་ཚོད་ཆུ་གང་གང་དགོ་ལགས་ག་ར། ཏེ་ཆུ་འདི་ཨ་ནེམ་ཅིག་གང་ཞིནམ་ལས་དེ་ལས་འབདན་ཏེ་ང་བཅས་ཀྱིས་གོ་ལེ་གོ་ལེ་སྦེ་ད་མར་པ་ཝར་ཧའུསི་དང་ཨ་ནི་ཚུ་ནང་ཊེསི་ཊིང་འདི་ཚུ་འགོ་བཙུགས་དགོ་པས་ལགས། ད་འཕྲུལ་ཆས་འདི་ཚུ་བཙུགས་ཏེ་ཡོད་པས་ལགས། ཨ་ནི་དེ་ལས་ང་བཅས་ཀྱི་HRTC་ཟེར་སླབ་འོང་པས་ལགས། ཧེཌ་རེསི་ཊ་ནེལ་ཟེར་ཊ་ནེལ་སྦོམ་ཅིག་ཡོད་པས་ལགས། ཆུ་འཛུལ་ས། ཨ་ནཱ་ལས་འབདན་ཏེ་ད་ཌེམ་ནང་ལས་ཨིན་ཊེཀ་ཟེར་འདི་ནང་ལས་ཆུ་འཛུལ་ཞིནམ་ལས་དེ་ལས་ཨ་ནི་HRT་ཊ་ནེལ་ནང་ལས་འཛུལ་ཞིནམ་ལས་མར་པ་ཝར་ཧའུསི་ནང་ལྷོད་དགོ་པས་ལགས། འོ་ད་ཧེ་མ་ར་ག་ཅི་འགོ་བཙུགས་ཟེར་བ་ཅིན་ད་ཨ་ནི་ཕིལིང་ཨཔ་འདི་འགོ་བཙུགས། ད་ནེཀསཊ་ང་བཅས་ཀྱི་སྒྲུབ་སྡེ་གཉིས་པ་སྦོམ་སྒྲུབ་སྡེ་འདི་ད་རུང་ཨ་ནི་ཌེམ་འདི་ཕིལིང་ཨཔ་རྐྱབ་ད་ཨིན་ཟེར་ཞུ་ནི་སྦེ་ཨིན་ལགས། From Government of India side, from Royal Government of Bhutan side, as I said, we have authority. འབྲུག་དང་རྒྱ་གར་གྱི་དབང་འཛིན་ཚུ་ཐད་ཐད་ར་ཕྱད་ནི་ཡོད། དེ་བཟུམ་སྦེ་ཁ་ཙ་ཁ་ཉིནམ་ཅིག་ཁར་ཡང་ཕྱད་ཡོདཔ་ལས་ལས་རིམ་འདི་གིས་སྟབས་མ་བདེཝ་ཡོད་མི་ཚུ་ག་དེ་མགྱོགས་མགྱོགས་སྦེ་སེལ་ཚུགས་ཏེ་ཡོད། We are able to meet quickly and address those bottlenecks and challenges. ཏེ་ལས་འགུལ་རྐྱབ་ནི་གི་ཆ་ཤས་ཅིག་སྦེ་འགྲོ་སོང་དངུལ་ཀྲམ་ཐེར་འབུམ་94བཏང་སྟེ་མཐོ་ཚད་མི་ཊར་91འབད་མི་ཆུ་གསར་ནི་གི་མཐུན་རྐྱེན་དང་ཀི་ལོ་མི་ཊར་9དེ་ཅིག་འབད་མི་ས་འོག་གི་ལམ་དེ་ལས་གློག་མེ་འཕྲུལ་ཁང་ཚུ་རྐྱབ་དོ་ཡོདཔ་ཨིན་མས། ད་རེས་ལས་འགུལ་འདི་གིས་གློག་མེ་འཕྲུལ་ཁང་རྐྱབ་ནི་དང་འབྲེལ་བའི་ལཱ་ཚུ་གཙོ་རིམ་བཟུང་དོ་ཡོདཔ་ཨིན་མས། 2023གི་ཨོག་ཊོ་བར་དེ་ཅིག་ཁར་ང་བཅས་ཀྱིས་ཕརསཊ་ཡུ་ནིཊ་འདི་ཀོ་མི་ཤཱན་འབད་ཚུགས་པ་ཅིན་ཟེར་ཨིན། སེབ་ཊེམ་བར་ཨོག་ཊོ་བར་དེ་ཅིག་ཁར། ཏེ་དེ་ལས་དེ་འབདན་ཏེ་ཟླཝ་གསུམ་གྱི་ནང་ན་སེ་ཀེནཌ་ཟླཝ་ད་རུང་ཟླཝ་གསུམ་གྱི་ནང་ན་ཐརཌ་སྦེ་ང་བཅས་ག་དེ་སྦེ་འབད་མ་ཚུགས་རུང་2024གི་ཇུན་དེ་འབད་བ་ཅིན་ཟླཝ་འབད་བ་ཅིན་ཟླཝ་དྲུག་གི་ནང་འཁོད་ནང་འདི་ང་བཅས་ག་ར་ཚངམ་སྦེ་འབད་ཚུགསཔ་འོང་ཟེར། ག་ར་ཡུ་ནིཊ་ཡིབ་ཅིག་ཡུ་ནིཊ་དྲུག་དེ་ཅིག་ཡོདཔ་ལགས། ཨ་ནི་ག་ར་འབད་ཚར་འོང་ཟེར་བའི་གི་རེ་བ་བསྐྱེད་དོ་ལགས། གློག་ཤུགས་མེ་ག་ཝཊ་1021འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་རྒྱ་འབྲུག་གཉིས་ཀྱི་བར་ན་མཉམ་འབྲེལ་གྱི་ ལས་འགུལ་ཅིག་སྦེ་རྐྱབ་པའི་བསྒང་ར་ཡོདཔ་ཨིན། ཏེ་ལས་འགུལ་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2010ལས་འགོ་བཙུགས་ཡོདཔ་ད་ལས་འགུལ་འདི་རྐྱབ་ཚར་བའི་བསྒང་ལས་ལོ་ལྟར་བཞིན་དུ་གློག་མེ་ཡུ་ནིཊ་ཐེར་འབུམ་4ལྷགཔ་རེ་བཏོན་ཚུགས་ནི་ཨིནམ་ལས་ད་རེས་གློག་ཤུགས་བཏོན་ནི་གི་གནས་ཚད་ལས་བརྒྱ་ཆ་43གྱིས་ཡར་སེང་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཕུརཔ་རྒྱལམོ་གིས་སྙན་ཞུ་ཕུལཝ་ཨིན། དུས་ཅི་གི་འབྲུག་སུ་པར་སི་ཊར་མདའ་རྩེད་འགྲན་བསྡུར་ནང་ལས་ཨང་གཉིས་པ་ཐོན་མི་སྡེ་ཚན་འདི་གིས་ཁོང་ལུ་ཁ་བཟེད་དེ་ཡོད་པའི་གི་གསོལ་རས་ཚུ་བྱིན་མ་བཏུབ་ཟེར་ཞིནམ་ལས་འགྲན་བསྡུར་འགོ་འདྲེན་འཐབ་མི་གུ་ལུ་རྩོད་གཞི་བཙུགས་ཏེ་ཡོདཔ་ཨིན་མས། ཏེ་འབྲུག་ཕྱོགས་ལས་རྣམ་རྒྱལ་ཟེར་བསམ་རྩེ་ལས་ཨིན་མི་སྡེ་ཚན་དེ་གིས་ཁ་ཙ་ཁ་ཉིནམ་ཅིག་ཁར་བསམ་རྩེ་རྫོང་ཁག་ཁྲིམས་ཀྱི་འདུན་ས་ལུ་རྩོད་གཞི་བཙུགས་ཏེ་ཡོདཔ་ཨིན་མས། སྡེ་ཚན་དེ་གིས་འབད་བ་ཅིན་འགྲན་བསྡུར་དེ་ནང་ལས་ཨང་གཉིས་པ་ཐོབ་མི་དང་བསྟུན་ཏེ་ཁོང་ལུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་21ལས་འབུམ་གཅིག་དང་སྟོང་ཕྲག་25གི་བར་ན་གནས་པའི་གི་གློག་ཤུགས་ཀྱི་སི་ཀུ་ཊར་རེ་རེ་ཐོབ་དགོཔ་ཨིན་རུང་དངུལ་ཀྲམ་སྟོང་ཕྲག་95དེ་ཅིག་གནས་པའི་གི་གཞུ་རེ་རེ་ལས་བརྒལ་ཏེ་མ་ཐོབ་ཟེར་ཨིན་མས། ཨང་གཉིས་པའི་གསོལ་རས་དེ་ལུ་སེམས་དང་མ་ལྡན་པར་འབྲུག་ཕྱོགས་ལས་རྣམ་རྒྱལ་ཟེར་མི་སྡེ་ཚན་གྱིས་ཧེ་མའི་བདུན་ཕྲག་ནང་འགྲན་བསྡུར་འགོ་འདྲེན་འཐབ་མི་དཀོན་མཆོག་དབང་འདུས་གུ་བསམ་རྩེ་རྫོང་ཁག་ཁྲིམས་ཀྱི་འདུན་ས་ལུ་རྩོད་གཞི་བཙུགས་ཏེ་ཡོདཔ་ཨིན་མས། ཞུ་ཚིག་ཕུལ་ཡོད་མི་ནང་ཁོང་ཆ་ཁྱབ་ཀྱིས་འགྲན་བསྡུར་འགོ་འདྲེན་འཐབ་མི་དེ་གིས་ཁོང་ལུ་གསལ་བསྒྲགས་འབད་དེ་ཡོད་པའི་གསོལ་རས་ཚུ་མེན་པར་སྤུས་ཚད་མེད་པའི་གཞུ་ཚུ་བྱིན་ཡི་ཟེར་ཁ་ཉེས་བཀལ་ཏེ་འདུག། ཏེ་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་25གི་ཚེ་འགྲན་བསྡུར་འགོ་འདྲེན་འཐབ་མི་གིས་གསལ་བསྒྲགས་འབད་མི་དང་འཁྲིལཝ་ད་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཚུ་ལུ་ཉིནམ་25གི་རིང་ཨོསི་ཊྲེ་ལི་ཡ་ལུ་བཤལ་འགྱོ་ནི་དང་ཨང་གཉིས་པ་ཐོན་མི་ཚུ་ལུ་གློག་ཤུགས་ཀྱི་སི་ཀུ་ཊར་རེ་རེ་དེ་ལས་ཨང་གསུམ་པ་ཐོན་མི་ལུ་གཞུ་རེ་རེ་ཐོབ་ཟེར་ཨིན་མས། ཨིན་རུང་ཨང་གཉིས་པ་ཐོན་མི་སྡེ་ཚན་གྱིས་འབད་བ་ཅིན་མཐའ་དཔྱད་ཀྱི་སྐབས་ཨང་གཉིས་པ་དང་གསུམ་པ་ཐོན་མི་སྡེ་ཚན་གཉིས་ཆ་ར་ལུ་གཞུ་རེ་རེ་ལས་བརྒལ་མ་ཐོབ་ཟེར་ཨིན་མས། སྡེ་ཚན་གྱི་འཐུས་མི་ཚུ་གིས་འབད་བ་ཅིན་མཐའ་དཔྱད་ཀྱི་སྐབས་དཀོན་མཆོག་དབང་འདུས་ཀྱིས་དེ་སྦེ་ཧང་སྟོང་མ་གསོལ་རས་ཚུ་གསོལ་དགོ་མི་དེ་ཡང་ཐིམ་ཕུག་ལུ་གློག་ཤུགས་ཀྱི་སི་ཀུ་ཊར་བཙོང་མི་མེད་ནི་དེ་གིས་ཨིན་ཟེར་བཤད་དེས་ཟེར་ཨིན་མས། ཨིན་རུང་གསོལ་རས་ལེན་པའི་ཤུལ་གཞུ་དེ་གི་གོང་ཚད་དངུལ་ཀྲམ་སྟོང་ཕྲག་95དེ་ཅིག་ལས་མི་གནས་དོ་ཡོདཔ་སྦེ་མཐོང་ཅི་ཟེར་ཨིན་མས། ད་རུང་སྡེ་ཚན་དེ་གིས་འགྲན་བསྡུར་འགོ་འདྲེན་འཐབ་མི་ལུ་གོང་ཚད་དམའ་བའི་ཁར་སྤུས་ཚད་མེད་པའི་གཞུ་བྱིན་མས་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཨང་གཉིས་པ་ཐོབ་མི་ཨིན་རུང་གསོལ་རས་དེ་དངུལ་ཀྲམ་སྟོང་ཕྲག་95གནས་པའི་གཞུ་ཅིག་དང་ཨང་གསུམ་པ་ཐོན་མི་ཚུ་ལུ་འབད་བ་ཅིན་དངུལ་ཀྲམ་འབུམ་གཅིག་དང་སྟོང་ཕྲག་ལྔ་གནས་པའི་གཞུ་ཚུ་བྱིན་ནུག་ཟེར་ཨིན་མས། དེ་གུ་ཞུ་ཚིག་ནང་སྡེ་ཚན་དེ་གིས་ཐིམ་ཕུག་ལུ་གློག་ཤུགས་ཀྱི་སི་ཀུ་ཊར་བཙོང་མི་དག་པ་ཅིག་དང་ཁ་སླབ་བལྟ་བའི་སྐབས་ཕོརཌ་དང་ཨའི་ཀར་གྱི་ལས་སྡེ་ཚུ་ནང་གློག་ཤུགས་ཀྱི་སི་ཀུ་ཊར་འགྱོ་འགྱོཝ་ཡོདཔ་སྦེ་སླབ་དེས་ཟེར་ཨིན་མས། འགྲན་བསྡུར་འགོ་འདྲེན་འཐབ་མི་དཀོན་མཆོག་དབང་འདུས་ཀྱིས་སླབ་མི་ནང་གསོལ་རས་ཚུ་གསོལ་དོ་ཡོད་པའི་སྐོར་ལས་གསལ་བསྒྲགས་འབད་ཡོདཔ་མ་ཚད་སྡེ་ཚན་ཚུ་དང་གཅིག་ཁར་ཡང་བསྟུན་གྲོས་འབད་ཡི་ཟེར་ཨིན་མས། ཧེ་མ་འདི་ལུ་ཁྱབ་བསྒྲགས་འབདཝ་ད་འདི་ཨི་ལེག་ཊིག་སི་ཀུ་ཊི་ཟེར་འབད་ཡི་ལགས། དེ་ལས་ང་བཅས་གནས་སྟངས་ཀྱི་སྟབས་མ་བདེ་བར་ཊུ་ཝི་ལརསི་འདི་ང་བཅས་ཨིམ་པོརཊ་འདི་བེན་ཨིན་ཟེར་ང་བཅས་ཨ་ནི་གོ་སྟེ་གི་སྦེ་ཞིནམ་ལས་བསྒྱུར་བཅོས་རྐྱབ་རྐྱབ་འབད་དོ་བ་ལགས། ད་ཨ་ནི་བསྒྱུར་བཅོས་རྐྱབ་ད་ལུ་ཁོང་ལུ་ཡང་བསྟུན་གྲོས་ག་ནི་མ་འབད། ཁུ་སིམ་སིམ་སྦེ་དཀོན་མཆོག་དབང་འདུས་ཀྱིས་ཧེ་མ་ཁྱབ་བསྒྲགས་འབདཝ་ད་ཅིག་སྦེ་ཁོང་ལུ་བསྟུན་གྲོས་ག་ནི་མེད་པར་ཁུ་སིམ་སིམ་སྦེ་བྱིནམ་ད་སོ་སོ་ཅིག་སྦེ་བྱིན་ད་པ་ཅིན་མགུ་བརྗེ་རྐྱབ་པའི་གྲངས་སུ་ཚུད་འོང་ལགས། ཨ་ནི་ང་ར་གིས་ཁས་ལེན་འོང་ལགས། དེ་འབདཝ་ད་ལུ་གསོལ་རས་འདི་བསྒྱུར་བཅོས་འགྱོ་དོ་སྨ་རེ་ཟེར་མི་འདི་ཁོང་རའི་གི་སྡེ་ཚན་ནང་ལུ་ཡང་ང་སླབ་ཅི། དེ་ལས་དེ་གིས་མ་དོ་བར་དངོས་མཐོང་གི་ལས་རིམ་ནང་ལུ་བི་བི་ཨེསི་གི་ཊོག་ཤོ་ནང་ལུ་ལགས། ཨ་ནཱ་ད་ལྟོ་ཁྲིམས་ཁང་ནང་བཀལ་མི་ཁོ་ར་ཡོད་པ། ཀེབ་ཊེན་གསུམ་ང་ར་དང་སྦེ་ཏེ་དེ་ཡང་བི་བི་ཨེསི་གི་ཊོག་ཤོ་ཅིག་འབདཝ་ད་ལུ་ཨ་ནཱ་ལུ་ཡང་གསལ་རི་རི་སྦེ་སླབ་སླབ་ཨིན་ལགས། བསྒྱུར་བཅོས་རྐྱབ་དོ་ཟེརཝ་ད་ལུ་ཁོང་ར་གི་ཁ་ཐུག་ལས་ཁ་བཟེད། འགྲན་བསྡུར་ནང་ལས་གསོལ་རས་སྦེ་ཐོབ་མི་གཞུ་ཚུ་བཙོང་མ་ཚུགསཔ་ལས་འཐུས་མི་ཚུ་གིས་འགྲན་བསྡུར་འགོ་འདྲེན་འཐབ་མི་ལུ་གཞུ་ཚུ་བཙོང་ཞིནམ་ལས་དངུལ་ཀྲམ་སྟོང་ཕྲག་95གནང་ཟེར་སླབ་ཅི་ཟེར་ཨིན་མས། དེ་གི་ཤུལ་ལས་འགྲན་བསྡུར་འགོ་འདྲེན་འཐབ་མི་ལས་ལན་གསལ་ག་ནི་ཡང་མ་ཐོབ་ཟེར་ཨིན་མས། ཨིན་རུང་དཀོན་མཆོག་དབང་འདུས་ཀྱིས་འབད་བ་ཅིན་ཁོང་དང་གཅིག་ཁར་ཁ་སླབ་སྟེ་བློ་ཅོག་འཐདཔ་འདི་ལོག་ཅི་ར་སླབ་སྟེ་བདེན་དང་མིན་འདུག་ཟེར་མནོ་ཡི་ཟེར་ཨིན་མས། ཏེ་གསོལ་རས་ཕར་རང་གིས་སྤྲོད་དགོ་པས་ཟེར་སླབ་པ་གིས་དོ་རུང་འདི་བཙོང་སྟེ་ཁོང་ལུ་བྱིན་དགོ་པའི་གི་འགན་ཁུར་འདི་འདི་ང་གཉིས་གསུམ་ཙམ་རེ་འབག་མི་ཚུགས་ལགས། ད་ཨ་ནི་བཙོང་མ་འདི་འདི་ཁོང་ར་ལུ་ར་ཕོག་པས་ལགས། ཏེ་དངུལ་རྐྱངམ་སྦེ་དགོ་ནི་ཨིན་པ་ཅིན་ཧེ་མ་ལས་སླབ་དགོ་ལགས། ང་བཅས་ཀྱིས་ད་གསོལ་རས་ཨ་ནི་གི་ས་གོ་ནང་ལུ་ཨ་ནི་བྱིན་དོ་སྨ་རེ། སོ་སོ་ཅིག་བྱིན་དོ་སྨ་རེ་ཟེར་བསྒྱུར་བཅོས་ཡར་སོ་ཡི་ཟེར་སླབ་པ་ང་ལས་ཏེ་གསོལ་རས་ག་ཅི་ཟེར་མི་ཅིག་བྱིན་དོ་ག་ཟེར་མི་ཅིག་གི་དྲི་བ་ཅིག་དང་ཡང་ཅིན་དེ་གི་ཚབ་ནང་ལུ་ང་བཅས་ལུ་དངུལ་རྐྱངམ་སྦེ་གནང་ད་ཟེར་མི་ཅིག་ཁོང་རའི་ཁ་ཐུག་ལས་སླབ་དགོ་ལགས། ད་རུང་སྡེ་ཚན་གྱི་འཐུས་མི་ཚུ་གིས་འབད་བ་ཅིན་དཀོན་མཆོག་དབང་འདུས་ཀྱིས་མི་སྡེ་བརྡ་བརྒྱུད་ཕེསི་བུཀ་དང་དངོས་མཐོང་སྦེ་བསམ་རྩེ་གི་སྡེ་ཚན་དང་དེ་གི་ནང་ལས་ཡང་སྡེ་ཚན་གྱི་འགོ་ཁྲིདཔ་དེ་ལུ་ཁ་ཉེས་ཚུ་བཀལ་ཏེ་ཡོད་ཟེར་ཨིན་མས། སྤྱི་ཟླ་དགུ་པའི་སྤྱི་ཚེས་7ལས་འགོ་བཙུགས་ཏེ་ཡོད་མི་སྤྱི་ལོ་2022ལོའི་འབྲུག་སུ་པར་སི་ཊར་མདའ་རྩེད་འགྲན་བསྡུར་ནང་རྒྱ་གར་སི་ཀིམ་ལས་སྡེ་ཚན་13བརྩིས་ཏེ་བསྡོམས་ཀྱིས་སྡེ་ཚན་181གིས་གྲལ་ཁར་གཏོགས་ནུག། འགྲན་བསྡུར་དེ་ཡང་ཧཱ་དང་སྤ་རོ་ཐིམ་ཕུག་དང་སྤུ་ན་ཁ་ བུམ་ཐང་དང་མོང་སྒར་དེ་ལས་དགེ་ལེགས་ཕུག་དང་ཕུན་ཚོགས་གླིང་སི་ཀིམ་ལུ་སྦེ་ཟླཝ་གཉིས་དེ་ཅིག་གི་རིང་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་མཇུག་བསྡུ་རན་དོ་ཡོད་མི་དང་བསྟུན་ད་རེས་གནས་རིམ་དང་པའི་ནང་ལུ་སྤ་རོ་ཨེཕ་སི་སྡེ་ཚན་ཡོདཔ་ཨིན་མས། ཏེ་དེ་གི་འོག་ལས་ར་ཐིམ་ཕུག་སི་ཊི་ཨེཕ་སི་དང་འབྲུག་ལྷ་ཡུལ་ཨེཕ་སི་ཚུ་ཡོདཔ་ཨིན་མས། ཏེ་སྡེ་ཚན་གསུམ་ཆ་ར་གིས་ད་ལས་ཕར་རྩེད་འགྲན་ཁག་གཉིས་གཉིས་འབད་དགོ་ནི་ཨིན་མས། 18འབད་ས་ལས་ད་ལྟོ་ཚུན་ཚོད་རྩེད་འགྲན་ཁག་16རེ་འབད་ཚར་ཏེ་ཡོདཔ་ལས་སྤ་རོ་ཨེཕ་སི་གིས་སྐུགས་44ཐོབ་སྟེ་གནས་རིམ་དང་པའི་ནང་ལྷོད་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཁ་ཙ་ཁ་ཉིནམ་ཅིག་ཁར་གོལ་ལྔ་བཙུགས་ཏེ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་ཕམ་བཏང་ནུག། ཏེ་དེ་ལས་ཐིམ་ཕུག་སི་ཊི་ཨེཕ་སི་འདི་སྐུགས་40སྦེ་གནས་རིམ་གཉིས་པའི་ནང་ཡོདཔ་ཨིན་མས། ཏེ་སྡེ་ཚན་འདི་གིས་རྩེད་འགྲན་མཇུག་ར་གནས་རིམ་གསུམ་པ་ནང་ཡོད་མི་འབྲུག་ལྷ་ཡུལ་ཨེཕ་སི་དང་གཅིག་ཁར་གོལ་རེ་རེ་སྦེ་རྒྱལ་ཕམ་ཕྱེ་མ་ཚུགས་པར་ལུས་ཏེ་ཡོདཔ་ཨིན་མས། ཏེ་ད་རེས་གནས་རིམ་གསུམ་པ་ནང་ཡོད་མི་འབྲུག་ལྷ་ཡུལ་ཨེཕ་སི་ལུ་སྐུགས་38ཡོདཔ་ཨིན་མས། ཏེ་སྡེ་ཚན་དྲག་ཤོས་གསུམ་ཆ་ར་གིས་ལིག་གི་འགྲན་བསྡུར་ནང་ལས་རྒྱལ་ཁ་ཐོབ་པའི་རེ་བ་བསྐྱེད་དོ་ཡོདཔ་ད་དེ་ཡང་ཤུལ་མའི་བདུན་ཕྲག་ནང་སྤ་རོ་ཨེཕ་སི་སྡེ་ཚན་གྱིས་འབྲུག་ལྷ་ཡུལ་ཨེཕ་སི་དང་གཅིག་ཁར་རྩེད་ནི་ཨིནམ་ད་རྩེད་འགྲན་མཇུག་འདི་ཐིམ་ཕུག་སི་ཊི་ཨེཕ་སི་དང་གཅིག་ཁར་རྩེད་ནི་ཨིན་མས། ཏེ་དེ་ལས་གནས་རིམ་དམའ་ཤོས་ཀྱི་གྲས་ལས་ཀྲ་ཀིན་ཨེཕ་སི་གིས་གཟའ་མིག་དམར་གྱི་ཚེ་ཨུ་རྒྱན་ཨེ་ཀ་ཌ་མིག་ལས་རྒྱལ་ཁ་ཐོབ་མི་འདི་རྩེཝ་ད་ད་ལྟོ་ཚུན་ཚོད་ཚར་གཉིས་ལས་བརྒལ་རྒྱལ་མ་ཚུགས་པས། ཏེ་སྤ་རོ་རིན་སྤུངས་འདི་གནས་རིམ་མཇུག་ལུ་ཡོདཔ་ད་དེ་ཡང་རྩེད་འགྲན་ཁག་16འབད་མི་ནང་ལས་སྐུགས་ལྔ་ལས་བརྒལ་མ་ཐོབ་ཨིན་མས། ཏེ་སྡེ་ཚན་10གྱིས་དོ་འགྲན་འབད་དོ་ཡོད་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་འདི་ཤུལ་མའི་ཟླཝ་གི་སྤྱི་ཚེས་5གི་ཚེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་གཞུང་བསྟན་སྲུང་དམག་མི་ནང་ལུ་ཕོ་སྐྱེས་ཀྱི་དམག་གསར་ཤོག་ཐེངས་78པ་དང་ཨམ་སྲུའི་དམག་གསར་ཤོག་ཐེངས་གཉིས་པ་འཛུལ་མི་ཚུ་གི་ངོ་སྦྱོར་གྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། གསོ་བའི་ལྷན་ཁག་གིས་མི་འབུམ་གསུམ་ལྷགཔ་ཅིག་ལུ་ཨེཆ་པའི་ལོ་རི་གི་བརྟག་དཔྱད་འབད་ས་ལས་འབུམ་གཅིག་མ་ལངམ་ཅིག་ལུ་ནད་གཞི་འདི་ཡོདཔ་སྦེ་ཐོན་ནུག། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་མཇུག་བསྡུ་རན་དོ་ཡོད་མི་དང་བསྟུན་ད་རེས་གནས་རིམ་དང་པའི་ནང་ལུ་སྤ་རོ་ཨེཕ་སི་སྡེ་ཚན་འདི་ཡོདཔ་ཨིན། ད་གནས་ཚུལ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ནང་ལུ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་སོ་ནམ་གྱི་ལཱ་ཚུ་ཡང་ཡར་རྒྱས་གཏང་དགོ་པ་ཅིན་འཕྲུལ་རིག་འདི་མེད་ཐབས་མེདཔ་ཅིག་འབདཝ་ལས་ཏེ་རྒྱལ་ཁབ་ནང་ལུ་སོ་ནམ་འཕྲུལ་ཆས་ཀྱི་བཀྲམ་སྤེལ་དང་རྒྱབ་སྐྱོར་འབད་མི་ལས་སྡེ་ཚུ་དང་གཅིག་ཁར་ལུ་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཆོས་རྒྱུགས་སྡེ་ཚན་ནང་ལུ་གཙོ་འཛིན་གཙོ་འཛིན་འོགམ་ཡང་ན་ལས་རིམ་འགོ་དཔོན་གཅིག་དང་ལེགས་བཤད་པ་གོངམ་ལེགས་བཤད་པ་ཡང་ན་ཞིབ་རོགསཔ་ལེགས་བཤད་པ་གཅིག་དེ་བཟུམ་སྦེ་ལེགས་བཤད་པ་གོངམ་ལེགས་བཤད་པ་ཟས་བཅུད་མཁས་པ་གཅིག་དེ་ལས་ལེགས་བཤད་པ་ཡང་ན་ཞིབ་རོགསཔ་ལེགས་བཤད་པ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཨན་ཇ་ན་པྲ་དཱན་དང་གཅིག་ཁར་ཀླད་ཀོར་2328་999 32899་དེ་ལས་ཐད་ཀར་ཨང་2131ནང་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་ས་གླིང་རྒེད་འོག་ཁྲི་ཐང་བི་བསམ་གཏན་ཆོས་དབྱིངས་ཕོ་བྲང་ལྷ་ཁང་ནང་ལུ་རང་ཟླ་11པའི་ཚེས་8ལས་10ཚུན་ཚོད་ཐར་པ་གླིང་དགོན་པའི་གི་བླམ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་ལས་ཉིན་གྲངས་གསུམ་གྱི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་ཞལ་ཆས་དང་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་གཡུས་སྒོའི་མི་སེར་སྤྱི་མཐུན་གྱི་ཐོག་ལས་ཚོགས་པ་གིས་ཞུ་བ་ཕུལཝ་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་ཨི་ཇི་པི་གི་ཐོག་ལས་ཀྲོང་གསར་ལུང་ཕྱོགས་ཡིག་ཚང་གི་འོག་ལུ་ཡོད་པའི་འཁོར་ལམ་ཚུ་ནང་གནམ་བྱཱར་གྱི་ཆརཔ་ལས་ཉེན་སྲུང་གི་ལཱ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། སོ་ནམ་ལྷན་ཁག་དགེ་ལེགས་ཕུག་ཕགཔ་གསོ་སྐྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སེམས་ཅན་བདག་འཛིན་འཐབ་མི་ཕོ་སྐྱེས་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་ཞུ་ཡིག་ཚུ་ལས་རིམ་མདོ་ཆེན་ལུ་སྤྱི་ཟླ་དང་པའི་སྤྱི་ཚེས་4གི་ནང་འཁོད་བཙུགས་དགོ་ཟེར་ཨིན་མས། ཕྱི་སེལ་འབྲུག་མི་ཚུ་སྤྱི་ཟླ་དང་པའི་སྤྱི་ཚེས་11ལུ་གདམ་འཐུ་དྲི་ལན་གྱི་དོན་ལུ་འབོ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་6251783གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ལོ་གསརཔ་ཚེས་པའི་དུས་སྟོན་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་ལུ་སྤྱི་ཟླ་དང་པའི་སྤྱི་ཚེས་31ཚུན་དམིགས་བསལ་གྱི་གོང་ཚད་ཕབ་ཆག་སྦེ་བྱིན་ནི་ཟེར་ཨིན་མས། དམིགས་བསལ་གྱི་ཕབ་ཆག་ཡང་དངུལ་ཀྲམ་10000མར་ཕབ་དང་དངུལ་3500གནས་པའི་ཕུཊ་མེཊ་དེ་ལས་དངུལ་7000དེ་ཅིག་གི་ཐིམ་ཕུག་ནང་འཁོད་སྐྱེལ་བྱིན་ནི་ཚུ་ཨིན་མས། བཙོང་ཆས་གསརཔ་ཚུ་སྤྱི་ལོ་2023སྤྱི་ཟླ་དང་པའི་ནང་འཁོད་ལྷོད་ནི་ཨིནམ་ལས་ག་ར་གིས་ཞབས་ཏོག་བཞེས་གནང་ཟེར་ཨིན་མས། ཁུངས་སྣ་གི་དོན་ལུ་17884057དང་17980569དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་26ལས་ཉིནམ་17གྱི་རིང་ཏི་རུ་དངུལ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་རྩིས་ཏེ་གནས་ཁག་21ཚུན་ནང་གནས་སྐོར་འཁྱིད་ནི་ཟེར་ཨིན་མས། རྡོ་རྗེ་གདན་ལུ་སྤྱི་ཟླ་12པའི་ཟླ་མཇུག་ལུ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་སྒྲོལ་མ་21དང་ཐུགས་རྗེ་ཆེན་པོའི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་སྤྱི་ཚེས་24གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་རྒྱང་བསྒྲགས་ཀྱི་ས་གོ་ནང་ལུ་དྲོ་པ་ཆུ་ཚོད་9ལུ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་རྩིས་ཏེ་གི་སྦེ་གནས་རྩ་ཅན་ཁག་14དེ་ཅིག་གི་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17637657གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་འབྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་འབྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་མ་ཤོར་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་ཐག་KV་11འབད་མི་དེ་སྤོ་ནིའི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བྱེ་མི་ནང་དང་སི་ལུ་ནང་སེང་གེ་བཟོ་གྲྭ་འཕྲུལ་ཁང་སྤུ་ལི་ནང་གི་ད་ཕུག་གི་ད་སྒོམ་སྨན་ཁང་དེ་ལས་ཙན་དན་འདབ་ས་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་11པའི་ཚེས་8ལས་10སྤྱི་ཟླ་12པའི་སྤྱི་ཚེས་30ལས་སྤྱི་ཟླ་དང་པའི་སྤྱི་ཚེས་1ཚུན་ཉིནམ་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་གནང་ནི་དང་ཚེས་10འི་སྐབས་ལུ་ནི་བཟའ་འཐུང་དང་རྐངམ་གོ་ལའི་རིགས་མ་གཏོགས་གཞན་མི་ཤོ་སྟག་སེ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ཀྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་ཏེ་སོ་ནམ་དང་འབྲེལ་བའི་གི་སྐོར་ལས་ཨིན་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ནང་གཞུང་གི་ཁ་ཐུག་ལས་ཏེ་ཕྱག་ལཱ་མཛད་དེ་ར་འབད་ས་ཅི་རུང་མི་སེར་ཚུ་གི་དོན་ལུ་བཟའ་འཐུང་རང་མགོ་རང་འདྲོངས་བཟའ་འཐུང་ཉེན་སྲུང་དང་འབྲེལ་བའི་གི་རང་མགོ་རང་འདྲོངས་འདི་བརྩོན་ཤུགས་བསྐྱེད་ནི་ཟེར་རྒྱལ་ཁབ་ཀྱི་དམིགས་གཏད་དེ་ར་ཨིན་ལགས། ང་བཅས་ར་ཕྱི་ཁ་གི་ བཟའ་འཐུང་གི་རིགས་འདི་ཚུ་ནང་འདྲེན་འབད་མ་དགོ་པར་རང་གིས་རང་ལངམ་བཟོ་ནི་འདུག། ཏེ་དམིགས་གཏད་བསྐྱེད་དེ་གིས་སྦེ་གཞུང་གི་ཡིག་ཚང་ཚུ་གི་ཁ་ཐུག་ལས་ཏེ་སོ་ནམ་དང་འབྲེལ་བའི་གི་ཡིག་ཚང་ཚུ་གི་ཁ་ཐུག་ལས་དེ་ལུ་བརྩོན་ཤུགས་བསྐྱེད་དེ་གིས་སྦེ་ར་ཡོད། དེ་བཟུམ་སྦེ་གཞུང་གི་དབང་བའི་གི་ལས་འཛིན་ཏེ་སོ་ནམ་གྱི་ནང་ལུ་ཏེ་བརྩོན་ཤུགས་བསྐྱེད་མི་ཏེ་དེ་ར་ཡོད། ཏེ་དེ་བཟུམ་སྦེ་སྒེར་གྱི་ཁ་ཐུག་ལས་ཏེ་དེ་ནང་ལུ་རྒྱབ་སྐྱོར་པ་འབད་དེ་གིས་སྦེ་འབད་ཞིནམ་ད་ལུ་སོ་ནམ་གྱི་འཕྲུལ་ཆས་ཀྱི་ཐད་ཁར་ལུ་ཏེ་མ་བཏུབ་བཏུབ་སྦེ་རྒྱབ་སྐྱོར་བྱིན་ཏེ་གིས་སྦེ་གཙོ་བོ་ར་དམིགས་གཏད་འདི་རང་མགོ་རང་འདྲོངས་ཏེ་བཟའ་འཐུང་གི་ནང་ལུ་ཏེ་བཟོ་ནི་གི་དོན་ལུ་ཏེ་བརྩོན་ཤུགས་བསྐྱེད་པའི་སྒང་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ཀྱི་ལས་རིམ་ནང་ལུ་ཏེ་སོ་ནམ་འཕྲུལ་ཆས་དང་འབྲེལ་བའི་གི་ཏེ་ཞབས་ཏོག་ག་དེ་སྦེ་ར་ཡོད་ག། ཏེ་ཡིག་ཚང་འདི་ཚུ་གིས་འགན་ཁུར་ག་དེ་སྦེ་ར་འབག་སྟེ་གིས་སྦེ་ཡོད་ག་གི་སྐོར་ལས་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་དེ་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཞུ་བ་འབདཝ་བཞིན་དུ་སོ་ནམ་འཕྲུལ་ཆས་ལྟེ་བ་གི་ཏེ་ལས་རིམ་མདོ་ཆེན་ཏེ་ཀུན་དགའ་ནོར་བུ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་སྐུ་མགྲོན་གཉིས་པ་འདི་ཏེ་རྗེ་བཙུན་དབང་ཕྱུག་ཏེ་ཁོ་ར་སོ་ནམ་འཕྲུལ་ཆས་ལས་འཛིན་ཚད་ཀྱི་ཏེ་མདོ་ཆེན་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ངོ་ཚབ་སྦེ་ད་ལྟོ་ཕྱག་ཞུ་སྒང་ཡོད་ཟེར་ཞུ་ནི། དེ་བཟུམ་སྦེ་ར་སྒེར་གྱི་ཁ་ཐུག་ལས་ཏེ་དེ་ནང་ལུ་ཏེ་འཕྲུལ་ཆས་འདི་ཚུ་གི་ཐད་ཁར་ལུ་ག་ཅི་གི་ཐད་ཁར་ལས་འབད་རུང་ཏེ་རྒྱབ་སྐྱོར་བྱིན་མི་ཏེ་ཚོང་འབྲེལ་པ་ཏེ་བསོད་ནམས་དབང་ཕྱུག་ཡོད་ཟེར་ཞུ་ནི་ལགས། ཏེ་ནཱ་ག་ར་གིས་ཏེ་གྲལ་ཁར་གཏོགས་གནང་མི་འདི་ལུ་ཏེ་དགའ་ཚོར་ཆེ་ཟེར་ཞུ་ནི། ད་དང་པ་ར་ད་ནཱ་དྲི་བ་འདི་ནཱ་ལས་སྦེ་ཞུ་ད་པ་ཅིན་ལགས། ད་ང་བཅས་ར་མི་སེར་མང་ཤོས་ཀྱིས་ད་ད་ལྟོ་འབད་བ་ཅིན་ཏེ་ད་ནཱ་གིས་འབད་བ་ཅིན་ཏེ་སོ་ནམ་འཕྲུལ་ཆས་ལྟེ་བ་འཕྲུལ་ཆས་ལས་འཛིན་ཚད་ཟེར་ཏེ་མིང་ཡང་ཆ་འདྲ་སུ་ཅིག་ཏེ་ཕྱག་ལཱ་མཛདཔ་ད་ལུ་ཡང་ཏེ་སོ་ནམ་དང་འབྲེལ་བ་གི་སྦེ་འབདཝ་ད་ལུ་དེ་ནང་ལུ་ཁྱད་པར་ཅིག་ག་ཅི་ཡོདཔ་ཨིན་ན་ཟེར། སོ་ནམ་འཕྲུལ་ཆས་ལྟེ་བ་གིས་འབད་བ་ཅིན་ཕྱག་ལཱ་ག་ཅི་མཛད་དོ་ཡོདཔ་ཨིན་ན་ཟེར། སོ་ནམ་འཕྲུལ་ཆས་ལས་འཛིན་ཚད་ཀྱིས་འབད་བ་ཅིན་ཕྱག་ལཱ་ག་དེ་སྦེ་ཡོདཔ་ཨིན་ན་ཟེར། མི་སེར་ལ་ལུ་ཅིག་ཏེ་ཡིག་ཚང་གི་ཏེ་ལཱ་ཅོག་ར་འཐདཔ་སྦེ་ཡོད་ན་ཟེར་བའི་གི་ཏེ་དོགས་པ་སྐྱེ་མི་འདུག། ཨ་ནི་དང་པ་ར་ཨ་ནི་ཅིག་གསལ་གནང་ཟེར་ལགས་ནཱ་ལས། ཧེ་མ་འབད་བ་ཅིན་མ་པ་ཨ་ནི་ང་བཅས་ཡིག་ཚང་གཉིས་འདི་གཅིག་སྦེ་ཨིན་ཟེར་ཞུ་ནི་ལགས། ཏེ་2016ལས་འབད་བ་ཅིན་ཏེ་ཚོང་འབྲེལ་གྱི་ལཱ་འདི་ཚུ་འབད་བ་ཅིན་ཏེ་ག་ར་ཏེ་ལས་འཛིན་ཚད་ལུ་སྦེ་ཏེ་ང་བཅས་གཞུང་གི་ཁ་ཐུག་ལས་རྩིས་སྤྲོད་ཡི་ཟེར་ཞུ་ནི་ལགས། དེ་ལས་འབདན་ཏེ་ང་བཅས་ར་སོ་ནམ་འཕྲུལ་ཆས་ལྟེ་བ་འདི་ད་ལཱ་འགན་འབད་བ་ཅིན་ངོ་མ་ཁག་གསུམ་འབག་སྟེ་ཡོད་ཟེར་ཞུ་ནི་ལགས། དང་པམ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཨ་ནི་འཕྲུལ་ཆས་འདི་ཚུ་གི་གནས་ཚད་ཀྱི་སྡེ་ཚན་ཅིག་ཡོད་ཟེར་ཞུ་ནི་ལགས། ད་གནས་ཚད་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ཁོ་གི་ཁེ་ཕན་འདི་ག་ཅི་ཡོད་ཟེར་བ་ཅིན་གཅིག་འདི་ང་བཅས་ར་མི་ལུ་རྐྱེན་མ་ཐོབ་ནི་གི་དོན་ལུ་སྦེ་ལགས། ཏེ་གནས་ཚད་ར་ལེགས་ཤོམ་སྦེ་ཡོད་ཟེར་བ་ཅིན་རྐྱེན་མི་ཐོབ་པས། ཏེ་གཉིས་པ་ཟེར་བ་ཅིན་འཕྲུལ་འདི་ལེགས་ཤོམ་སྦེ་ལཱ་འབད་བཏུབ་པ་ཅིན་ཏེ་ང་བཅས་ར་མི་སེར་ལུ་གནམ་མེད་ས་མེད་ཕན་ཐོགས་པས་ཟེར་ནི་འདི་གིས་ཏེ་འགན་ཁུར་ཅིག་འདི་ང་བཅས་གནས་ཚད་ཀྱི་འགན་ཁུར་འདི་འབག་སྟེ་ཡོད་ཟེར་ཞུ་ནི་ལགས། ཏེ་གཉིས་པམ་ཟེརཝ་ད་འདི་ད་འཕྲུལ་འདི་ལེགས་ཤོམ་སྦེ་རྐྱངམ་ཅིག་གིས་མི་བཏུབ་པས་ལགས། ཏེ་འདི་ལུ་སྦྱོང་བརྡར་མི་སེར་གྱི་གཡོག་བཀོལ་ནི་འདི་གནམ་མེད་ས་མེད་ལེགས་ཤོམ་སྦེ་གཡོག་བཀོལ་ཤེས་དགོ་པས། ཨ་ནི་གི་དོན་ལུ་སྦྱོང་བརྡར་རེ་ཁག་མ་འདྲཝ་མ་འདྲཝ་བྱིན་དགོཔ་འདི་ཁག་ཆེ། ཨ་ནི་ཏེ་ང་བཅས་ཀྱི་ལས་རིམ་གཉིས་པ་འདི་སྦྱོང་བརྡར་འདི་ཤུགས་བཏོན་དོ་ཟེར་ཞུ་ནི་ལགས། ད་ལས་རིམ་གསུམ་པ་འདི་ད་འཕྲུལ་ཟེར་བ་ཅིན་ཏེ་མང་ཤོས་ར་ད་ལྟོ་ང་བཅས་རྒྱལ་ཁབ་འབད་བ་ཅིན་ཡར་རྒྱས་འགྱོ་བའི་སྒང་འབད་ནི་འདི་གིས་འཕྲུལ་དང་ཅ་ཆས་ཚུ་མང་ཤོས་ར་ཕྱི་ཁ་ལས་ནང་འདྲེན་འབད་དགོ་པས་ལགས། ཨ་ནི་འབདཝ་ད་ཕྱི་ཁ་གི་ཟེར་བ་ལས་མང་ཤོས་ར་ཁོང་ར་ཕར་ས་གོ་ཐང་ཡོད་ས་ཨ་ནི་བཟུམ་ནང་ལཱ་འབད་བཏུབ་པའི་གི་འཕྲུལ་ཆས་སྦེ་ཏེ་ང་བཅས་ཀྱི་ནང་འབད་དགོ་ལས་ཏེ་ག་ར་གངས་རི་ནང་སྦེ་འབད་ནི་འདི་གིས་མ་གི་མང་ཤོས་ར་འཕྲུལ་ནང་ལཱ་ལེགས་ཤོམ་སྦེ་འགྱོ་མི་བཏུབ་པས་ལགས། ཨ་ནི་འབདཝ་ད་ད་རིག་རྩལ་གྱི་ཐོག་ལས་སྦེ་ཞིབ་འཚོལ་གྱི་ཐོག་ལས་སྦེ་གནས་སྐབས་གསརཔ་འཕྲུལ་ཆས་ཚན་རིག་མ་འདྲཝ་བཏོན་དགོ་ནི་འདི་གིས་ཏེ་ང་བཅས་ཀྱི་ལཱ་འགན་གསུམ་པམ་འདི་རིག་པ་གསརཔ་གི་ཐོག་ལས་སྦེ་འཕྲུལ་མ་འདྲཝ་གནས་སྐབས་མ་འདྲཝ་བཏོན་ནི་གི་འགན་ཁུར་འདི་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་བཀའ་དྲིན་ཆེ། ད་དེ་བཟུམ་སྦེ་ར་ནཱ་ལུ་དཔེ་སྦེ་ར་ཞུ་ད་གེ་ལགས། ད་སོ་ནམ་འཕྲུལ་ཆས་ལས་འཛིན་ཚད་འདི་འབད་བ་ཅིན་ཏེ་2016ལས་ཏེ་གཞི་བཙུགས་འབད་ནུག་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཧེ་མ་ཡིག་ཚང་གཅིག་གིས་འབད་སྡོད་སྡོད་པའི་ལཱ་འདི་ད་རེས་ཡིག་ཚང་གཉིས་སྦེ་འབདཝ་ད་ལུ་དེ་གི་ཁེ་ཕན་ཅིག་ག་དེ་སྦེ་ཡོད་ག། ནཱ་གི་ཡིག་ཚང་གིས་འབད་བ་ཅིན་དམིགས་གཏད་གཙོ་བོ་ར་ཏེ་ག་ཅི་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་དོ་ག། ཨ་ནི་ཅིག་ལགས། ལགས། ད་ཐད་ཀར་ནཱ་གི་དྲི་བ་གི་ལན་འདི་ཞུ་དོ་ཅིག་འབད་བ་ཅིན་ལགས། སྤྱིར་བཏང་གི་ད་ཅི་ནཱ་སོ་ནམ་འཕྲུལ་ཆས་ལྟེ་བ་གི་ལས་རིམ་མདོ་ཆེན་གྱིས་གསུངས་དོ་བཟུམ་སྦེ་ཧེ་མ་འབད་བ་ཅིན་དབྱིན་ལོ་2016ཚུན་ཚོད་ཀྱི་བར་ན་ལུ་སོ་ནམ་འཕྲུལ་ཆས་ལྟེ་བ་གིས་སྦེ་བདག་འཛིན་འཐབ་སྟེ་སྦེ་དེ་སྦེ་འབད་དེ་ནུག་ཟེར་ཞུ་ནི། ཨིན་དེ་གིས་འབད་ས་ཅིག་རུང་ད་དེ་ལས་ཕར་དབྱིན་ལོ་2016ལས་འགོ་བཟུང་ཞིནམ་ད་ང་བཅས་ཀྱིས་ངོ་མ་འདི་སོ་ནམ་འཕྲུལ་ཆས་གླ་ཆ་ཁ་བཏང་ནི་གི་འགན་ཁུར་འདི་ཏེ་ང་བཅས་ཀྱིས་འབག་སྟེ་སྦེ་ཡོད་ཟེར་ཞུ་ནི། ཏེ་གཅིག་འདི་ང་བཅས་ར་གི་སོ་ནམ་འཕྲུལ་ཆས་ཀྱི་རིགས་འདི་ཚུ་བཙོང་ནི་གི་ནང་ལུ་ད་དེ་དང་འབྲེལ་བའི་གི་སོ་ནམ་འཕྲུལ་ཆས་ཀྱི་སོར་ཐེབས་ཅ་ཆས། ད་མེ་ཤིན་རྐྱངམ་ཅིག་སྦེ་ད་འཕྲུལ་ཆས་འདི་རྐྱངམ་ཅིག་བཙོང་བ་མི་བཏུབ་པས་ལགས། ཨ་ནི་དང་འཁྲིལ་འཁྲིལ་བའི་གི་སོར་ཐེབས་ཅ་ཆས་མཁོ་ཆེ་བའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་རའི་ཁ་ཐུག་ལས་ཏེ་ད་ཐོབ་ཚུགསཔ་སྦེ་ཏེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱིར་བཏང་གི་ད་ནི་ད་ལུ་འཕྲུལ་ཆས་འདི་བཙོང་པ་རྐྱངམ་ཅིག་གིས་མི་བཏུབ་པས་ལགས། ནི་ནང་ལུ་ད་རུང་ཕར་ལུ་ས་གོ་འདི་ནང་ལུ་བཙུགས་དགོ་དེ་འབད་དེ་འབད་རུང་དཔེར་ན་ཏེ་ད་ཆུམ་འཐག་ནི་གི་མེ་ཤིན་ཅིག་འབད་དེ་འབད་རུང་འདྲ། གེ་ཛ་ཅིག་འཐག་ནི་གི་འབད་དེ་འབད་རུང་ར་ཏེ་མེ་ཤིན་འདི་བཙོངམ་རྐྱངམ་ཅིག་མི་བཏུབ་པས་ལགས། ཏེ་འདི་ཚུ་ཡང་ཕར་ས་གོ་ནང་ལུ་ང་བཅས་ཀྱིས་བཀལ་ཏེ་སྦེ་ཏེ་འདི་ཚུ་ཡང་བཙུགས་ཏེ་སྦེ་ཏེ་ང་བཅས་ཁ་ཐུག་ལས་འདི་ཚུ་ཕྱག་ཞུ་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་སྤྱིར་བཏང་གི་ཁྱད་པར་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་གཞུང་གི་ཁ་ཐུག་ལས་འབད་བའི་སྒང་ལས་ཏེ་འདི་ནང་ལུ་ཡང་མི་ཚད་ཅིག་ལས་བརྒལ་ཏེ་མིན་ནུག་ཟེར་ཞུ་ནི་སྦེ། ཏེ་སྤྱིར་བཏང་གཞུང་དབང་གི་ཏེ་ཚོང་ལཱ་ལས་འཛིན་ཅིག་འབད་བ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ལས་སྣ་དང་འཁྲིལ་འཁྲིལ་བའི་གི་ཏེ་མི་རློབས་འདི་ཚུ་ཡང་བཙུགས་ནི་གི་ཁེ་ཕན་འདུག་པ་ལགས། ཏེ་ད་བཙུགས་ནི་གི་ཁེ་ཕན་ཡོད་པ་གིས་མ་ཚད་ཏེ་མི་སེར་ལུ་ཏེ་མཁོ་ཆེ་བའི་གི་ཏེ་ཞབས་ཞུ་འདི་ཚུ་ཡང་ཏེ་འདི་ཚུ་ཁར་ལུ་ཕུལ་ཚུགས་པའི་གི་ཁེ་ཕན་འདི་ཚུ་ཡོདཔ་ལས་བརྟེན་ཏེ་སྦེ་ཏེ་ཁྱད་པར་ངོ་མ་འདི་ནི་ཡོད་ཟེར་ཞུ་ནི་ལགས། ད་ནཱ་ལུ་ར་ཅིག་ཁ་སྐོང་གི་དྲི་བ་ཅིག། ད་མི་སེར་ལ་ལུ་ཅིག་གིས་ཏེ་ད་སོ་ནམ་པ་ཚུ་གིས་ག་དེ་སླབ་སྨོ་ཟེར་བ་ཅིན་ད་ཡིག་ཚང་དེ་གཉིས་ཀྱི་ཏེ་མིང་ཧ་ལམ་ཆ་འདྲ་སུ་ཅིག་ར་ཨིན་པས། ཏེ་ཞབས་ཏོག་འདི་ཚུ་ཡང་ཏེ་ཡོདཔ་ཅིག་ཏེ་འབྲེལ་བ་འཐབ་དགོཔ་ད་ཡིག་ཚང་གཉིས་ཆ་ར་དང་འབྲེལ་བ་འཐབ་དགོཔ་འབདཝ་ད་ལུ་ཡིག་ཚང་གཅིག་སྦེ་འབད་བ་ཅིན་ཏེ་ཞབས་ཏོག་ལེན་ནི་ནང་ལུ་སྟབས་བདེ་དོ་བཟུམ་མའི་གི་ཏེ་ཚོར་བ་ཅིག་བྱུངམ་མས་ཟེར། ཨ་ནི་འབདཝ་ད་ལུ་ཡིག་ཚང་གཉིས་སྦེ་བཞག་དགོ་པའི་གི་ཁེ་ཕན་སྦོམ་ཅིག་ར་མཐོངམ་ག་ཡང་ཡིག་ཚང་གཅིག་ཁར་སྦེ་བཞག་ད་པ་ཅིན་ལཱ་འབད་ནི་ནང་ལུ་སྟབས་བདེ་དོ་ཅིག་མི་གཟིགས་པས་ལགས། ལགས། མ་པ་ཐུགས་བདེན་ཟེར་ཞུ་ནི་ལགས། མི་སེར་གྱི་ཁ་ཐུག་ལས་ད་ལྟོ་སོ་ནམ་འཕྲུལ་ཆས་ལྟེ་བ་དང་སོ་ནམ་འཕྲུལ་ཆས་ལས་འཛིན་ཚད་གཅིག་སྦེ་མཐོང་དགོ་མི་འདི་ཅིག་ག་ཅི་སྨོ་ཟེར་བ་ཅིན་སོ་ནམ་འཕྲུལ་ཆས་ལྟེ་བ་ཟེར་མི་འདི་ཧེ་མ་དང་ཕུ་ལས་ར་ལགས། རོགས་དྲག་ཤོས་20་གི་སྐབས་ལས་ར་སོ་ནམ་འཕྲུལ་ཆས་ལྟེ་བ་ཟེར་གནམ་མེད་ས་མེད་ཡོངས་གྲགས་སྦེ་ཡར་སོ་འདུག་པ། ལགས། ཏེ་སོ་ནམ་འཕྲུལ་ཆས་ལས་འཛིན་ཚད་ཟེར་མི་འདི་གཞུང་དབང་གི་ལས་འཛིན་ཅིག་སྦེ་འགོ་བཙུགས་ཏེ་སྦེ་ད་ལྟོ་ལོ་ངོ་དྲུག་ལྷག་ཙམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ལགས། ཏེ་སྤྱིར་བཏང་གི་ད་ཅི་ནཱ་ལས་རིམ་མདོ་ཆེན་གྱི་ཁ་ཐུག་ལས་གསལ་ཏེ་སྦེ་ཞུ་དོ་བཟུམ་སྦེ་ཏེ་ང་བཅས་འགན་ཁུར་འདི་སོ་སོ་སྦེ་ར་ཡོད་ཟེར་ཞུ་ནི། ལགས། ང་བཅས་ར་གིས་འབད་མི་གི་ལས་སྣ་འདི་ཚུ་ཁོང་གི་ཁ་ཐུག་ལས་འབད་ནི་མེད་ཟེར་ཞུ་ནི། ལགས། སོ་ནམ་འཕྲུལ་ཆས་ལྟེ་བ་གི་འགན་ཁུར་འདི་ངོ་མ་ཁོང་གིས་འཕྲུལ་ཆས་ཀྱི་གནས་ཚད་བལྟ་ནི་དང་ཏེ་ནི་གི་སྦྱོང་བརྡར་གྱི་རིགས་དེ་བཟུམ་སྦེ་སྤུས་ཚད་འདི་ཚུ་བལྟ་ནི་གི་འགན་ཁུར་འདི་ཁོང་ལུ་ཕོགཔ་མས་པ། འདི་མེན་པར་འབད་ཞིནམ་ད་སོ་ནམ་འཕྲུལ་ཆས་ཀྱི་རིགས་ཀྱི་དེ་ནང་ལུ་གླ་ཆ་ཁ་བཏང་ནི་འབད་དེ་འབད་རུང་ལགས་སོ། ཚོང་འབྲེལ་གྱི་རིགས་ཀྱི་ཁ་ཐུག་ལས་འབད་དེ་འབད་བ་ཅིན་ཏེ་སོ་ནམ་འཕྲུལ་ཆས་ལས་འཛིན་ཚད་ཨིནམ་ལས་བརྟེན་ཏེ་སྦེ་ཏེ་འདི་ང་བཅས་འགན་ཁུར་ར་སོ་སོ་ཨིན་ཟེར་ཞུ་ནི་ཨིན། ལགས་ལགས། ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ཚོང་གི་ལམ་ཏེ་ཚོང་ལཱ་འབད་ནི་གི་ས་གོ་ལེ་ཤ་ཅིག་ར་འདུག་ལགས། ཏེ་ད་ནཱ་གིས་འབད་བ་ཅིན་རུང་ཏེ་གདམ་ཁ་འདི་ཏེ་ད་ང་བཅས་ར་སོ་ནམ་གྱི་དོན་ས་གོ་ནང་ལུ་གདམ་ཁ་རྐྱབ་སྟེ་གིས་སྦེ་ཏེ་སོ་ནམ་གྱི་འཕྲུལ་ཆས་གུ་ཏེ་ཚོང་ལཱ་འཐབ་ཨིན་པས། ཏེ་ཨ་ནི་དང་པ་ར་ད་སོ་ནམ་གྱི་འཕྲུལ་ཆས་གུ་ཚོང་ལཱ་གི་ས་གོ་ནང་ལུ་ཏེ་ཚོང་ལཱ་འཐབ་དགོ་མི་གི་གནད་དོན་ཅིག་དང་ད་ལྟོ་ཚུན་ཚོད་འབད་བ་ཅིན་སོ་ནམ་གྱི་འཕྲུལ་ཆས་ཏེ་ག་ཅི་ར་ནང་འདྲེན་འབད་དེ་གིས་སྦེ་བཀྲམ་ཡི་ག་ཨ་ནི་ཅིག་ལས་འགོ་བཙུགས་གནང་ལགས། སློབ་དཔོན་ཁྱོད་ར་གསུང་དོ་བཟུམ་སྦེ་ཏེ་ང་བཅས་ལུ་ཚོང་ལཱ་གཞན་ཡོད་དེ་འབད་རུང་ད་སྤྲོ་བ་འདི་ནང་བསྐྱེད་དགོ་མི་ནི་གཙོ་བོ་ར་ཏེ་ང་བཅས་འདི་ང་གནམ་ལོ་90 གྲངས་ནང་ལས་ཕར་ཨིན་པས་ལགས། ང་འགོ་བཙུགས་པའི་སྒང་ལུ་ཏེ་གནམ་ལོ་90 གྲངས་ནང་ལས་ཕར་ལུ་འདི་ང་བཅས་ཀྱི་ནང་ལུ་ད་མི་སེར་ག་ར་གིས་མཁྱེན་ས་ཨིན། ཏེ་སོ་ནམ་གྱི་འཕྲུལ་ཆས་འདི་ཚུ་མ་ལང་མི་དཀའ་ངལ། ལགས། གནམ་མེད་ས་མེད་ཀྱི་མ་ལང་མི་གི་དཀའ་ངལ། དེ་ལས་ག་ར་ཏེ་སྟ་རེ་ཏོག་ཙེ་གི་ལཱ་འབད་དགོཔ། གླང་རྨོ་སྟེ་སྡོད་དགོཔ། དེ་ལས་སོ་ནམ་འཕྲུལ་ཆས་འདི་རུང་ཇ་པཱན་གཞུང་གི་ཁ་ཐུག་ལས་གྲོགས་རམ་གནང་སྟེ་འདུག། དེ་འབདཝ་ད་ལུ་ལངམ་ཅིག་མེད། དེ་ལས་སྒེར་གྱི་ཁ་ཐུག་ལས་འདི་ག་གིས་གདོང་ཁར་ཐོན་ཏེ་གིས་སྦེ་བཀྲམ་སྤེལ་འབད་མི་ཅིག་མེད། དེ་ལས་ཐ་ན་ལུ་ང་རའི་གི་ཁྱིམ་ནང་ད་ང་ར་མི་ནག་པའི་གི་བུ་ཚུ་ཨིན་པས། ང་རའི་ཁྱིམ་ནང་ལུ་འཕྲུལ་གླང་ཅིག་ཉོ་དགོ་སྟེ་འབད་དེ་འབད་རུང་འདི་ག་ཏེ་ལས་མ་ཐོབ། སོ་ནམ་ལྷན་ཁག་ནང་ལུ་ཞུ་ཚིག་ཅིག་ཕུལ་བར་འགྱོ་སྟེ་འབད་རུང་ཏེ་འདི་མ་པ་ལས་ར་ཐོབ་ལམ་མེདཔ་སྦེ། དེ་ལས་ཐ་ན་ལུ་སོ་ནམ་འཕྲུལ་ཆས་ལྟེ་བ་གི་ཡིག་ཚང་ནང་ལས་ལྷོད་ཅི་ལགས། ང་གིས་ད་གཡུས་ཁ་ལུ་འཕྲུལ་གླང་ཅིག་དགོ་ནི་གི་དོན་དག་ལས་སྦེ། ཏེ་དེ་འབདཝ་ད་ལུ་ད་འདི་ཚད་ཅིག་ལས་བརྒལ་མེད། རོགས་གཞུང་གི་ཇ་པཱན་གཞུང་གི་མར་ལས་གྱངས་ཁ་ཅན་ཅིག་ལས་བརྒལ་མེད། དེ་ལས་འདི་ང་བཅས་མི་སེར་ལུ་ཁྱབ་མ་ཚུགས། འདི་ནཱ་ལམ་ལུགས་དང་འཁྲིལ་སྡོད་དགོ་པས། དེ་ལས་གཡུས་ཁ་ལུ་ཏེ་རྒེད་འོག་གཅིག་ནང་ལུ་ལོ་གཅིག་ནང་ལུ་ཁྲིག་ཁྲི་འཕྲུལ་གླང་གཅིག་ལས་བརྒལ་མ་ཐོབ། འདི་ད་ཨ་ནི་སྦེ་ལ་ཀི་ཌིཔ་ཟེར་སླབ་ཨིན་པས་ལགས། ད་ཨ་ནི་འཐུ་སྦེ་སྦེ་ཏེ་འདི་ནང་ཐོབ་ཐོབ་ཅིག་ར་སྦེ། ཏེ་འདི་ནང་ལུ་མི་ག་ཅི་ར་མེད་རུང་མི་100 200 རེ་འོང་། ཏེ་འདི་ནང་ལས་འཕྲུལ་གླང་ཐོབ་མི་འདི་གཅིག་ལས་བརྒལ་མེད། འབདཝ་ལས་བརྟེན་ཏེ་གིས་སྦེ་དེ་ལས་ཅིག་ང་གིས་ཨ་ནི་གུ་ལས་མནོ་བསམ་བཏང་། དེ་ལས་འདི་གི་ཞིབ་འཚོལ་འབད་ནི་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ད་ཚུན་ནཱ་གིས་ག་དེ་ཅིག་འཕྲུལ་ཆས་ག་ཅི་བཟུམ་ར་ནང་འདྲེན་འབད་དེ་གིས་སྦེ་བཀྲམ་སྤེལ་འབད་ཡི་ག་ལགས། ད་འཕྲུལ་ཆས་འདི་ད་ཧེ་མ་ང་བཅས་ཀྱིས་ནཱ་བཏོན་ནི་འདི་གནམ་ལོ་2006 ལས་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། གནམ་ལོ་2006 ལས་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་འཕྲུལ་གླང་པ་ཝར་ཊི་ལར་འདི་འབད་བ་ཅིན་ད་དང་པ་ར་ང་བཅས་འཕྲུལ་གླང་པ་ཝར་ཊི་ལར་འདི་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ང་གིས་ཚོང་ལཱ་གཞན་རྣམས་བཞག་པའི་གི་ཤུལ་ལས་འཕྲུལ་གླང་པ་ཝར་ཊི་ལར་འདི་བཏོན་ནི་འགོ་བཙུགས་ཅི། གནམ་ལོ་2006 ལས་འགོ་བཙུགས་སྦེ་ད་ལྟོ་ཚུན་ཚོད་ནང་ལུ་ཏེ་འཕྲུལ་གླང་འབད་བ་ཅིན་ད་ཡོདཔ་ཅིག་འཕྲུལ་གླང་1800 900 དེ་ཅིག་ད་ང་བཅས་ཀྱིས་ད་ཨ་ནེམ་ཅིག་གི་རྩིས་བཀྲམ་སྤེལ་འབད་འབདཝ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་གི་ཤུལ་ལས་ད་ཅིག་འདི་ང་བཅས་ཀྱིས་ཨ་ནི་བྱག་ཕུ་ནི་གི་བཟུམ། དེ་ལས་ཆུམ་བརྡུང་ནི་གི་བཟུམ། ཆུམ་བརྡུང་ནི་གི་འདི་ང་བཅས་ཀྱིས་གནམ་མེད་ས་མེད་ཞིབ་འཚོལ་འབད་དེ་འདི་ང་ད་ ནཱ་མང་ཤོས་ཅིག་ང་བཅས་ད་ཁྱིམ་ཚང་གི་རྒྱ་གར་རྒྱལ་ཁབ་སྦེ་འབད་ནི་འདི་གིས་རྒྱ་གར་རྒྱལ་ཁབ་ནང་ལུ་ཏེ་ང་རྒྱལ་ཁབ་ག་ར་རྒྱལ་ཁབ་མཐའ་དབུས་མེད་པ་ཡར་བཤལ་མར་བཤལ་ག་བཟུམ་སྦེ་ཞིབ་འཚོལ་འབད་ད་ཡི། ལགས་སོ་ལགས་སོ། ཏེ་དེ་འབདཝ་ད་རྒྱ་གར་རྒྱལ་ཁབ་ནང་ལས་ཐོན་མི་འདི་དུམ་གྲ་ཅིག་འདི་ང་འདི་ད་ང་བཅས་ནཱ་གོང་ཚད་འབད་རུང་སྦོམ། དེ་ལས་ཅ་ཆས་འབད་དེ་འབད་རུང་སྦོམ་འབད་རུང་ད་ཚོང་འབྲེལ་གྱི་དོན་ལས་བཟུམ་ཅིག་སྦེ། ལགས་སོ། ཨ་ནི་ལགས་སོ། ཨིང་སྐད་ནང་འབད་བ་ཅིན་ཀོ་མར་ཤལ་ཟེར་ཞུཝ་ཨིན་པས་སྨོ་ལགས། ད་ང་བཅས་ཨ་ནི་མི་གཅིག་གིས་འདི་ནང་ལུ་གཞི་བཙུགས་འབད་དུས་དེ་ལས་མི་གཞན་རྣམས་ག་ར་འདི་ནང་འདུག་མ་འོང་སྦེ་འབད་མི་རྐྱངམ་ཅིག་ཐོན་སྦེ་འབད་ནི་འདི་གིས་ཏེ་ང་རྒྱལ་ཁབ་གཞན་ཁ་ལས་འཚོལ་སྦེ་སྦེ་ཏེ་ཨ་ནི་ད་འཕྲུལ་གླང་འདི་འབད་དེ་འབད་རུང་ད་སྒེར་གྱི་ཁ་ཐུག་ལས་འགོ་དང་པ་ང་བཅས་ཀྱིས་བཏོན་སྦེ་སྦེ་ནཱ་དེ་སྦེ་འབད་ཡི། འདི་དང་འདྲཝ་སྦེ་དེ་ལས་ཆུམ་བརྡུང་ནི་གི་འཕྲུལ་ཆས་འདི་ཚུ་ཡང་ཏེ་འགོ་དང་པ་ང་བཅས་ཀྱིས་བཏོན་སྦེ་སྦེ། ད་ནཱ་ལུ་ཅིག་ད་ཅི་ནཱ་ལས་ཏེ་ཞུ་ནི་འདི་ཏེ་ད་ནཱ་གི་ས་གི་འབད་བ་ཅིན་ཏེ་གཙོ་བོ་ར་སྦྱོང་བརྡར་དང་དེ་བཟུམ་སྦེ་ཞིབ་འཚོལ་ཨ་ནི་བཟུམ་མའི་གུ་ལུ་དེ་ལས་གནས་ཚད་ཀྱི་ཞིབ་དཔྱད་འབད་ནི་ཨ་ནི་འབདཝ་ད་ལུ་ད་ལོགས་ཅིག་ཁ་ལས་ད་འཕྲུལ་ཆས་འདི་ཚུ་ག་ར་ཏེ་ནང་འདྲེན་འབད་མི་ཡིག་ཚང་སོ་སོ་སྦེ་ཏེ་ནཱ་བུ་གིས་སྦྱོང་བརྡར་གནང་སྦེ་འབདཝ་ད་ལུ་སྦྱོང་བརྡར་འབད་བ་ཅིན་ག་ཅི་བཟུམ་སྦེ་གནང་དོ་ག། དེ་གིས་ཕར་འོས་འབབ་ཅིག་ག་དེ་སྦེ་ར་བྱུང་ཡི་ག་ད་ལྟོ་ཚུན་ཚོད་ལགས། ལགས་ལགས། ད་ཅི་ང་ཞུ་དོ་བཟུམ་སྦེ་ཏེ་སྦྱོང་བརྡར་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ཁག་འདི་ད་ཁག་གཉིས་སྦེ་ཕྱེ་ཡོདཔ་ལགས། གཅིག་འདི་འཕྲུལ་ཆས་འདི་གནས་ཚད་དང་སྤུས་ཚད་ཡོདཔ་འདི་འདི་གནམ་མེད་ས་མེད་ཁག་ཆེ་ལགས། གཉིས་པ་ལུ་ད་གནས་ཚད་དང་སྤུས་ཚད་འདི་ཡོདཔ་ཙམ་ཅིག་གིས་མི་བཏུབ་པས། སྦྱོང་བརྡར་འདི་མེད་པ་ཅིན་དེ་ལས་མི་ལུ་རྐྱེན་ནི་རེ་མེད་པ་ལགས། ཨ་ནི་འབད་ནི་འདི་གིས་སྦྱོང་བརྡར་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ཁ་ཐུག་ལས་འབད་བ་ཅིན་ད་2016གི་ཤུལ་ལས་འབད་བ་ཅིན་སྦྱོང་བརྡར་རེ་མི་ཚེ་ལུ་དགོ་པའི་གི་ལགས། ལགས་སོ། མ་འདྲཝ་མ་འདྲཝ་ང་བཅས་ཀྱིས་ད་བདུན་བརྒྱད་དེ་ཅིག་གསརཔ་གཞི་བཙུགས་འབད་སྦེ་ཏེ་སྦྱོང་བརྡར་རེ་ད་ལོ་ལྔ་ནང་ང་བཅས་ཀྱིས་3000ལྷགཔ་ཅིག་ལགས་སོ། སྦྱོང་བརྡར་སྤྲོད་ནུག་ལགས། དེ་གིས་གནམ་མེད་ས་མེད་ནཱ་ད་ལས་འཛིན་འཚོལ་ཟེར་སླབ་ནི་མེད་རོགས་སྒེར་གྱི་ཚོང་འབྲེལ་འབད་མི་ཚུ་ལུ་སླབ་ནི་མེད། ཁོང་གི་འཕྲུལ་ཆས་འདི་ཚུ་གནས་ཚད་ཡོད་མི་ཚུ་ཁོང་གིས་བཀྲམ་སྤེལ་འབད། དེ་ལས་མར་སྟབས་མ་བདེཝ་རེ་ཐོན་འབད་བ་ཅིན་ཏེ་ང་བཅས་ཀྱི་ཁ་ཐུག་ལས་སྦྱོང་བརྡར་བྱིན་མི་ཚུ་གིས་ཏེ་ལ་ལུ་གིས་འཕྲུལ་བཏང་ནི་ནང་སྦྱོང་བརྡར་ཐོབ་སྦེ། ལ་ལུ་གིས་འཕྲུལ་མེདཔ་འགྱོ་སྒོ་ལས་བཅོ་ཁ་རྐྱབ་ནི་ནང་སྦྱོང་བརྡར་ཐོབ་སྦེ། ཏེ་ག་ར་ལུ་ཕུན་སུམ་ཚོགས་སྦེ་ག་ར་ལུ་ཕན་ཐོགས་ཏེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་ད་ང་བཅས་ར་གི་རྒྱལ་ཁབ་ཀྱི་ལམ་ལུགས་དང་འཁྲིལ་བ་ཅིན་ཏེ་ད་གཞུང་གི་དབང་བའི་གི་ཡིག་ཚང་ཏེ་གཞུང་གི་དབང་བའི་གི་ལས་འཛིན་འདི་ཚུ་གིས་ཏེ་དམིགས་པ་གཙོ་བོ་ར་ཏེ་ད་སྒེར་གྱིས་འབད་མ་ཚུགས་པའི་གི་ས་གོ་ནང་ལས་ཕར་གཞུང་གིས་ཆ་མ་ཚུགས་པའི་གི་ས་གོ་ནང་ལས་ཕར་ལུ་ཏེ་ལྷན་ཐབས་སྦེ་རྒྱབ་སྐྱོར་བྱིན་ནི་འདི་མས་སྨོ་ལགས། ད་ཨ་ནི་འབདཝ་ད་ལུ་ད་སོ་ནམ་འཕྲུལ་ཆས་ཀྱི་ནང་འབད་བ་ཅིན་ད་ལྟོ་བཟུམ་མའི་གི་གནས་སྟངས་ནང་འབད་བ་ཅིན་སྒེར་གྱིས་ཏེ་དེ་ནང་ལུ་ཏེ་བཀྲམ་སྤེལ་འབད་ཚུགས་པའི་གི་གནས་སྟངས་ཡང་འདུག་པ་ལགས། ད་ཨ་ནི་བཟུམ་འབདཝ་ད་ལུ་ནཱ་བུ་གི་ཡིག་ཚང་གི་ཁ་ཐུག་ལས་ད་སྒེར་གྱིས་འབད་ཚུགས་པའི་གི་ས་གོ་ནང་ལུ་སྒེར་ལུ་ར་གོ་སྐབས་བྱིན་ནི་གི་ནང་ལུ་ཡང་གཙོ་རིམ་ཅིག་ག་དེ་སྦེ་སྒྲིག་དོ་ག་ཟེར། ལགས། སྤྱིར་བཏང་གི་ང་བཅས་ཀྱི་ངོ་མ་འདི་འགན་ཁུར་ག་ཅི་སྨོ་ཟེར་བ་ཅིན་སོ་ནམ་འཕྲུལ་ཆས་དང་འབྲེལ་བའི་གི་ཞབས་ཏོག་ལགས་སོ། འདི་ཕུལ་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་ལུ་ད་ནཱ་གིས་གསུང་དོ་བཟུམ་སྦེ་མི་མང་ཤོས་ཅིག་གིས་ད་ཐུགས་བཞེད་ག་ཅི་གནངམ་སྨོ་ཟེར་བ་ཅིན་སོ་ནམ་འཕྲུལ་ཆས་ལས་འཛིན་ཚུ་གིས་སྒེར་དང་གཅིག་ཁར་ལུ་དོ་འགྲན་འབདཝ་མེན་ན་ཟེར་བའི་གི་ཐུགས་བཞེད་གནང་མི་འདུག་ཟེར་ཞུ་ནི། ཏེ་སྤྱིར་བཏང་གི་ཏེ་ང་བཅས་ཀྱིས་ཕར་ལུ་འོང་སྟེ་སྦེ་མཇལ་ཏེ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་སྒེར་གྱིས་བཙོང་མི་འདི་ང་བཅས་བཙོང་ནི་མེད་ཟེར་ཞུ་ནི། སྒེར་གྱིས་འབད་མི་འདི་ང་བཅས་ཀྱིས་འབད་ནི་མེད་ཟེར་ཞུ་ནི། ད་འདི་འབད་ནི་འདི་ཕར་སྦེ་བཞག་ད། ད་སྤྱིར་བཏང་ད་ནཱ་སོ་ནམ་གྲོང་དཔོན་གྱི་སྦྱིན་བདག་ཡང་ནཱ་ལུ་འདུག། ཏེ་ད་ཅི་ང་བཅས་བློ་ཅིག་ཡང་སླབ་སྟེ་ཨིན་ལགས། ད་དཔེར་ན་སོ་ནམ་འཕྲུལ་ཆས་ལས་འཛིན་ཚུ་འདི་གཞུང་དབང་གི་ལས་འཛིན་ཅིག་འབད་བ་ལས་བརྟེན་ཏེ་སྦེ་ང་བཅས་ཀྱི་ཞབས་ཏོག་ལྟེ་བ་འདི་འབྲུག་རྒྱལ་ཁབ་ཐེམ་ཐེ་ཁ་ལས་ཕར་ཏེ་བཙུགས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་སྤྱིར་བཏང་གི་ད་ངོ་མ་སྦེ་འགྱོ་བཏུབ་པ་ཅིན་ད་ཁོང་རའི་གི་ནང་ལུ་ཡོད་པའི་གི་ཅ་ཆས་སོར་ཏེ་ད་ཁོང་ར་གསུང་དོ་བཟུམ་སྦེ་ད་པ་ཝར་ཊི་ལར་འདི་1800དེ་ཅིག་ཕར་ལས་ཕར་བཙོང་མི་གི་ལོ་རྒྱུས་འདུག། ཏེ་ཁོང་གིས་འབད་དེ་འབད་རུང་ནི་སོར་ཐེབས་ཀྱི་ཅ་ཆས་འདི་ཚུ་ཁོང་གིས་བཀལ་དགོ་ལགས། ཏེ་དེ་མེན་པར་འབད་ཞིནམ་ད་ཏེ་ཁོང་ར་ལུ་ཡང་ད་ཨ་ནེམ་ཅིག་མི་ལ་འདི་ད་ཡོད་ག་མེད་ག་འདི་ང་ཞུ་ནི་མེད། ཏེ་ད་ག་དེམ་ཅིག་སྦེ་འགྱོ་བཏུབ་འདྲཝ་ཅིག་འབད་བ་ཅིན་ཁོང་གི་ནང་ལུ་ཡོད་པའི་གི་སོར་ཐེབས་ཅ་ཆས་འདི་ཚུ་ཡང་ང་བཅས་ཞབས་ཏོག་ལྟེ་བ་ནང་ལས་སྦེ་ཏེ་ཐོབ་ཚུགསཔ་སྦེ་བཟོ་ད་པ་ཅིན་ཁོང་ར་གི་ཚོང་འབྲེལ་འདི་ལས་ཁེ་ཕན་ཡོད་པའི་གུ་ལུ་ཕར་ལུ་ཡོད་པའི་མི་སེར་སོ་ནམ་པ་འདི་ཚུ་གི་འཕྲུལ་ཆས་འདི་ལས་ཕན་ཐོགས་ནི་མེད་པ་ལགས། ང་བཅས་ར་ལུ་ཡོད་པའི་གི་མི་འདི་ཚུ་ལུ་ཡང་ལགས་ཨ་ནི་ག་ཅི་ལོ་ལངམ་སྦེ་ཏེ་ང་བཅས་ཀྱིས་སྤྲོད་ཚུགས་ནི་ཨིན་པས་ཟེར། ད་ཨ་ནི་འབདཝ་ད་གཞུང་དབང་གི་ལས་འཛིན་ཟེར་མི་འདི་ཏེ་སྤྱིར་བཏང་གི་ལས་འཛིན་ཟེར་སླབ་དགོ་མི་འདི་ང་བཅས་ལུ་ག་ཅི་ཡོདཔ་སྨོ་ཟེར་བ་ཅིན་གཅིག་འདི་ང་བཅས་ར་གིས་འབད་མི་གི་ལཱ་འདི་གིས་ང་བཅས་ལུ་ལོང་སྟེ་ཟ་དགོ་ཡོདཔ། ད་འབྲུག་རྒྱང་བསྒྲགས་ལས་འཛིན་འབད་རུང་ནེ་པ་རེ་མེན་སྨོ་ཤིག་ལགས། ད་གཅིག་གི་ཁ་ཐུག་ལས་འབད་བ་ཅིན་མི་སྡེ་གི་ཞབས་ཏོག་འདི་ཞུ་དགོ་ཟེར་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་སྤྱིར་བཏང་གི་ང་བཅས་ར་གི་འགན་ཁུར་དང་འཁྲིལ་འཁྲིལ་བའི་གི་ཏེ་མི་རློབས་འདི་ལེ་ཤ་ང་བཅས་ཀྱི་ནང་ལུ་མི་སྟོབས་འདི་ལེ་ཤ་ཡོད་པ་ལས་བརྟེན་ཏེ་སྦེ་ད་ང་བཅས་ར་གིས་འབད་མི་ལཱ་འདི་གིས་འབད་ཞིནམ་ད་ལྟོ་ལོ་སྦེ་ནཱ་ལས་སྦེ་བཏོན་དགོ་པས། ད་ལོགས་གཅིག་ཁ་ལས་ད་གཟིགསཔ་འདྲཝ་ཅིག་འབད་བ་ཅིན་ད་ནི་གི་གནས་སྐབས་མ་འདྲཝ་མ་འདྲཝ་སྦེ་བཏོན་ཞིནམ་ད་ཏེ་ད་མི་སེར་ལུ་ཞབས་ཏོག་སྤྲོད་ནི་འདི་ཁག་ཆེ་ཡོདཔ། ད་ཨ་ནི་འབདཝ་ད་ང་བཅས་ཁ་ཐུག་ལས་འབད་བ་ཅིན་ང་བཅས་ར་ལུ་ཡོད་མི་གི་ཞབས་ཏོག་ད་ལྟོ་ཞབས་ཏོག་སྤྲོད་མི་ཡོད་མི་འདི་ཚུ་ཡང་ ཏེ་མི་སེར་ལུ་སྤྲོད་ནི་ཨིན་ཟེར། ཚོང་འབྲེལ་པ་འདི་ཚུ་ལུ་སྤྲོད་ནི་གི་ལམ་ལུགས་ཨིན་ཟེར་ཞུ་ནི། ཤུལ་ལས་འབདཝ་ད་ད་ང་བཅས་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་B2B ཟེར་ལགས། བི་ཛི་ནེསི་ཊུ་བི་ཛི་ནེསི་ཟེར། ཚོང་འབྲེལ་ལས་ཚོང་འབྲེལ། ད་དཔེར་ན་ང་བཅས་ཀྱི་ཡོད་མི་གི་ཚོང་འབྲེལ་འདི་ད་དཔེར་ན་གླར་ཆས་ཁར་བཏང་ནི་གི་ཚོང་འབྲེལ་གྱི་ལཱ་འདི་ད་དཔེར་ན་ནཱ་དགེ་ལེགས་ཕུག་བཟུམ་ཅིག་འབད་བ་ཅིན་ད་ནི་ད་གླར་ཆས་ཁར་ལུ་བཏང་མི་གི་ཚོང་འབྲེལ་རྐྱབ་མི་ཅིག་འབད་དེ་འབད་བ་ཅིན་ང་བཅས་ར་གི་མེ་ཤིན་འདི་ཚུ་ཡང་ཁོང་ར་ལུ་སྤྲོད་ཞིནམ་ད་ཁོང་གིས་སྦེ་ཞབས་ཏོག་ལུ་སྤྲོད་ཚུགསཔ་སྦེ་བཟོ་ནི་གི་གོ་སྐབས་ཡང་ནི་ནང་ཡོད། དེ་ལས་ཚོང་འབྲེལ་ལས་ང་བཅས་ཀྱི་ཀསི་ཊ་མར་ཌའི་རེཀཊ་ཀསི་ཊ་མར་ང་བཅས་ཀྱི་ནཱ་སོ་ནམ་པ་འདི་ཚུ་ལས་ད་འབད་ནི་གི་གོ་སྐབས་ཡང་ནི་ནང་ལུ་ཡོད་ཟེར། ད་ཨ་ནི་སྦེ་ཡོད་ཟེར་ཞུ་ནི་ཨིན། ད་ལྟོ་ནཱ་ལས་ཞུ་གནང་དོ་བཟུམ་སྦེ་ར་གཙོ་བོ་ར་སྒེར་ཨིན་རུང་ཏེ་གཞུང་དབང་གི་ལས་འཛིན་ཨིན་རུང་ཡང་ཏེ་ལགཔ་མཐུད་དེ་གིས་སྦེ་ལཱ་འབད་བ་ཅིན་ཟེར། ད་ནཱ་ལུ་ཅིག་ཞུ་གེ། ད་ད་ལྟོ་ནཱ་ལས་ཞུ་དོ་བཟུམ་སྦེ་ར་ཏེ་ད་རང་གི་ཏེ་བཀྲམ་སྤེལ་འབད་བའི་གི་འཕྲུལ་ཆས་འདི་ཚུ་ཏེ་ལོག་ཉམས་བཅོས་དང་བཅོ་ཁ་རྐྱབ་དགོཔ་འདྲཝ་ཅིག་འབད་བ་ཅིན་དེ་གི་ཞབས་ཏོག་དང་དེ་ཚུ་ཡང་ཕུལ་དགོཔ་ཁག་ཆེ་བས་ལགས། ད་ལྟོ་འབད་བ་ཅིན་ནཱ་གི་ཏེ་བཀྲམ་སྟེ་ཡོད་པའི་གི་འཕྲུལ་ཆས་འདི་ཚུ་གི་ཉམས་བཅོས་དང་ཏེ་སོ་ཐེབས་ཀྱི་ཅ་ཆས་འདི་ཚུ་ག་དེ་སྦེ་ར་ཏེ་ཐོབ་ཚུགསཔ་སྦེ་བཟོ་སྟེ་གིས་སྦེ་ཡོད་ག། ག་དེ་སྦེ་ཁྱབ་སྟེ་གིས་སྦེ་ཡོད་ག། ཨ་ནི་ཅིག་ལགས། ལགས་སོ་ལགས། ད་ཨ་ནི་འདི་ད་ང་བཅས་ཀྱི་འཕྲུལ་ཆས་འདི་ད་ང་བཅས་ནཱ་ལས་འཕྲུལ་ཆས་བཞེས་མི་ག་ར་མི་སེར་ག་ར་ཨིན་ཏེ་ར་འབད་རུང་ང་བཅས་ཀྱི་འཕྲུལ་ཆས་འདི་བཞེས་པར་འོང་མི་སྒང་ལས་འཕྲུལ་ཆས་འདི་ང་བཅས་ལས་བཞེས་པའི་སྒང་ལས་ང་བཅས་ཀྱིས་ཞུ་དོ་ལགས་ག་ར་ལུ། ང་བཅས་ཁ་ཐུག་ལས་ད་སི་པེར་པཱཊསི་ཨེ་ཤུ་རེནསི་ཟེར་མི་ལགས། ཡན་ལག་གི་ཅ་ཆས་འདི་ཚུ་ཐད་རི་བ་རི་ང་བཅས་ལས་ཐོབ་ཚུགས་པའི་གི་ང་བཅས་ཁ་ཐུག་ལས་ཁས་བླངས་བཟུམ་ཅིག་ལགས། ད་ང་བཅས་ཀྱི་སི་པེར་པཱཊསི་གི་ཡན་ལག་གི་ཅ་ཆས་འདི་ཚུ་ང་བཅས་ནཱ་ལས་ཐོབ་ཚུགསཔ་འདི་ཉུང་ཤོས་ང་བཅས་ཀྱིས་ལོ་5་འདི་ང་བཅས་ཀྱིས་ག་དེ་སྦེ་ཨིན་རུང་ང་བཅས་ཀྱིས་ཞབས་ཏོག་ཕུལ་ཚུགསཔ་སྦེ་ཁོང་ལུ་ལགས། ད་ང་བཅས་ཀྱིས་དེ་བཟུམ་སྦེ་འཕྲུལ་ཆས་བཀྲམ་སྤེལ་འབད་མི་གཞུང་གིས་འབད་དེ་འབད་རུང་འདྲ་སྒེར་གྱིས་འབད་དེ་འབད་རུང་འདྲ་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ད་ཚར་གཅིག་འཕྲུལ་ཆས་འདི་ཚར་གཅིག་བཀྲམ་སྤེལ་འབད་བཞག་སྦེ་སྦེ་དེ་ལས་ཉིནམ་གཅིག་གཉིས་ཅིག་ཡང་ན་ཟླཝ་གཅིག་གཉིས་ཅིག་ལཱ་འབད་དེ་ལས་འདི་བཀོ་བཞག་ད་ལཱ་འབད་མ་བཏུབ། ཉམས་བཅོས་ཀྱི་ཅ་ཆས་ཉམས་བཅོས་འབད་མི་དང་པ་ལུ་ཅ་ཆས་མ་ཐོབ། གཉིས་པ་ལུ་ཉམས་བཅོས་འབད་མི་མ་ཐོབ་འབད་བ་ཅིན་ཏེ་ད་ལྟོ་ཐེངས་མ་གཅིག་ང་བཅས་མི་སེར་ཉོ་མི་འདི་ལུ་གྱོང་ཡོད། མཇུག་མཐའ་མཇུག་ལུ་ཨ་ནི་ང་བཅས་རྒྱལ་ཁབ་དང་མི་སེར་ལུ་ར་གྱོང་ཡོད་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་ང་བཅས་ལས་འཕྲུལ་ཆས་ག་ཅི་ར་ཉོ་སྟེ་གིས་འབད་རུང་ད་ད་ལྟོ་ང་བཅས་ཀྱི་ས་གོ་འདི་ད་ང་བཅས་ཀྱི་ད་རུང་ཁོང་སོ་ནམ་འཕྲུལ་ཆས་ལྟེ་བ་དང་ཁོང་སོ་ནམ་འཕྲུལ་ཆས་ལས་འཛིན་ཚད་ཀྱི་བཟུམ་སྦེ་ས་གོ་ག་ཏེ་གུ་ཏེ་ང་བཅས་ཕྱེ་མ་ཚུགས་ལགས། ང་བཅས་སྒེར་གྱི་མི་ངོམ་ཅིག་སྦེ་སྒེར་གྱི་ཚོང་པ་ཅིག་འབད་ནི་འདི་གིས་ད་ས་གོ་ལེ་ཤ་སྦེ་གྱངས་ཁ་ལེ་ཤ་སྦེ་ཕྱེ་མི་ཚུགས་པས་ལགས། ད་ད་ལྟོ་ང་བཅས་ཀྱི་ས་གོ་ངོ་མ་འདི་ད་སྤུ་ན་ཁ་རྫོང་ཁག་ལོ་བི་ས་ལོ་བི་ས་ཟེར་སླབ་ཨིན་ལགས། ལོ་བི་ས་ལུ་ཡོད། ཕར་བྱོན་ཏེ་གིས་འབད་བ་ཅིན་ད་འཕྲུལ་ཆས་འདི་ང་བཅས་ལས་བཙོང་བཙོང་པའི་གི་འཕྲུལ་ཆས་འདི་ག་ར་ག་བཟུམ་ར་འབག་འོང་སྟེ་གིས་འབད་རུང་ཅ་ཆས་མ་ཐོབ་དང་བཟོ་མ་ཚུགས་ཟེར་མེད་ལགས། ང་བཅས་ཀྱིས་ཕར་ལས་ར་ག་ར་ང་བཅས་ཀྱིས་ཕར་ཚར་གཅིག་འོང་ཞིནམ་ལས་འདི་ལཱ་འབད་བཏུབ་སྦེ་ར་ང་བཅས་ཀྱིས་བཟོ་བཏང་དོ་ལགས། དེ་ལས་འདི་དང་འདྲཝ་སྦེ་ད་ང་བཅས་རྫོང་ཁག་གཞན་ཁ་ལུ་ང་བཅས་ཀྱི་ཡན་ལག་འཕྲུལ་ཆས་འདི་ཚུ་ཅ་ཆས་ཡན་ལག་ཡིག་ཚང་འདི་ཚུ་ལེ་ཤ་མེད་ནི་འདི་གིས་ད་ད་ལྟོ་ང་བཅས་ནཱ་ཐིམ་ཕུག་ལུ་ཡོད། སྤ་རོ་ལུ་ཡོད། དེ་ལས་ཕར་ལོ་བི་ས་ལུ་ཡོད། དེ་ལས་ང་བཅས་ད་རྫོང་ཁག་21་རྒེད་འོག་205་སྐོར་རྐྱབ་འགྱོ་མི་གི་སྡེ་ཚན་ཅིག་འདི་འདི་ར་བཙུགས་ཏེ་ཏེ་སྣུམ་འཁོར་གསུམ་དེ་ཅིག་དང་ཏེ་མི་དྲུག་བདུན་དེ་ཅིག་ལྟ་བུ་ན་བུ་ད་ཟླ་ངོ་12་སྐོར་རྐྱབ་སྟེ་གིས་སྦེ་ཏེ་རྒེད་འོག་རེ་ནང་ལུ་ལོ་རེ་ནང་ཚར་རེ་ཉུང་ཤོས་ལོ་རེ་ནང་ཚར་རེ་ང་བཅས་ཀྱིས་འདི་ཞབས་ཏོག་ཕུལ་ཚུགསཔ་སྦེ་ར་ང་བཅས་ཀྱིས་ཡན་ལག་ཅ་ཆས་འདི་ཚུ་འདི་དང་འབག། དེ་ལས་ད་རྒེད་འོག་གི་རྒཔོ་དང་དམངས་ཀྱི་ཨཔ་དེ་ལས་རྫོང་ཁག་གི་སོ་ནམ་འགོ་དཔོན་ཚུ་དང་གཅིག་ཁར་ང་བཅས་ཀྱིས་གསུང་གྲོས་ཕུལ་སྦེ་སྦེ་ཚེས་གྲངས་ཨ་ནེམ་ཅིག་ལུ་རྒེད་འོག་ཨ་ནི་ནང་ཨིན། ཚེས་གྲངས་ཨ་ནེམ་ཅིག་ལུ་ཨ་ནི་ནང་ཨིན་ཟེར་ང་བཅས་ཀྱིས་འདི་གི་དུས་ཚོད་བཟོ་སྦེ་ཞིནམ་ལས་ཏེ་ཞབས་ཏོག་དེ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ལགས་ལགས། ད་ནཱ་ལུ་ཞུ་གེ། ད་ད་ཅི་ནཱ་གིས་ཏེ་ཞུ་དོ་བཟུམ་སྦེ་ར་ཏེ་ད་གནས་ཚད་ཀྱི་ཞིབ་དཔྱད་དང་ཏེ་དེ་བཟུམ་སྦེ་ནཱ་ལས་ད་ཅི་ཏེ་གསུངས་ཏེ་ཏེ་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ས་གི་ཆགས་ཐངས་ལས་བརྟེན་ཏེ་གིས་སྦེ་འཕྲུལ་ཆས་ཡོད་རུང་ར་ལ་ལུ་ཅིག་ང་བཅས་ར་རྒྱལ་ཁབ་ནང་ལུ་ལག་ལེན་འཐབ་མ་ཚུགས་པའི་གནས་སྟངས་འདུག་ཟེར། ཨ་ནི་འབདཝ་ད་ལུ་ད་ང་བཅས་ར་གི་ནང་ལུ་ཡང་ཏེ་ད་མ་པ་ཏེ་མཐུན་རྐྱེན་ག་ར་འདི་མི་ཚངམ་སྨོ། ཨིན་རུང་ཡང་ཏེ་ད་ཞིབ་འཚོལ་འབད་དེ་གིས་སྦེ་འབད་ཞིནམ་ད་ལུ་གཡོག་བཀོལ་བཏུབ་པའི་གི་འཕྲུལ་ཆས་གསར་བཏོན་འབད་ནི་ནང་ལུ་ཡང་ག་དེ་སྦེ་བརྩོན་འགྲུས་བསྐྱེད་དོ་ག། ཏེ་དེ་བཟུམ་སྦེ་གནས་ཚད་ཞིབ་དཔྱད་ཀྱི་ལམ་ལུགས་ཅིག་ག་དེ་སྦེ་འབད་དོ་ག། ཨ་ནི་ཅིག་ལགས། ལགས་སོ་ལགས། ད་ལྟོ་ད་གནས་ཚད་ཀྱི་སྐོར་ལས་སྦེ་ཞུ་བ་ཅིན་ལགས། ནཱ་ད་ང་བཅས་འབྲུག་རྒྱལ་ཁབ་ནང་ལུ་སྒེར་གྱི་ཚོང་འབྲེལ་འཕྲུལ་ཆས་ཀྱི་ཐོག་ཁ་ལས་སྦེ་ཚོང་འབྲེལ་ཨ་ནི་འབད་མི་ཁོང་15་དེ་ཅིག་ཡོད་ལགས། དེ་རུང་སོ་ནམ་གོང་འཕེལ་འདི་སྒེར་གྱི་ཁ་ཐུག་ལས་ད་སྦྱིན་བདག་སྦོམ་ཅིག་མས་ལགས། དེ་ལས་ལས་འཛིན་ཚེ་ད་ཁོང་གི་འཕྲུལ་ཆས་འདི་ཚུ་ང་བཅས་ར་ནཱ་རྒྱལ་ཁབ་ནང་བཙོང་མི་འདི་ཚུ་ག་ར་སོ་ནམ་འཕྲུལ་ཆས་ལྟེ་བ་གི་ཁ་ཐུག་ལས་ང་བཅས་ཀྱིས་གནས་ཚད་དང་འདི་ཚུ་དེ་ལས་སྤུས་ཚད་འདི་ཚུ་ག་ར་ཞིབ་འཚོལ་འབད་སྦེ་ཏེ་ཁོང་ལུ་ལག་ཁྱེར་གནང་སྦེ་ཨ་ནི་ཚུ་ཁོང་ལུ་ཁོང་གིས་སྦེ་བཀྲམ་སྤེལ་འབད་དོ་ལགས། ད་གུ་ཨ་ནི་གི་ཁེ་ཕན་འདི་ག་ཅི་ཡོད་ཟེར་ཅིག་འདི་ང་བཅས་ར་མི་སེར་ཚུ་གིས་ཉོཝ་ད་ལགས། འཕྲུལ་འདི་ཉོཝ་ད་ཝའི་གཞུང་གི་གནས་ཚད་དང་སྤུས་ཚད་འདི་ཚུ་ག་ར་བརྟག་དཔྱད་འབད་ནུག་ཟེར་བའི་གི་ཁོང་ལུ་ཁེ་ཕན་ཅིག་ཨ་ནི་ཡོདཔ་ལགས། ཏེ་ཐ་ན་ལས་འཛིན་ཚེ་ཟེར་སླབ་ནི་མེད་རོགས་སྒེར་གྱི་ཚོང་འབྲེལ་པ་ཚུ་ལུ་སླབ་ནི་མེད། ཁོང་གིས་འབད་རུང་ར་ལགས། ཨ་ནི་འདི་གཞུང་གི་ ཞིབ་དཔྱད་འབད་ཡི་ན་ཟེར་སྐོར་ལས་ཁོང་ར་ལུ་ཨ་ནི་ཅིག་འོངམ་མས་པ་ལགས། ལགས། ད་འཕྲུལ་འདི་གིས་མི་སེར་ལུ་བཙོངམ་ད་སྟབས་མ་བདེཝ་ཅིག་མི་ཐོན་ནི་མས་ཟེར་ལགས། ཏེ་དམིགས་གཏད་འདི་ཨ་ནི་བསྐྱེད་དེ་ང་བཅས་ཀྱིས་ཨ་ནི་གནས་ཚད་ཀྱི་ལས་རིམ་འདི་གནམ་མེད་ས་མེད་ལེགས་ཤོམ་འགྱོ་སྟེ་ཡོད་ཟེར་ཞུ་ནི་ལགས། ལགས། ད་གཉིས་པ་འདི་ནཱ་གི་དྲི་བ་འདི་ད་ཞིབ་གསལ་མ་འདྲཝ་ད་རུང་ད་ང་བཅས་ར་རྒྱལ་ཁབ་ཀྱི་གནས་སྟངས་དང་འཁྲིལ་བའི་མ་འདྲཝ་ག་ཅི་ག་ཅི་འབད་ཡི་ཟེར་བ་ཅིན་ད་འཕྲུལ་གྱི་ཐད་ཁར་ཡོདཔ་ད་འདི་ཨ་ཙི་ལཱ་ཁག་འདུག་ལགས། ང་བཅས་ར་མི་རློབས་སྦེ་སྒྲིང་སྒྲིང་མེད། དེ་ལས་ཕེ་སི་ལི་ཊིས་དང་ཨ་ནི་ཚུ་ཡང་སླབ་མི་འདི་གནམ་མེད་ས་མེད་སྒྲིང་སྒྲིང་མེད། རྩ་འདི་འགེངས་དོ་ལགས། དེ་འབདཝ་ད་ང་བཅས་ར་ད་ཨིམ་པི་ལི་མེནཊ་ཟེར་ཅ་ཆས་ཀྱི་ཐད་ཁར་ཡོདཔ་ད་དེ་ལས་འཕྲུལ་མ་འདྲཝ་ཨ་ནི་བཟུམ་འབད་བ་ཅིན་ད་ང་བཅས་ར་སོ་ནམ་འཕྲུལ་ཆས་ལྟེ་བ་ལས་ད་2016གི་ཤུལ་ལས་འབད་ང་བཅས་ཀྱིས་15དེ་ཅིག་བཏོན་ཏེ་ད་རེས་ནངས་པ་འབད་བ་ཅིན་མི་སེར་གྱིས་མར་ལྷོད་དེ་ཡོད་ཟེར་ཞུ་ནི་ལགས། ད་ད་ཅི་གི་དྲི་བ་ནང་ཨ་ཙི་ཅིག་དོགས་པ་ཅིག་ང་གིས་སེལ་གེ་ལགས། ད་ལས་འཛིན་ཚད་དང་སྒེར་འདི་འགྲན་བསྡུར་འབད་དོ་ག་མེན་ན་ཟེར་བ་ཅིན་འགྲན་བསྡུར་འབད་ནི་མེད་ཟེར་ཞུ་ནི་ལགས། ད་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་གྱི་ཁ་ཐུག་ལས་རྐྱངམ་ཅིག་བལྟ་ནི་མེན་པས་ལགས། མི་སེར་གྱི་ཁ་ཐུག་ལས་བལྟ་དགོཔ་འདི་གནམ་མེད་ས་མེད་ཁག་ཡོད། ཏེ་མི་སེར་ཁ་ཐུག་ལས་འབད་བ་ཅིན་རོགས་བརྒྱ་ཆ་ལས་10དེ་ཅིག་གིས་འདི་ཁོང་ར་སྒྲིང་སྒྲིང་འདུག་ལགས། ཏེ་འཕྲུལ་འདི་ཚུ་ཉོ་ཚུགས་པས་ལགས། དེ་ལས་ད་རུང་བརྒྱ་ཆ་ལས་ཁོང་20དེ་ཅིག་གིས་འདི་འཕྲུལ་འདི་ཁག་ཆེ། དེ་འབདཝ་ད་ཉོ་མི་ཚུགས་པས་ལགས། ཨ་ནི་ལུ་ཏེ་གཞུང་གིས་མ་པ་ལས་ར་ད་ལོན་གྱི་སིསི་ཊེམ་འདི་ཚུ་འདུག་ལགས། ད་རུང་བརྒྱ་ཆ་ལས་ད་ཁོང་70དེ་ཅིག་འདི་འཕྲུལ་འདི་ཁག་ཆེ། དེ་འབདཝ་ད་ལོན་འདི་ཐོབ་སྟེ་འབད་རུང་ཉོ་མི་ཚུགས་པས་ལགས། ཨ་ནི་གི་དོན་ལུ་འབད་བ་ཅིན་ཏེ་ང་བཅས་ར་ཕྱི་རྒྱལ་ཁབ་གྲོགས་རམ་ཇ་པཱན་གཞུང་ལོ་གཞན་རྒྱལ་ཁབ་ཚུ་གི་གྲོགས་རམ་གྱི་འཕྲུལ་འདི་ཚུ་ཐོབ་མི་འདི་ང་བཅས་ལས་འཛིན་ཚད་ལུ་སྤྲོད་སྦེ་ཁོང་གིས་སྦེ་དེ་ལས་གླ་ཁར་བཏང་མི་འདི་ར་ཨ་ནི་ལགས། ཏེ་ཁྱིམ་རེ་རེ་ནང་འཕྲུལ་རེ་རེ་འབད་རུང་ར་རྒྱལ་ཁབ་ཀྱི་དོན་ལུ་ཁེ་ཕན་ཅིག་མེན་པས་ལགས། སོ་ཨ་ནི་འབད་ནི་འདི་གིས་ང་འབད་བ་ཅིན་གཅིག་གཅིག་འགྲན་བསྡུར་མེན། ང་བཅས་ར་གཅིག་གཅིག་ཆ་རོགས་འབདཝ་ཨིན་ཟེར་ཞུ་ནི་ཨིན་ལགས། ལགས་ལགས་ལགས། ད་ནཱ་ལུ་ཞུ་གེ་ལགས། ངོ་ཚབ་ལུ་ད་སོ་ནམ་འཕྲུལ་ཆས་ཀྱི་ཐད་ཁར་ལྷོདཔ་ད་ལུ་ཏེ་གླ་ཁར་བཏང་མི་གི་ལོ་རྒྱུས་ཏེ་རང་གིས་ཏེ་གཡུས་ཁ་ལས་ཕར་བཤལ་ཏེ་གིས་སྦེ་བལྟ་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་འདུག། ཨིན་རུང་དེ་ནང་ལུ་འཛིན་སྐྱོང་ཅིག་ག་དེ་སྦེ་ཏེ་འཛིན་སྐྱོང་གི་ལམ་ལུགས་ཅིག་ག་དེ་སྦེ་སྒྲིང་སྒྲིང་སྦེ་ཡོད་ག་ཟེར། ད་ལ་ལུ་ཅིག་ནང་ལས་ཕར་བལྟཝ་འདྲཝ་ཅིག་འབད་བ་ཅིན་ཏེ་འཕྲུལ་ཆས་འདི་ཚུ་མར་རྩ་ནང་ཡང་བྱིན་ཏེ་ཨ་ནི་སྦེ་སྣང་མེད་སྦེ་བཀོ་བཞག་བཞགཔ་གི་ཨ་ནི་སྦེ་མཐོངམ་ཨིན་པས། ཨ་ནི་ཚུ་ལུ་བལྟ་བ་ཅིན་ཏེ་ད་འཕྲུལ་ར་བདག་འཛིན་ཏེ་མ་ལྕོགས་པ་ཅིན་ཏེ་ཞབས་ཏོག་འདི་ག་དེ་སྦེ་ཕུལ་དོ་ག་ཟེར་བའི་གི་ཏེ་དོགས་པ་ཅིག་བྱུངམ་མས། ད་ཨ་ནི་ཚུ་འཛིན་སྐྱོང་དང་གླ་ཁར་བཏངམ་ད་གི་ལམ་ལུགས་ཅིག་ལགས། ལགས། ད་ང་བཅས་སོ་ནམ་འཕྲུལ་ཆས་ལས་འཛིན་ཚད་ཀྱི་ཁ་ཐུག་ལས་གླ་ཁར་ལུ་བཏང་ནི་གི་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། གཅིག་འདི་རྒེད་འོག་ནང་ལས་ཡོད་པའི་གི་འཕྲུལ་གླིང་པ་ཝར་ཊི་ལར་འདི་ཚུ། དེ་ལས་གཉིས་པ་ཟེརཝ་ད་ལུ་ང་བཅས་ར་གི་ནཱ་ཡིག་ཚང་ལྟེ་བ་དང་ལུང་ཕྱོགས་ཡིག་ཚང་ནང་ལས་ཕར་ལས་བཏང་མི་གི་གཉིས་ལགས། ད་སྤྱིར་བཏང་ནཱ་གིས་གསུང་དོ་ནཱ་གིས་གསུང་མི་འདི་རྒེད་འོག་ནང་ལས་ཕར་ཡོད་མི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ནི་ག་ཧེ་མ་གི་གཞུང་གི་གནས་ཡུན་སྐབས་ལུ་ཏེ་ཁོང་ར་གིས་ཁས་བླངས་གསལ་བསྒྲགས་དང་འཁྲིལ་ཏེ་སྦེ་ཏེ་པ་ཝར་ཊི་ལར་སྤྱི་འོག་རེ་རེ་ནང་ལུ་ཏེ་པ་ཝར་ཊི་ལར་རེ་རེ་ཟེར་ཏེ་སྦེ་ཏེ་གཞུང་གི་ཁ་ཐུག་ལས་གནང་ཡི། ཏེ་གནངམ་དང་བཅས་པ་ལུ་ཏེ་ང་བཅས་ར་ཕར་ས་གནས་འདི་ནང་ལུ་ཡོད་པའི་གི་ད་ལགས་སོ་ནམ་འགོ་དཔོན་དང་ཏེ་རྒེད་འོག་བདག་སྐྱོང་གི་ཁ་ཐུག་ལས་འབད་དེ་འབད་རུང་ཏེ་ནི་དང་འཁྲིལ་ཏེ་སྦེ་ཏེ་རུང་མི་སེར་ལུ་འདི་ཕན་ཐོགས་ཅི་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ཏེ་སྐབས་ཅིག་ལས་ཏེ་ད་གཞུང་གི་ཁ་ཐུག་ལས་འབད་ཟེར་གྲོགས་རམ་སྦེ་གནང་དཔ་མས་ལགས། མེ་ཤིན་སྦེ་འཕྲུལ་ཆས་སྦེ་གནངམ་མས། དེ་འབདཝ་ད་ནི་ནང་ལུ་དགོ་པའི་གི་ཟོར་ཐེབས་ཅ་ཆས་འདི་ཚུ་ཏེ་དེ་སྦེ་མི་གནང་མས་པ་ལགས། དེ་ཚུ་ང་ག་ར་ང་བཅས་རའི་ཁ་ཐུག་ལས་ཏེ་ཉོ་ཞིནམ་ད་ཏེ་ཕུལ་དགོཔ་ཨིན་པས་ཟེར་ཞུ་ནི། ཏེ་སྤྱིར་བཏང་གི་ད་ལྟོ་སོ་ནམ་འཕྲུལ་ཆས་འཕྲུལ་གླིང་པ་ཝར་ཊི་ལར་འདི་ཚུ་ཏེ་རྒེད་འོག་ནང་ལས་ཕར་ཏེ་དུམ་གྲ་ཅིག་ཨ་ནི་སྦེ་ལུས་མི་འདི་ཏེ་ང་བཅས་ཁ་ཐུག་ལས་འབད་བ་ཅིན་ནི་ཚུ་ང་བཅས་ནང་ལུ་ལོག་ཕུལ་ཞིནམ་ད་ཏེ་ང་བཅས་ཀྱིས་ཁྱེད་ནི་ཁེ་ཕན་མ་བྱུང་པ་ཅིན་ཡང་ཆུང་ཀུ་སྦེ་དགོ་པ་ཅིན་ཏེ་ཆུང་ཀུ་སྦེ་སྤྲོད་གེ་ཟེར། ཏེ་ཨ་ནི་སྦེ་ཞུ་སྟེ་འབད་དེ་འབད་རུང་ཏེ་ལ་ལུ་ཏེ་འཕྲུལ་གླིང་པ་ཝར་ཊི་ལར་འདི་ཏེ་ཁ་བ་རི་བ་སྦེ་ཁོ་ར་ལུ་གནང་དོ་བཟུམ་སྦེ། དེ་ལས་ཏེ་ནམ་ཅིག་གི་བར་ན་ས་གནས་ཀྱི་གཞུང་འདི་ཏེ་སོར་ཏེ་ཡར་སོངམ་ད་ལུ་ཏེ་ད་ནི་གཞུང་གི་ཅ་ལ་ཨིན་ཟེར་ག་ལས་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་ཅིག་འཐབ་མ་ཚུགས་པས་ཟེར་ཞུ་ནི། ཨིན་དེ་འབད་དེ་འབད་རུང་ཏེ་ད་རིས་ང་བཅས་རའི་ཁ་ཐུག་ལས་ག་ཅི་འབད་དོ་ཟེར་བ་ཅིན་ཨ་ནི་རྒེད་འོག་ནང་ལས་ཕར་ཡོད་པའི་གི་འཕྲུལ་གླིང་པ་ཝར་ཊི་ལར་འདི་ཚུ་ག་ར་ལོག་སྟེ་ང་བཅས་ཀྱིས་བསྡུ་དོ་ཟེར་ཞུ་ནི། ཏེ་ཁེ་ཕན་མེད་པ་ཅིན་ཏེ་འདི་ག་ར་ང་བཅས་ལུ་བསྡུ་ཞིནམ་ད་ཏེ་ཁོང་ར་ལུ་དགོ་པའི་ཆུང་ཀུ་འབད་བ་ཅིན་ཆུང་ཀུ་ཏེ་ས་སྦོམ་འབད་བ་ཅིན་སྦོམ་སྦེ་ང་བཅས་ཀྱིས་ཁོང་མི་དགོ་མི་རྐྱངམ་ཅིག་མ་གཏོགས་ཅིག་པོ་ད་ཐེབས་སྦེ་ང་བཅས་སྤྲོད་ནི་མེད་ཟེར་ཞུ་ནི། ཏེ་ནི་མེན་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་གཞན་འཕྲུལ་གླིང་པ་ཝར་ཊི་ལར་འདི་ཉིནམ་གཅིག་ནང་ལུ་ཏེ་ནཱ་ཁ་ཙ་ཁ་ཉིནམ་ཨིན་ད་དྲུག་པ་ཚུན་ཚོད་འབད་བ་ཅིན་འཕྲུལ་གླིང་པ་ཝར་ཊི་ལར་ཉིནམ་གཅིག་ནང་ལུ་1500ཨིན་ལགས། 1500ལས་ཏི་རུ་700འདི་འཕྲུལ་གླིང་བཏང་མི་འདི་ལུ་སྤྲོད་དགོ་ཟེར་ཞུ་ནི་ཨིན་ལགས། ཏེ་ནཱ་བུ་མཁྱེན་ས་ཨིན། ཁ་ཙ་ཁ་ཉིནམ་མར་ཁུ་གི་གོང་འདི་འཛེགས་པའི་སྐབས་སུ་ལུ་ད་དེ་ནང་ལུ་ཉིནམ་གཅིག་ལཱ་འབདཝ་ད་ལུ་ལི་ཊར་8དང་9གི་བར་ན་འགྱོ་ཡི་ལགས། ཏེ་ད་ལི་ཊར་རེ་ལུ་120རེ་ཡར་འཛེགས་པའི་སྒང་ལས་1500འདི་མི་སེར་ཁ་ཐུག་ལས་བསྡུ་ནི་སྦེ་མེན་པར་ཞིནམ་ད་ང་བཅས་ཁ་ཐུག་ལས་ཁ་སྐོང་བཀལ་ཏེ་སྦེ་ཕར་བྱིན་དགོ་པའི་གི་གནས་སྟངས་ལུ་ལྷོད་སོ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལུང་ཕྱོགས་ཁག་བཞི་ཡོད་པས་ལགས། ཏེ་ང་ཤར་ཕྱོགས་རྫོང་ཁག་ནང་འབད་བ་ཅིན་ཁང་དམར་ལུ་ཡོད། ཤར་ཕྱོགས་རྫོང་ཁག་དྲུག་ཁོང་གིས་སྦེ་བལྟ་དོ་ཟེར་ཞུ་ནི། མར་ལྷོ་མཚམས་ཁ་ཐུག་འབད་བ་ཅིན་མར་དགེ་ལེགས་ཕུག་གསར་སྤང་ལུ་ལགས། ད་ང་གཡུས་ཕྱོགས་ཀྱི་ནང་ལུ་འབད་བ་ཅིན་ནཱ་བ་འཇོ་ལུ། ཏེ་ང་བཅས་ནཱ་ནུབ་ཕྱོགས་ཁ་ཐུག་འབད་བ་ཅིན་སྤ་རོ་ལས་སྦེ་བཏགས་ཏེ་ཡོད་ཟེར་ཞུ་ནི། ད་ནི་ཚུ་ལས་ང་བཅས་ཁ་ཐུག་ལས་ཧིང་སངས་ས་སྦེ་ད་འབདན་ཁྱེད་རང་པ་ཝར་ཊི་ལར་འདི་ཚུ་ད་ཨ་ནི་སྦེ་བཞག་སྟེ་ཡོད་པ་ཅིན་ཏེ་ཨིན་ཅི་མིན་ཅི་གློག་འདི་བསྡུ་སྟེ་སྦེ་ཏེ་ཨ་ནི་སྦེ་ ཨ་ནི་ནང་ལུ་ཅིག་ད་ནཱ་གིས་ད་ལྟོ་ཞུ་དོ་བཟུམ་སྦེ་ར་ད་མར་ཁུ་གི་གོང་ཚད་འདི་ཡར་འགྱོ་སྦེ་འབདཝ་ད་ལུ་ཏེ་ཕི་ལས་ཐོན་པའི་གི་གླ་ཆ་འདི་གིས་ཕར་ཟད་འགྲོ་བཏང་ནི་ར་མ་ལངམ་འདྲཝ་ཅིག་འབད་བ་ཅིན་ཏེ་ཡིག་ཚང་གི་ཁ་ཐུག་ལས་བཏང་དགོ་པས། ཡིག་ཚང་གི་ཁ་ཐུག་ལས་བཏངམ་ད་ལུ་དེ་ལས་ནཱ་ལས་ཕར་ཞབས་ཏོག་འཕྲོ་མཐུད་ཕུལ་ནི་ནང་ལུ་ཐོ་མི་ཕོག་ག་ལགས། ཐུགས་བདེན། ད་དེ་ནང་ལུ་ཁ་ཙ་ད་ཅི་ཞུ་དོ་བཟུམ་སྦེ་དབྱིན་ཟླ་དྲུག་པ་ཚུན་ཚོད་ཀྱི་ནང་ལུ་གཞུང་གི་ཁ་ཐུག་ལས་ལྷན་ཐབས་མ་དངུལ་ཟེར་ལགས་སོ། སབ་སི་ཌི་ཟེར་སླབ་མས་པ་ལགས། ལགས་སོ། ཏེ་ལྷན་ཐབས་ཀྱི་མ་དངུལ་ཅིག་གནང་སྟེ་སྦེ་ཡོད་ཟེར་ཞུ་ནི། ལགས་སོ། ནི་གིས་སྦེ་ང་བཅས་ཀྱི་ག་ཅི་ལོ་ལགས་ཐེབས་སྦེ་ཟད་འགྲོ་འགྱོ་མི་འདི་ཚུ་ནི་ལས་སྦེ་ནེམ་འབད་དོ་ཟེར་ཞུ་ནི། ལགས་སོ། ཏེ་ཨིན་དེ་འབད་དེ་འབད་རུང་ད་རེས་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལས་བརྟེན་ཏེ་སྦེ་ཁ་ཙ་དབྱིན་ཟླ་བདུན་པ་ལས་ཡར་འགོ་བཟུང་སྟེ་སྦེ་ཏེ་ལྷན་ཐབས་ཀྱི་མ་དངུལ་འདི་ང་བཅས་ཐོབ་ནི་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་ང་བཅས་ཀྱི་ཉིནམ་གི་གླ་ཐེངས་འདི་ང་བཅས་ཀྱིས་ཡར་སེང་རྐྱབ་ཅི་ཟེར་ཞུ་ནི། ལགས། གཞན་དེ་བཞིན་པ་ཝར་ཊི་ལར་དཔེར་ན་པ་ཝར་ཊི་ལར་བཟུམ་ཅིག་འབད་བ་ཅིན་ཉིནམ་གཅིག་ནང་ལུ་3200་མས་ལགས། ལགས། མི་སེར་གྱི་ཁ་ཐུག་ལས་1500། གཞུང་གི་ཁ་ཐུག་ལས་1800་སྦེ་འབདཝ་ད་ལུ་3200་ཨིན་ཟེར་ཞུ་ནི། ལགས། ཨིན་དེ་འབད་དེ་འབད་རུང་ད་3200་འདི་ཁ་བ་རི་བ་སྦེ་མི་སེར་ལུ་བསྐྱལ་ད་པ་ཅིན་ད་ནཱ་ཐིམ་ཕུག་སྤ་རོ་ལས་ཕར་འདི་ཧ་ལམ་ཅིག་ལགས། ཏེ་ཁོང་གིས་རྡོབ་འདྲེན་ཚུགས་པས་ཟེར་ཞུ་ནི། འབད་དེ་འབད་རུང་ཤར་ཕྱོགས་ཁ་ཐུག་ལྷོ་མཚམས་ཁ་ཐུག་ལས་ཡོད་མི་འདི་ཚུ་གིས་འབད་མི་ཚུགས་པས་ཟེར་ཞུ་ནི། ལགས། ནི་གི་ཏེ་ད་ཁེ་ཕན་ལུ་དམིགས་ཞིནམ་ད་ང་བཅས་ག་ཅི་འབད་ཡི་ཟེར་བ་ཅིན་ནི་ནང་ལས་བརྒྱ་ཆ་15་དེ་ཅིག་མར་ཕབ་ཞིནམ་ད་ཏེ་ད་རེས་ཀྱི་ནང་ལུ་2750་ལགས་སོ། གུ་ཕབ་སྟེ་སྦེ་ང་བཅས་ཀྱིས་ཨ་ནེ་སྦེ་འབད་དེ་ཨིན་དེ་འབད་དེ་འབད་རུང་ཏེ་ད་རེས་ཤར་ཕྱོགས་ཁ་ཐུག་དང་ལྷོ་མཚམས་ཁ་ཐུག་གི་འདི་གོང་བཅག་པས་ཟེར་ང་བཅས་ཀྱིས་འབད་མི་ཚུགས་པས་ཟེར་མི་གི་ཏེ་ད་ང་བཅས་ལུ་ཉོགས་བཤད་འདི་ཚུ་བཀལ་ཏེ་ཡོད་ཟེར་ཞུ་ནི། ཏེ་ནི་དང་འཁྲིལ་ཏེ་ང་བཅས་ཀྱི་ཁ་ཐུག་ལས་ལགས་སོ། ཏེ་གཞུང་ལུ་སྙན་སེང་ཕར་འོང་ཟེར་ཞུ་ནི། ལགས་སོ། ད་ཅི་ནཱ་ད་གཞུང་དབང་གི་ལས་འཛིན་དང་དེ་བཟུམ་སྦེ་གཞུང་གི་ཡིག་ཚང་ཚུ་ལུ་ཞུ་དགོཔ་མིན་འདུག། ད་སྒེར་གྱི་ཏེ་ཚོང་འབྲེལ་པ་ཅིག་འབད་འབདཝ་ད་ལུ་ང་བཅས་ར་འཕྲུལ་ཆས་ནང་འདྲེན་འབད་ནི་ནང་ལུ་ལམ་ལུགས་ནང་ལུ་སྟབས་མ་བདེཝ་ག་དེ་སྦེ་འདུག་ག། དེ་ལས་སྤུས་ཚད་ཅན་གྱི་ཏེ་འཕྲུལ་ཆས་ནང་འདྲེན་འབད་ནི་ནང་ལུ་སྟབས་བདེ་ཧིང་གི་སྐོར་ལས་ཅིག་ལགས། ལགས་སོ་ལགས། ད་འཕྲུལ་ཆས་ནང་འདྲེན་འབད་ནི་ནང་འདི་ད་ལྟོ་ཚུན་ཚོད་འདི་སྟབས་མ་བདེཝ་གནམ་མེད་ས་མེད་སྦོམ་ཅིག་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ཧེ་མ་འགོ་བཙུགས་པའི་སྒང་འབད་བ་ཅིན་ཏེ་ད་ཁོང་བསྟན་རྒྱས་ལྷན་ཁག་གི་ཁ་ཐུག་ལས་ཏེ་ནང་འདྲེན་གྱི་ཆོག་ཐམ་འདི་ཚུ་མ་བྱིན་མ་བཞག། ཧེ་མ་གནམ་ལོ་2006་ལུ་ཧེ་མ་ལས་ང་བཅས་ནཱ་ལུ་འཕྲུལ་ཆས་སྟབས་མ་བདེཝ་འདུག་ཟེར་ཏེ་ང་ནང་འདྲེན་འབད་ནི་གི་ཆོག་ཐམ་འདི་ཞུ་བར་འགྱོ་བའི་སྐབས་སུ་ལུ་ཁོང་གི་ཁ་ཐུག་ལས་ཉོགས་བཤད་བཀལ་ཏེ་ཉོགས་བཤད་ཅིག་བཀོད། ཡར་སོ་ནམ་ལྷན་ཁག་གི་ཁ་ཐུག་ལས་གནང་བ་དགོ་ལོ་ཡར་ལོ་མར་ལོ་ཟེར་དེ་གིས་སྟབས་མ་བདེཝ་དུམ་གྲ་ཅིག་ཐོན་ཡི་ཟེར་ཞུ་ནི་སྦེ་ཨིན། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་ང་འབད་མི་དགོ་སྒེར་གྱི་ཚོང་པ་ག་ར་འབད་དེ་འབད་རུང་ནང་འདྲེན་འབད་ནི་འདི་ག་ར་གཞུང་གི་ལམ་ལུགས་དང་འཁྲིལ་ཏེ་གིས་སྦེ་སྟབས་བདེ་ཏོག་ཏོ་སྦེ་ག་ར་གིས་ནང་འདྲེན་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སྤུས་ཚད་ཀྱི་ཐད་ཁར་གསུངམ་ཨིན་པས། ནཱ་གི་སྤུས་ཚད་འདི་ད་ད་ཅི་ནཱ་མདོ་ཆེན་གྱི་སོ་ནམ་འཕྲུལ་ཆས་ལྟེ་བ་གི་མདོ་ཆེན་ཁ་ཐུག་ལས་ཞུ་དེ། དེ་བཟུམ་ནཱ་ལས་ཞུ་དོ་བཟུམ་སྦེ་ར་ད་སྤུས་ཚད་འདི་ང་བཅས་ཀྱིས་ད་དཔེར་ན་ང་བཟུམ་ཅིག་འབད་དེ་འབད་བ་ཅིན་ད་འདི་གི་འཕྲོ་ལས་ད་རེས་ནངས་ད་ཧེ་མ་བཟུམ་ཧེ་མ་ང་བཅས་ཀྱིས་འགོ་བཙུགས་པའི་སྒང་འབད་བ་ཅིན་ཏེ་ད་ཞིབ་དཔྱད་རྐྱབ་ནི་ཟེར་མེད། འཕྲུལ་ཆས་ཞིབ་དཔྱད་ལྟེ་བ་ཟེར་མེད་སྦེ་འབད་ནི་འདི་གིས་ད་ཁོང་གིས་བཏོན་བཙོང་ང་བཅས་ཀྱིས་བཏོན་བཙོང་ཏེ་ག་ཐོབ་ཚར་ཅིག་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་སོ་ནམ་འཕྲུལ་ཆས་ལྟེ་བ་གི་ཁ་ཐུག་ལས་ཞིབ་དཔྱད་འདི་ཞིབ་དཔྱད་ཀྱི་ལས་རིམ་འདི་འགོ་བཙུགས་ཞིནམ་ལས་ཚུར་ད་ང་བཅས་ཀྱིས་འབད་དེ་འབད་རུང་ཕྲང་ཕྲང་ས་མར་ལས་བཏོན་སྦེ་ནཱ་བཀྲམ་སྤེལ་འབད་ནི་མེན་པར་ཞིན་ན་དང་པ་ར་འཕྲུལ་ཆས་འདི་ག་དེམ་ཅིག་ལེགས་ཤོམ་ཕྱི་ཁ་ཕྱི་རྒྱལ་ཁབ་ལུ་ལཱ་འབད་བཏུབ་པའི་གི་འཕྲུལ་ཆས་འདི་ང་བཅས་ནཱ་ལཱ་འབད་མི་བཏུབ་པས། ང་བཅས་ནཱ་གི་ས་གི་གནས་སྟངས་དང་འཁྲིལ་དགོ་པས་ལགས། ད་ས་གི་གནས་སྟངས་དང་འཁྲིལ་སྦེ་ང་བཅས་ཀྱིས་རྒྱལ་ཁབ་ཕྱི་ཁར་འགྱོ་སྦེ་འདི་ལེགས་ཤོམ་འདུག་རོགས་ཕར་ལེགས་ཤོམ་འབདཝ་མས་ང་བཅས་ནཱ་འབད་བཏུབ་འོང་ཟེར་མནོ་སྟེ་ནཱ་ཕྲང་ཕྲང་ས་ནཱ་བཏོན་བཞག་ད་པ་ཅིན་ཏེ་འདི་གིས་ང་བཅས་ར་ལུ་དང་པ་ང་བཅས་ར་ལུ་རྒུད་ཕོག། གཉིས་པ་རྒྱལ་ཁབ་ལུ་ཡང་སྐུ་གྱོང་བཀལ་ནི་གི་ཉེན་ཁ་འདུག། ད་དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ད་རེས་ནངས་པ་བཏོནམ་ད་ལུ་ད་ང་ར་གི་གནས་སྟངས་བཟུམ་ཅིག་འབད་དེ་འབད་བ་ཅིན་ཏེ་ང་བཅས་ཀྱིས་དང་པ་ར་གཉིས་གསུམ་དེ་ཅིག་བཏོན་ཞིན་ན་དེ་ལས་འདི་ཅིག་སོ་ནམ་འཕྲུལ་ཆས་ལྟེ་བ་ཁ་ཐུག་ལུ་སོ་ནམ་འཕྲུལ་ཆས་ལྟེ་བ་གི་ཡིག་ཚང་ནང་ལུ་ཕུལ། ཏེ་འདི་གི་སྤུས་ཚད་ཞིབ་དཔྱད་འབད་ནི་གི་དོན་ལས། ཏེ་ཅིག་ང་བཅས་ར་གིས་ད་ཞིང་ནང་ལུ་ལཱ་འབད་དོ་ལུ་སྟབས་བདེ་ཏོག་ཏོ་ག་དེ་སྦེ་འདུག་ག། འདི་གིས་ལཱ་ག་དེ་སྦེ་འབད་བཏུབ་པས་ག། དེ་ལས་ཡུན་རིངམོ་སྦེ་ད་ད་ལྟོ་ཐེངས་མ་ཅིག་ང་བཅས་ཀྱིས་བཙོང་མཇུག་བསྡུ་བཞག་ནི་མེན་པར་ཞིན་ན་ད་ང་བཅས་ཀྱིས་ཚར་གཅིག་བཙོང་མི་སྒང་ལས་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ལོ་ལྔ་འདི་ཉུང་ཤོས་ང་བཅས་ཀྱིས་འདི་གི་ཞབས་ཏོག་འདི་མི་སེར་ལུ་ཞབས་ཏོག་ཕུལ་དགོཔ་འདི་ཁག་ཆེ། ད་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ད་ཤུལ་མ་གི་ཡུན་རིངམོ་སྦེ་འདི་གིས་ལཱ་ག་དེ་སྦེ་འབད་བཏུབ་པས་ག། ང་བཅས་ར་གིས་ཞིབ་དཔྱད་ཅིག་རྐྱབ། དེ་ལས་སོ་ནམ་འཕྲུལ་ཆས་ལྟེ་བ་གི་ཁ་ཐུག་ལས་ཏེ་རོགས་ཕར་ལས་ཞིབ་དཔྱད་འདི་ཚུ་མ་བཏུབ་བཏུབ་སྦེ་ཞིང་ནང་འབད་དེ་འབད་རུང་འདྲ། དེ་ལས་ཕིལཌ་ཊེསཊ་ཟེར་སླབ་ཨིན་པས། དེ་ལས་ཕར་ནང་ན་འབད་དེ་འབད་རུང་ཆུ་ཚད་འདི་ཚུ་ག་ར་ཆུ་ཚད་ག་དེ་སྦེ་ཡོད་ག། བྱེམ་ག་དེ་སྦེ་ཡོད་ག། འདི་ཚུ་ག་ར་ཞིབ་དཔྱད་འབད་ནི་འདུག། ཏེ་ང་བཅས་ཨ་ནི་དང་འཁྲིལ་ཏེ་ར་འབད་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ཏེ་ད་ད་ལྟོ་ཡང་ཏེ་ནཱ་ལས་ཕར་ད་ཏེ་ད་ ཕྱག་ལཱ་མཛད་པའི་སྒང་ར་འདུག། ཏེ་ནཱ་ལས་ཕར་ཡང་ཏེ་འཕྲུལ་ཆས་འདི་ཚུ་ཏེ་དགོས་མཁོ་དང་བསྟུན་ཏེ་གིས་སྦེ་ནང་འདྲེན་འབད་དེ་ཏེ་བཀྲམ་སྤེལ་ལེགས་ཤོམ་སྦེ་འགྱོ་འོང་མནོ་བའི་གི་རེ་བ་ཡོད། ཏེ་ད་རིས་ནཱ་གསུམ་གྱིས་ཏེ་གྲལ་ཁར་གཏོགས་གནང་མི་འདི་ལུ་ཏེ་དགའ་ཚོར་ཆེ་ཟེར་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་ག་ར་ལུ་ཏེ་ད་གཙོ་བོ་ར་ང་བཅས་ར་གི་འཕྲུལ་ཆས་བཀྲམ་སྤེལ་འབད་རུང་འདྲ་ཏེ་ག་ཅི་ར་འབད་རུང་ཏེ་རང་གིས་རང་མགོ་རང་འདྲོངས་ད་ཅི་ཞུ་དོ་བཟུམ་སྦེ་ར་ཏེ་བཟའ་འཐུང་གི་ཐད་ཁར་ལུ་ཏེ་སོ་ནམ་གྱི་ཐོན་སྐྱེད་ནང་ལུ་ཏེ་ཡར་དྲག་གཏང་ནི་འདི་ཨིན་པས། དེ་ཚུ་ག་ར་གིས་ཏེ་ད་ནཱ་ལས་ཕུལ་མི་གི་ཞབས་ཏོག་འདི་ཚུ་ཡང་བཞེས་ཏེ་གིས་སྦེ་ཏེ་གཙོ་བོ་ར་ཁ་གསལ་འདི་ཏེ་ད་སོ་ནམ་འཕྲུལ་ཆས་ལྟེ་བ་གིས་འབད་བ་ཅིན་ཕྱག་ལཱ་ག་ཅི་མཛད་དོ་ཡོདཔ་ཨིན་ན། ཏེ་ད་ད་རེས་ཡིག་ཚང་ཁག་གཉིས་སྦེ་འགྱོ་སྦེ་འབདཝ་ད་ལུ་ལས་འཛིན་ཚད་ཀྱིས་འབད་བ་ཅིན་ཏེ་ཁོང་གིས་ཞབས་ཏོག་ག་ཅི་ཕུལ་དོ་ག་གི་སྐོར་ལས་གོ་བ་ཁ་གསལ་འགྱོ་འགྱོ་འོང་མནོ་བའི་གི་རེ་བ་ཡོད། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། རོ་ཡལ་ཨེ་ཀ་ཌེ་མི་གིས་སྤྱི་ལོ་2023ལོར་སློབ་ཕྲུག་འཛུལ་ཞུགས་ཀྱི་དོན་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་སློབ་རིམ་བདུན་པའི་ནང་འཛུལ་ཞུགས་དང་སློབ་གཉེར་གྲོགས་རམ་གྱི་ཁྱབ་བསྒྲགས་འབདཝ་ཨིན་མས། སྤྱི་ལོ་2022ནང་སློབ་རིམ་དྲུག་པ་མཐར་འཁྱོལ་བའི་གུ་རྫོང་ཁ་དང་ཨིང་ལིཤ་རྩིས་མི་སྡེ་ཆོས་ཚན་ཚན་རིག་ཚུ་ནང་ཡོངས་བསྡོམས་བརྒྱ་ཆ་90ཐོབ་མི་ཚུ་གིས་འཛུལ་ཞུགས་ཀྱི་ཞུ་ཡིག་འདི་སློབ་ཕྲུག་གི་ཕམ་ཡང་ན་བདག་འཛིན་པ་ཚུ་གིས་https://dgi.edu.bt/admission2023གི་ཐོག་ལས་སྤྱི་ཟླ་12པའི་སྤྱི་ཚེས་22རེས་གཟའ་པ་སངས་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ཨིན་མས། འཛུལ་ཞུགས་ཀྱི་ཞུ་ཡིག་ཕུལ་མི་ཚུ་གི་ནང་ལས་བཙག་འཐུ་གྲུབ་མི་སློབ་ཕྲུག་ཚུ་རྐྱངམ་གཅིག་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་3ཚུན་རོ་ཡལ་ཨེ་ཀ་ཌེ་མི་གི་དགུན་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། Kuzuzangpo, I'm Chunizuk Selden with the news in English. In the headlines, His Majesty the King graces attestation parade of Royal Bhutan Army. Close to 100,000 people test positive for H. pylori. And Paro FC leading the BOB Bhutan Premier League. His Majesty the King has graced the attestation parade of the 78th batch of male recruits and the second batch of female recruits of the Royal Bhutan Army. The attestation parade was held at Tencholing in Wangdue Phodrang today. The 151 men and 149 women who have completed the year-long training will now join the Royal Bhutan Army and take up posts across the country. In an address to the recruits, His Majesty the King said that security has many dimensions in the modern times. In addition to physical security of borders, His Majesty said economic security, cyber security, security of food and shelter, and security against climate change related and natural disasters, just to name a few, have to be taken into account. His Majesty said that for the armed forces as well as for the people of Bhutan, the approach to security must be preemptive and proactive rather than reactive. སྟབས་མ་བདེཝ་འདི་ག་ཏེ་ལས་ཐོན་ག་ག་དེ་སྦེ་ཐོན་ག་ནམ་ཐོན་ག་གནམ་མེད་ས་མེད་རིགཔ་བསྒྲིམས་ཏེ་སྦེ་ཏེ་རང་རྩ་འགེངས་མེན་པ་ཅིན་རང་གིས་མནོ་ཤེས་པ་ཅིན་དྲནམ་སྟོན་པ་ཅིན་ཧ་གོ་བ་ལགས། Very important to be predictive. Proactive and preemptive ཟེར། ནད་མ་འོངམ་ལས་རིམ་གྲོ་ཟེར་སླབ་ཨིན་མེན་ན། ནད་མ་འོངམ་ལས་རིམ་གྲོ་ཟེར། ཆུ་མ་འོངམ་ལས་ཟམ་ཟེར། ཏེ་ཨ་ནི་ཟེར། ད་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ལུ་སྐྱོན་བར་ཆད་ནམ་ར་འབད་རུང་ཐོན་བཅུག་ནི་མི་འོང་ཟེར་བ་ཅིན་ཐོནམ་ད་ཐོནམ་ད་གདོང་ལེན་འབད་ནི་མེན་པར་མ་ཐོན་མི་གི་ཧེ་མ་ལས་ཧ་གོ་རིགཔ་སྒྲིམ་འགྲེམས་སྟོན་འགན་ཁུར་ཅིག་འབག་ལཱ་འདི་ཞུན་དག་ཏོག་ཏོ་སྦེ་འབད། འདི་དཔག་ཚད་ཅིག་དཔག་ཞིནམ་ད་ཨའོ་ལོ་ལྔ་གི་རྒྱབ་ལས་འདི་སྟབས་མ་བདེཝ་ཅིག་ཨ་ནཱ་ལས་ཐོན་ནི་འདྲས་ཟེར། ད་ལྟོ་ལས་གྲ་སྒྲིག་འབད་བ་ཅིན་མི་དྲག་ག་ཟེར། ཨ་ནཱ་ལུ་ཉེན་ཁ་ཆེ་སྨ་རེ། ད་ལྟོ་ལས་ར་ང་བཅས་བལྟ་དགོ་ནི་མས་ཟེར། Don't waste time. དུས་ཚོད་འཕྲོ་བརླག་མ་བཏང་ཟེར། གོ་སྐབས་ཡོད་རིགས་ཡོད་ཚད་ཅིག་བཟུང་ཟེར། རྩ་འགེངས་ཟེར། སྟབས་མ་བདེཝ་ཐོན་མི་ག་ལས་ཕྱིས་པས་ཟེར། མགུ་ཏོ་གུ་ལས་ར་ཚ་གྱང་ལང་ཤེས་དགོ་ཟེར། ཏེ་སྲུང་སྐྱོབ་སྲུང་སྐྱོབ་ཟེར། ཏེ་ཁྱེད་དྲག་ཁག་གསུམ་གྱི་དམག་མི་ཨིན་པས། ད་ད་རིས་ལས་ཁྱེད་ར་ཁས་བླངས་དམ་བཅའ་ཚུ་ཡང་ཕུལ། ད་རིས་ཉིན་མ་ལས་འགོ་བཟུང་སྟེ་འགན་ཁུར་ཅིག་འབག། ཚེ་འདི་ཅིག་ཁྱེད་ཀྱིས་སྦེ་ཕྱག་ཞུ་དགོ། ཏེ་སྲུང་སྐྱོབ་ཟེརཝ་ད་ད་ང་ལག་པར་ཀྲོབ་ད་མཚོན་ཆ་དེ་ར་འབག་སྦེ་ད་ག་ཏེ་བཀའ་གནངམ་ཅིག་ཏེ་འགྱོ་ཆོག་ཆོག་ཨིན་ཟེར། དེ་སྦེ་སྡོད་པ་ཡང་མི་བཏུབ་ཟེར། You have to keep in mind that national security has many dimensions to it. We live in the 21st century, sir. There are going to be a lot of new challenges. And those challenges are not limited to the armed forces. It's a collective challenge. དམག་མི་གིས་ཕྱག་ཞུ་དགོ། སྲུང་སྐྱོབ་འདི་དམག་མི་གི་འགན་ཁུར་ཨིན། དམག་མི་གིས་བདག་འཛིན་འཐབ་འོང་། ཉེན་ཁ་ཐོན་དམག་མི་བཏང་ད་པ་ཟེར་དེ་སྦེ་འགྱོ་མི་བཏུབ་པ་ལགས། ཏེ་འབྲུག་རྒྱལ་ཁབ་ཀྱི་ཚ་གྱང་ཨིན། འབྲུག་རྒྱལ་ཁབ་ཀྱི་འགན་ཁུར་ཨིན། འབྲུག་པའི་མི་སེར་ཆེ་འབྲིང་ཆུང་གསུམ་གྱིས་ར་ཕྱག་ཕྱིད་ཞུ་དགོ་ཟེར། ཏེ་དེ་འབདཝ་ད་ནམ་ར་འབད་རུང་ཏེ་མི་སེར་ཚུ་གིས་དམག་མི་ཚུ་ལུ་བློ་གཏད་ཚུགསཔ་སྦེ་བཞག་དགོ། དམག་མི་ཚུ་གིས་ནམ་ར་འབད་རུང་འཕྲོ་མཐུད་དེ་སྦེ་ར་འཐུས་མ་ཤོར་བར་ཕྱག་ཞུ་དགོ་ཟེར། ཏེ་དམག་མི་གི་ཁ་ཐུག་ལས་འགན་ཁུར་འབག་ཚུགས། ཕྱག་ཞུ་ཚུགས། ཕན་ཐོགས་ཟེར། ཏེ་ཨ་ནི་ད་ལས་ཕར་འགོ་བཟུང་ཁྱེད་ཀྱི་འགན་ཁུར་ཨིན་ཟེར། Yeshe Gyaltsen, BBS News. With the completion of the dam construction at the Punatsangchhu 2 hydroelectric project, the Punatsangchhu has been successfully diverted through the dam. Since 2015, the river had been diverted away through the diversion tunnel to carry out the dam construction works. With that, about 93% of the overall construction works of the PHPA 2 has been completed. The river has been now diverted through its original course to the dam by closing the gates of the diversion tunnel, and the filling of the dam reservoir will be started in April next year, taking the project closer to completion. The Economic Affairs Minister and Indian Ambassador to Bhutan graced the event today. Some senior officials from both countries also attended the event. According to a news release, this is an important milestone as Punatsangchhu 2 Hydroelectric Project Authority prepares for full commissioning in 2023-2024. The dam has a storage capacity of close to 5 million cubic meters. According to the Economic Affairs Minister, it will take more than a month to fill the dam. Overall, we are trying to see that if we are trying to keep our target that by August, September next year, if we are able to start commissioning of the first unit, then it might go till June 2024 to finish commissioning all the six units. That is the timeline we are looking at, la. From Government of India side, from Royal Government of Bhutan side, as I said, we have authority, we meet regularly. We had the meeting very recently among both the governments and other stakeholders. And I think we are very committed to make sure that whatever bottlenecks come, and they do come in any project life, we are able to meet quickly and address those bottlenecks and challenges. As part of the project, over a 90-meter high concrete gravity dam, about a 9-kilometer long head race tunnel and an underground powerhouse are being constructed, among other components, at the cost of 94 billion ngultrum. Currently, the project is focusing on the construction works of powerhouse and downstream surge gallery. Next will be filling up the dam. Then after filling up the dam, then testing. Testing, basically it means that the water should flow from the head race tunnel, which is the tunnel that carries the water to the powerhouse. And similarly, in the powerhouse also, turbines should be tested. All these things should be tested. So, before really starting the commission. So testing basically means all the facilities between dam and the powerhouse to be tested la. And also the equipments in the powerhouse need to be tested la. The 1020 megawatt Punatsangchhu 2 project is being implemented jointly by the Royal Government of Bhutan and the Government of India. Once commissioned, the project will generate more than 4 billion units of electricity annually and increase power generation capacity by 43%. For Changa Dorji in Wangdue Phodrang, Tshering Zam, BBS News. Druk Thundril Tshogpa has introduced its candidate from the Bongo Chapcha constituency in Chukha. With this, the party now has revealed 19 candidates for the upcoming parliamentary elections. Dr. Purna Bahadur Chetri from Yagang village of Darla Gewog in Chukha is the party's candidate for the Bongo Chapcha constituency. The 51-year-old has a master's degree in mountain forestry and a PhD in silviculture from Austria. Having started his career as a research officer for Renewable Natural Resources Research and Development Center in Bumthang in 1999, Purna has a work experience of more than 18 years in various government agencies. He last served as the Senior Research Fellow for Bhutan Ecological Society. Druk Tendrel Tshogpa is the country's fifth registered political party. For Pasang Dorji in Phuentsholing, Tashi Yangden, BBS News. The Health Ministry is once again carrying out screenings for gastric cancer in Thimphu, and this time it's only in the offices. But people need not worry. Officials say it is being done because of low coverage in the district during the past two screenings and not due to an increase in cases. More than 300,000 people have been screened for gastric cancer since the mass screening started in May last year. Two rounds of screenings were held in Thimphu, while it is still ongoing in a few other districts. Health officials say coverage in Thimphu was low and suspected to be due to office goers not coming for the screenings. I came to drop my sample as the screening is being done near my workplace. It will help me avail medical treatments sooner in case I test positive. གསོ་བའི་གི་ཁ་ཐུག་ལས་ལྷན་རྒྱས་ཁ་ཐུག་ལས་ད་ཞབས་ཏོག་ཨ་ནི་བཟུམ་ཅིག་གནངམ་ད་ལུ་ཏེ་ནད་མ་འོངམ་ལས་རིམ་གྲོ་ཟེར་སླབ་དོ་བཟུམ་སྦེ་ང་བཅས་འབྲུག་མི་ག་ར་ཏེ་ཕོ་གི་ཀེན་སར་ཡོད་ག་མེད་ག་འདི་ད་ལྟོ་ག་གིས་མི་ཤེས་པས་ཟེར་ཞུ་ནི་ལགས། རང་ལེགས་ཤོམ་སྦེ་སྡོདཔ་ད། ཨ་ནི་འབད་ནི་འདི་གིས་ཏེ་ལཱསཊ་སི་ཊེཇ་གི་མ་ལྷོད་པའི་གི་སྔོན་མ་ལུ་སྔོན་གོང་ལུ་ཏེ་ཨ་ནི་ཞབས་ཏོག་འདི་བཅད་པ་ཅིན་ཏེ་འདི་བཀག་ཐབས་འབད་ཚུགས་ནི་ཨིན་པས་ཟེར་ཞུ་ནི་ལགས། Ministry of Health initiative. Such an initiative is helpful because we want to get tested but have to go all the way to the hospital and be in a queue. So I always manage to participate in such programs initiated by the Health Ministry. Although the third phase of the gastric cancer screening program is for institutions under the Thimphu Thromde, people living nearby can also come for the services. Actually, it is not that there is a rising infection of the H. pylori in Bhutan. Infection is already there in the population, just that we have stepped up our detection policy, like endoscopy, population screening program with endoscopy, then by stool examination and by other methods. According to health specialists, high salt intake, smoking, low dietary fiber, and hereditary factors are some of the causes of gastric cancer or stomach cancer. H. pylori infection prevention is by taking well cooked food, then going and screening for H. pylori and taking the medicine. Physical activities, yogas and all those things, this will help us to build up a good immune system in our body, avoid alcohol, doma and all those unhealthy food habits has to be stopped. Gastric cancer screening for officers will also be conducted in other large thromdes such as Paro and Phuentsholing. It is already ongoing in Gelephu. Almost 100,000 people have been found to have H. pylori so far through the mass screenings. The gastric cancer screenings are a part of the health flagship program. Kinzang Lhaden, BBS News. Being a farmer in some remote areas of the country means spending most of their times on farms located far from the settlement. Similar is the fate of farmers of Chokhorling Gewog in Pema Gatshel. They have to spend their nights in temporary huts and depend on firewood to light up the hut and cook meals. The villagers are requesting relevant agencies to provide power supply to their farmland. These small huts at Chokhorling Gewog have become the second home for many residents here. They have been spending most of their time in these huts for the last 2 years after reviving the fallow land. They use kerosene and firewood to cook and lit the huts during the night. We have a chargeable torch but have to go to the village to charge it. And the charge can last only up to 3 days. We have to depend on the torch at night to chase the elephants. The night is also scary without the torchlight. It is not easy to get kerosene also, as we don't get the time to travel to Gangnam. It is difficult to live without electricity. We must take our dinner before it gets dark. If not, the insects will not let us eat. We will be able to use fan to keep the mosquitoes away if we have electricity here. We used the net today, but some of our nets are eaten by the rats. The villagers said provision of electricity will increase settlement in the area to keep the land cultivated for all times to come. If we are provided with electricity, we will also construct a better home to stay in. If there is electricity, we can use rice cooker and curry cooker to prepare meals. And we are also thinking of building a better house to stay here. Their days of struggles will likely end soon. The Gewog administration has already approached the Bhutan Power Corporation office. The gup said the BPC office also conducted a survey a few months ago. They are facing difficulty even in preparing their meals with firewood today. Therefore, we have already requested the BPC office, and the office has agreed to provide electricity. More than 100 acres of land were converted into broad terraces under land development project. The land is enclosed with solar fencing and also has an irrigation channel. A power supply to the area would make lives easier for more than 50 landowners who are currently staying in temporary huts. For Thinley Dorji in Pema Gatshel, this is Tsering Deki for BBS News. In the last 2 years, festivals across the country were celebrated as closed-door events. People could not attend it in person. But after the relaxation of COVID-19 restrictions, Tsechus across the country are starting to draw huge gatherings. Even in Shemgang, a local Tsechu has attracted over 500 people this year. Chotpala is one of the most important festivals for the people of Khengding Namsum. It is held from 14th to 16th of the 10th month of the Bhutanese calendar. Some spectators this time came from places as far as Thimphu. The Tsechu is performed in the courtyard of Goshing Lhakhang in Shemgang. The COVID-19 pandemic has subsided. Moreover, after resuming Tsechus, we expect timely rainfall and good luck, and we hope that will bring prosperity to the village. This time, the event went smoothly and we also met our parents and relatives. I am happy today and I expect the same next year. དགོ་ནི་སྦེ་ལགས། During the three-day annual Tshechu, villagers perform mass dances and cultural programs. They also make an offering to local deities. ཚེས་བཅུ་གི་ག་ཅི་ཕན་སྨོ་ཟེར་བ་ཅིན་ལགས། ད་གཡུས་སྒོ་གི་མི་འདི་ཚུ་གིས་འདི་ཡར་ཐག་རིང་ས་ལས་ The villagers cannot afford to travel far away to attend such festivals. So, we are attending the Tshechu to receive blessings. ཕྱི་མ་ཏེ་ངན་སོང་ལས་གཙང་ནི་གི་ཏེ་ཨ་ནི་འདི་ཏེ་ཨ་ནི་ཨིན་མི་ལུ་བརྟེན་ཏེ་གིས་སྦེ། ད་ང་བཅས་ཀྱིས་ཏེ་ལོ་ལྟར་བཞིན་ If we don't conduct this annual Tshechu every year, the culture might disappear. ཏེ་གནམ་ལྕགས་ཤོར་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ཨིན་ལགས། Tshechus are conducted to celebrate the glorious heritage, culture and traditions of the country. For Pema Samdup in Zhemgang, Kelzang Choden, BBS News. The first runners-up team of the Druk Superstar Archery Championship 2022 has filed a case against its organizer for not giving them the promised prizes. Druk Chule Namgyal, a Samtse-based archery team, registered the case at the Samtse District Court recently. Winning the second position in the tournament, the team members were supposed to get an electric scooter each worth 120,000 or 125,000 ngultrum. They were instead given an archery bow said to be worth about 95,000 ngultrum. Unhappy with the prizes, the first runners-up of the Druk Superstar Archery Champion 2022, Team Druk Chokle Namgyal, filed a case against the organizers of the tournament, Kencho Wangdi, at the Samtse District Court last week. In the letter submitted to the court, they accuse him of not giving the announced prizes and giving them lower quality bows. As per the organizers' announcement dated 25th July earlier this year, the winners of the competition were supposed to win a 25 days trip to Australia. Likewise, the first runners-up and the second runners-up were supposed to get an electric scooter and a bow each respectively. However, the runners-up team said both the first and the second runners-up teams received a bow each during the final rounds. As per the team members, the organizer Kencho Wangdi during the final match reasoned the unavailability of electric scooter sellers in Thimphu for the sudden change in the second and third prizes. However, upon receiving and accepting the prize, they realized the bow was unusual and could only fetch them about 95,000 ngultrum. The team also blamed the organizer for awarding them lower quality and lesser priced bow. They claimed as the first runners-up of the tournament, they were only given a compound bow worth only 95,000 ngultrum, while the third position winners were awarded compound bows worth 105,000 ngultrums. Moreover, the letter states that the team had also talked with a few of the electric scooter dealers in Thimphu and found out that Ford and Eicher showrooms at Babesa had plenty of electric scooters in stock. The organizer Kencho Wangdi justified that he had announced and discussed with the teams regarding the change in the prize. ཧེ་མ་འདི་ལུ་ཁྱབ་བསྒྲགས་འབདཝ་ད་འདི་ཨི་ལེག་ཊིག་སི་ཀུ་ཊི་ཟེར་སྦེ་ཨིན་ལགས། དེ་ལས་ང་བཅས་གནས་སྟངས་ཀྱི་སྟབས་མ་བདེ་བར་ཊུ་ཝི་ལརསི་འདི་ང་བཅས་ཨིམ་པོརཊ་འདི་བེན་ཨིན་ཟེར་ང་བཅས་ཨ་ནི་གོ་སྟེ་གི་སྦེ་ཞིནམ་ལས་བསྒྱུར་བཅོས་རྐྱབ་རྐྱབ་འབད་དོ་ལགས། ད་ཨ་ནི་བསྒྱུར་བཅོས་རྐྱབ་ད་ལུ་ཁོང་ལུ་ཡང་བསྟུན་གྲོས་ག་ནི་མ་འབད། ཁུ་སིམ་སི་སྦེ་ཀེན་ཆོ་ཝང་དི་གིས་ཧེ་མ་ཁྱབ་བསྒྲགས་འབདཝ་ད་ཅིག་སྦེ་ཁོང་ལུ་བསྟུན་གྲོས་ག་ནི་མ་འབད་བར་ཁུ་སིམ་སི་སྦེ་བྱིནམ་ད་སོ་སོ་ཅིག་སྦེ་བྱིན་ད་པ་ཅིན་དགུ་བཅུ་རྐྱབ་པའི་གྲངས་སུ་ཚུད་འོང་ལགས། ཨ་ནི་ང་ར་གིས་ཁས་ལེན་འོང་ལགས། དེ་འབདཝ་ད་ལུ་གསོལ་རས་འདི་བསྒྱུར་བཅོས་འགྱོ་དོ་སྨ་རེ་ཟེར་མི་འདི་ཁོང་རའི་གི་སྡེ་ཚན་ནང་ལུ་ཡང་ང་སླབ་ཅི། དེ་ལས་དེ་གིས་མ་དོ་བར་དངོས་མཐོང་གི་ལས་རིམ་ནང་ལུ་བི་བི་ཨེསི་གི་ཊོག་ཤོ་ནང་ལུ་ལགས། ཨ་ནཱ་ད་ལྟོ་ཁྲིམས་ཁང་ནང་བཀལ་མི་ཁོ་ར་ཡོད་པ། ཀེབ་ཊེན་གསུམ་ང་ར་དང་སྦེ་ཏེ་ཡར་བི་བི་ཨེསི་གི་ཊོག་ཤོ་ཅིག་འབདཝ་ད་ལུ་ཨ་ནཱ་ལུ་ཡང་གསལ་རི་རི་སྦེ་སླབ་སླབ་ཨིན་ལགས། བསྒྱུར་བཅོས་རྐྱབ་དོ་ཟེརཝ་ད་ལུ་ཁོང་ར་གི་ཁ་ཐུག་ལས་ཁ་གསལ། Unable to sell the bow which they received in the competition, the members claim to have asked the organizer to sell the bow and give them only 95,000 ngultrum. They said they had never heard from him since then, but the organizer said he didn't feel it necessary to take their calls and explain the same thing time and again. ཏེ་གསོལ་རས་ཕར་རང་གིས་སྤྲོད་དགོ་པས་ཟེར་སླབ་པ་གིས་དོ་རུང་དེ་བཙོང་སྟེ་ཁོང་ལུ་བྱིན་དགོ་པའི་གི་འགན་ཁུར་འདི་ཏེ་ང་གཉིས་གསུམ་ཚུ་རེ་འབག་མི་ཚུགས་ལགས། ད་ཨ་ནི་བཙོང་མ་འདི་ཏེ་ཁོང་ར་ལུ་ར་ཕོག་པས་ལགས། ཏེ་དངུལ་རྐྱངམ་དགོ་ནི་ཨིན་པ་ཅིན་ཧེ་མ་ལས་སླབ་དགོ་ལགས། ང་བཅས་ཀྱིས་ད་གསོལ་རས་ཨ་ནི་གི་ས་གོ་ནང་ལུ་ཨ་ནི་བྱིན་དོ་སྨ་རེ། སོ་སོ་ཅིག་བྱིན་དོ་སྨ་རེ་ཟེར་བསྒྱུར་བཅོས་ཡར་སོ་ཡི་ཟེར་སླབ་པ་ང་ལས་ཏེ་གསོལ་རས་ག་ཅི་ཟེར་མི་ཅིག་བྱིན་དོ་ག་ཟེར་མི་ཅིག་གི་དྲི་བ་ཅིག་དང་ཡང་ཅིན་དེ་གི་ཚབ་ནང་ལུ་ང་བཅས་ལུ་དངུལ་རྐྱངམ་སྦེ་གནང་ད་ཟེར་མི་ཅིག་ཁོང་རའི་ཁ་ཐུག་ལས་སླབ་དགོ་ལགས། The team members also accused Kencho Wangdi of defaming the Samtse team and the team captain in particular by going live on Facebook a few times. The Druk Superstar Archery Championship 2022, which began on September 7, saw 181 teams, including 13 teams from Sikkim, India. The tournament was conducted for two months in Haa, Paro, Thimphu, Punakha, Bumthang, Mongar, Gelephu, Phuentsholing, and Sikkim. For Pasang Dorji, Devika Pradhan, BBS News. With the league nearing its end, Paro FC currently lead the BOB Bhutan Premier League. They are closely followed by Thimphu City FC and Druk Lhayul FC. The three teams now have two matches left to play. Having played 16 of their 18 matches so far, Paro FC sit top of the table with 44 points. The team displayed their dominance in the recent performance against Transport United FC, defeating them with a score of 5 goals to nil. And sitting in second place are Thimphu City FC, who have 40 points. They also have two matches remaining. Their last outing was a 1-1 draw against third place Druk Lhayul FC, who have 38 points. But all three teams are still in contention to win the league. Paro FC will play Druk Lhayul next week. The current league leaders also face Thimphu City in their last match. In the lower half of the table, Takin FC secured only their second win of the season on Monday. They defeated Ugyen Academy FC after scoring the only goal of the match. The Takins have three matches left. Paro Rinpung are now at the bottom with only 5 points from 16 matches. The league, which has a total of 10 teams competing for the title, ends on 5th January. For Changa Dawa, Kelzang Choden, BBS News. A reminder of the headlines now. His Majesty the King graces attestation parade of Royal Bhutan Army. Close to 100,000 people test positive for H. pylori. And Paro FC leading the BOB Bhutan Premier League. And now the weather forecast from the National Center for Hydrology and Meteorology. The next 2 days will be mostly cloudy across the country, and the weather on Saturday is expected to be mostly cloudy with light rain over the northern and isolated places of western, central, and eastern parts of the country. During the same period, light snowfall is likely over the high altitude areas and passes. That brings us to the end. For more details and updates, visit us at www.bbs.bt. We're also on Facebook, Twitter, YouTube, and Instagram. Thank you for watching. Take care and goodbye. The Khesar Gyalpo University of Medical Sciences of Bhutan announces vacancies for one chief or deputy chief program officer for exam cell, one senior lecturer or lecturer or associate lecturer MBBS, one senior lecturer or lecturer, nutrition or dietetics, and one lecturer or associate lecturer MBBS. For further details, please log on to www.kgumsb.edu.bt or contact Miss Anjana Pradhan at 02-328-999 or 328-990 or extension number 2131 during office hours. This is to inform all our valued customers that we, Bhutan Isuzu Motors, would like to give special New Year discount. Offer includes ngultrum 10,000 cash discount, free foot mat worth ngultrum 3,500, and free Thimphu delivery worth ngultrum 7,000. This offer is valid till 31st of January 2023. New stock will be reaching in January 2023. Hurry up and grab the opportunity at the earliest. For bookings, contact us at 1788-4057, 1798-0569, or email us at bhutanisuzu@gmail.com. The Bhutan Broadcasting Service announces that the written test for the post of Assistant ICT Officer will be held on Saturday, 24th of December 2022. Applicants are requested to report at BBS at 9 a.m. For further information, please log on to our website www.bbs.bt. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. The Bhutan Power Corporation Limited in Thimphu notifies all its valued customers that the BPC will be taking power shutdown for relocating the 11 kV line at Tsendapsa on 24th of December 2022, Saturday, from 9 a.m. till 5:30 p.m. In this regards, there will be power supply interruption in Jimina area, Siluna area, Singhi Factory, Pulina, Gedaphus, Gedagom Hospital and Tsendapsa on the aforementioned date. However, BPC shall try to complete the work as far as possible and restore power supply at the earliest. For further information, please call the toll-free number 1250. The Royal Academy announces admissions and scholarships for meritorious students into Class 7 for 2023. Parents or guardians of students who completed Class 6 in 2022 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at https://dgi.edu.bt/admission2023. All online applications must be submitted by 4 p.m. on Thursday, the 22nd of December 2022. Only the shortlisted students will be invited to the Royal Academy Winter Camp from the 30th of December 2022 to 3rd of January 2023. The Samtse College of Education announces the intake of the self-financed students for admissions into two academic programs, Postgraduate Diploma in Education and Postgraduate Diploma in Contemplative Counseling Psychology programs for the academic year 2023 to 2024. The last date of application is on 31st of December 2022. For further information, please log on to www.sce.edu.bt or contact the following program leaders. Dr. Dishin Doma, Program Leader of PGDCCP at 17397040 or email at ddoma.sce@rub.edu.bt or Mr. Sangay Tsering, Program Leader of PGDE at 17257607 or email at stshering.sce@rub.edu.bt. The Bhutan Broadcasting Service would like to invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours, and it must be submitted to our procurement section, Head Office, BBS, in Thimphu within 30th of December 2022 before 10:30 a.m., and it will be opened on the same day at 11 a.m. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 p.m. For any inquiry, please log on to our website www.bbs.bt or contact the HR section at 02322600 during office hours. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office, including site development and construction of water supply at Samtse, and Package 2, construction of centralized pack house with office, including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website www.moaf.gov.bt or www.damc.gov.bt, and it must be submitted within 11th of January 2023 before 10 a.m., and it will be opened on the same day at 10:30 a.m. Please note that the bidders are allowed to submit bid for only one package. For details, please call 17414206 or visit the office of the MOAF during office hours. The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m., and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 1741 4206 during office hours. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 a.m. to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02 322 770 or 02 322 600 during office hours. Nationwide open art competition to celebrate the 115th National Day on the theme An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present your thoughts on what it means to be an extraordinary nation in the form of an original artwork. The 10 winning entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. are you doing here? Shh! Lower your voice, or else they will fly away. Why are we whispering? What are you doing? I am a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They'll be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, But be careful. Oh my God! The whole forest is on fire! I hope my husband and babies are safe. Chiche! No, no! You must fly right now! The fire will reach here anytime! I'm trying my best! Father, I can't fly! I'm just scared! No, no! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Chiche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Chiche. I will always protect you. Ah, Chiche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Chiche. Chiche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office, including site development and construction of water supply at Samtse, and Package 2, construction of centralized pack house with office, including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website www.moaf.gov.bt or www.damc.gov.bt, and it must be submitted within 11th of January 2023 before 10 a.m., and it will be opened on the same day at 10:30 a.m. Please note that the bidders are allowed to submit bid for only one package. For details, please call 17414206 or visit the office of the DAMC MOAF during office hours. The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m., and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 1741 4206 during office hours. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 a.m. to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02 322 770 or 02 322 600 during office hours. Nationwide open art competition to celebrate the 115th National Day on the theme An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present your thoughts on what it means to be an extraordinary nation in the form of an original artwork. The 10 winning entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. Kuzuzangpo, I'm Chunizuk Selden with the news in English. In the headlines, His Majesty the King graces attestation parade of Royal Bhutan Army. Close to 100,000 people test positive for H. pylori. And Paro FC leading the BOB Bhutan Premier League. His Majesty the King has graced the attestation parade of the 78th batch of male recruits and the second batch of female recruits of the Royal Bhutan Army. The attestation parade was held at Tencholing in Wangdue Phodrang today. The 151 men and 149 women who have completed the year-long training will now join the Royal Bhutan Army and take up posts across the country. In an address to the recruits, His Majesty the King said that security has many dimensions in the modern times. In addition to physical security of borders, His Majesty said economic security, cyber security, security of food and shelter, and security against climate change related and natural disasters, just to name a few, have to be taken into account. His Majesty said that for the armed forces as well as for the people of Bhutan, The approach to security must be preemptive and proactive rather than reactive. སྟབས་མ་བདེཝ་འདི་ག་ཏེ་ལས་ཐོན་ག་ག་དེ་སྦེ་ཐོན་ག་ནམ་ཐོན་ག་གནམ་མེད་ས་མེད་རིགཔ་བསྒྱིམས་ཏེ་སྦེ་ཏེ་རང་རྩ་འགེངས་མེན་པ་ཅིན་རང་གིས་མནོ་ཤེས་པ་ཅིན་དྲནམ་སྟོན་པ་ཅིན་ཧ་གོ་བ་ལགས། Very important to be predictive, proactive and preemptive ཟེར། ནད་མ་འོངམ་ལས་རིམ་གྲོ་ཟེར་སླབ་མེན་ན། ནད་མ་འོངམ་ལས་རིམ་གྲོ་ཟེར། ཆུ་མ་འོངམ་ལས་ཟམ་ཟེར། ཏེ་ཨ་ནི་ཟེར། ད་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ལུ་སྐྱོན་བར་ཆད་ནམ་ར་འབད་རུང་ཐོན་བཅུག་ནི་མི་འོང་ཟེར་བ་ཅིན་ཐོནམ་ད་ཐོནམ་ད་གདོང་ལེན་འབད་ནི་མེན་པར་མ་ཐོན་མི་གི་ཧེ་མ་ལས་ཧ་གོ་རིགཔ་བསྒྱིམས་དྲནམ་སྟོན་འགན་ཁུར་ཅིག་འབག་ལཱ་འདི་ཞུན་དག་ཏོག་ཏོ་སྦེ་འབད། འདི་དཔག་ཚད་ཅིག་དཔག་ཞིནམ་ད་ཨའོ་ལོ་ལྔ་གི་རྒྱབ་ལས་འདི་སྟབས་མ་བདེཝ་ཅིག་ཨ་ནཱ་ལས་ཐོན་ནི་འདྲས་ཟེར། ད་ལྟོ་ལས་གྲ་སྒྲིག་འབད་བ་ཅིན་མི་དྲག་ག་ཟེར། ཨ་ནཱ་ལུ་ཉེན་ཁ་ཆེ་སྨ་རེ། ད་ལྟོ་ལས་ར་ང་བཅས་བལྟ་དགོ་ནི་མས་ཟེར། Don't waste time. དུས་ཚོད་འཕྲོ་བརླག་མ་བཏང་ཟེར། གོ་སྐབས་ཡོད་རིགས་ཡོད་ཚད་ཅིག་བཟུང་ཟེར། རྩ་འགེངས་ཟེར། སྟབས་མ་བདེཝ་ཐོན་མི་ག་ལས་ཕྱིས་པས་ཟེར། འགོ་དང་འགོ་ལས་ར་ཚ་གྱང་ལང་ཤེས་དགོ་ཟེར། ཏེ་སྲུང་སྐྱོབ་སྲུང་སྐྱོབ་ཟེར། ཏེ་ཁྱེད་དྲག་ཁག་གསུམ་གྱི་དམག་མི་ཨིན་པས། ད་ད་རིས་ལས་ཁྱེད་ར་ཁས་བླངས་དམ་བཅའ་ཚུ་ཡང་ཕུལ། ད་རིས་ཉིནམ་ལས་འགོ་བཟུང་སྟེ་འགན་ཁུར་ཅིག་འབག། ཚེ་འདི་ཅིག་ཁྱེད་ཀྱིས་སྦེ་ཕྱག་ཞུ་དགོ། ཏེ་སྲུང་སྐྱོབ་ཟེརཝ་ད་ད་ང་ལག་པར་ཀྲོབ་ད་མཚོན་ཆ་དེ་ར་འབག་སྦེ་ད་ག་ཏེ་བཀའ་གནངམ་ཅིག་ཏེ་འགྱོ་ཆོག་ཆོག་ཨིན་ཟེར། དེ་སྦེ་སྡོད་པ་ཡང་མི་བཏུབ་ཟེར། You have to keep in mind that national security has many dimensions to it. We live in the 21st century, sir. There are going to be a lot of new challenges. And those challenges are not limited to the armed forces. It's a collective challenge. དམག་མི་གིས་ཕྱག་ཞུ་དགོ། སྲུང་སྐྱོབ་འདི་དམག་མི་གི་འགན་ཁུར་ཨིན། དམག་མི་གིས་བདག་འཛིན་འཐབ་འོང་། ཉེན་ཁ་ཐོན་དམག་མི་བཏང་ད་པ་ཟེར་དེ་སྦེ་འགྱོ་མི་བཏུབ་པ་ལགས། ཏེ་འབྲུག་རྒྱལ་ཁབ་ཀྱི་ཚ་གྱང་ཨིན། འབྲུག་རྒྱལ་ཁབ་ཀྱི་འགན་ཁུར་ཨིན། འབྲུག་པའི་མི་སེར་ཆེ་འབྲིང་ཆུང་གསུམ་གྱིས་ར་ཕྱག་ཕྱིད་ཞུ་དགོ་ཟེར། ཏེ་དེ་འབདཝ་ད་ནམ་ར་འབད་རུང་ཏེ་མི་སེར་ཚུ་གིས་དམག་མི་ཚུ་ལུ་བློ་གཏད་ཚུགསཔ་སྦེ་བཞག་དགོ། དམག་མི་ཚུ་གིས་ནམ་ར་འབད་རུང་འཕྲོ་མཐུད་དེ་སྦེ་ར་འཐུས་མ་ཤོར་བར་ཕྱག་ཞུ་དགོ་ཟེར། ཏེ་དམག་མི་གི་ཁ་ཐུག་ལས་འགན་ཁུར་འབག་ཚུགས། ཕྱག་ཞུ་ཚུགས། ཕན་ནི་ཐོགས་ཟེར། ཏེ་ཨ་ནི་ད་ལས་ཕར་འགོ་བཟུང་ཁྱེད་ཀྱི་འགན་ཁུར་ཨིན་ཟེར། Yeshe Gyaltsuen, BBS News. With the completion of the dam construction at the Punatsangchhu 2 hydroelectric project, the Punatsangchhu has been successfully diverted through the dam. Since 2015, the river had been diverted away through the diversion tunnel to carry out the dam construction works. With that, about 93% of the overall construction works of the PHPA 2 has been completed. The river has been now diverted through its original course to the dam by closing the gates of the diversion tunnel, and the filling of the dam reservoir will be started in April next year, taking the project closer to completion. The Economic Affairs Minister and Indian Ambassador to Bhutan graced the event today. Some senior officials from both countries also attended the event. According to a news release, this is an important milestone as Punatsangchhu 2 Hydroelectric Project Authority prepares for full commissioning in 2023-2024. The dam has a storage capacity of close to 5 million cubic meters. According to the Economic Affairs Minister, it will take more than a month to fill the dam. Overall, we are trying to see that if we are trying to keep our target that by August, September next year, if we are able to start commissioning of the first unit, then it might go till June 2024 to finish commissioning all the six units. That is the timeline we are looking at, la. From Government of India side, from Royal Government of Bhutan side, as I said, we have authority, we meet regularly. We had the meeting very recently among both the governments and other stakeholders. And I think we are very committed to make sure that whatever bottlenecks come, and they do come in any project life, we are able to meet quickly and address those bottlenecks and challenges. As part of the project, over a 90-meter high concrete gravity dam, about a 9-kilometer long head race tunnel and an underground powerhouse are being constructed, among other components, at the cost of 94 billion ngultrum. Currently, the project is focusing on the construction works of powerhouse and downstream surge gallery. Next will be filling up the dam. Then after filling up the dam, then testing. Testing, basically it means that the water should flow from the head race tunnel, which is the tunnel that carries the water to the powerhouse. And similarly, in the powerhouse also, turbines should be tested. All these things should be tested. So, before really starting the commission. So testing basically means all the facilities between dam and the powerhouse to be tested, la. And also the equipments in the powerhouse need to be tested, la. The 1020 megawatt Punatsangchhu 2 project is being implemented jointly by the Royal Government of Bhutan and the Government of India. Once commissioned, the project will generate more than 4 billion units of electricity annually and increase power generation capacity by 43%. For Changa Dorji in Wangdue Phodrang, Tshering Zam, BBS News. Druk Thundrol Tshogpa has introduced its candidate from the Bongo Chapcha constituency in Chukha. With this, the party now has revealed 19 candidates for the upcoming parliamentary elections. Dr. Purna Bahadur Chetri from Yagang village of Darla Gewog in Chukha is the party's candidate for the Bongo Chapcha constituency. The 51-year-old has a master's degree in mountain forestry and a PhD in silviculture from Austria. Having started his career as a research officer for Renewable Natural Resources Research and Development Center in Bumthang in 1999, Purna has a work experience of more than 18 years in various government agencies. He last served as the Senior Research Fellow for Bhutan Ecological Society. Druk Tendrel Tshogpa is the country's fifth registered political party. For Pasang Dorji in Phuentsholing, Tashi Yangden, BBS News. The Health Ministry is once again carrying out screenings for gastric cancer in Thimphu, and this time it's only in the offices. But people need not worry. Officials say it is being done because of low coverage in the district during the past two screenings and not due to an increase in cases. More than 300,000 people have been screened for gastric cancer since the mass screening started in May last year. Two rounds of screenings were held in Thimphu, while it is still ongoing in a few other districts. Health officials say coverage in Thimphu was low and suspected to be due to office goers not coming for the screenings. I came to drop my sample as the screening is being done near my workplace. It will help me avail medical treatments sooner in case I test positive. གསོ་བའི་གི་ཁ་ཐུག་ལས་ལྷན་རྒྱས་ཁ་ཐུག་ལས་ད་ཞབས་ཏོག་ཨ་ནི་བཟུམ་ཅིག་གནངམ་ད་ལུ་ཏེ་ནད་མ་འོངམ་ལས་རིམ་གྲོ་ཟེར་སླབ་དོ་བཟུམ་སྦེ་ང་བཅས་འབྲུག་མི་ག་ར་ཏེ་ཕོཝ་གི་ཀེན་སར་ཡོད་ག་མེད་ག་འདི་ད་ལྟོ་ག་གིས་མི་ཤེས་པས་ཟེར་ཞུ་ནི་ལགས། རང་ལེགས་ཤོམ་སྦེ་སྡོདཔ་ད། ཨ་ནི་འབད་ནི་འདི་གིས་ཏེ་ལཱསཊ་སི་ཊེཇ་གི་མ་ལྷོད་པའི་གི་སྔོན་མ་ལུ་སྔོན་འགོག་ལུ་ཏེ་ཨ་ནི་ཞབས་ཏོག་འདི་བཅད་པ་ཅིན་ཏེ་འདི་བཀག་ཐབས་འབད་ཚུགས་ནི་ཨིན་པས་ཟེར་ཞུ་ནི་ལགས། Ministry of Health initiative. Such an initiative is helpful because we want to get tested but have to go all the way to the hospital and be in a queue. So I always manage to participate in such programs initiated by the Health Ministry. Every time participate འབད་ལགས། Although the third phase of the gastric cancer screening program is for institutions under the Thimphu Thromde, people living nearby can also come for the services. Actually, it is not that there is a rising infection of the H. pylori in Bhutan. Infection is already there in the population, Just that we have stepped up our detection policy, like endoscopy, population screening program with endoscopy, then by stool examination and by other methods. According to health specialists, high salt intake, smoking, low dietary fiber, and hereditary factors are some of the causes of gastric cancer or stomach cancer. H. pylori infection prevention is by taking well-cooked food, then going and screening for H. pylori and taking the medicine. Physical activities, yogas and all those things, this will help us to build up a good immune system in our body, avoid alcohol, doma and all those unhealthy food habits has to be stopped. Gastric cancer screening for officers will also be conducted in other large thromdes such as Paro and Phuentsholing. It is already ongoing in Gelephu. Almost 100,000 people have been found to have H. pylori so far through the mass screenings. The gastric cancer screenings are a part of the health flagship program. Kinzang Lhaden, BBS News. Being a farmer in some remote areas of the country means spending most of their times on farms located far from the settlement. Similar is the fate of farmers of Chokhorling Gewog in Pema Gatshel. They have to spend their nights in temporary huts and depend on firewood to light up the hut and cook meals. The villagers are requesting relevant agencies to provide power supply to their farmland. These small huts at Chokhorling Chiwog have become the second home for many residents here. They have been spending most of their time in these huts for the last 2 years after reviving the fallow land. They use kerosene and firewood to cook and lit the huts during the night. We have a chargeable torch but have to go to the village to charge it. And the charge can last only up to 3 days. We have to depend on the torch at night to chase the elephants. The night is also scary without the torchlight. It is not easy to get kerosene also, as we don't get the time to travel to Gangnam. It is difficult to live without electricity. We must take our dinner before it gets dark. If not, the insects will not let us eat. We will be able to use fan to keep the mosquitoes away if we have electricity here. We used the net today, but some of our nets are eaten by the rats. The villagers said provision of electricity will increase settlement in the area to keep the land cultivated for all times to come. If we are provided with electricity, we will also construct a better home to stay in. If there is electricity, we can use rice cooker and curry cooker to prepare meals. And we are also thinking of building a better house to stay here. Their days of struggles will likely end soon. The Gewog administration has already approached the Bhutan Power Corporation office. The Gup said the BPC office also conducted a survey a few months ago. They are facing difficulty even in preparing their meals with firewood today. Therefore, we have already requested the BPC office, and the office has agreed to provide electricity. More than 100 acres of land were converted into broad terraces under land development project. The land is enclosed with solar fencing and also has an irrigation channel. A power supply to the area would make lives easier for more than 50 landowners who are currently staying in temporary huts. For Thinley Dorji in Pema Gatshel, this is Tsering Deki for BBS News. In the last 2 years, festivals across the country were celebrated as closed-door events. People could not attend it in person. But after the relaxation of COVID-19 restrictions, Tsechus across the country are starting to draw huge gatherings. Even in Shemga, a local Tsechu has attracted over 500 people this year. Chotpala is one of the most important festivals for the people of Khengding Namsum. It is held from 14th to 16th of the 10th month of the Bhutanese calendar. Some spectators this time came from places as far as Thimphu. The tshechu is performed in the courtyard of Goshing Lhakhang in Zhemgang. ད་ཀོ་བིཌ་19་ཡང་ཏེ་ཞི། COVID-19 pandemic has subsided. Moreover, after resuming tshechus, we expect timely rainfall and good luck, and we hope that will bring prosperity to the village. ད་ཏེ་དུས་ཅི་འབདཝ་ད་འདི་ད་གནམ་མེད་ས་མེད་ད། This time, the event went smoothly and we also met our parents and relatives. གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། I am happy today and I expect the same next year. During the three-day annual Tshechu, villagers perform mass dances and cultural programs. They also make an offering to local deities. ཚེས་བཅུ་གི་ག་ཅི་ཕན་མོ་ཟེར་བ་ཅིན་ལགས། ད་གཡུས་སྒོ་གི་མི་འདི་ཚུ་གིས་འདི་ཡར་ཐག་རིང་ས་ལས། The villagers cannot afford to travel far away to attend such festivals. So, we are attending the Tshechu to receive blessings. ཕྱི་མ་ཏེ་ངན་སོང་ལས་གཙང་ནི་གི་ཏེ་ཨ་ནི་ཨིནམ་ལས་བརྟེན་ཏེ་གིས་སྦེ། ད་ང་བཅས་ཀྱིས་ཏེ་ལོ་ལྟར་བཞིན་དུ། If we don't conduct this annual Tshechu every year, the culture might disappear. ཏེ་གནམ་ལྕགས་ཤོར་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། Tshechus are conducted to celebrate the glorious heritage, culture and traditions of the country. For Pema Samdup in Zhemgang, Kelzang Choden, BBS News. The first runners-up team of the Druk Superstar Archery Championship 2022 has filed a case against its organizer for not giving them the promised prizes. Druk Cholen Namgyal, a Samtse-based archery team, registered the case at the Samtse District Court recently. Winning the second position in the tournament, the team members were supposed to get an electric scooter each worth 120,000 or 125,000 ngultrum. They were instead given an archery bow said to be worth about 95,000 ngultrum. Unhappy with the prizes, the first runners-up of the Druk Superstar Archery Champion 2022, Team Druk Chokle Namgyal, filed a case against the organizers of the tournament, Kencho Wangdi, at the Samtse District Court last week. In the letter submitted to the court, they accuse him of not giving the announced prizes and giving them lower quality bows. As per the organizers' announcement dated 25th July earlier this year, the winners of the competition were supposed to win a 25 days trip to Australia. Likewise, the first runners-up and the second runners-up were supposed to get an electric scooter and a bow each respectively. However, the runners-up team said both the first and the second runners-up teams received a bow each during the final rounds. As per the team members, the organizer Kencho Wangdi during the final match reasoned the unavailability of electric scooter sellers in Thimphu for the sudden change in the second and third prizes. However, upon receiving and accepting the prize, they realized the bow was unusual and could only fetch them about 95,000 ngultrum. The team also blamed the organizer for awarding them lower quality and lesser priced bow. They claimed as the first runners-up of the tournament, they were only given a compound bow worth only 95,000 ngultrum, while the third position winners were awarded compound bows worth 105,000 ngultrums. Moreover, the letter states that the team had also talked with a few of the electric scooter dealers in Thimphu and found out that Ford and Eicher showrooms at Babesa had plenty of electric scooters in stock. The organizer Kencho Wangdi justified that he had announced and discussed with the teams regarding the change in the prize. ཧེ་མ་འདི་ལུ་ཁྱབ་བསྒྲགས་འབདཝ་ད་འདི་ཨི་ལེག་ཊིག་སི་ཀུ་ཊི་ཟེར་སྦེ་ཨིན་ལགས། དེ་ལས་ང་བཅས་གནས་སྟངས་ཀྱི་སྟབས་མ་བདེ་བར་ཊུ་ཝི་ལརསི་འདི་ང་བཅས་ཨིམ་པོརཊ་འདི་བེན་ཨིན་ཟེར་ང་བཅས་ཨ་ནི་གོ་སྟེ་གིས་སྦེ་ཞིནམ་ལས་བསྒྱུར་བཅོས་རྐྱབ་རྐྱབ་འབད་དོ་ལགས། ད་ཨ་ནི་བསྒྱུར་བཅོས་རྐྱབ་ད་ལུ་ཁོང་ལུ་ཡང་བསྟུན་གྲོས་ག་ནི་མ་འབད། ཁུ་སིམ་སི་སྦེ་དཀོན་མཆོག་འདི་གིས་ཧེ་མ་ཁྱབ་བསྒྲགས་འབདཝ་ད་ཅིག་སྦེ་ཁོང་ལུ་བསྟུན་གྲོས་ག་ནི་མེད་པར་ཁུ་སིམ་སི་སྦེ་བྱིནམ་ད་སོ་སོ་ཅིག་སྦེ་བྱིན་ད་པ་ཅིན་མགུ་བརྗེ་རྐྱབ་པའི་གྲངས་སུ་ཚུད་འོང་ལགས། ཨ་ནི་ང་ར་གིས་ཁས་ལེན་འོང་ལགས། དེ་འབདཝ་ད་ལུ་གསོལ་ར་འདི་བསྒྱུར་བཅོས་འགྱོ་དོ་སྨ་རེ་ཟེར་མི་འདི་ཁོང་རའི་གི་སྡེ་ཚན་ནང་ལུ་ཡང་ང་སླབ་ཅི། དེ་ལས་དེ་གིས་མ་དོ་བར་དངོས་མཐོང་གི་ལས་རིམ་ནང་ལུ་བི་བི་ཨེསི་གི་ཊོག་ཤོ་ནང་ལུ་ལགས། ཨ་ནཱ་ད་ལྟོ་ཁྲིམས་ཁང་ནང་བཀལ་མི་ཁོ་ར་ཡོད་པ། ཀེབ་ཊེན་གསུམ་ང་ར་དང་སྦེ་ཏེ་ཡར་བི་བི་ཨེསི་གི་ཊོག་ཤོ་ཅིག་འབདཝ་ད་ལུ་ཨ་ནཱ་ལུ་ཡང་གསལ་རི་རི་སྦེ་སླབ་སླབ་མས་ལགས། བསྒྱུར་བཅོས་རྐྱབ་དོ་ཟེརཝ་ད་ལུ་ཁོང་ར་གི་ཁ་ཐུག་ལས་ཁ་གསལ། Unable to sell the bow which they received in the competition, the members claim to have asked the organizer to sell the bow and give them only 95,000 ngultrum. They said they had never heard from him since then, but the organizer said he didn't feel it necessary to take their calls and explain the same thing time and again. ཏེ་གསོལ་ར་ཡང་ཕར་རང་གིས་སྤྲོད་དགོ་པས་ཟེར་སླབ་པ་གིས་དོ་རུང་དེ་བཙོང་སྟེ་ཁོང་ལུ་བྱིན་དགོ་པའི་གི་འགན་ཁུར་འདི་ཏེ་ང་གཉིས་གསུམ་ཚུ་རེ་འབག་མི་ཚུགས་ལགས། ད་ཨ་ནི་བཙོང་མ་འདི་ཏེ་ཁོང་ར་ལུ་ར་ཕོག་པས་ལགས། ཏེ་དངུལ་རྐྱངམ་སྦེ་དགོ་ནི་ཨིན་པ་ཅིན་ཧེ་མ་ལས་སླབ་དགོ་ལགས། ང་བཅས་ཀྱིས་ད་གསོལ་ར་ཨ་ནི་གི་ས་གོ་ནང་ལུ་ཨ་ནི་བྱིན་དོ་སྨ་རེ། སོ་སོ་ཅིག་བྱིན་དོ་སྨ་རེ་ཟེར་བསྒྱུར་བཅོས་ཡར་སོ་ཡི་ཟེར་སླབ་པ་ང་ལས་ ཏེ་གསོལ་རས་ག་ཅི་ཟེར་མི་ཅིག་བྱིན་དོ་ག་ཟེར་མི་ཅིག་གི་དྲི་བ་ཅིག་དང་ཡང་ཅིན་དེ་གི་ཚབ་ནང་ལུ་ང་བཅས་ལུ་དངུལ་རྐྱང་སྦེ་གནང་ད་ཟེར་མི་ཅིག་ཁོང་རའི་ཁ་ཐུག་ལས་སླབ་དགོ་ལགས། The team members also accused Kencho Wangdi of defaming the Samtse team and the team captain in particular by going live on Facebook a few times. The Druk Superstar Archery Championship 2022, which began on September 7, saw 181 teams, including 13 teams from Sikkim, India. The tournament was conducted for 2 months in Haa, Paro, Thimphu, Punakha, Bumthang, Mongar, Gelephu, Phuentsholing, and Sikkim. For Pasang Dorji, Devika Pradhan, BBS News. With the league nearing its end, Paro FC currently lead the BOB Bhutan Premier League. They are closely followed by Thimphu City FC and Druk Lhayul FC. The three teams now have two matches left to play. Having played 16 of their 18 matches so far, Paro FC sit top of the table with 44 points. The team displayed their dominance in the recent performance against Transport United FC, defeating them with a score of 5 goals to nil. And sitting in second place are Thimphu City FC, who have 40 points. They also have two matches remaining. Their last outing was a 1-1 draw against third place Druk Lhayul FC, who have 38 points. But all three teams are still in contention to win the league. Paro FC will play Druk Lhayul next week. The current league leaders also face Thimphu City in their last match. In the lower half of the table, Takin FC secured only their second win of the season on Monday. They defeated Ugyen Academy FC after scoring the only goal of the match. The Takins have three matches left. Paro Rinpung are now at the bottom with only 5 points from 16 matches. The league, which has a total of 10 teams competing for the title, ends on 5th January. For Changa Dawa, Kelzang Choden, BBS News. A reminder of the headlines now. His Majesty the King graces attestation parade of Royal Bhutan Army. Close to 100,000 people test positive for H. pylori. And Paro FC leading the BOB Bhutan Premier League. And now the weather forecast from the National Center for Hydrology and Meteorology. The next 2 days will be mostly cloudy across the country, and the weather on Saturday is expected to be mostly cloudy with light rain over the northern and isolated places of western, central, and eastern parts of the country. During the same period, light snowfall is likely over the high altitude areas and passes. That brings us to the end. For more details and updates, visit us at www.bbs.bt. We're also on Facebook, Twitter, YouTube, and Instagram. Thank you for watching. Take care and goodbye. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office, including site development and construction of water supply at Samtse, and Package 2, construction of centralized pack house with office, including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website, www.moamc.bt. www.damcaf.gov.bt or www.damc.gov.bt, and it must be submitted within 11th of January 2023 before 10 a.m., and it will be opened on the same day at 10:30 a.m. Please note that the bidders are allowed to submit bid for only one package. For details, please call 17414206 or visit the office of the DAMC MOAF during office hours. The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m., and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 1741 4206 during office hours. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 a.m. to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02 322 770 or 02 322 600 during office hours. Nationwide open art competition to celebrate the 115th National Day on the theme An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors, in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present your thoughts on what it means to be an extraordinary nation in the form of an original artwork. The 10 winning entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. Huh? Hello. What are you doing here? Shh! Lower your voice, or else they will fly away. Why you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now, we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkey stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest forest is on fire. I hope my husband and babies are safe. Cheche! No, no! You must fly right now! The fire will reach here any time! I'm trying my best. Father, I can't fly. I'm just scared. No, no! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Khesar Gyalpo University of Medical Sciences of Bhutan announces vacancies for one chief or deputy chief program officer for exam cell, one senior lecturer or lecturer or associate lecturer MBBS, one senior lecturer or lecturer, nutrition or dietetics, and one lecturer or associate lecturer MBBS. For further details, please log on to www.kgumsb.edu.bt or contact Miss Anjana Pradhan at 02-328-999 or 328-990 or extension number 2131 during office hours. This is to inform all our valued customers that we, Bhutan Isuzu Motors, would like to give special New Year discount. Offer includes ngultrum 10,000 cash discount, free foot mat worth ngultrum 3,500, and free Thimphu delivery worth ngultrum 7,000. This offer is valid till 31st of January 2023. New stock will be reaching in January 2023. Hurry up and grab the opportunity at the earliest. For bookings, contact us at 1788-4057, 1798-0569, or email us at bhutanisuzu@gmail.com. The Bhutan Broadcasting Service announces that the written test for the post of Assistant ICT Officer will be held on Saturday, 24th of December 2022. Applicants are requested to report at BBS at 9 a.m. For further information, please log on to our website www.bbs.bt. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02-322600 during office hours, or you may log on to www.bbs.bt. The Bhutan Power Corporation Limited in Thimphu notifies all its valued customers that the BPC will be taking power shutdown for relocating the 11 kV line at Tsendapsa on 24th of December 2022, Saturday, from 9 a.m. till 5:30 p.m. In this regards, there will be power supply interruption in Jimina area, Siluna area, Singhi Factory, Pulina, Gedaphus, Gedagom Hospital and Tsendapsa on the aforementioned date. However, BPC shall try to complete the work as far as possible and restore power supply at the earliest. For further information, please call the toll-free number 1250. The Royal Academy announces admissions and scholarships for meritorious students into Class 7 for 2023. Parents or guardians of students who completed Class 6 in 2022 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at https://dgi.edu.bt/admission2023. All online applications must be submitted by 4 p.m. on Thursday, the 22nd of December 2022. Only the shortlisted students will be invited to the Royal Academy Winter Camp from the 30th of December 2022 to 3rd of January 2023. The Samtse College of Education announces the intake of the self-financed students for admissions into two academic programs, Postgraduate Diploma in Education and Postgraduate Diploma in Contemplative Counseling Psychology programs for the academic year 2023 to 2024. The last date of application is on 31st of December 2022. For further information, please log on to www.sce.edu.bt or contact the following program leaders. Dr. Dushan Doma, Program Leader of PGDCCP at 17397040 or email at ddoma.sce@rub.edu.bt or Mr. Sangay Tsering, Program Leader of PGDE at 17257607 or email at stshering.sce@rub.edu.bt. The Bhutan Broadcasting Service would like to invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours, and it must be submitted to our procurement section, Head Office, BBS, in Thimphu within 30th of December 2022 before 10:30 a.m., and it will be opened on the same day at 11 a.m. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 p.m. For any inquiry, please log on to our website www.bbs.bt or contact the HR section at 02322600 during office hours. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office including site development and construction of water supply at Samtse, and Package 2, construction of centralized pack house with office including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website www.moaf.gov.bt or www.damc.gov.bt, and it must be submitted within 11th of January 2023 before 10 a.m., and it will be opened on the same day at 10:30 a.m. Please note that the bidders are allowed to submit bid for only one package. For details, please call 17414206 or visit the office of the DAMC MOAF during office hours. The His Majesty's Khedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m. and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 17414206 during office hours. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 a.m. to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02-322-770 or 02-322-600 during office hours. Nationwide open art competition to celebrate the 115th National Day on the theme An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present your thoughts on what it means to be an extraordinary nation in the form of an original artwork. The 10 winning entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. ལགས་སོ། བཀའ་དྲིན་ཆེ་ལགས། ཧིང་སྟོང་ཐག་པ་ལས་ཕུལ་གནང་སྟེ། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ནཱ་གི་མཚན་ཅི་ལགས། ཀརྨ་བཟངམོ་ཞུ་དོ་ལགས། བཀྲ་ཤིས་སྒང་ར་འདི་ལས་ལགས། བཀྲ་ཤིས་སྒང་ར་འདི་ལས་ཀརྨ་བཟངམོ་སྨོ་ལགས། ད་རིས་བ་ལུ་ལགས་ད་ཅི་ཁ་ཐུག་གི་ནང་ཡང་གོ་སྐབས་ཨ་ནི་འདི་ཅིག་ཐོབ་ཅི་ཟེར་ཞུ་དོ་ལགས་ལེགས་པས། ཨིན་མས་ལགས། ད་ལྟོ་ཡང་གོ་སྐབས་ཐོབ་ནུག། དེ་འབདཝ་ལས་ནཱ་གི་ཞབས་ཁྲ་འདི་འགོ་བཙུགས་གནང་ཤིག་ལགས། ཐུང་ཀུ་ཅིག་རོགས་བཟུམ་སྦེ་འདི་ཅིག་ཕུལ་མི་བཏུབ་དོ་འོང་ལགས། ག་ར་རྩ་ཁྲིམས་དང་གཅིག་ཁར་ཨིན་ཟེར་སླབ་སྟེ་ང་འདི་རྩ་ཁྲིམས་མེད་ཨིན་རུང་སྐད་མ་པ་ལས་ར་མེད་མི་ཅིག་ཨིན་ལགས་ང་འདི། ཁྱེད་འདུག་འདུག་ལགས། ད་ལྟོ་ཕར་ཚུར་རྐྱབ་སྟེ་ལགས། འཐེན་གནང་མ་ཤོག་ལགས། ཐུང་ཀུ་ཅིག་ཕུལ་གེ་ལགས་ལེགས་པས། ཨ་ནི་ཅིག་ཆ་གི་ལགས་སྐད་ཀྱིས་མི་བཏུབ་པས། ལགས་སོ་བཀའ་དྲིན་ཆེ་ལགས། ད་ལགས་སོ་གོ་སྐབས་ལེན་ལུ་དགའ་ཚོར་ཡོད། སྐད་ཀྱིས་མ་བཏུབ་མེན་པས་ལགས། ཞབས་ཁྲ་ཕར་ཚུར་དག་ཏོག་ཏོ་སྦེ་གདངས་ཡང་ག་ཨིནམ་སྦེ་ར་འཐེན་ཏེ་ཏེ་ནངས་པ་ལས་གོ་སྐབས་ལེན་བཏུབ་ཤིག་ལགས། ལགས་སོ་ལགས། ལེགས་པའི་ཚེ་རིང་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ལགས་སོ་གོ་སྐབས་ལེན་མི་འདི་ལུ་ཡང་དགའ་ཚོར་ཡོད། ཏེ་ད་རིས་ཀྱི་རིག་གསར་ཞབས་ཁྲ་འཐེན་ནི་གི་ལས་རིམ་སྐོར་ཐེངས་དང་པ་འདི་དེམ་ཅིག་སྦེ་མཇུག་བསྡུཝ་ཨིན། གོ་སྐབས་ལེན་ཞབས་ཁྲ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་འཐེན་གནང་མི་ག་ར་ལུ་དགའ་ཚོར་ཡོད་ལགས། ད་ལྟོ་གོ་སྐབས་ཐོབ་མ་ཚུགས་མི་འདི་ཚུ་བཟུམ་ཅིག་འབད་བ་ཅིན་ཏེ་ད་མ་ཆུ་ཚོད་2དང་སྐར་མ་30ལས་ཆུ་ཚོད་3ཚུན་ཚོད་ལུ་དོ་རུང་སྐོར་ཐེངས་ཅིག་ཡོད། ཏེ་དེ་ནང་ལུ་གོ་སྐབས་ལེན་གནང་ཟེར་ཞུ་གེ། ལས་རིམ་འདི་མཇུག་བསྡུ་དང་གཅིག་ཁར་ལུ་རྒྱང་བསྒྲགས་གསན་མི་ཚུ་ལུ་ཏེ་ཞབས་ཁྲ་འདི་འབད་བ་ཅིན་ཚེ་རིང་རྡོ་རྗེ་གིས་སྦེ་འཐེན་ཏེ་ཡོད་པའི་དགའ་བ་ཅིག་མེད་ཟེར་མི་འདི་ཕུལ་དོ། ཏེ་ད་མ་ཆུ་ཚོད་6ལས་རྒྱང་བསྒྲགས་ཀྱི་ལས་རིམ་ཚུ་ལོག་སྟེ་ར་ཏེ་གོ་རིམ་སྒྲིག་སྟེ་སྦེ་ཞུ་དང་གཅིག་ཁར་གཟུགས་བཟང་སྦེ་མཇལ་ཚུགས་པའི་གི་སྨོན་ལམ་ཡོད། འཕྲོ་མཐུད་དེ་སྦེ་ཆུ་ཚོད་6ཚུན་ཚོད་ལུ་རྒྱང་བསྒྲགས་ཀྱི་ལས་རིམ་ཚུ་མཉམ་རོགས་བསོད་ནམས་ཚེ་རིང་གིས་འགོ་འདྲེན་འཐབ་སྟེ་སྦེ་ཕུལ་འོང། ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ད་ལྟོ་དགའ་བའི་མོ་ཟེར་མི་གི་གླུ་གཞས་འདི་དེམ་ཅིག་སྦེ་གསན་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་གི་སྦེ་ཆུ་ཚོད་2ཀྱི་ལས་རིམ་འདི་ཕུལ་དོ་ཅིག་འབད་བ་ཅིན་ད་ལྟོ་གི་ཏེ་ལས་རིམ་འདི་རྒྱལ་རབས་ཀྱི་ལས་རིམ་ཨིན་མས། རྒྱལ་རབས་ཀྱི་ལས་རིམ་ནང་ལུ་མི་དབང་འབྲུག་རྒྱལ་ལྔ་པ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མཛད་རྣམ་ལས་རིམ་ལེའུ་གསུམ་པ་འདི་གསན་ཚུགས་ཟེར་ཞུ་ནི་ཨིན་ལགས། དཔལ་ངག་གི་དབང་ཕྱུག་འདི་སྤྱི་ལོ་1541ལུ་ཀྲོང་གསར་ལུ་ཕེབས་ཏེ་སྦེ་ད་ལྟོ་གི་ཀྲོང་གསར་རྫོང་གི་ལྟག་ལུ་གཡུ་གླིང་ཟེར་མི་གཡུ་སེང་འདི་ནང་ལུ་ཏེ་སྒྲུབ་པ་གནང་སྟེ་སྦེ་བཞུགས་པའི་གི་སྐབས་ལུ་ཏེ་ནུབ་ཅིག་འབདཝ་ད་ལུ་ད་རེས་ནངས་པ་སྤོག་ཏོ་གི་འོག་ལུ་ཏེ་འབྲུག་གི་བཀའ་སྲུང་དཔལ་ལྡན་ལྷ་མོ་དང་ཡེ་ཤེས་མགོན་པོ་ལས་ཀྱི་མགོན་པོའི་གི་མགོན་ཁང་ཡོད་ས་ལུ་དཀར་མེ་བཟུམ་ཅིག་སྦེ་ཏེ་མེ་འོད་འབར་ས་གཟིགསཔ་ལས་རྟགས་མཚན་ལེགས་ཤོམ་ཅིག་ལུ་དགོངས་ཏེ་སྦེ་ས་ཁོངས་འདི་ནང་ལུ་ཏེ་གཟིགས་པར་བྱོནམ་ད་ལུ་དཔལ་ལྡན་ལྷ་མོ་བདུད་རྩི་མའི་གི་ཏེ་ཆིབས་ཀྱི་རྨིག་རྗེས་དང་བྲག་རི་ནང་ལུ་ཏེ་ལྷ་མོའི་གི་བླ་སྲོག་ངོ་མཚར་ཅན་ཡོདཔ་གཟིགས་ལམ་ལུ་བྱུང་ནུག། དེ་ལས་སྤྱི་ལོ་1543ལུ་དཔལ་ངག་གི་དབང་ཕྱུག་གིས་གནས་འདི་ནང་ལུ་ཏེ་སྒྲུབ་ཁང་མཚམས་ཁང་ཆུང་ཀུ་ཅིག་བཞེངས་ཏེ་སྦེ་མིང་ཡང་མེ་སྒྲུབ་ཟེར་བཏགས་གནང་ཡོདཔ་ད་དེ་ལས་ཚུར་ཏེ་ཡོངས་འཛིན་ངག་གི་དབང་ཕྱུག་ལུ་སློབམ་ལེ་ཤ་བྱུངམ་ལས་ཏེ་སློབ་མ་འདི་ཚུ་གིས་ཏེ་མེ་སྒྲུབ་འདི་ལྷ་ཁང་གི་སྦོ་ལོགས་ཁ་ལུ་ཏེ་མཚམས་ཁང་ལེ་ཤ་རྐྱབ་ཡོདཔ་བཞིན་དུ་གཡུ་གླིང་མི་སེར་ཚུ་གིས་ཏེ་གཡུས་གསརཔ་ཆ་ཁྱབ་བཟུམ་ཅིག་སྦེ་མཐོངམ་ལས་ཏེ་མིང་ཡང་ཀྲོང་གསར་ཟེར་བཏགས་ཡོདཔ་ཨིན་མས། དེ་སྒང་ཞབས་དྲུང་ངག་དབང་རྣམ་རྒྱལ་མཆོག་དགུང་ལོ་52། སྤྱི་ལོ་1646ནུབ་ཕྱོགས་ཀྱི་རྒྱལ་ཕྲན་ཆ་མཉམ་ཕྱག་དབང་གཅིག་གི་དབང་དུ་བསྡུ་ཚར་ཏེ་སྦེ་ཏེ་ཞབས་དྲུང་གིས་ཤར་ཕྱོགས་ཀྱི་རྒྱལ་ཕྲན་ཚུ་ཡང་དཔལ་ལྡན་འབྲུག་པའི་གི་མངའ་འོག་ལུ་བསྡུ་ནི་གི་ཐུགས་བརྩོན་གནང་ཐོག་ལས་རྒྱལ་ཁབ་གཅིག་སྒྲིལ་བཟོ་ནི་ལུ་གལ་ཆེ་ཤོས་ཅིག་ཨིན་མི་མང་སྡེ་ལུང་པའི་གི་ས་ཡི་ལྟེ་བ་ཀྲོང་གསར་ལུ་ཏེ་ཞབས་དྲུང་དང་ཁྱད་པར་མེད་པའི་གི་ཆོས་སྲིད་ཀྱི་ལམ་སྟོན་མཛད་མི་དབང་འཛིན་གྱི་གདན་ས་ཅིག་གཞི་བཙུགས་གནང་ནི་གི་ཏེ་ཐུགས་ཐག་བཅད་གནང་ནུག། འབྲུག་ཤར་ཕྱོགས་ལུ་ལུང་ཕྱོགས་ཁག་སོ་སོའི་གི་དཔོན་ལེ་ཤ་ཡོད་མི་གི་ནང་ལས་གཙོ་བོ་ར་བུམ་ཐང་དང་ལྷུན་རྩེ་བཀྲ་ཤིས་སྒང་གཞལམ་སྒང་ཚུ་ནང་ལུ་ཡོདཔ་ད་ཏེ་ཞབས་དྲུང་གི་ཐུགས་དགོངས་ལུ་འབྲུག་ཤར་ཕྱོགས་ཀྱི་རྒྱལ་ཕྲན་ཆ་མཉམ་དབང་ལུ་བསྡུ་ཚུགས་པའི་གི་ལས་འགན་འབག་ཚུགས་མི་ཞབས་དྲུང་རང་གི་ཐུགས་གཏད་དགོངས་གཏད་དང་དད་དམ་གཙང་མ་ཅིག་ཨིན་མི་ཆོས་རྗེ་མི་འགྱུར་བརྟན་པ་འདི་འོས་འབབ་ཅན་དང་ལྕོགས་གྲུབ་ཅན་གྱི་མི་ངོམ་ཅིག་སྦེ་ཏེ་ངོས་འཛིན་བྱུང་ནུག། ཆོས་རྗེ་མི་འགྱུར་བརྟན་པ་གིས་ཞབས་དྲུང་གི་ཐུགས་བཞེད་བཞིན་དུ་ཏེ་འབྲུག་ཤར་ཕྱོགས་ཀྱི་ལུང་ཕྱོགས་བརྒྱད་དབང་དུ་བསྡུ་སྟེ་སྦེ་ཏེ་ཞབས་དྲུང་གི་མངའ་འོག་ལུ་བཙུགས་ཡོདཔ་ད་ཞབས་དྲུང་རིན་པོ་ཆེ་གིས་ཤར་ཕྱོགས་ཀྱི་རྒྱལ་ཁམས་དབང་དུ་བསྡུ་བའི་གི་རྟེན་འབྲེལ་ལུ་གཟིགས་ཏེ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་སྦེ་ཧེ་མ་ཡབ་མེས་ཡོངས་འཛིན་ངག་གི་དབང་ཕྱུག་དང་མི་ཕམ་བསྟན་པའི་ཉི་མ་གཉིས་ཀྱིས་གདན་ས་ཕྱག་བཏབ་གནང་བའི་གི་ས་གནས་ལུ་རྫོང་ཅིག་བཞེངས་དགོ་པའི་གི་བཀའ་གནང་བཞིན་དུ་ཆོས་རྗེ་མི་འགྱུར་བརྟན་པ་གིས་སྤྱི་ལོ་1644ལུ་རྫོང་བཞེངས་ཏེ་སྦེ་རྫོང་ཆགས་སའི་གི་སྤོག་ཏོ་འདི་གི་དབྱིབས་འདི་ཏེ་དུང་དཀར་བཟུམ་སྦེ་ཡོད་ནི་དེ་གིས་མིང་ཡང་འབྲུག་མི་འགྱུར་ཆོས་འཁོར་རབ་བརྟན་རྩེ་ཟེར་བཏགས་གནང་ནུག། དེ་ལས་སྤྱི་ལོ་1647ལུ་ ཆོས་རྒྱལ་མི་འགྱུར་བརྟན་པ་འདི་ཀྲོང་གསར་དཔོན་སློབ་སྦེ་བསྐོས་གནང་ཡོདཔ་བཞིན་དུ་ཆོས་རྗེ་མི་འགྱུར་བརྟན་པའི་གི་འབད་བརྩོན་དང་ཀྲོང་གསར་དཔོན་སློབ་རིམ་བྱོན་ཚུ་གིས་ཏེ་ཀྲོང་གསར་རྫོང་འདི་རིམ་པ་བཞིན་དུ་རྒྱ་སྐྱེད་མཛད་གནང་ནུག། མ་གཞི་ཀྲོང་གསར་ཟེར་སླབ་མི་འདི་ཡང་ཡོངས་འཛིན་ངག་གི་དབང་ཕྱུག་གི་སྒྲུབ་ཁང་ལུ་བརྟེན་ཏེ་ཏེ་མང་སྡེ་གི་གཡུས་སྐད་ཀྱི་མིང་ཨིན་རུང་ཆོས་འཁོར་རབ་བརྟན་རྩེ་ཟེར་མི་འདི་ཤུལ་ལས་ཏེ་ཆོས་ཕྱོགས་ཁ་ཐུག་ལས་ཞབས་དྲུང་ངག་དབང་རྣམ་རྒྱལ་གྱི་སྒྲུབ་སྡེ་དང་ལུང་པའི་གི་མི་སེར་སྤྱི་ཁྱབ་ཀྱིས་བླམ་བསྐོས་གནང་ཡོདཔ་ལས་ཏེ་ཆོས་རྩེ་སྤྱི་བླ་ཟེར་མིང་བཏགས་དགོ་མི་འདི་ཡང་ཏེ་དེ་སྒང་སྤྱི་བླ་འདི་དགེ་སློང་ཚུ་གི་གྲས་ལས་བསྐོས་ནི་དེ་གིས་ཨིན་རུང་ཏེ་ཤུལ་ལས་དུས་ཀྱི་འགྱུར་བ་དང་བསྟུན་ཏེ་སྤྱི་ཁྱབ་འདི་ཏེ་དགེ་སློང་ནང་ལས་བསྐོས་ནི་མེད་པ་ལུ་བརྟེན་ཏེ་སྦེ་ཀྲོང་གསར་དཔོན་སློབ་ཟེར་ཞུ་ཡོདཔ་ཨིན་མས། ཞབས་དྲུང་ངག་དབང་རྣམ་རྒྱལ་རྒྱལ་ས་སྤུངས་རྫོང་དང་བཀྲ་ཤིས་ཆོས་རྫོང་གཉིས་ལུ་བཞུགས་ཏེ་སྦེ་འབྲུག་རྒྱལ་ཁབ་ཡོངས་ཀྱི་ཏེ་ཆོས་སྲིད་གཉིས་ཆ་རའི་གི་དབུ་ཁྲིད་རླབས་ཆེན་སྦེ་མཛད་ནི་གི་དོན་ལུ་ཕན་ཚུན་སྦེ་བཞུགས་དགོ་ནི་དེ་གིས་མི་མང་གི་བདེ་སྡུག་ཞིབ་པར་གཟིགས་ལོང་མེད་པ་ལུ་བརྟེན་ཏེ་ཏེ་གལ་གནད་ཅན་གྱི་རྫོང་སྡེ་བདག་སྐྱོང་ལྟེ་བ་གསུམ་གཞི་བཙུགས་གནང་མི་དེ་ཡང་མཐའ་མཚམས་ལུང་ཕྱོགས་ཀྱི་ལྟེ་བ་དར་དཀར་ན་དང་ནུབ་ཕྱོགས་ཀྱི་ལྟེ་བ་སྤ་རོ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་ཀྲོང་གསར་ལུ་གཞི་བཙུགས་གནང་སྟེ་སྦེ་ཞབས་དྲུང་དང་དབང་ཚད་དབྱེ་བ་མེད་པའི་གི་སྐུ་ཚབ་རེ་བསྐོས་གནང་ནུག། དེ་སྤྱི་ལོ་1647ལུ་དང་པ་ར་ཆོས་རྗེ་ལས་རྔོན་པ་བསྟན་འཛིན་འབྲུག་སྒྲ་འདི་སྤ་རོ་དཔོན་སློབ་དང་ཆོས་རྗེ་མི་འགྱུར་བརྟན་པ་འདི་ཀྲོང་གསར་དཔོན་སློབ་དེ་ལས་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་སྦེ་བསྐོས་གནང་ཞིནམ་ལས་ཚུར་ཀྲོང་གསར་དཔོན་སློབ་བསྐོ་ནི་གི་སྲོལ་རྒྱུན་འདི་ཏེ་འཕྲོ་མཐུད་དེ་ར་སྔར་བཞིན་མ་ཉམས་པར་གནས་ནུག། དེ་ལས་སྤྱི་ལོ་1843ལུ་འཇིགས་མེད་རྣམ་རྒྱལ་གྱིས་ཀྲོང་གསར་དཔོན་སློབ་ཀྱི་བདག་འགན་བཞེས་ཡོདཔ་ད་ལོ་ངོ་29གི་རྒྱབ་ལས་ཏེ་སྤྱི་ལོ་1882ལུ་ཏེ་འཇིགས་མེད་རྣམ་རྒྱལ་གྱི་སྲས་ཨོ་རྒྱན་དབང་ཕྱུག་འདི་ཀྲོང་གསར་དཔོན་སློབ་ཀྱི་ཁྲི་མངའ་གསོལ་ཞུ་ཡོདཔ་བཞིན་དུ་སྤྱི་ལོ་1917ལུ་འབྲུག་གི་རྒྱལ་གཞིས་དབུ་བརྙེས་མི་དང་བསྟུན་ཏེ་ཀྲོང་གསར་དཔོན་སློབ་ཀྱི་བདག་འགན་འདི་དམིགས་བསལ་ཅན་གྱི་རྒྱལ་ཁོངས་ཅན་ལུ་གྱུར་ཡོདཔ་ཨིན་མས། གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་གི་ཆོས་སྡེ་དང་གཞུང་མི་སེར་ཚུ་གིས་མགྲིན་དབྱངས་གཅིག་གི་ཐོག་ལས་རྗེ་བཙུན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་ཞུ་ཡི་གི་སྐབས་ལུ་ཏེ་ཀྲོང་གསར་དཔོན་སློབ་ཀྱི་བདག་འགན་བཞེས་ཏེ་ཡོདཔ་ད་མི་དབང་གོང་ས་ཨོ་རྒྱན་དབང་ཕྱུག་མཆོག་གིས་སྤྱི་ལོ་1982ལས་སྤྱི་ལོ་1917ཚུན་ཀྲོང་གསར་དཔོན་སློབ་མཛད་མ་ཚད་འབྲུག་མི་སེར་ཚུ་གིས་ཏེ་ཁོང་རའི་གི་རྒྱལཔོ་ལུ་གཅེས་འཛིན་དང་གུས་འདུད་དེ་ལས་ཁས་བླངས་དང་དམ་བཅའ་ཚུ་ཀྲོང་གསར་ལུ་སྦེ་ཕུལ་ཡོདཔ་བཞིན་དུ་ད་རེས་ནངས་པ་ཀྲོང་གསར་འདི་ཏེ་འབྲུག་གི་རྒྱལ་བརྒྱུད་ཀྱི་རིང་ལུགས་རྩ་ཅན་དང་ཆོས་སྲིད་དཔོན་སློབ་ཀྱི་ཐོག་ལས་མ་འོངས་པའི་གི་གསེར་ཁྲི་ལུ་བྱོན་ནི་ཨིན་མི་རྒྱལཔོ་རིམ་བྱོན་ཚུ་གི་རྟེན་འབྲེལ་བརྩི་སའི་གི་ས་ཁོངས་གལ་ཆེན་ཅིག་ཨིན། མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་16བཞེསཔ་ད་ཀྲོང་གསར་དཔོན་སློབ་སྦེ་མངའ་གསོལ་ཞུ་ཡོདཔ་ཨིན། ད་རིང་ལུགས་རྩ་ཅན་འབྲུག་མི་ཀྲོང་གསར་དཔོན་སློབ་ཀྱི་སྐོར་ལས་ཏེ་འཕྲོ་མཐུད་དེ་སྦེ་ར་ཞུ་དོ་ཅིག་འབད་བ་ཅིན། དེ་སྒང་ཀུན་བཟང་བསྟན་འཛིན་འདི་སྤྱི་ལོ་2004 སྤྱི་ཟླ་10པའི་གི་སྤྱི་ཚེས་31གི་དྲོ་པ་ཧ་སག་ལོང་སྟེ་སྦེ་དཀར་མེ་ཅིག་ཕུལ་ཞིནམ་ལས་ཏེ་ཁོ་རའི་གི་མ་འོངས་རྒྱལཔོ་གི་སྐུ་ཚེ་ཞབས་པད་བརྟན་ནི་གི་དོན་ལུ་སྨོན་ལམ་བཏབ་ཡོདཔ་ཨིན་མས། དེ་མི་སེར་དྲག་ཤོས་མེད་པར་ག་ར་གི་དོན་ལུ་རྒྱལ་རབས་དང་ལྡན་པའི་གི་དུས་སྐལ་བཟང་པོའི་གི་ཉིནམ་ཅིག་ཨིནམ་ལས་མི་སེར་ཡོངས་ལུ་ཏེ་བསམ་ཡུལ་ལས་འདས་པའི་གི་སྤྲོ་བ་བྱུང་མི་གིས་མ་ཚད་པར་ཀྲོང་གསར་དཔོན་སློབ་མཆོག་སྐུ་ཚེ་ཞབས་པད་བརྟན་ཏེ་སྦེ་བཞུགས་ནི་གི་དོན་ལུ་སྨོན་ལམ་བཏབ་ནི་གི་གོ་སྐབས་ལེགས་ཤོམ་ཅིག་ཐོབ་ཡོདཔ་ཨིན་མས། ད་རེས་ཀྱི་ཉིནམ་འདི་ངེ་གི་མི་ཚེ་ནང་ལུ་རྟགས་དང་རྟེན་འབྲེལ་ལེགས་ཤོམ་བྱུང་བའི་གི་དུས་སྐལ་བཟང་པོ་ཅིག་ཨིནམ་ལས་མི་སེར་ག་ར་ཏེ་དཔའ་ཉམས་ཀྱི་སྒོ་ལས་རྗེས་སུ་དྲན་ནི་ཨིན་ཟེར་ཀུན་བཟང་བསྟན་འཛིན་གྱིས་ཞུ་ཡོདཔ་ད། གནམ་ལོ་ཤིང་ཕོ་སྤྲེལ་ལོ་ཟླཝ་དགུ་པའི་གི་ཚེས་18 སྤྱི་ལོ་2004 ཟླ་10པའི་གི་ཚེས་31གི་དྲོ་པ་མི་དབང་མངའ་བདག་རིན་པོ་ཆེ་འཇིགས་མེད་རྒྱལ་སྲས་རྣམ་རྒྱལ་དབང་ཕྱུག་མཆོག་འབྲུག་གི་ཀྲོང་གསར་དཔོན་སློབ་ཁྲི་མངའ་གསོལ་ཞུ་བའི་གི་རྟེན་འབྲེལ་གྱི་མཛད་སྒོ་མཇལ་ནི་གི་དོན་ལུ་ཀྲོང་གསར་རྫོང་གི་སྦོ་ལོགས་ཁ་ལུ་ཏེ་མི་སེར་ཕོ་མོ་སྟོང་ཕྲག་ལེ་ཤ་ཅིག་དཔུང་འཛོམས་འབད་མི་ཚུ་གི་གྲས་ལས་གཅིག་ཤེས་རབ་གླིང་འབྲིང་རིམ་སློབ་གྲྭ་བར་མའི་གི་སློབ་ཕྲུག་སྐྱེས་ལོ་17འབད་མི་ཀུན་བཟང་བསྟན་འཛིན་འདི་ཨིན་མས། ཀྲོང་གསར་དཔོན་སློབ་མཆོག་ལུ་གུས་འདུད་ཞུ་ནི་གི་དོན་ལས་ཏེ་ས་གནས་མཐའ་ཟུར་ཚུ་ནང་ལས་མི་སེར་རྒན་གཞོན་མང་རབས་ཅིག་དང་སློབ་ཕྲུག་ཚོང་པ་གཞུང་གི་འགོ་དཔོན་ཚུ་ཏེ་ཀྲོང་གསར་ལུ་འཛོམས་ཡོདཔ་ཨིན། མི་དབང་ཀྲོང་གསར་དཔོན་སློབ་མཆོག་དབང་འདུས་ཕོ་བྲང་ལས་ཏེ་རང་ལུགས་ཆིབས་གྲལ་གྱི་ཐོག་ལས་ཏེ་ཀྲོང་གསར་དཔོན་སློབ་ཀྱི་ཁྲི་མངའ་གསོལ་བའི་གི་གདན་ས་ཅིག་ཨིན་མི་ཏེ་ཀྲོང་གསར་རྫོང་ནང་བྱོན་པའི་གི་ལམ་བདའ་སྟེ་ཨམ་སྲུ་ཚུ་གིས་ཏེ་ལག་པར་སྤོས་དང་ཕོ་སྐྱེས་ཚུ་གི་ལག་པ་ལུ་མཆོད་མེ་སློབ་ཕྲུག་ཚུ་གི་ལག་པ་ལུ་རྒྱལ་དར་དང་གུས་བཀུར་གྱི་སྤྲོ་སྣང་དང་བཅས་པའི་དྲོ་པ་ཆུ་ཚོད་5ལས་འགོ་བཙུགས་ཏེ་ཏེ་ལམ་གཡས་གཡོན་ལུ་འགོ་ཐོག་ལས་མི་དབང་ཀྲོང་གསར་དཔོན་སློབ་མཆོག་ལུ་ཏེ་གུས་འདུད་དང་ལེགས་སྨོན་ཞུ་ཡི། དེ་ལས་ཀྲོང་གསར་དཔོན་སློབ་མཆོག་ཀྲོང་གསར་སྤྲུལ་སྤང་ཕོ་བྲང་གི་རྒྱལ་སྒོ་གཙོ་བོ་ལུ་ཕེབསཔ་ད་ཏེ་ནང་སྲིད་བློན་པོ་དང་རྫོང་ཁག་འགོ་དཔོན་དེ་ལས་ཆོས་སྡེ་དང་མི་སེར་འཐུས་མི་ཚུ་གིས་ཕེབས་བསུ་ཞུ་སྟེ་སྦེ་ རང་ལུགས་ཆིབས་སྒྲིག་གི་ཐོག་ལས་ཆེ་རྩེ་རྫོང་ནང་གདན་འདྲེན་ཞུ་ཡོདཔ་བཞིན་དུ་རྫོང་གི་རྡོ་གཅལ་འོག་མའི་གི་ནང་ལུ་ཆེ་རྩེ་རབ་སྡེ་གི་བླ་སློབ་དང་དགེ་སློང་ཚུ་གིས་ཕྱག་དབང་བཅར་བའི་གི་ཤུལ་ལུ་ཏེ་རྡོ་གཅལ་གོང་མའི་གི་ནང་ལུ་ཏེ་མར་ཆང་ཕུལ་ཞིནམ་ལས་རྟེན་འབྲེལ་གྱི་ལས་རིམ་སྦེ་ཏེ་མཇལ་ཁ་གནང་མི་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་ཞུ་སྟེ་སྦེ་ཏེ་སྐུ་ཕྱྭ་གནང་སྙན་དར་ཕུལ་ཏེ་སྦེ་སྨོན་འདུན་གནང་ཡི། གུ་རུ་མཚན་བརྒྱད་ཀྱི་མཐོང་གྲོལ་འདི་འབྲུག་རྒྱལ་གཉིས་པ་ཏེ་འཇིགས་མེད་དབང་ཕྱུག་གི་ངོ་སྐབས་ལུ་བཞེངས་ཡོདཔ་ཨིན་མས། དེ་ལས་དཔལ་ལྡན་ལྷ་མོ་དང་ཡེ་ཤེས་མགོན་པོའི་གི་མགོན་ཁང་ནང་ལུ་སྙན་དར་དང་སྨོན་འདུན་ཕུལ་ཏེ་སྦེ་འཕྲོ་མཐུད་དེ་ར་ཆིབས་གྲལ་བརྩམས་ཏེ་པྲོ་གསར་དཔོན་སློབ་ཀྱི་གཟིམ་ཅུང་ནང་ལུ་གདན་འདྲེན་ཞུ་སྟེ་སྦེ་བཞུགས་གྲལ་ཕུན་སུམ་ཚོགས་པ་དང་བཅས་པའི་རྟེན་འབྲེལ་རྩིས་གནང་ས་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་དེ་ལས་རྒྱལ་པོའི་སྐུ་འཁོར་ཚུ་གིས་བཅའ་མར་གཏོགས་གནང་ཡི། རྟེན་འབྲེལ་གྱི་ཤུལ་ལས་ཏེ་པྲོ་གསར་དཔོན་སློབ་མཆོག་གིས་སྐྱབས་རྗེ་རྗེ་མཁན་སྐུ་བགྲེས་ནོར་འཛིན་སྤྲུལ་སྐུ་མཆོག་ལས་བཀྲ་ཤིས་རྫས་བརྒྱད་དང་རྒྱལ་མཚན་སྣ་བདུན་ཉེ་བའི་རིན་ཆེན་སྣ་བདུན་ཚུ་བཞེས་གནང་ཡོདཔ་ཨིན། དེ་གི་ཤུལ་ལས་ཆེ་རྩེ་རབ་སྡེ་གི་བླ་སློབ་དང་རྫོང་ཁག་འགོ་དཔོན་མང་སྡེ་ཚོ་བཞི་གི་མི་སེར་འཐུས་མི་ཚུ་གིས་ཏེ་མི་དབང་པྲོ་གསར་དཔོན་སློབ་མཆོག་ལུ་མཎྜལ་སྐུ་གསུང་ཐུགས་རྟེན་ཕུལ་ཞིནམ་ལས་མི་དབང་སྐུ་འཁོར་དང་འབྲུག་དབུས་ཕྱོགས་དང་ཤར་ཕྱོགས་ཀྱི་བླམ་གནས་བརྟན་ཚུ་དང་ཕྱོགས་ཀྱི་བླ་སློབ་གཞུང་གི་འགོ་དཔོན་དྲག་ཁག་གསུམ་གྱི་འགོ་དཔོན་དེ་ལས་རྟེན་འབྲེལ་ནང་ལུ་བྱོན་མི་སྐུ་མགྲོན་ཚུ་གིས་ཏེ་ཁྲི་དར་ཕུལ་ཏེ་སྦེ་ཏེ་ལེགས་སྨོན་ཞུ་ཡི། དེ་བཟུམ་སྦེ་ཏེ་འཛམ་གླིང་རྒྱལ་སྤྱི་ལས་ཏེ་འབྲུག་ལུ་ཨཱོས་ཊྲི་ཡའི་གཞུང་ཚབ་དང་དེ་ལས་འཐུས་མི་སྡེ་ཚན་ཅིག་གིས་ཏེ་ཁྲི་དར་ཕུལ་ནི་གི་མཛད་སྒོ་ནང་ལུ་ཏེ་གྲལ་གཏོགས་འབད་ཡི། མི་སེར་ཚུ་གི་ཁ་ཐུག་ལས་མི་དབང་པྲོ་གསར་དཔོན་སློབ་མཆོག་ལུ་ཏེ་དགྱེས་བསྟོད་ཀྱི་ཕུད་ཆ་ཕུལ་མི་ཚུ་གི་གྲས་ལས་རྩ་ཆེ་ཤོས་ར་རིན་ཐང་དང་འབྲེལ་བའི་གི་གླིང་གེ་སར་རྒྱལ་པོའི་གི་དཔའ་རྟགས་ཅིག་དང་ཞབས་དྲུང་ངག་དབང་རྣམ་རྒྱལ་གྱིས་ཕྱག་ལེན་འཐབ་གནང་མི་ཆབ་ཐང་དང་པ་ཕུལ་ཡོདཔ་བཞིན་དུ་ཁྲི་མངའ་གསོལ་གྱི་རྟེན་འབྲེལ་ནང་ལུ་འོང་མི་ཚུ་གིས་ཏེ་ཁོང་ཆ་ཁྱབ་ཡང་རྒྱལ་རབས་ཀྱི་གྲངས་སུ་ཚུད་ནི་དེ་གིས་དཔའ་སྟོབས་དང་དུས་སྐལ་བཟང་པོ་བྱུང་ཡི་ཟེར་མས། ལས་རིམ་གསན་མི་ཚུ་གིས་མི་དབང་འབྲུག་རྒྱལ་ལྔ་པ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མཛད་རྣམ་ལས་རིམ་ལེའུ་གསུམ་པ་འདི་དེམ་ཅིག་སྦེ་གསན་སོངམ་དང་གཅིག་ཁར་ལུ་འཕྲོ་མཐུད་དེ་གི་སྦེ་ཐུགས་སྤྲོ་བའི་གི་གླུ་གཞས་ཅིག་ཕུལ་གེ། གླུ་གཞས་འདི་མཇུག་བསྡུ་ཅི། རྒྱལ་ཡོངས་རྩ་ཁྲིམས་ཆེན་མོ་གི་རྩ་ཚན་13པ་དཔྱད་ཡིག་ཆ་འཇོག་གི་སྐོར་ལས་གསན་ཚུགས་ཟེར་ཞུ་ནི་ལགས། ད་ལྟོ་གི་གླུ་གཞས་འདི་འབད་བ་ཅིན་ངེའི་སེམས་ཀྱི་བུམོ་ཁྱོད་དང་ང་ཟེར་རྣམ་རྒྱལ་འཇིགས་ཀྱིས་འཐེན་ཏེ་ཡོད་མི་འདི་ཕུལ་དོ། ཐུགས་དགྱེས་པའི་སྒོ་ལས་གསན་གནང་ལགས། ཚན་13པ། དཔྱད་ཡིག་ཆ་འཇོག་དང་པ། སྤྱི་ཚོགས་ཀྱི་ཆ་འཇོག་གྲུབ་པའི་དཔྱད་ཡིག་ཅིག་འབྲུག་རྒྱལ་པོ་མཆོག་གི་བཀའ་ཡིག་གནང་བ་གྲོལ་ཞིནམ་ལས་ཆབ་དབང་གི་ཆ་ནས་གྲུབ་ཨིན། གཉིས་པ། ཏི་རུ་གི་དཔྱད་ཡིག་དང་དངུལ་རྩིས་ཀྱི་དཔྱད་ཡིག་ཚུ་རྒྱལ་ཡོངས་ཚོགས་འདུ་རྐྱངམ་གཅིག་ནང་འགོ་ཐོག་བཙུགས་ནི་ཨིན་རུང་ཁྲིམས་བཟོའི་དཔྱད་ཡིག་གཞན་གྱི་ཐད་ཚོགས་ཁང་གང་རུང་ནང་འགོ་ཐོག་བཙུགས་ཆོག། གསུམ་པ། ཚོགས་ཁང་གང་རུང་གཅིག་ནང་ནར་འགྱངས་ཡོད་པའི་དཔྱད་ཡིག་ཅིག་ཚོགས་ཁང་གང་རུང་གཅིག་གི་ཕྱིར་བཤོལ་ལས་བརྟེན་ཆ་མེད་འགྱོ་ནི་མེད། བཞི་པ། དཔྱད་ཡིག་ཅིག་ཚོགས་ཁང་རང་སོ་གི་འཐུས་མི་ཡོངས་བསྡོམས་ཀྱི་ཕྱེད་མ་བཞི་གི་ཐོག་ལས་ཡང་ན་ལྷན་བཞུགས་སྐབས་ལུ་ཨིན་ཚེ་ཚོགས་ཁང་གཉིས་ཆ་ར་གི་འཐུས་མི་རྒྱུན་སྦྱོར་ཚོགས་གྲལ་ལུ་ཡོད་པའི་མི་ཡོངས་བསྡོམས་གསུམ་ཆ་གཉིས་ལས་མ་ཉུངམ་ཅིག་གིས་ཆ་འཇོག་འབད་དགོ། ལྔ་པ། ཚོགས་ཁང་གཅིག་གིས་བཙུགས་ཏེ་ཆ་འཇོག་གྲུབ་པའི་དཔྱད་ཡིག་ཅིག་ཆ་འཇོག་གི་ཚེས་གྲངས་ལས་ཉིན་གྲངས་30གི་ནང་འཁོད་ཚོགས་ཁང་དེ་གིས་ཚོགས་ཁང་གཞན་མི་དེ་ནང་བཙུགས་དགོཔ་དང་དཔྱད་ཡིག་དེ་སྤྱི་ཚོགས་ཀྱི་ཚོགས་ཐེངས་ཤུལ་མའི་སྐབས་ལུ་ཡང་ཆ་འཇོག་འབད་ཆོག། འཆར་དངུལ་དང་འཕྲལ་མཁོ་ཅན་གྱི་དཔྱད་ཡིག་ཨིན་ཚེ་སྤྱི་ཚོགས་ཀྱི་ཚོགས་ཐེངས་དེ་ནང་ར་ཆ་འཇོག་གྲུབ་དགོ། དྲུག་པ། ཚོགས་ཁང་གཞན་མི་དེ་གིས་ཡང་དཔྱད་ཡིག་དེ་ཆ་འཇོག་གྲུབ་ཚེ་ཆ་འཇོག་གི་ཚེས་གྲངས་ལས་ཉིན་གྲངས་15འི་ནང་འཁོད་དཔྱད་ཡིག་དེ་བཀའ་འཁྲོལ་གྱི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། བདུན་པ། ཚོགས་ཁང་གཞན་མི་དེ་གིས་དཔྱད་ཡིག་དེ་ཆ་འཇོག་མ་གྲུབ་ཚེ་ཚོགས་ཁང་དེ་གིས་དཔྱད་ཡིག་འགོ་ཐོག་བྱུང་སའི་ཚོགས་ཁང་དེ་ལུ་འཕྲི་སྣོན་ཡང་ན་དགག་བྱ་དང་སྦྲགས་ཏེ་བསྐྱར་གྲོས་ཀྱི་དོན་ལུ་སླར་ལོག་གཏང་དགོ། དཔྱད་ཡིག་དེ་ཆ་འཇོག་གྲུབ་ཚེ་ཆ་འཇོག་གྲུབ་པའི་ཚེས་གྲངས་ལས་ཉིན་གྲངས་15འི་ནང་འཁོད་དཔྱད་ཡིག་དེ་བཀའ་འཁྲོལ་གྱི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། བརྒྱད་པ། དཔྱད་ཡིག་དེ་འགོ་ཐོག་བྱུང་སའི་ཚོགས་ཁང་དེ་གིས་ཚོགས་ཁང་གཞན་མི་དེ་ལས་འབྱོར་བའི་འཕྲི་སྣོན་ཡང་ན་དགག་བྱ་ཚུ་ངོས་ལེན་མ་གྲུབ་ཚེ་ཚོགས་ཁང་དེ་གིས་དཔྱད་ཡིག་དེ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ་པའི་ཁར་འབྲུག་རྒྱལ་པོ་མཆོག་གིས་དཔྱད་ཡིག་དེའི་སྐོར་སྤྱི་ཚོགས་ལྷན་བཞུགས་ཐོག་ལས་གསུང་གྲོས་གནང་སྟེ་ཚོགས་རྒྱན་བཙུགས་དགོ་པའི་བཀའ་རྒྱ་གནང་ནི། དགུ་པ། དཔྱད་ཡིག་བཙུགས་པའི་ཚོགས་ཁང་གཞན་མི་དེ་གིས་ཆ་འཇོག་མ་གྲུབ་པ་ཡང་ན་ཚོགས་ཐེངས་རྗེས་མ་མཇུག་བསྡུ་བའི་གི་སྐབས་ལུ་ལོག་སྟེ་མ་བཏང་ཚེ་དཔྱད་ཡིག་དེ་ཆ་འཇོག་གྲུབ་པའི་ཁོངས་སུ་བརྩི་དགོཔ་དང་དཔྱད་ཡིག་དེ་འགོ་ཐོག་བྱུང་སའི་ཚོགས་ཁང་དེ་གིས་ཉིན་གྲངས་15འི་ནང་འཁོད་བཀའ་འཁྲོལ་ནི་གི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། 10པ། འབྲུག་རྒྱལ་པོ་མཆོག་གིས་དཔྱད་ཡིག་དེ་ལུ་བཀའ་ཡིག་གནང་བ་མ་གྲུབ་ཚེ་མངའ་ཞབས་ཀྱིས་འཕྲི་སྣོན་ཡང་ན་དགག་བྱ་དང་སྦྲགས་ཏེ་ལྷན་བཞུགས་ཀྱི་བསྐྱར་གྲོས་དང་ཚོགས་རྒྱན་བཙུགས་ནི་གི་དོན་ལུ་བཀའ་རྒྱ་གནང་ནི། 11། ཚོགས་ཁང་ལྷན་བཞུགས་ནང་གྲོས་བསྡུར་གནང་སྟེ་དཔྱད་ཡིག་དེ་ཆ་འཇོག་གྲུབ་ཞིནམ་ལས་བཀའ་འཁྲོལ་ནི་གི་དོན་ལུ་དཔྱད་ཡིག་དེ་འབྲུག་རྒྱལ་པོ་མཆོག་གི་ཞབས་སར་སླར་ལོག་ཕུལ་དགོཔ་དང་དེ་ལུ་འབྲུག་རྒྱལ་པོ་མཆོག་གིས་བཀའ་ཡིག་གནང་བ་གྲོལ་ནི། ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་རྒྱལ་ཡོངས་རྩ་ཁྲིམས་ཆེན་མོ་གི་ས་ཚན་13པ་དཔྱད་ཡིག་ཆ་འཇོག་གི་སྐོར་ལས་དེམ་ཅིག་སྦེ་གསན་ཚརཝ་ཨིན་ཟེར་ཞུ་ནི་ཨིན་ལགས། ཆུ་ཚོད་2དང་སྐར་མ་30ལུ་འབད་བ་ཅིན་རིག་གསར་འཐེན་ནི་གི་ལས་རིམ་ཡོད། འདི་རེ་རེ་ཐུགས་སྤྲོ་བའི་གི་གླུ་གཞས་འདི་ཚུ་ཕུལ་གེ་ལགས། ད་ལྟོ་གི་གླུ་གཞས་འདི་འབད་བ་ཅིན་དྲིན་ཅན་སེམས་ཅན་སྲོག་མ་བཅད་ཟེར་པདྨ་གིས་འཐེན་ཏེ་ཡོད་མི་འདི་ཕུལ་དོ། ཐུགས་དགྱེས་པའི་སྒོ་ལས་གསན་གནང་། ལྷ་ཡི་ ཨོ་རྒྱན་པཎ་ཌི་ཏ་མིང་རྫོང་འདི་བཟུམ་སྦེ་འཇིགས་མེད་ནེ་རུ་གིས་འཐེན་ཏེ་ཡོད་མི་གི་སྒྲ་གཟུགས་ལུ་གཏམ་དཔེ་ཟེར་སྦེ་དེམ་ཅིག་སྦེ་གསན་སོང་། ད་ཅི་ཁ་ལུ་ད་ལྟོ་གི་ལས་རིམ་འདི་འབད་བ་ཅིན་རིག་གསར་གྱི་གླུ་གཞས་འཐེན་ནི་གི་ལས་རིམ་ཨིན། བཅའ་མར་གཏོགས་མི་ཡོདཔ་ལས་བརྟེན་ཏེ་གིས་སྦེ་བཅའ་མར་གཏོགས་མི་འདི་ཚུ་ལུ་གོ་སྐབས་ཕུལ་གེ་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་ཇོ། ནཱ་གི་ངོ་སྤྲོད་ཅིག་ལགས། བདག་འཛིན་ལས་བསོད་ནམས་བསྟན་འཛིན་ལགས་ཇོ། བསོད་ནམས་བསྟན་འཛིན་ཨིན་ན་ལགས། ཨིན་ལགས་ཇོ། བསོད་ནམས་ད་ཁྱོད་ར་གི་ཁ་ཐུག་ལས་རིག་གསར་གྱི་གླུ་གཞས་འདི་ག་ཅི་ཕུལ་ནི་སྨོ་འགོ་བཙུགས་གནང་ཤིག་ལགས། ལགས་སོ་ལགས། ཐུགས་ཁུར་ཆེ་ད་གེ་ལགས་ཇོ། ལགས་སོ། མེ་ཏོག་རེ་རེ་ཤོརཝ་ད་ལུ་སེམས་ཅན་རེ་རེ་དགའཝ་མས་སྨོ། ངེ་གི་གནམ་གྱི་ཆོས་མེན་ན། ཁྱོད་ཀྱི་ལས་འཕྲོ་ང་མེན་ན། ཡི་དམ་རེ་རེ་ཤིཝ་ད་ལུ་ཚོར་བ་རེ་རེ་བྱུངམ་མས་སྨོ། ངེ་གི་གནམ་གྱི་ཆོས་མེན་ན། ཁྱོད་ཀྱི་ལས་འཕྲོ་ང་མེན་ན། མི་ཚེ་རེ་རེ་སོངམ་ད་ལུ་བག་ཆགས་རེ་རེ་བྱུངམ་མས་སྨོ། བདེ་བ་རེ་རེ་སྐྱེཝ་ད་ལུ་དགའ་བ་རེ་རེ་བྱུངམ་མས་སྨོ། ངེ་གི་གནམ་གྱི་ཆོས་མེན་ན། བཀའ་དྲིན་ཆེ་ལགས་ཇོ། ལགས་སོ། བཀའ་དྲིན་ཆེ་ལགས། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ནཱ་གི་ངོ་སྤྲོད་ཅིག་ལགས། ཤར་བསམ་གཏན་སྒང་ལས་པ་སངས་ཞུ་དོ་ལགས། ལགས་སོ། ནཱ་གི་གླུ་གཞས་འདི་འགོ་བཙུགས་གནང་ཤིག་ལགས། ལགས་སོ་ལགས། རང་ལ་མི་རྒྱབ་ལས་མ་ཐོནམ་ལས་ཐུམ་ཟམ་མེད་ན་ལུ་ཡོད་ཅི་ཟེར། ཐུམ་ཟམ་མེད་ན་ལུ་ཡོད་ཅི་ཟེར། མ་ཡོང་ཁྱེད་ན་མི་སོང་ཁྱེད་འདི་དམ་ལུང་གི་བ་རུ་ཧེ་ནི། ཨའི་ཐུ་མི་ཆུ་བུ་ནི་ལེ་ཕང་། མ་ཡོང་ཁྱེད་ན་མི་སོང་ཁྱེད་འདི་དམ་ལུང་གི་བ་རུ་ཧེ་ནི། ཨའི་ཐུ་མི་ཆུ་བུ་ནི་ལེ་ཕང་། ལགས་སོ་ལགས། གུ་ཏང་འཛིན་ནི་གི་ཏང་སུ་འཛོམས་སུ་ལགས། ལགས་སོ། ནཱ་གིས་སྤྲོ་བ་ཆེ་ཏོག་ཏོ་སྦེ་ཕུལ་ཏེ་བཀའ་དྲིན་ཆེ་ལགས། ལགས་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་ཇོ། ནཱ་གི་ངོ་སྤྲོད་ཅིག་ལགས། ང་ནཱ་སག་སྟེང་ལས་སངས་རྒྱས་འདི་ཞུ་དོ་ལགས་ཇོ། སག་སྟེང་ལས་སངས་རྒྱས་མེན་སྨོ་ལགས། ཞུ་དོ་ལགས་ཇོ། ལགས་སོ། སངས་རྒྱས་ཁ་ཐུག་ལས་གླུ་གཞས་འགོ་བཙུགས་གནང་ཤིག་ལགས། ལགས་སོ་ལགས་ཇོ། ཐུགས་ཁུར་ཆེ་ད་གེ་ལགས་ཇོ། ལགས་སོ། བུམོ་ སྟེ་གངས་ཀྱི་ས་ཁ་ལུ་དགའ་བའི་ཞིང་ཁམས་ཡོད་རུང་ར། དགའ་བའི་ཞིང་ཁམས་ཡོད་རུང་ར། ཁྱད་མེད་ཁྱད་མེད་ལགས། ལོག་སྟེ་འགོ་བཙུགས་གནང་ལགས། ལགས་སོ། བུམོ་གངས་ཀྱི་ས་ཁ་ལུ་དགའ་བའི་ཞིང་ཁམས་ཡོད་རུང་ར། དགའ་བའི་ཞིང་ཁམས་ཡོད་རུང་ར། བུ་ཁྱེད་རང་བདག་མེད་པ་ཅིན་གོམ་ཐེངས་གང་ཡང་ང་མི་སྤོ། གོམ་ཐེངས་གང་ཡང་ང་མི་སྤོ། རྒྱལ་ཕྲན་སེང་གེ་ང་བཞིན་དེ་རུ། ཆོས་སྒྲོན་བདག་གིས་དེ་བས་གདམས་རུང་། ཆུ་ཤིང་བདག་ང་མི་བཏང་། བཀའ་དྲིན་ཆེ་ལགས་ཇོ། ལགས་སོ་བཀའ་དྲིན་ཆེ་ལགས། ལགས་ད་རུང་ཐུགས་སྤྲོ་བའི་གི་རིག་གསར་གྱི་གླུ་གཞས་ཅིག་ཕུལ་གེ་ལགས། ཡོངས་གྲགས་ལུ་ཀྲའུ་ནར་བེན་ཌི་ཟེར་སྡེ་ཚན་ཅིག་གིས་འཐེན་ཏེ་ཡོད་མི་གི་གླུ་གཞས་ཝའི་སྨན་ཆུང་ཟེར་སླ་བསྲེ་སྟེ་ཡོད་པའི་གི་གླུ་གཞས་འདི་ཕུལ་དོ། ཐུགས་དགྱེས་པའི་སྒོ་ལས་གསན་གནང་ཟེར་ཞུ་ནི་ཨིན་ལགས། གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་ཅོ། ནཱ་གི་ངོ་སྤྲོད་ཅིག་ལགས། ང་དབྱངས་འཆར་ལུ་བློ་འདྲི་ཞུ་དོ་ལགས། ལགས་སོ་ལགས། ཏེ་ནཱ་གི་རིག་གསར་གྱི་གླུ་གཞས་འདི་འགོ་བཙུགས་གནང་ཅིག་ལགས། ལགས་སོ་ལགས། སྐད་འདི་མེན་ལགས། སྤྲོ་བའི་ཐོག་ལས་བཅའ་མར་གཏོགས་ཡི་ཟེར་ཞུ་དོ་ལགས། ལགས་སོ། ཝའི་སྨན་ཆུ་འབུམ་ཆེན་ཅིག་དགའ་མོ་ཅིག་དགའ་ལེ་མོ། འབུམ་ཆེན་འདི་མི་ལེ་མི་ལེ། འབུམ་ཆེན་འདི་མི་འཇའ་མི་འཇའ། ངའི་སེམས་སྤྲོ་དེ་འབུམ་ཆེན་གྱི། ངའི་སེམས་སྤྲོ་དེ་འབུམ་ཆེན་གྱི། ཨ་ཧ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 ། ལགས་སོ་ལགས། ནཱ་ཚིག་ཞུ་ག་མི་འདི་ལན་ཅིག་སྦེ་དགོངསམ་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། ནཱ་གི་ངོ་སྤྲོད་ཅིག་ལགས། བུམ་ཐང་ཏུ་རི་ཡ་གི་ལྕང་སེང་ཚེ་དབང་ལྷ་འཛིན་ཞུ་དོ་ལགས། བུམ་ཐང་ལས་ཚེ་དབང་ལྷ་འཛིན་ཨིན་པས་སྨོ་ལགས། ཨིན་ལགས། ལགས་སོ། ནཱ་གི་གླུ་གཞས་འདི་འགོ་བཙུགས་གནང་ཤིག་ལགས། ཨ་མ་ཁྱོད་མི་ང་འབད་རུང་ག་ནི། ཨ་མ་ཁྱོད་མི་ཆུ་མོ་ང་འབད་རུང་ག་ནི། ཁ་སྐོམ་པའི་སྡུག་བསྔལ་མི་འདུག། མེད་པའི་སྡུག་བསྔལ་མི་འདུག། སྡུག་བསྔལ་མེད་པ་དགའ་བས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ནཱ་གི་ངོ་སྤྲོད་ཅིག་ལགས། ལགས། ཀིང་དཀར་གྱི་ཉམ་ཆུང་པདྨ་ཨིན་ལགས་ལོ། ལགས་སོ། ནཱ་གི་རིག་གསར་གྱི་གླུ་གཞས་འདི་འགོ་བཙུགས་གནང་ཤིག་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ང་ཨིན་ན་ལེགས་ཤོམ་ལེགས་ཤོམ་གསན་ཚུགས་ག་ལགས་ལོ། གོ་ཡི་གོ་ཡི་ལགས། ཧིང་སངས་ས་སྦེ་གོ་ཡི་ལགས། རང་མགུ་ན་ནི་ལུག་ཤོར་འགྲོ་མི། རྟ་ཤོར་འགྲོ་མི་རོགས་བུ་དོ། ལགས་སོ། དགོངསམ་མ་ཁྲེལ་ལགས། ཀིང་དཀར་ལས་ཏེ་པདྨ་གིས་བཅའ་མར་གཏོགས་ཏེ་གི་སྦེ་རང་མགུ་ན་མི་ལུག་ཤོར་འགྲོ་མི་ཟེར་མི་འདི་གླུ་གཞས་འཐེན་དོ་བར་ན་ར་བརྒྱུད་ལམ་དོག་འགྱོ་འགྱོཝ་ཨིན་ན་ཏེ་ཡང་ཁོ་ར་གི་བརྒྱུད་འཕྲིན་ནང་ལུ་སྲི་ཞུ་ལོག་སོངམ་ཨིན་ན་མ་ཤེས། ཏེ་ག་ར་གིས་ཐུགས་སྤྲོ་བའི་སྒོ་ལས་གསན་མ་ཚུགས་ཟེར་ཞུ་ནི་ལགས། ཏེ་ཨིན་རུང་ད་རུང་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཐུགས་སྤྲོ་བའི་གི་གླུ་གཞས་ཅིག་ཕུལ་གེ་ཟེར་ཞུ་ནི་ལགས། འཕྲོ་མཐུད་དེ་གི་སྦེ་འདི་གི་ཤུལ་ལས་བཅའ་མར་གཏོགས་མི་འདི་ཚུ་ལུ་གོ་སྐབས་ཕུལ་གེ། ཀུན་ལེགས་དང་ཏེ་དེ་བཟུམ་སྦེ་མིང་འཛོམས་ལྷམོ་གཉིས་ཀྱིས་འཐེན་ཏེ་ཡོད་མི་དྲནམ་མེད་ས་ལྟ་བུ་ཁྱོད་ར་སེམས་ཁར་དྲནམ་མས་ཟེར་མི་འདི་ཕུལ་དོ། ཐུགས་དགྱེས་པའི་སྒོ་ལས་གསན་གནང་། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། བསོད་ནམས་ཚེ་རིང་ལགས། ནཱ་གི་ངོ་སྤྲོད་ཅིག་ལགས། ད་ལྟོ་བ་ཅིན་ནཱ་བར་མཚམས་ལས་ཀརྨ་བཟངམོ་ཨིན་ལགས། ལགས་སོ་ལགས། ཏེ་ནཱ་གི་རིག་གསར་གྱི་གླུ་གཞས་འདི་འགོ་བཙུགས་གནང་ཤིག་ལགས། ཨ་ཞིམ་གྱི་མེན་པར་ད་རེས་འདི་ནང་ཅིག་ལས་ཞུ་དགོ་ནི་བཟུམ་ཅིག་འདུག་ལགས། ད་རེས་འདི་ང་ཚ་ཁ་མི་ཚུད་པས་མས་ལགས། ག་ཅི་འབད་ད་པའི་ནང་ནང་ཅིག། ག་ནི་མ་འབད་ལགས། འབད་ནི་འདི་ཨ་ཙི་ཚ་ཁ་ཅིག་མི་ཚུད་པས་ཟེར་མནོ་བས།